ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ལགས་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་རེས་གཟའ་མིག་དམར་གྱི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གསན་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་དང་པ་ར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། ཁ་ཙ་ཁ་ཉིནམ་ཅིག་ཁར་ལུ་ཚོགས་ཡོད་མི་འབྲུག་གི་གསར་གཏོད་གྲོས་འཛོམས་ཀྱི་སྐབས་ལུ་ནོ་བེལ་གྱི་གཟེངས་བསྟོད་ཐོབ་ཡོད་མི་དཔལ་འབྱོར་གྱི་མཁས་མཆོག་ཇོ་སེཕ་སི་ཊིག་ལིཚ་གིས་ཁྱད་རིག་ཅན་གྱི་ཁྲོམ་ཚོགས་ཆགས་མི་དེ་གིས་གསར་གཏོད་དང་ཤེས་རིག་གི་འགྱུར་བ་དེ་ཚུ་སྦོམ་སྦེ་འབག་ནི་ནང་ལུ་ཕན་ཐོགས་ཡོད་པའི་གི་སྐོར་ལས་སླབ་ནུག། ད་རེས་ཁོ་གིས་དཔལ་འབྱོར་གྱི་ལྟེ་བ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་འཛོམས་དེ་ཚུ་ནང་ལུ་ཁྲལ་གྱི་ཐབས་ཁ་ལུ་ཐབས་ལམ་དེ་ཚུ་ལེགས་ཤོམ་སྦེ་ར་སྟོན་དགོ་པའི་སྐོར་ལས་བཤད་ཅི། ཏེ་ཁོ་གིས་འབྲུག་རྒྱལ་ཁབ་ཀྱི་མི་སྡེ་དཔལ་འབྱོར་གོང་འཕེལ་དེ་ཧ་ལས་སི་སི་སྦེ་ཡར་དྲག་བཏང་ཡོད་མི་ལུ་ངལ་རངས་ཡོདཔ་སྦེ་སླབ་ནུག། སི་ཊིག་ལིཚ་གིས་སླབ་མི་ནང་འབྲུག་རྒྱལ་ཁབ་འདི་མི་སེར་གྱི་བདེ་སྐྱིད་ལུ་གཙོ་རིམ་བཟུང་མི་ཅིག་འབདཝ་ལས་ཁེབ་ས་བཟོ་ནི་རྩིས་རྐྱབ་མི་ཚོང་ལས་ག་ར་གིས་མི་སྡེ་ལུ་ཕན་མི་ཐོགས་ཟེར་ཨིན་མས། And one has to manage that very carefully. མི་ག་ར་ཨིན་རུང་ཚོང་ལཱ་འདི་ལེགས་ཤོམ་སྦེ་འཛིན་སྐྱོང་འབད་དགོ། དཔལ་འབྱོར་མཁས་མཆོག་ཚུ་གིས་ཚོང་འབྲེལ་གྱི་ལཱ་འབདཝ་ད་ཐབས་ལམ་ཚུ་སྟོནམ་ཨིན། དེ་འབདཝ་ལས་འབྲུག་རྒྱལ་ཁབ་ནང་མ་རྩ་གཞི་བཙུགས་འབད་བའི་སྐབས་ནན་ཏན་སྦེ་བལྟ་དགོ། ཚོང་ལཱ་གསརཔ་ཚུ་ལས་བརྟེན་ཡོན་ཏན་ཚུ་ཐོབ་ཚུགསཔ་སྦེ་བཟོ་དགོ། And real learning that goes on. ད་རུང་ཁོ་གིས་སླབ་མི་ནང་ཁྱད་རིག་དང་ལྡན་པའི་ཁྲོམ་ལས་བརྟེན་རྒྱལ་ཁབ་ལུ་ཕན་ཐོགས་པའི་ལཱ་འབད་ནི་གི་གོ་སྐབས་ཐོབ་ཚུགས་ཟེར་ཨིན་མས། ཏེ་ཚོང་ལས་འདི་ཚུ་གིས་ཁེབ་ས་བཟོ་ནི་བ་མི་སྡེ་གི་ཕན་ཐོགས་ལུ་གཙོ་རིམ་བཟུང་མི་ཚོང་ལས་ཚུ་ལེན་དགོ་ཟེར་ཨིན་མས། The skills that individuals might learn in an enterprise. མི་དེ་ཚུ་གིས་ཚོང་ལཱ་ལས་བརྟེན་རིག་རྩལ་ཐོབ་མི་གི་དཔེ་ཅིག་རྒྱ་ནག་ལུ་བལྟ་བ་བཏུབ། ཏེ་རྒྱ་ནག་རྒྱལ་ཁབ་འདི་གོང་འཕེལ་མགྱོགས་སུ་སྦེ་འགྱོ་མི་འདི་ཕྱིའི་མི་ཚུ་དང་རུབ་སྟེ་ཚོང་ལཱ་འབདཝ་ལས་ཨིན། དེ་འབད་ནི་དེ་གིས་ས་གནས་དེ་ཁའི་མི་ཚུ་གིས་ཕྱི་རྒྱལ་གྱི་ཚོང་ལཱ་ཚུ་ཁོང་ར་གིས་སྦེ་འབད་ཚུགས་ཏེ་འདུག། The locals took over the foreign firms and they became local firms. ད་རུང་ཁོ་གིས་སླབ་མི་ནང་སྤུས་ཚད་ལྡན་པའི་ཤེས་ཡོན་དང་འཕྲུལ་རིག་བརྒྱུད་དེ་ཡོན་ཏན་གོང་འཕེལ་བཏང་ནི་དང་དེ་ལས་སོ་ནམ་དང་ལྟ་བཤལ་དང་གཅིག་ཁར་སླར་འབྱུང་ནུས་ཤུགས་ནང་མ་རྩ་གཞི་བཙུགས་འབད་མི་དེ་གིས་འབྲུག་པའི་ན་གཞོན་ཚུ་རྒྱལ་སྤྱི་གི་གནས་ཚད་ཁར་དཔལ་འབྱོར་གྱི་ལཱ་འབད་ནི་ནང་གྲལ་ཁར་གཏོགས་ཚུགས་ཟེར་ཨིན་མས། The good thing is the 21st century economy. དུས་རབས་21་པའི་ནང་དཔལ་འབྱོར་འདི་དེ་སྒང་དང་ཕྱདཔ་ད་མ་པ་ལས་ར་མི་འདྲ། ད་རེས་ནངས་པའི་དཔལ་འབྱོར་འདི་ཡོན་ཏན་དང་ཞབས་ཏོག་དེ་ལས་དྲན་ཤེས་དང་ལམ་སྲོལ་གྱི་ཐོག་ལུ་ཨིན། འབྲུག་རྒྱལ་ཁབ་འདི་གོང་འཕེལ་འགྱོ་བའི་སྒང་ཡོད་མི་རྒྱལ་ཁབ་ཅིག་འབདཝ་ལས་དཔལ་འབྱོར་གྱི་གནས་སྟངས་དང་འཁྲིལ་ཏེ་ཀྲིག་ཀྲི་སྦེ་འདུག། Economy is well suited for where Bhutan wants to go. ད་རུང་ཁོ་གིས་སླབ་མི་ནང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་བསྟུན་འབྲུག་རྒྱལ་ཁབ་འདི་དཔལ་འབྱོར་གྱི་ས་གོ་དགའ་ཏོག་ཏོ་ཅིག་ལུ་འགྱུར་ནི་གོ་སྐབས་ལེགས་ཤོམ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཆུ་ཁ་རྫོང་ཁག་ནང་སོ་ནམ་ཞིང་ལམ་ལེགས་བཅོས་ཀྱི་ལས་འགུལ་འགོ་བཙུགས་ཏེ་སྦེ་ལོ་ངོ་མང་རབས་ཅིག་སོང་ཡོདཔ་ཨིན་རུང་ཅུང་ཁ་དང་ཏོག་ཐོག་ཁ་གཡུས་ཁ་གི་མི་སེར་དེ་ཚུ་ད་ལྟོའི་བར་ན་ཡང་ལམ་གྱི་གནས་སྟངས་དེ་སྐྱོ་དྲགས་སྦེ་ཡོད་ནི་དེ་གིས་དཀའ་ངལ་སྦོམ་སྦེ་ར་ཐོན་དོ་ཡོདཔ་ཨིན་པས། ཏེ་མི་སེར་འདི་ཚུ་གིས་སླབ་མི་ནང་ལུ་ལམ་ལས་འགུལ་འདི་གིས་འཁོར་ལམ་འདི་ལེགས་བཅོས་འབད་ནི་མེན་པར་གནས་སྟངས་འདི་ཧེང་སྐལ་ར་ཅོག་འདྲ་ཅིག་ལུ་འགྱུར་ཏེ་ཡོདཔ་སྦེ་བཤད་ཅི། ཏེ་རྫོང་ཁག་བདག་སྐྱོང་ནང་ལས་འགོ་དཔོན་འདི་ཚུ་གིས་སླབ་མི་ནང་ལུ་ལམ་འདི་ན་ཧིང་གནས་སྟངས་ལེགས་ཤོམ་སྦེ་མི་སེར་ལུ་རྩིས་སྤྲོད་ཡོདཔ་ཨིན་རུང་ད་རེས་མི་སེར་འདི་ཚུ་གིས་དེ་ལུ་ངོས་ལེན་འབད་མི་བཏུབ་པས་ཟེར་ཨིན་མས། ཀི་ལོ་མི་ཊར་26ཡོད་མི་ཅུང་ཁ་དང་ཏོག་ཏོ་ཁ་གཡུས་ཚན་གཉིསཔོ་འདི་ཐིམ་ཕུག་དང་ཕུན་ཚོགས་གླིང་གཞུང་ལམ་ཁ་ལས་མཐུད་དེ་ཡོདཔ་ད་ད་རེས་སོ་ནམ་ཞིང་ལམ་འདི་གནས་སྟངས་ཅོག་འདྲ་ཐལ་ཏེ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ལམ་འདི་ཧེ་མ་ལེགས་ཤོམ་སྦེ་ར་ཡོད་དེ་འབད་རུང་འཁོར་ལམ་ལེགས་བཅོས་ཀྱི་ལས་འགུལ་འདི་འགོ་བཙུགས་པའི་ཤུལ་གནས་སྟངས་འདི་ཅོག་འདྲ་ཐལ་སོ་ཡི་ཟེར་བཤད་ཅི། ལམ་ལེགས་བཅོས་ཀྱི་ལས་འགུལ་འདི་ནང་རྡོ་རུག་བཞིབ་ནི་དང་ཆུའི་ཡུར་བ་བསལ་ནི་ཚུ་ཚུད་དེ་ཡོད་རུང་མི་སེར་ཚུ་གིས་སླབ་མི་ནང་ལཱ་འདི་གིས་སྦེ་ལམ་གྱི་གནས་སྟངས་འདི་ཧེང་སྐལ་ར་ཅོག་འདྲ་སྦེ་ཡར་སོ་ཡི་ཟེར་ཨིན་མས། ཏེ་ལམ་གྱི་གནས་སྟངས་འདི་ལེགས་ཤོམ་མེདཔ་སྦེ་ལོ་རྒྱུས་ཐོན་པའི་ཤུལ་ན་ཧིང་སོ་ནམ་ཞིང་ལམ་འདི་བདའ་སྟེ་གཞུང་གི་འགོ་དཔོན་ལེ་ཤ་ཅིག་གིས་ལྟ་སྐོར་འབད་དེ་ཡོད་རུང་མི་ཚུ་གི་དཀའ་ངལ་འདི་སེལ་ནི་གི་དོན་ལུ་ད་ལྟོ་ཚུན་ཚོད་ངོས་ལེན་འདི་ཨིན་ཟེརཝ་ཅིག་ག་ནི་ཡང་འབད་འབདཝ་མེད་ཟེར་བཤད་ཅི། དེ་གིས་སྦེ་ས་གནས་ཀྱི་མི་སེར་དང་སྤྱི་འོག་གི་ཚོགས་པ་གིས་རྒེད་འོག་ཡིག་ཚང་བརྒྱུད་དེ་རྫོང་ཁག་བདག་སྐྱོང་ལུ་ཞུ་བ་ལེ་ཤ་ཅིག་ར་འབད་ནུག། 2023གི་ཧེ་མ་འབད་བ་ཅིན་ཏེ་ང་བཅས་ནི་ལམ་འདི་ག་རི་ཆེ་བ་དང་ཆུང་བ་ག་ར་ཐལ་ལགས། དེ་ལས་ད་ལྟོ་གི་གནས་སྟངས་ནང་བལྟ་བ་ཅིན་ནི་ད་ག་རི་བོ་ལེ་རོ་ཡོད་མི་རྐྱངམ་ཅིག་ཨ་ཙི་རེ་རེ་གཉིས་ཐལཝ་མ་གཏོགས་ཅིག་འདི་གཞན་ག་རི་འདི་མ་པ་ལས་ར་མི་ཐལ་ཟེར་ཞུ་ནི་ལགས། བློན་པོ་འདི་ཚུ་བྱོན་ཨ་ནི་ཚུ་གཞུང་གི་ཆེ་མཐོ་ཅན་གྱི་འཐུས་མི་ག་ར་བྱོན་ཏེ་འབད་རུང་ཏེ་ནཱ་འདི་ཨིན་པས་ཁྱོད་ཀྱི་ལམ་འདི་མི་བཏུབ་པས། ཏེ་ད་ལམ་ལེགས་ཤོམ་སྦེ་མ་བཟོ་ཡི་ཟེར་ཏེ་ཨ་ནི་སྦེ་འདི་གསུངས་གསུངས་ས་ར་ཨིན་པས་ལགས། ཨིན་ཏེ་འབད་རུང་ཏེ་ལོག་ཤུལ་ལས་ཏེ་ནཱ་ལྷོདཔ་ད་འདི་མི་བཏུབ་པས་ཟེར་ར་ཨིན་པས། ཏེ་ནཱ་ལས་འགྱོ་བའི་སྒང་ལས་ད་ལྟོ་ཚུན་ཚོད་བསྒྱུར་བཅོས་ཅིག་ག་ཅི་འབད་མ་ཚུགས་ཟེར། ཕརསཊ་འདི་ཡར་ལས་མར་ཕའུན་ཌེ་ཤཱན་འདི་བརྐོ་བཞག། ཏེ་བརྐོ་བརྐོ་སྦེ་ཕྱེད་ཀ་ལྷོད་ཕྱེད་ཀ་བཏུབ་སྟེ་འདི་ཁོང་གིས་བཟོ་དེས་ལགས། ད་ཨ་ནཱ་ལས་སོ་ལིང་འདི་རྐྱབ་ཤོག་བརྐོ་བཞག་སྦེ་སྦེ་ཏེ་མར་ཁ་ཐུག་ཏེ་རོགས་ད་ཁོང་ར་བསྟུན་གྲོས་རྐྱབ་རྐྱབ་འོང་པས་ལགས། ཏེ་རྡོ་ཐོབ་སའི་ས་གོ་མངམ་ཅིག་ཨ་མི་ནང་འདུག་ཟེར་ལགས། ཏེ་ཡར་ལྟ་འདི་སོ་ལིང་ཡར་ལྟ་རྐྱབ་དགོ་པའི་ས་གོ་ནང་རྐྱབ་དགོཔ་འདྲཝ་ཅིག་འབད་བ་ཅིན་རྡོ་འདི་ད་ཡོད་སའི་ས་གོ་ནང་ལས་ཚུད་དེ་གིས་སྦེ་འབག་སྟེ་སྦེ་བསྐྱལ་དགོ་པས། ཀ་མི་ཊི་གི་སྡེ་ཚན་ནང་ལུ་ད་ལམ་འདི་མ་པ་ལས་ར་མི་བཏུབ་པས། ད་རྩིས་ལེན་མི་ཚུགས་པས་ཟེར་མི་འདི་ང་བཅས་ཀྱིས་ཧེ་མ་ལས་སླབ་སྟེ་ར་ཡོད། ད་ཨ་ནི་ལམ་འདི་ཏེ་རྩིས་འདི་ག་དེ་སྦེ་སྤྲོད་སྤྲོདཔ་ཨིན་ན་འདི་ང་བཅས་ཀྱིས་ཧ་གོ་མ་ཚུགས་ཟེར་ཞུ་ནི་སྦེ་ལགས། ལོ་སོ་མ་ཟེར་ཅིག་ནང་སྦེ་འབད་ཚར་བའི་ཤུལ་ལུ་ཏེ་ད་ང་བཅས་ནཱ་གཡུས་ཁ་ལུ་ཏེ་ད་ལམ་འདི་གི་གནས་སྟངས་འདི་ལེགས་ཤོམ་ཅིག་རྒྱུན་འདྲེས་སོ་ནུག་སྦེ་ང་བཅས་གནམ་མེད་ས་མེད་ང་བཅས་ར་མི་སེར་ག་ར་ཏེ་སེམས་དགའ་སྟེ་སྦེ་དེ་སྦེ་སྡོད་སྡོདཔ་ཨིན་ཟེར་ཞུ་ནི་ལགས། ཨིན་དེ་ར་འབད་ཟེར་ཅི་རུང་ཏེ་ད་ལམ་འདི་གི་གནས་སྟངས་འདི་ད་རེས་ཁར་ལྷོདཔ་ད་ལུ་ཏེ་ཧེ་མ་གི་ལམ་གྱི་གནས་སྟངས་འདི་བ་འདི་ད་རེས་ཀྱི་ལམ་གྱི་གནས་སྟངས་འདི་གནམ་མེད་ས་མེད་ཏེ་ཅོག་འདྲ་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། སྤུས་ཚད་འདི་མ་པ་ལས་ར་མེདཔ་སྦེ་ཏེ་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། སོ་ལིང་རྐྱབ་པའི་གུ་ལུ་ཕར་ཨ་ནི་རྡོ་རུག་བླུགས་སྦེ་བཟོ་བཞག་བཞགཔ་ཅིག་ཡོད་པ། ད་ཨ་ནི་འདི་བེསི་ཀོསཊ་ཟེར་མི་འདི་ཨ་ནི་འདི་མ་པ་ར་ཚ་ཁ་ཅིག་པ། ཁོང་གིས་ས་ཆ་ཨ་ནི་ཏེ་བརྐོ་སྦེ་དེ་ལས་ཁོང་ར་གིས་སོ་ལིང་རྐྱབ་ནི་ཟེར་ཏེ་བརྐོ་བཞག་སྦེ་ཏེ་དེ་ཤུལ་མ་ནཱ་ལམ་འདི་ཐེངས་མ་གཅིག་ལུ་ར་མར་གཡུས་ཀྱི་མཇུག་ལས་མར་ཏེ་ལམ་ཨ་ནི་གནས་སྟངས་ལེགས་ཤོམ་མེད་ས་ལས་མར་སོ་ལིང་རྐྱབ་པར་ཡར་སོ་ཡི་ལགས། ད་ཨ་ནི་ཅིག་ཡར་སོ་བའི་སྒང་ལས་དེ་ལས་རྟིང་ལས་མར་ལས་སྦེ་ལོག་ཡར་འོང་པའི་སྒང་ལས་ཏེ་ཨ་ནི་ས་གོ་ནང་གི་འདི་ད་ཁོང་གིས་རྫོང་ཁག་ནང་ལས་རོགས་ཧེ་མ་རྫོང་གཞུང་གི་ཁ་ཐུག་ལས་རྩིས་ས་ཐོན་མི་གི་སོ་ལིང་གི་ཀི་ལོ་མི་ཊར་གྱངས་ཁ་འདི་ཚང་སོ་ཡི་ཟེར། ད་ཨ་ནཱ་ལས་རྐྱབ་མ་ཚུགས་རྐྱབ་མ་བཏུབ་པར་ལུས་སོ་ཡི། ཏེ་རྫོང་ཁག་བདག་སྐྱོང་གི་འགོ་དཔོན་ཚུ་དང་འཁྲིལ་བ་ཅིན་ལམ་འདི་ཉམས་བཅོས་ལེགས་ཤོམ་སྦེ་འབད་དེ་ན་ཧིང་མི་སེར་ཚུ་ལུ་རྩིས་སྤྲོད་སྤྲོདཔ་ཨིན་ཟེར་བཤད་ཅི། ད་རུང་འགོ་དཔོན་ཚུ་གིས་འཕྲལ་ཁམས་ཅིག་ཁར་ལཱ་མཇུག་བསྡུ་སྟེ་ཉམས་བཅོས་ཀྱི་ཞག་དུས་མ་ཚང་པའི་ཧེ་མ་ལམ་འདི་ཞིབ་དཔྱད་འབད་བའི་སྐབས་ལམ་གྱི་ཆ་ཤས་ལེ་ཤ་ཅིག་ཉམས་བཅོས་འབད་དགོཔ་སྦེ་མཐོང་ཡི་ཟེར་ཨིན་མས། དེ་གིས་སྦེ་ཁག་འབགཔ་གིས་ཡང་ལམ་ཉམས་བཅོས་འབད་དགོཔ་ཡོད་མི་ཚུ་ཁོ་ར་གིས་འབད་ནི་སྦེ་ཁ་བཟེད་ཡོདཔ་ཨིན་མས། དེ་དང་གཅིག་ཁར་ཧེ་མའི་སྤྱི་འོག་ཚོགས་པ་འདི་ཁག་འབག་གི་ལཱ་འདི་ནང་འབྲེལ་བ་ཡོད་ནི་དེ་གིས་ལམ་གྱི་རྩོད་རྙོག་ཐོན་པའི་ཤུལ་ཚོགས་པ་འདི་ཁག་འབག་ནང་ལས་བཏོན་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བསམ་རྩེ་ལུ་ཕུན་ཚོགས་དཔལ་རི་རྒེད་འོག་ནང་ལུ་སུག་ཏི་ཆུ་ནང་ལས་ཕར་རྡོ་དང་བྱེམ་བཏོན་ནི་གི་ལཱ་འབད་མི་དེ་གིས་ཆུ་ཡི་གི་ཚད་གཞི་དེ་ཡར་སེང་འགྱོ་དོ་ཡོདཔ་ལས་རྡོ་ལེབ་དང་དུམ་ཤིང་སྒང་དེ་ལས་ཆུ་ཐར་གཡུས་ཁ་གི་མི་སེར་དེ་ཚུ་སུག་ཏི་ཆུ་གུ་ལས་མ་ཐར་བར་ལཱ་ཁག་བཏང་དོ་ཡོདཔ་ཨིན་པས། ཏེ་མི་དེ་ཚུ་གིས་བཤད་མི་ནང་ལུ་རྡོ་དང་བྱེམ་བཏོན་ནི་གི་སྒེར་གྱི་ལས་སྡེ་དེ་གིས་ལཱ་དེ་ཚུ་ལེགས་ཤོམ་སྦེ་འཛིན་སྐྱོང་འཐབ་མ་ཚུགསཔ་ལས་སློབ་ཕྲུག་དང་ཕར་ཚུར་བརྒྱུད་འབྲེལ་འཐབ་མི་དེ་ཚུ་ལུ་སྟབས་མ་བདེ་ཁག་ཁ་བཟོ་ཡི་ཟེར་ཨིན་མས། གོམ་གྲུ་ལུ་རྡོ་ལེབ་དང་དུམ་ཤིང་སྒང་དེ་ལས་ཆུ་ཐར་གསུམ་གཡུས་ཁའི་མི་ཚུ་སུག་ཏི་ཆུ་བརྒལ་འགྱོ་ནི་དེ་གནམ་མེད་ས་མེད་ལཱ་ཁག་ཅིག་ལུ་འགྱུར་ནུག། མི་ཚུ་ཡང་ཆུའི་རླབས་ཤུགས་ཡོད་ས་ལས་ནཱ་ཐལ་སྦེ་འགྱོ་ས་མཐོངམ་མ་ཚད་ཁོང་ལ་ལུ་ཅིག་ཕར་ཁ་འགྱོ་ནིའི་དོན་ལུ་འཕྲུལ་ཆས་ཨེགསི་ཀེ་ཝེ་ཊར་ཚུ་ལག་ལེན་འཐབ་ཨིན་མས། དེ་བཟུམ་མའི་གནས་སྟངས་ནང་སློབ་ཕྲུག་ཚུ་སློབ་གྲྭ་ནང་ལྷོད་མ་ཚུགས་པའི་དཀའ་ངལ་དང་ནཝ་ཚཝ་ར་འགྱོཝ་ད་གསོ་བའི་སྨན་བཅོས་ཡང་དུས་ཚོད་ཁར་ཐོབ་མ་ཚུགས་པར་ཉིན་ལྟར་གྱི་ལཱ་ལུ་ཐོ་ཕོག་སྟེ་འདུག། पब्लिक क्लियरेन्स दिँदाखेरि हामीले पहिल्यै भनेको छ कि पब्लिकलाई चाहिँ, जनतालाई चाहिँ རྡོ་དང་བྱེམ་བཏོན་ནིའི་ལཱ་འདི་གནང་བ་སྤྲོད་པའི་སྐབས་མི་སྡེ་ལུ་ཐོ་ཕོག་ནི་མི་འོང་ཟེར་སླབ་སླབ་ཨིན། ཨིན་རུང་ད་རེས་ལས་འགུལ་མཇུག་བསྡུ་རནམ་ད་ལས་སྡེ་འདི་གིས་ལཱ་ཚུ་ལེགས་ཤོམ་སྦེ་འབད་མ་བཏུབ་པར་བསུབས་ཏེ་ཆུ་འདི་བྲལ་བཅུགཔ་མས། ཁོང་གིས་དུས་རྒྱུན་དུ་ར་རོ་ཚུ་བསལ་ད་པ་ཅིན་ཆུ་ཡི་ཚད་འདི་རན་ཏོག་ཏོ་ཅིག་སྦེ་སྡོད་འོང་། ཨིན་རུང་ཁོང་གིས་དེ་སྦེ་འབད་མ་བཏུབ་ལས་ད་རེས་མི་དང་སྣུམ་འཁོར་ཚུ་ཡང་ཆུ་བརྒལ་འགྱོ་མི་ཚུགས་པས། འཕྲལ་འཕྲལ་སྐབས་ཨ་ལུ་ཚུ་སློབ་གྲྭ་ནང་ཡང་བཏང་མི་ཚུགས་པས། गाडी पनि तर्न सक्दैन। आज बिहान नानीहरू कोही पनि स्कुल जान सकेन। अब हाम्रो यहाँ पब्लिकहरूलाई चाहिँ अब धेरै नै ཆུ་བྲལ་མི་འདི་གིས་ང་བཅས་ལུ་གནམ་མེད་ས་མེད་སྟབས་མ་བདེཝ་ཐོནམ་མས། ཨ་ལུ་ཚུ་སློབ་གྲྭ་ནང་དུས་ཚོད་ཁར་ལྷོད་མི་ཚུགས་པས། དེ་ལས་གློ་བུར་གྱི་གནས་སྟངས་རེ་ཐོནམ་ད་ཆུ་བརྒལ་ཏེ་སྨན་ཁང་ནང་འགྱོ་ནི་འདི་ཧེང་སྐལ་ལཱ་ཁག་འདུག། कुनै बिमारी हुँदा हामी हस्पिटलमा पुग्नु साह्रो पर्दैछ। མི་སེར་ཚུ་ཡང་གནས་སྟངས་འདི་ལུ་བལྟ་དབུ་སྐམ་སྟེ་ཁ་ཙ་ཁ་ཉིནམ་ཅིག་ཁར་ཕུན་ཚོགས་དཔལ་རི་རྒེད་འོག་བདག་སྐྱོང་ལུ་ཉོགས་བཤད་བཀོད་ནུག། དེ་ལུ་རྒེད་འོག་བདག་སྐྱོང་གིས་ས་གནས་ཀྱི་འགོ་དཔོན་ཚུ་དང་ལས་སྡེ་འདི་ལས་ངོ་ཚབ་ཚུ་དེ་ལས་མི་སྡེའི་འཐུས་མི་ཚུ་འཁྱིད་ཞིནམ་ལས་ས་གོ་ནང་མཉམ་འབྲེལ་ལྟ་སྐོར་ཅིག་འགོ་འདྲེན་འཐབ་ནུག། དེ་སྒང་གཡུས་ཁའི་མི་ཚུ་ཚ་གྱང་ཚུ་བསལ་ཡོདཔ་མ་ཚད་རྡོ་དང་བྱེམ་བཏོན་མི་ལས་སྡེ་འདི་ལུ་ལམ་ལུགས་དང་སྒྲིག་གཞི་ལས་ལོག་ཅི་ར་འགལ་ཡོད་པའི་མཐའ་དཔྱད་ཀྱི་ཉེན་བརྡའི་ཡི་གུ་ཡང་བཏང་ཡོདཔ་ཨིན་མས། ཏེ་རྡོ་དང་བྱེམ་བཏོན་མི་ལས་སྡེ་འདི་གིས་ཧེ་མའི་གན་རྒྱ་ནང་འཁོད་དེ་ཡོད་མི་ཁ་ཚིག་ལུ་གནས་དགོཔ་ཨིནམ་ད་དེ་ཡང་ཆུའི་ཚད་རྒྱུན་སྐྱོང་དང་ར་རོ་ཚུ་བསལ་ནི་སློབ་ཕྲུག་ཨ་ལུ་དང་གློ་བུར་གྱི་གནས་སྟངས་ཐོནམ་ད་གཡུས་ཁའི་མི་ཚུ་ལུ་འཕྲུལ་ཆས་ཀྱི་རྒྱབ་སྐྱོར་འབད་ནི་ཚུ་ཨིན་མས། དེ་གུ་གནམ་བྱཱར་མི་མང་སྐྱེལ་འདྲེན་གྱི་ལམ་ཚུ་ནམ་ར་འབད་རུང་ཐལཝ་སྦེ་བཞག་དགོ་ཟེར་ཨིན་མས། ཏེ་རྡོ་དང་བྱེམ་བཏོན་མི་ལས་སྡེ་གི་ཇོ་བདག་གིས་སླབ་མིའི་ནང་མི་ཚུ་གིས་དེ་སྦེ་ཁ་ཉེས་བཀལ་ཏེ་འབད་རུང་ཁོང་གི་ཁ་ཐུག་ལས་ལམ་ལུགས་ལུ་གནས་ཏེ་མི་སེར་ཚུ་ལུ་ཆ་རོགས་འབདཝ་འབད་ས་ཡོད་ཟེར་བཤད་ཅི། ད་རུང་ཁོ་གིས་སླབ་མིའི་ནང་ཆུའི་ཚད་ཡར་སེང་འགྱོ་མི་དང་འབྲེལ་བའི་དཀའ་ངལ་ཚུ་སེལ་ནི་དང་ལམ་བཅོ་ཁ་རྐྱབ་ནི་གི་ཐད་ཁར་ལུ་ཡང་རྒྱབ་སྐྱོར་འབད་དོ་ཟེར་ཨིན་མས། དེ་དང་གཅིག་ཁར་རྒེད་འོག་གི་འགོ་དཔོན་ཚུ་གིས་མི་སེར་ཚུ་ལུ་ཁོང་གི་ཧོངས་ལས་གནས་སྟངས་འདི་ལྟ་རྟོག་འབད་དེ་ར་སྡོད་འོང་ཟེར་བཤད་ནུག། ཏེ་རྒེད་འོག་ཡིག་ཚང་དང་འཁྲིལཝ་ད་སུག་ཏི་ཆུ་ནང་ལས་རྡོ་དང་བྱེམ་བཏོན་ནིའི་ལཱ་ཚུ་ཡང་ལོ་གསུམ་གྱི་ཧེ་མ་ལས་འགོ་བཙུགས་ཏེ་དུས་ཅི་མཇུག་བསྡུ་ནི་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་བཟུམ་སྦེ་ས་གནས་ཁག་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡོདཔ་ཨིན་ནུག། ད་འཕྲོ་མཐུད་དེ་གིས་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བརྒྱད་པའི་གི་ཚེས་6་ཧེ་མམ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྒྱལ་བའི་གི་སྐུ་གསུང་ཐུགས་རྟེན་བཞེངས་ནི་དང་རབ་གནས་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི། གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི། ཚོང་ལཱ་གསརཔ་འགོ་བཙུགས་ནི་དང་སྐྱེ་ཤི་མེ་ཏོག་བཙུགས་ནི། དེ་བཟུམ་སྦེ་ཞིང་ཁར་སོན་བཏབ་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་གསར་པའི་གི་ལས་སྣ་དང་དེ་བཟུམ་སྦེ་བག་མ་གཏོང་ལེན་འབད་ནི། དེ་ལས་གཉེན་གྱི་རྟེན་འབྲེལ་བརྩི་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་བརྒྱད་པའི་གི་ཚེས་6་ཤུལ་མམ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི། ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ལས་འབད་བསྟུན་གྲོས་འབད་ནི་དང་ཁྱིམ་གསར་པའི་ནང་འཛུལ་ནི། ཁྱིམ་ཐོག་བཀབ་ནི་དང་ཞིང་ཁར་སོན་བཏབ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་སྤྱི་གཞི་སྒྲུབ་མཆོད་འདི་རང་ཟླ་བརྒྱད་པ་ཕྱི་མའི་ཚེས་6་ཕྱི་མ་སྤྱི་ཟླ་10་པའི་སྤྱི་ཚེས་9་ལུ་འཆམ་རྒྱུགས་དང་ནང་འཆམ། ཚེས་7་དང་8་ཕྱེད་དེ་ཚེས་9་དང་10་སྤྱི་ཟླ་10་པའི་སྤྱི་ཚེས་10་ལས་12་ཉིན་གྲངས་བཞི་གི་རིང་ལུ་གནང་ནི་ཨིནམ་ལས་སྒྲུབ་མཆོད་མཇལ་འདོད་ཡོད་མི་ཚུ་མཇལ་གནང་ཟེར་སྤྱི་གཞི་འགན་འཛིན་གྲྭ་ཚང་གི་འཛིན་སྐྱོང་ཚོགས་པ་གིས་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་171668885 གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། འཛུལ་འཐུས་དངུལ་ཀྲམ་30000ལས་ལྷག་ནི་མེདཔ་དང་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་འབད་དགོཔ་དང་རྩེད་འགྲན་རེའུ་མིག་འདི་ཨར་ཊི་སི་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17ལུ་ཨར་ཊི་སི་རྔ་བའི་བུ་བ་ཅོ་དང་མཐའ་གཅིག་གི་རྩེདམོ་འདི་ལྕང་གླིང་མི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་བསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་ཨིས་ཊུ་ཌིའོ་ 3 ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་ཏེག་ཊི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་དོམ་པ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་དཀོན་མཆོག་བརྒྱ་རྩ་མཆོད་ནི་དེ་རང་ཟླ་8པའི་ཚེས་11ལུ་མཆོད་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གོང་གི་ཚེས་གྲངས་ཁར་བྱོན་གནང་ཟེར་སྦྱིན་བདག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་སྤྱི་གཞིས་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་སྤྱི་གཞིས་སྒྲུབ་མཆོད་འདི་རང་ཟླ་8པ་ཕྱི་མའི་ཚེས་6ཕྱི་མ་སྤྱི་ཟླ་10པའི་སྤྱི་ཚེས་9ལུ་ཁྱབ་འཇུག་དང་ནང་འཆམ། ཚེས་7དང་8ཆད་དེ་ཚེས་9དང་10སྤྱི་ཟླ་10པའི་སྤྱི་ཚེས་10ལས་12ཉིན་གྲངས་བཞི་གི་རིང་ལུ་གནང་ནི་ཨིནམ་ལས་སྒྲུབ་མཆོད་མཇལ་འདོད་ཡོད་མི་ཚུ་བྱོན་གནང་ཟེར་སྤྱི་གཞིས་འགན་འཛིན་གྲྭ་ཚང་གི་འཛིན་སྐྱོང་ཚོགས་པ་གིས་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་1716685 གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། འཛུལ་འཐུས་དངུལ་ཀྲམ་30000 ལས་ལྷག་ནི་མེདཔ་ད་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10 པའི་སྤྱི་ཚེས་15 གི་ནང་འཁོད་འབད་དགོཔ་ད་རྩེད་འགྲན་རེའུ་མིག་འདི་ཨར་ཊི་སི་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17 ལུ་ཨར་ཊི་སི་རྔ་བའི་བུ་བ་ཅོ་དང་མཐའ་དཔྱད་ཀྱི་རྩེདམོ་འདི་ལྕང་གླིང་མི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10 པའི་སྤྱི་ཚེས་15 དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2322 60000 དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10 པའི་སྤྱི་ཚེས་15 དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2322 60000 དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10 པའི་སྤྱི་ཚེས་12 དྲོ་པ་ཆུ་ཚོད་9 ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་ཨིས་ཊུ་ཌིའོ་ 3 ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10 པའི་སྤྱི་ཚེས་8 དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322 60000 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཤ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱ་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10 པའི་སྤྱི་ཚེས་15 དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322 60000 ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10 པའི་སྤྱི་ཚེས་11 གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་དོམ་པ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་དཀོན་མཆོག་བརྒྱ་རྩ་མཆོད་ནི་དེ་རང་ཟླ་8 པའི་ཚེས་11 ལུ་མཆོད་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གོང་གི་ཚེས་གྲངས་ཁར་བྱོན་གནང་ཟེར་སྦྱིན་བདག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10 པའི་སྤྱི་ཚེས་8 དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322 60000 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ང་བཅས་དགོངས་འདུས་ཀྱི་ད་ཆོས་སྐོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ལྷོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ད་ག་ར་གིས་ད་བླ་མ་དགོངས་པ་འདུས་པའི་ཆོས་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབད་འོང་པས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག་མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག། ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས་ཧ་གོ་མི་ཚུགས། ཨིན་དེ་ར་འབད་ས་ཅི་རུང་འདི་ཚུ་མདོར་བསྡུས་ཏེ་གི་བཤད་པ་ཅིན་ཏེ་སྤྱིར་གྱི་ཐེག་པ་རིམ་པ་དགུ་ད་འདིའི་ནང་བསྟན་ལས་ཏེ་ཡར་སྔགས་བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར། ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ་ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གི་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་མཐར་གནས་ལུགས་སྐྱེ་མི་འདི་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གི་ཏེ་སྤྱིར་གྱི་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་འདི་རེ་རེ་ཙམ། ཏེ་ད་ཆོས་ལུ་སྒོ་རུ་ཞུགས་མི་དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་འདི་རེ་རེ་ཙམ། དེ་ལས་གསང་སྔགས་ཀྱི་སྒོ་རུ་ཞུགས་མི་དེ་ལས་ཁྲི་ཕྲག་འབུམ་ཕྲག་གི་ནང་ན་ལས་ཏེ་འདི་གི་ཉམས་ལེན་ལུ་གནད་དུ་བསྣུན་པ་འབད་མི་འདི་དེ་ལས་ཏེ་ད་ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་འདི་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད། དེ་ལས་ད་མ་བཅོས་རིག་པ་རང་བབས་ལུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་དགོངས་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར་ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་རང་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པ་འགྱོ་སྟེ་འབད་ས་ཅི་རུང་ཏེ་དང་པོ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་གོ་ཆ་འབད་ཞིནམ་ད་ཏེ་ཡར་རི་ཁྲོད་ལུ་ལྷོད་ཞིནམ་ལས་ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་སྦེ་སྦེ། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གི་ལོ་རྒྱུས་སླབ་ས་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཡང་ཏེ་ཕྱེ་ཕུད་ད་གང་ཐུབ་ཅིག་ཨིན་མས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ཟ་ཟེར་ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་དཀོན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གིས་ཁེབས་སྦེ་དེ་ནང་ཟན། དེ་ལས་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡང་གུར་གྱི་ཁྱིམ་ཐོག་གིས་ཁེབས་སྦེ་བཀབ། ཏེ་ཐ་ན་གྱང་འདི་འབད་བ་ཅིན་མེ་ཆ་སྦེ་བཀབ། ཆོས་ཞུ་བར་འགྱོ་བའི་སྐབས་སུ་གཟན་སྦེ་བཀབ། ཐ་ན་རང་གི་ལུས་ཀྱི་གཟན་གཅིག་གི་དབང་དུ་བཏང་སྟེ་འབད་ས་ཅི་རུང་ཏེ་ཨ་ནི་སྦེ་གོ་ལ་གཅིག་གི་གོན་ཐངས་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅི་རུང་ཏེ་ད་ང་བཅས་ཀྱི་ཤེསཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་ཟ། ཏེ་དཀར་མེ་ཏིང་ཆུ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་དེ་ཅིག་ག་ནི་ཡང་འཚོལ་ནི་མེད། ཏེ་ད་རེས་ནངས་པ་ཡང་ཐུན་བཏང་མི་ཚུགས་པས། ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ཏེ་གཞུང་གི་ལྟོ་ཕོགས་འདི་འོས་པ་གཞིར་བཞག། འོས་པ་གཞིར་བཞག་གི་སྒོ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་50་60་འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་ཚུ་དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ཨིན་ན་ཅིག་གི་སྦྱིན་བདག་ཡི་སྦྱིན་བདག་རང་ས་རང་ས་འདི་གིས་ཕྱིར་འཐབ། འདི་ཕྱིར་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པར་ཏེ་དངོས་གྲུབ་བླངས་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་དེའི་སྐབས་ལུ་ཏེ་རང་དང་དམ་ཚིག་མཐུན་པ་དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རིས་ནངས་པ་འདི་དེ་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེམ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་དེ་ལས་ལ་གི་ལུང་གི་དེ་གི་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ཐབས་བཞག་ཐབས་རྐྱབ། ཨ་ནི་ཚུ་མཚམས་འགོ་འཛུགས་འགོ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན། སྤྲུལ་སྐུ་ཨིན། ད་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླངས་ཚུར་ལས་བླངས་ཏེ་བར་ན་གོ་ལས་བླངས་དེ་ལས་མཇུག་བསྡུ་ད་གཏང་རག་དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླངས། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་སྲོལ་ཆ་མཉམ་འཇིག་རྟེན་ཆོས་བརྒྱད་ད་ཆ་མཉམ་བདུད་དང་མ་འབྲེལ་བར་བདུད་ཀྱི་དབང་དུ་ཤོར་ཚར་འོང་མས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་བསྟན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཏེ་རྩ་ལས་འོང་མི་བཏུབ། མི་འོང་། ཏེ་མིན་འདུག་པ། བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་འདི་ཁག་ཆེ་དྲགས་ཅིག་ཨིན་མས། དེ་ལས་གཙོ་བོ་ར་ད་ལྟོ་ད་སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ལ་ལུ་ཅིག་གིས་མནོ་བསམ་བཏང་འོང་། ཨའུ་ལས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་ཙམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱིས་གཞི་བཟུང་སྟེ་གིས་ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་ཞིནམ་ད་དེ་གི་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་ཞིནམ་ད་དེ་ལས་བསྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལུ་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གིས་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའུ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུགཔ་ད་དེ་ལས་ཨང་དང་པ་ཐོབ། དེ་ལས་ཏི་རུ་ཅིག་ཐོབ་ནི་ཨིན་པས། ད་དཔེར་ན་ད་ལྟོ་ང་བཅས་ཕྱི་རོལ་པའི་ཡོ་ག་ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་དེ་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་ཡང་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི། རླུང་དག་པ་ལོངས་སྐུར་གྲོལ་ནི། ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་འགག་ག་ནི་ཡང་མིན་འདུག། ཏེ་ཨ་ནི་ལག་ལེན་འདི་འབད་རླུང་འདི་བཟུང་དེ་གི་མཐར་ཐུག་གི་གྲུབ་འབྲས་འདི་ར་ག་ཅི་གུ་མནོ་བསམ་བཏངམ་ཟེར་བ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁྱུག་ཁྱུག་འགྱོ་ཡི། ཏེ་ནད་ཉུང་། ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་གྲུབ་འབྲས་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོནམ་འདྲཝ་ཅིག་འབད་ས་ཅིན་ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པར་ཞིནམ་ད་ཏེ་ཚེ་འདི་གི་ཚེ་ཐབས་ཀྱི་དབང་དུ་ཤོར་ཏེ་ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་ཕན་ནི་བཟུམ་ཅིག། ད་དབང་དུ་བསྡུ་བའི་མན་ངག་ཅིག་སྒྲུབ་སྟེ་ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ་གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱི་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅིག་རུང་དང་པོར་དུ་འདི་ནུས་པ་ཐོན་པ་དཀའ། ནུས་པ་ཅིག་ཐོན་འགྱོ་ཅིག་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གི་སླབ་དང་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་ད་གེ་མནོ་ཡི་མ་གཏོགས་དེ་བཞིན་ག་ནི་མི་འོང་། ཨ་ནི་ཚུ་གུ་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་མཐུ་ཏེ་གཟའ་གདོང་དམར་ནག་ཧཱུྃ་ཤི་ཕེ་གེལ་དང་ཏེ་སེར་བ་མཛུབ་ཁྲིད་ཟེར་སེར་བ་མཛུབ་ཁྲིད་ཟེར་མི་འདི་ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་འབབ་ཚུགས་མི་ཅིག། མཐུ་གཟའ་གདོང་དམར་ནག་ཧཱུྃ་ཤི་ཕེ་གེལ་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕར་ལུ་འདི་ཤི་ནི་ཨིན་མས། ཕེ་ཟེར་བ་ཅིན་ཏེ་དྲན་མེད་དུ་འདམ་བརྒྱལ་ནི་གི་ཨ་ནི་བཟུམ་མའི་གི་ནུས་པ་དང་ལྡན་པའི་མཐུ་ཡོད་དེ་འབད་ས་ཅིག་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་མཐུ་ཟེར་མི་འདི་གཞན་ལུ་རྩ་ལས་མ་གནང་པས། རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། མཐའ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅིག་རུང་དེ་ལས་ཏེ་ག་ནི་ཡང་མ་མཛད་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་མཐུ་ཅིག་ལྷབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་མཐུ་ལྷབ་མི་དགོ། དེ་སྦེ་ཏེ་གདམས་ངག་ལྷག་འཕྲོ་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་དེའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ཕྱད་དེ་དེ་གིས་མཐུ་ཅིག་ཏེ་སྟོན་ནུག། ཨ་ནི་མཐུ་འདི་ཚུ་སྟོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ཡང་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་བའི་ཏེ་ཐབས་ལུ་ཨ་ནི་སྦེ་མཛད་དོ། ད་ཨ་ནི་འབདཝ་ད་འདི་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ་སྟེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་མཐུ་སྒྲུབ་སྟེ་གིས་ཏེ་མཛད་མི་འདི་ཏེ་དོན་དག་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་མཐུ་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱིས་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གིས་དེ་ལས་འབད་ནི་ཅིག་མེན། སྤྱིར་གྱིས་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག། ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་སྟེ་ཡོད་མི་གི་ལཱ་ཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་སྐྱེལ་མི་ཅིག་མས། གནོད་སྐྱེལ་མི་འདི་ངོ་མ་འདི་ག་ཨིན་མས་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བས་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་མི་དགྲ་ཧིང་ནག་ཤོས་འདི་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅིག་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ཏེ་ཉོན་མོངས་པ་དུག་ལྔ་ནང་དངོས་སུ་ཐོན་འོང་དེ་གིས་བྱིའུ་གཟུགས་སུ་མིན་འདུག། དམག་རྐྱབ་སུ་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ འདི་འགྲེལ་བའི་ཐབས་འདི་ག་ཅི་འབདཝ་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་དེ་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་སྒྲུབ་ཁུང་འདི་གི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིན་མས་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་བསྐྱལ་མི་གི་དགྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅི་རུང་ཨ་ནི་དགྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་ཏེ་སངས་རྒྱས་ཨིན་མས། རང་དང་དགྲ་གཉིས་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་བསྐྱལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལ་འོང་མས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡང་མཆོད་པ་ཕུལ་བའི་སྐབས་ལུ་ཡང་དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་བསད་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དང་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་སྟེར་བར་ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡང་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ནི་ཟེར་བ་ཅིན་རྣམ་ཤེས་མནར་མེད་ཀྱི་གནས་སུ་མར་ཡར་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར་བ་མནར་མེད་ལུ་བོར་ཟེར། ད་ཨིན་ན་མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་གནོད་ཀྱི་སྡིག་པ་བསགས་པས་ཟེར་བ་ཅིན་ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོཝ་མས། ཨ་ནི་གསང་སྔགས་ཀྱི་དོན་དེ་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིསཔ་ཨིན་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་འབད་མི་མང་སྟེ་ཏེ་བསྟན་པ་བསྣུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཁ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ། ཏེ་ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་ལུ་དེ་ལས་ཐག་བཅད་དེ་གིས་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ་སྒོམ་པ་ཕྱག་རྒྱ་ཆེན་པོ་སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གིས་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་གསོལ་བ་དྲིས་ཞིནམ་ལས་ཁ་ཙ་དགོན་པའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་དགོན་པའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅི་རུང་ད་ཀུན་མཁྱེན་ཁོ་ར་གི་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གིས་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་མཁྱེན་གྱིས་གསུངས་འབདཝ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཅན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཡར་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་ཅང་ཨིན། ད་ཨ་ནི་ལྷན་རྒྱས་ཀྱིས་བདག་གི་ཡིག་ཐོག་ཚུ་ནང་ལུ་ཚིག་ཟུར་ཨ་ཙི་རེ་མ་འདྲཝ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་མཁྱེན་གསུང་ཉག་ཅང་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་ མ་འདྲཝ་ཡོད་མི་འདི་ཏེ་ངག་དབང་ཆོས་ཀྱི་གསུང་དང་དེ་བཞིན་ཏེ་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བ་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གི་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ད་ཀུན་མཁྱེན་ཁོ་ར་གིས་གསུངས། མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་འདི་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གིས་འདི་ནང་ལུ་མ་བཙུགས། མ་བཙུགས་པར་ཟུར་འདེབས་སྦེ་ལོགས་སུ་སྦེ་བཟོ། ཏེ་བཏང་དགོ་པ་ཅིན་ཟུར་འདེབས་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་འདེབས་འདི་ད་ཕར་མགོན་བང་རིམ་ནང་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་འདེབས་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གིས་དཀྲོག་གཏམ་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅིག་རུང་ད་དེང་སང་ངན་པ་ཅིག་ག་ཅི་འདུག་ཟེར་བ་ཅིན་ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་བཞག་པར་ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་ཏེ་དཔེ་ཆ་ཅིག་ཚུ་འདི་དང་གཅིག་ཁར་བཞག་སྦེ་སྦེ་ཏེ་འདི་ནང་བཏང་དགོཔ་དང་འདི་དཔེ་ཆ་འདི་ལོག་བཏང་མ་དགོཔ་དང་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ་སྨོན་ལམ་ཅིག་ཨིན་རུང་བཀའ་བརྒྱུད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག། ཏེ་ཡང་ན་ཁྱེད་ཆ་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལོ་ཟུར་འདེབས་ལོ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བསམ་འཆམ་གུ་ལྷོདཔ་ད་ཏེ་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ལ་ལུ་ཅིག་རང་གིས་བཙུགས་བླ་མ་འདི་གི་གསུང་རྩ་སྒྲིག་བཞག་ཞིནམ་ད་དེ་ལས་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ཏེ་མར་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་ཡང་མ་ཤེས། ཨ་ནི་བཟུམ་ཐ་ན་རབ་གནས་རྒྱས་བསྡུས་ཅིག་ར་འབད་ས་ཅིག་རུང་ཏེ་ཡར་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁ་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁ་ལུ་ད་ང་བཅས་ར་ཆོས་འདི་ད་ཉམ་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ཏེ་བླམ་ཆོས་པ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་འདི་གཟབ་དགོ་ཟེར། ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱིས་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ཏེ་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་བཏོན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་སྒྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ། མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནད་པ་ལས་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཞིང་པའི་ཕྱག་ཞུ་སྡོདཔ་ད་ཏེ་ནད་པ་འདི་གི་པ་ལང་དང་དེ་ལས་རྫམ་བཟའ་ཆས་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། བཏང་དགོ་འདི་མ་མནོ། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་འོང་། རོགས་ཀྱིས་ཤོ་ཕོགཔ་ད་ལུ་ཡ་འདི་བཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་དོན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་250་ རྩ་གསུམ་ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་པས་གསུངས་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུར་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན། དགེ་བ་ཡང་མེན། ག་ནི་ཡང་མེན། འཇིག་རྟེན་གཞན་གྱི་སེམས་འདི་ཚུལ་འཆོས་དང་འདི་སླ་བསྲེ་ནི་མི་འོང་། ཚུལ་འཆོས་མེན་པར་ཕ་རོལ་པོ་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ། ཏེ་ཉེས་བྱས་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་བསྲུང་བའི་ཕྱིར་དུ་གསུངས་གསུངསམ་ཙང་ཙང་ཨིན། ད་ཨ་ནི་འབདཝ་ད་ད་ལྟོ་ང་བཅས་ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ། ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ། ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ད་དེང་སང་གི་ད་བརྒྱུད་འཕྲིན་དེ་མོ་བཱའིལ་ཅིག་འབག། མ་གཞི་འདི་ནང་ལུ་ད་དཔེ་ཆ་ག་ར་འདི་ནང་ལས་སྟོན་བཏུབ་པས། ཏེ་རོགས་དཔེ་ཆ་མེད་མི་ཚུ་འདི་ནང་ལས་དཔེ་ཆ་ལྟ་ནི་གི་དོན་ལས་ཨིན་པ་ཅིག་ཀུན་མིན་འདུག་པ། ཨ་ནི་ཆོས་གོས་ཀྱི་ཁ་ལུ་ཨ་ནི་མོ་བཱའིལ་དེ་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན། ལ་ལུ་ཅིག་གིས་འདི་མེན་པར་འདི་ལྟ་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོས་གོས་བཏང་མི་ཚོང་འགོཔ་དང་ཨ་ནི་ཚུ་ཡང་ཙིགཔ་ཟ་དབུགས་སྐམ། ཏེ་སྦྱིན་བདག་ཚུ་ཡང་མ་དད་པ་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོ་འོང་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅི་རུང་ད་རང་གིས་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་དེ་རྩ་ལས་ལག་ལེན་མ་འཐབ། ཏེ་རོགས་པ་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེད་ཅིག། ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག་ཟེར། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་དམིགས་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་འགལ་རྐྱེན་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་འགྲུབ་ནི་གི་དོན་ལས། ཏེ་ཆོ་ག་བཏང་པ་ཅིན་ཏེ་ཆོ་ག་གི་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅི་རུང་ཏེ་སེམས་མ་ཡེངས་པ་གི་ཐོག་ལས་འབད་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་ཡེངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅི་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། འདི་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་ང་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་སྤྱི་གཞི་སྒྲུབ་མཆོད་འདི་རང་ཟླ་8པ་ཕྱི་མའི་ཚེས་6་ཕྱི་མ་སྤྱི་ཟླ་10པའི་སྤྱི་ཚེས་9ལུ་འཆམ་རྒྱུགས་དང་ནང་འཆམ། ཚེས་7དང་8ཆད་དེ་ཚེས་9དང་10སྤྱི་ཟླ་10པའི་སྤྱི་ཚེས་10ལས་12ཉིན་གྲངས་བཞི་གི་རིང་ལུ་གནང་ནི་ཨིནམ་ལས་སྒྲུབ་མཆོད་མཇལ་འདོད་ཡོད་མི་ཚུ་མཇལ་གནང་ཟེར་སྤྱི་གཞི་འགན་འཛིན་གྲྭ་ཚང་གི་འཛིན་སྐྱོང་ཚོགས་པ་གིས་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་1716685གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། འཛུལ་འཐུས་དངུལ་ཀྲམ་30000ལས་ལྷག་ནི་མེདཔ་ད་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་འབད་དགོཔ་ད་རྩེད་འགྲན་རེའུ་མིག་འདི་ཨར་ཊི་སི་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17ལུ་ཨར་ཊི་སི་རྔ་བའི་བུ་བ་ཅོ་དང་མཐའ་གཅིག་གི་རྩེདམོ་འདི་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྒྲ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000 66060 དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་བསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་སི་ཊུ་ཌིའོ་ 3 ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་023226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISOལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་NSལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེ་རཱནསི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་023226000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་དོམ་པ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་དཀོན་མཆོག་བརྒྱ་རྩ་མཆོད་ནི་དེ་རང་ཟླ་8པའི་ཚེས་11ལུ་མཆོད་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གོང་གི་ཚེས་གྲངས་ཁར་བྱོན་གནང་ཟེར་སྦྱིན་བདག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་023226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་བདེ་ར་ཚེ་རིང་གི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་གཙོ་དོན། དཔལ་འབྱོར་མཁས་པ་ཇོ་སེཕ་སི་ཊེག་ལིས་ཀྱིས་འབད་བ་ཅིན་དཔལ་འབྱོར་གྱི་ལྟེ་བ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་བཟུམ་འདི་ཚུ་ནང་ལུ་ཁྲལ་གྱི་ཐད་ཁར་ལུ་ཐབས་ལམ་འདི་ཚུ་ལེགས་ཤོམ་སྦེ་ར་སྟོན་དགོཔ་ཡོདཔ་ཨིན་པས། ཨོསི་ཊེ་ལི་ཡ་ལུ་ལྷོད་མི་འབྲུགཔ་ཆ་ཁྱབ་ཀྱིས་མི་དབང་མངའ་བདག་རིན་པོ་ཆེ་ཨོསི་ཊེ་ལི་ཡ་ལུ་བྱོན་ནི་སྦེ་ལྷོད་མི་འདི་ཁོང་གི་དོན་ལུ་རེ་བ་དངོས་སུ་འགྲུབ་དོ་བཟུམ་ཅིག་ཨིན་པས་བཤད་ཅི། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། ཁ་ཙ་ཁ་ཉིནམ་ཅིག་ཁར་ལུ་ཚོགས་ཡོད་མི་འབྲུག་གི་གསར་གཏོད་གྲོས་འཛོམས་ཚོགས་པའི་གི་སྐབས་ལུ་ནོ་བེལ་གྱི་གཟེངས་བསྟོད་ཐོབ་ཡོད་མི་དཔལ་འབྱོར་གྱི་མཁས་མཆོག་ཇོ་སེཕ་སི་ཊེག་ལིས་ཀྱིས་ཁྱད་རིག་ཅན་གྱི་ཁྲོམ་ཚོགས་ཆགས་མི་འདི་གིས་གསར་གཏོད་དང་ཤེས་རིག་གི་འགྱུར་བ་སྦོམ་སྦེ་འབག་ནི་ནང་ལུ་ཕན་ཐོགས་ཡོད་པའི་གི་སྐོར་ལས་སླབ་ནུག། དེ་ལྟར་བའི་ཁོ་གིས་དཔལ་འབྱོར་གྱི་ལྟེ་བ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་བཟུམ་འདི་ཚུ་ནང་ལུ་ཁྲལ་གྱི་ཐད་ཁར་ལུ་ཐབས་ལམ་འདི་ཚུ་ལེགས་ཤོམ་སྦེ་ར་སྟོན་དགོ་པའི་སྐོར་ལས་བཤད་ཅི། ཏེ་ཁོ་གིས་འབྲུག་རྒྱལ་ཁབ་ཀྱི་མི་སྡེ་དཔལ་འབྱོར་གོང་འཕེལ་ཧ་ལས་སི་སི་སྦེ་ཡར་དྲག་བཏང་ཡོད་མི་ལུ་ངལ་རངས་ཡོདཔ་སྦེ་སླབ་ནུག། སི་ཊེག་ལིས་ཀྱིས་སླབ་མི་ནང་འབྲུག་རྒྱལ་ཁབ་འདི་མི་སེར་གྱི་བདེ་སྐྱིད་ལུ་གཙོ་རིམ་བཟུང་མི་ཅིག་འབདཝ་ལས་ཁེབ་ས་བཟོ་ནི་རྩིས་རྐྱབ་མི་ཚོང་ལས་ག་ར་གིས་མི་སྡེ་ལུ་ཕན་མི་ཐོགས་ཟེར་ཨིན་མས། And one has to manage that very carefully. མི་ག་ར་ཨིན་རུང་ཚོང་ལཱ་འདི་ལེགས་ཤོམ་སྦེ་འཛིན་སྐྱོང་འབད་དགོ། དཔལ་འབྱོར་མཁས་མཆོག་ཚུ་གིས་ཚོང་འབྲེལ་གྱི་ལཱ་འབདཝ་ད་ཐབས་ལམ་ཚུ་སྟོནམ་ཨིན། དེ་འབདཝ་ལས་འབྲུག་རྒྱལ་ཁབ་ནང་མ་རྩ་གཞི་བཙུགས་འབད་བའི་སྐབས་ནན་ཏན་སྦེ་བལྟ་དགོ། ཚོང་ལཱ་གསརཔ་ཚུ་ལས་བརྟེན་ཡོན་ཏན་ཚུ་ཐོབ་ཚུགསཔ་སྦེ་བཟོ་དགོ། And real learning that goes on. ད་རུང་ཁོ་གིས་སླབ་མི་ནང་ཁྱད་རིག་དང་ལྡན་པའི་ཁྲོམ་ལས་བརྟེན་རྒྱལ་ཁབ་ལུ་ཕན་ཐོགས་པའི་ལཱ་འབད་ནི་གི་གོ་སྐབས་ཐོབ་ཚུགས་ཟེར་ཨིན་མས། ཏེ་ཚོང་ལས་འདི་ཚུ་གིས་ཁེབ་ས་བཟོ་ནི་བ་མི་སྡེ་གི་ཕན་ཐོགས་ལུ་གཙོ་རིམ་བཟུང་མི་ཚོང་ལས་ཚུ་ལེན་དགོ་ཟེར་ཨིན་མས། The skills that individuals might learn in an enterprise. མི་སྡེ་ཚུ་གིས་ཚོང་ལཱ་ལས་བརྟེན་རིག་རྩལ་ཐོབ་མི་གི་དཔེ་ཅིག་རྒྱ་ནག་ལུ་བལྟ་བ་བཏུབ། ཏེ་རྒྱ་ནག་རྒྱལ་ཁབ་འདི་གོང་འཕེལ་མགྱོགས་སུ་སྦེ་འགྱོ་མི་འདི་ཕྱིའི་མི་ཚུ་དང་རུབ་སྟེ་ཚོང་ལཱ་འབདཝ་ལས་ཨིན། དེ་འབད་ནི་དེ་གིས་ས་གནས་དེ་ཁའི་མི་ཚུ་གིས་ཕྱི་རྒྱལ་གྱི་ཚོང་ལཱ་ཚུ་ཁོང་ར་གིས་སྦེ་འབད་ཚུགས་ཏེ་འདུག། The locals took over the foreign firms and they became local firms. ད་རུང་ཁོ་གིས་སླབ་མི་ནང་སྤུས་ཚད་ལྡན་པའི་ཤེས་ཡོན་དང་འཕྲུལ་རིག་བརྒྱུད་དེ་ཡོན་ཏན་གོང་འཕེལ་བཏང་ནི་དང་དེ་ལས་སོ་ནམ་དང་ལྟ་བཤལ་དང་གཅིག་ཁར་སླར་འབྱུང་ནུས་ཤུགས་ནང་མ་རྩ་གཞི་བཙུགས་འབད་མི་དེ་གིས་འབྲུག་པའི་ན་གཞོན་ཚུ་རྒྱལ་སྤྱི་གི་གནས་ཚད་ཁར་དཔལ་འབྱོར་གྱི་ལཱ་འབད་ནི་ནང་གྲལ་ཁར་གཏོགས་ཚུགས་ཟེར་ཨིན་མས། The good thing is the 21st century economy. དུས་རབས་21པའི་ནང་དཔལ་འབྱོར་འདི་དེ་སྒང་དང་ཕྱདཔ་ད་མ་པ་ལས་ར་མི་འདྲ། ད་རེས་ནངས་པའི་དཔལ་འབྱོར་འདི་ཡོན་ཏན་དང་ཞབས་ཏོག་དེ་ལས་དྲན་ཤེས་དང་ལམ་སྲོལ་གྱི་ཐོག་ལུ་ཨིན། འབྲུག་རྒྱལ་ཁབ་འདི་གོང་འཕེལ་འགྱོ་བའི་སྒང་ཡོད་མི་རྒྱལ་ཁབ་ཅིག་འབདཝ་ལས་དཔལ་འབྱོར་གྱི་གནས་སྟངས་དང་འཁྲིལ་ཏེ་ཀྲིག་ཀྲི་སྦེ་འདུག། Is well suited for where Bhutan wants to go. ད་རུང་ཁོ་གིས་སླབ་མི་ནང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་བསྟུན་འབྲུག་རྒྱལ་ཁབ་འདི་དཔལ་འབྱོར་གྱི་ས་གོ་དགའ་ཏོག་ཏོ་ཅིག་ལུ་འགྱུར་ནི་གོ་སྐབས་ལེགས་ཤོམ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཆུ་ཁ་རྫོང་ཁག་ནང་སོ་ནམ་ཞིང་ལམ་ལེགས་བཅོས་ཀྱི་ལས་འགུལ་འགོ་བཙུགས་ཏེ་སྦེ་ལོ་ངོ་མང་རབས་ཅིག་སོང་ཡོདཔ་ཨིན་རུང་ཅུང་ཁ་དང་ཏོག་ཏོ་ཁ་གཡུས་ཁ་གི་མི་སེར་འདི་ཚུ་ད་ལྟོའི་བར་ན་ཡང་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ཡོད་ནི་དེ་གིས་དཀའ་ངལ་སྦོམ་སྦེ་ར་ཐོན་དོ་ཡོདཔ་ཨིན་པས། ཏེ་མི་སེར་འདི་ཚུ་གིས་སླབ་མི་ནང་ལུ་ལས་འགུལ་འདི་གིས་འཁོར་ལམ་འདི་ལེགས་བཅོས་འབད་ནི་མེན་པར་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཅིག་ལུ་འགྱུར་ཏེ་ཡོདཔ་སྦེ་བཤད་ཅི། ཏེ་རྫོང་ཁག་བདག་སྐྱོང་ནང་ལས་འགོ་དཔོན་འདི་ཚུ་གིས་སླབ་མི་ནང་ལུ་ལམ་འདི་ན་ཧིང་གནས་སྟངས་ལེགས་ཤོམ་སྦེ་རྩིས་སྤྲོད་ཡོདཔ་ཨིན་རུང་ད་རེས་མི་སེར་འདི་ཚུ་གིས་དེ་ལུ་ངོས་ལེན་འབད་མ་བཏུབ་པར་ཡོདཔ་ཨིན་མས། ཀི་ལོ་མི་ཊར་26ཡོད་མི་ཅུང་ཁ་དང་ཏོག་ཏོ་ཁ་གཡུས་ཚན་གཉིསཔོ་འདི་ཐིམ་ཕུག་དང་ཕུན་ཚོགས་གླིང་གཞུང་ལམ་ཁ་ལས་མཐུད་དེ་ཡོདཔ་ད་ད་རེས་སོ་ནམ་ཞིང་ལམ་འདི་གནས་སྟངས་སྐྱོ་དྲགས་ཐལ་ཏེ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ལམ་འདི་ཧེ་མ་ལེགས་ཤོམ་སྦེ་ར་ཡོད་དེ་འབད་རུང་འཁོར་ལམ་ལེགས་བཅོས་ཀྱི་ལས་འགུལ་འདི་འགོ་བཙུགས་པའི་ཤུལ་གནས་སྟངས་འདི་སྐྱོ་དྲགས་ཐལ་སོ་ཡི་ཟེར་བཤད་ཅི། ལམ་ལེགས་བཅོས་ཀྱི་ལས་འགུལ་འདི་ནང་རྡོ་རུག་བཞིབ་ནི་དང་ཆུའི་ཡུར་བ་བསལ་ནི་ཚུ་ཚུད་དེ་ཡོད་རུང་མི་སེར་ཚུ་གིས་སླབ་མི་ནང་ལཱ་འདི་གིས་སྦེ་ལམ་གྱི་གནས་སྟངས་འདི་ཧེང་སྐལ་ར་སྐྱོ་དྲགས་སྦེ་ཡར་སོ་ཡི་ཟེར་ཨིན་མས། ཏེ་ལམ་གྱི་གནས་སྟངས་འདི་ལེགས་ཤོམ་མེདཔ་སྦེ་ལོ་རྒྱུས་ཐོན་པའི་ཤུལ་ན་ཧིང་སོ་ནམ་ཞིང་ལམ་འདི་བདའ་སྟེ་གཞུང་གི་འགོ་དཔོན་ལེ་ཤ་ཅིག་གིས་ལྟ་སྐོར་འབད་དེ་ཡོད་རུང་མི་ཚུ་གི་དཀའ་ངལ་འདི་སེལ་ནི་གི་དོན་ལུ་ད་ལྟོ་ཚུན་ཚོད་ངོས་ལེན་འདི་ཨིན་ཟེརཝ་ཅིག་ག་ནི་ཡང་འབད་འབདཝ་མེད་ཟེར་བཤད་ཅི། དེ་གིས་སྦེ་ས་གནས་ཀྱི་མི་སེར་དང་སྤྱི་འོག་གི་ཚོགས་པ་གིས་རྒེད་འོག་ཡིག་ཚང་བརྒྱུད་དེ་རྫོང་ཁག་བདག་སྐྱོང་ལུ་ཞུ་བ་ལེ་ཤ་ཅིག་ར་འབད་ནུག། 2023 གི་ཧེ་མ་འབད་བ་ཅིན་ཏེ་ང་བཅས་ཨ་ནི་ལམ་འདི་ག་རི་ཆེ་བ་དང་ཆུང་བ་ག་ར་ཐལ་ལགས། དེ་ལས་ད་ལྟོ་གི་གནས་སྟངས་ནང་བལྟ་བ་ཅིན་ནི་ད་ག་རི་བོ་ལེ་རོ་ཡོད་མི་རྐྱངམ་ཅིག་ཨ་ཙི་རེ་རེ་གཉིས་ཐལ་མ་གཏོགས་ཅིག་འདི་གཞན་ག་རི་འདི་མ་པ་ལས་ར་མི་ཐལ་ཟེར་ཞུ་ནི་ལགས། བློན་པོ་འདི་ཚུ་བྱོན་ཨ་ནི་ཚུ་གཞུང་གི་ཆེ་མཐོ་ཅན་གྱི་འཐུས་མི་ག་ར་བྱོན་ཏེ་འབད་རུང་ཏེ་ནཱ་འདི་ཨིན་པས། ཕྱག་གི་ལམ་འདི་མི་བཏུབ་པས། ཏེ་ད་ལམ་ལེགས་ཤོམ་སྦེ་མ་བཟོ་ཡི་ཟེར་ཏེ་ཨ་ནི་སྦེ་འདི་གསུངས་གསུངས་ས་ར་ཨིན་པས་ལགས། ཨིན་ཏེ་འབད་རུང་ཏེ་ལོག་ཤུལ་ལས་ཏེ་ནཱ་ལྷོདཔ་ད་འདི་མི་བཏུབ་པས་ཟེར་ར་ཨིན་པས། ཏེ་ནཱ་ལས་འགྱོ་བའི་སྒང་ལས་ད་ལྟོ་ཚུན་ཚོད་བསྒྱུར་བཅོས་ཅིག་ག་ཅི་འབད་མ་ཚུགས་ཟེར། ཕརསཊ་འདི་ཡར་ལས་མར་ཕའུན་ཌེ་ཤཱན་འདི་བརྐོ་བཞག། ཏེ་བརྐོ་བརྐོ་སྦེ་ཕྱེད་ཀ་ལྷོད་ཕྱེད་ཀ་བཏུབ་སྟེ་འདི་ཁོང་གིས་བཟོ་དེས་ལགས། ད་ཨ་ནཱ་ལས་སོ་ལིང་འདི་རྐྱབ་ཤོར་བརྐོ་བཞག་སྦེ་ཏེ་མར་ཁ་ཐུག་ཏེ་རོགས་ད་ཁོང་ར་བསྟུན་གྲོས་རྐྱབ་རྐྱབ་འོང་པས་ལགས། ཏེ་རྡོ་ཐོབ་སའི་ས་གོ་མངམ་ཅིག་ཨ་མི་ནང་འདུག་ཟེར་ལགས། ཏེ་ཡར་ལྟ་འདི་སོ་ལིང་ཡར་ལྟ་རྐྱབ་དགོ་པའི་ས་གོ་ནང་རྐྱབ་དགོཔ་འདྲཝ་ཅིག་འབད་བ་ཅིན་རྡོ་འདི་ད་ཡོད་སའི་ས་གོ་ནང་ལས་ཚུད་དེ་གིས་སྦེ་འབག་སྟེ་སྦེ་བསྐྱལ་དགོ་པས། ཀ་མི་ཊི་གི་སྡེ་ཚན་ནང་ལུ་ད་ལམ་འདི་མ་པ་ལས་ར་མི་བཏུབ་པས། ད་རྩིས་ལེན་མི་ཚུགས་པས་ཟེར་མི་འདི་ང་བཅས་ཀྱིས་ཧེ་མ་ལས་སླབ་སྟེ་ར་ཡོད། ད་ཨ་ནི་ལམ་འདི་ཏེ་རྩིས་འདི་ག་དེ་སྦེ་སྤྲོད་སྤྲོདཔ་ཨིན་ན་འདི་ང་བཅས་ཀྱིས་ཧ་གོ་མ་ཚུགས་ཟེར་ཞུ་ནི་ཨིན་ལགས། ལོ་གསུམ་ཨ་ནི་ཟེར་ཅིག་ནང་སྦེ་འབད་ཚར་བའི་ཤུལ་ལུ་ཏེ་ད་ང་བཅས་ནཱ་གཡུས་ཁ་ལུ་ཏེ་ད་ལམ་འདི་གི་གནས་སྟངས་འདི་ལེགས་ཤོམ་ཅིག་རྒྱུན་འདྲེས་སོ་ནུག་སྦེ་ང་བཅས་གནམ་མེད་ས་མེད་ང་བཅས་ར་མི་སེར་ག་ར་ཏེ་སེམས་དགའ་སྟེ་སྦེ་དེ་སྦེ་སྡོད་སྡོདཔ་ཨིན་ཟེར་ཞུ་ནི་ལགས། ཨིན་དེ་ར་འབད་ཟེར་ཅི་རུང་ཏེ་ད་ལམ་འདི་གི་གནས་སྟངས་འདི་ད་རེས་ཁར་ལྷོདཔ་ད་ལུ་ཏེ་ཧེ་མ་གི་ལམ་གྱི་གནས་སྟངས་འདི་བ་འདི་ད་རེས་ཀྱི་ལམ་གྱི་གནས་སྟངས་འདི་གནམ་མེད་ས་མེད་ཏེ་སྐྱོ་དྲགས་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། སྤུས་ཚད་འདི་མ་པ་ལས་ར་མེདཔ་སྦེ་ད་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། སོ་ལིང་རྐྱབ་ཨ་ནི་གུ་ལུ་ཕར་ཨ་ནི་རྡོ་རུ་བླུགས་སྦེ་བཟོ་བཞག་བཞགཔ་ཅིག་ཡོད་པ། ད་ཨ་ནི་འདི་བེསི་ཀོསཊ་ཟེར་མི་འདི་ཨ་ནི་འདི་མ་པ་ར་ཚགས་ཁར་ཚུད་པ། ཁོང་གིས་ས་ཆ་ཨ་ནི་སྤྲོད་བཀོ་སྦེ་དེ་ལས་ཁོང་ར་གིས་སོ་ལིང་རྐྱབ་ནི་ཟེར་སྤྲོད་བཀོ་བཞག་སྦེ་ཏེ་དེ་ཤུལ་མ་ནཱ་ལམ་འདི་ཐེངས་མ་གཅིག་ལུ་ར་མར་གཡུས་ཀྱི་མཇུག་ལས་མར་ཏེ་ལམ་ཨ་ནི་གནས་སྟངས་ལེགས་ཤོམ་མེད་ས་ལུ་མར་སོ་ལིང་རྐྱབ་པར་ཡར་སོ་ཡི་ལགས། ད་ཨ་ནི་ཅིག་ཡར་སོང་པའི་སྒང་ལས་དེ་ལས་རྟིང་ལས་མར་ལས་སྦེ་ལོག་ཡར་འོང་པའི་སྒང་ལས་ད་ཨ་ནི་ས་གོ་ནང་གི་འདི་ད་ཁོང་གིས་རྫོང་ཁག་ནང་ལས་རོགས་ཧེ་མ་རྫོང་གཞུང་གི་ཁ་ཐུག་ལས་རྩིས་ས་ཐོན་མི་གི་སོ་ལིང་གི་ཀི་ལོ་མི་ཊར་གྱངས་ཁ་འདི་ཚང་སོ་ཡི་ཟེར། ད་ཨ་ནཱ་ལས་རྐྱབ་མ་ཚུགས་རྐྱབ་མ་བཏུབ་པར་ལུས་སོ་ཡི། ཏེ་རྫོང་ཁག་བདག་སྐྱོང་གི་འགོ་དཔོན་ཚུ་དང་འཁྲིལ་བ་ཅིན་ལམ་འདི་ཉམས་བཅོས་ལེགས་ཤོམ་སྦེ་འབད་དེ་ན་ཧིང་མི་སེར་ཚུ་ལུ་རྩིས་སྤྲོད་སྤྲོདཔ་ཨིན་ཟེར་བཤད་ཅི། ད་རུང་འགོ་དཔོན་ཚུ་གིས་འཕྲལ་ཁམས་ཅིག་ཁར་ལཱ་མཇུག་བསྡུ་སྟེ་ཉམས་བཅོས་ཀྱི་ཞག་དུས་མ་ཚང་པའི་ཧེ་མ་ལམ་འདི་ཞིབ་དཔྱད་འབད་བའི་སྐབས་ལམ་གྱི་ཆ་ཤས་ལེ་ཤ་ཅིག་ཉམས་བཅོས་འབད་དགོཔ་སྦེ་མཐོང་ཡི་ཟེར་ཨིན་མས། དེ་གིས་སྦེ་ཁག་འབགཔ་གིས་ཡང་ལམ་ཉམས་བཅོས་འབད་དགོཔ་ཡོད་མི་ཚུ་ཁོ་ར་གིས་འབད་ནི་སྦེ་ཁ་བཟེད་ཡོདཔ་ཨིན་མས། དེ་དང་གཅིག་ཁར་ཧེ་མའི་སྤྱི་འོག་ཚོགས་པ་འདི་ཁག་འབག་གི་ལཱ་འདི་ནང་འབྲེལ་བ་ཡོད་ནི་དེ་གིས་ལམ་གྱི་རྩོད་རྙོག་ཐོན་པའི་ཤུལ་ཚོགས་པ་འདི་ཁག་འབག་ནང་ལས་བཏོན་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བསམ་རྩེ་ལུ་ཕུན་ཚོགས་དཔལ་རི་རྒེད་འོག་ནང་ལུ་སུག་ཏི་ཆུ་ནང་ལས་ཕར་རྡོ་དང་བྱེམ་བཏོན་ནི་གི་ལཱ་འབད་མི་དེ་གིས་ཆུ་ཡི་གི་ཚད་འདི་ཡར་སེང་འགྱོ་དོ་ཡོདཔ་ད་མདོ་ལས་དང་དུམ་བཞི་སྒང་དེ་ལས་ཆུ་ཐར་གསུམ་གཡུས་ཁ་གི་མི་སེར་དེ་ཚུ་སུག་ཏི་ཆུ་བརྒལ་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་མི་དེ་ཚུ་གིས་བཤད་མི་ནང་ལུ་རྡོ་དང་བྱེམ་བཏོན་མི་སྒེར་གྱི་ལས་སྡེ་དེ་གིས་ལཱ་དེ་ཚུ་ལེགས་ཤོམ་སྦེ་འཛིན་སྐྱོང་འཐབ་མ་ཚུགསཔ་ལས་སློབ་ཕྲུག་དང་ཕར་ཚུར་རྒྱུན་འབྲེལ་འཐབ་མི་དེ་ཚུ་ལུ་སྟབས་མ་བདེ་ཁག་ཁ་བཟོ་ཡི་ཟེར་ཨིན་མས། གོམ་དྲུག་ལུ་མདོ་ལས་དང་དུམ་བཞི་སྒང་དེ་ལས་ཆུ་ཐར་གསུམ་གཡུས་ཁའི་མི་ཚུ་སུག་ཏི་ཆུ་བརྒལ་འགྱོ་ནི་དེ་གནམ་མེད་ས་མེད་ལཱ་ཁག་ཅིག་ལུ་འགྱུར་ནུག། མི་ཚུ་ཡང་ཆུ་ཡི་རླབས་ཤུགས་ཡོད་ས་ལས་ནཱ་ཐལ་སྦེ་འགྱོ་ས་མཐོངམ་མ་ཚད་ཁོང་ལ་ལུ་ཅིག་ཕར་ཁར་འགྱོ་ནིའི་དོན་ལུ་འཕྲུལ་ཆས་ཨེགསི་ཀེ་ཝེ་ཊར་ཚུ་ལག་ལེན་འཐབ་ཨིན་མས། དེ་བཟུམ་མའི་གནས་སྟངས་ནང་སློབ་ཕྲུག་ཚུ་སློབ་གྲྭ་ནང་ལྷོད་མ་ཚུགས་པའི་དཀའ་ངལ་དང་ནཝ་ཚཝ་ར་འགྱོཝ་ད་གསོ་བའི་སྨན་བཅོས་ཡང་དུས་ཚོད་ཁར་ཐོབ་མ་ཚུགས་པར་ཉིན་ལྟར་གྱི་ལཱ་ལུ་ཐོ་ཕོག་སྟེ་འདུག། पब्लिक क्लियरेन्स दिँदाखेरि हामीले पहिल्यै भनेको छ कि पब्लिकलाई चाहिँ, जनतालाई चाहिँ རྡོ་དང་བྱེམ་བཏོན་ནིའི་ལཱ་འདི་གནང་བ་སྤྲོད་པའི་སྐབས་མི་སྡེ་ལུ་ཐོ་ཕོག་ནི་མི་འོང་ཟེར་སླབ་སླབཔ་ཨིན། ཨིན་རུང་ད་རེས་ལས་འགུལ་མཇུག་བསྡུ་རནམ་ད་ལས་སྡེ་འདི་གིས་ལཱ་ཚུ་ལེགས་ཤོམ་སྦེ་འབད་མ་བཏུབ་པར་སུག་ཏི་ཆུ་འདི་བསྒྲལ་བཅུགཔ་མས། ཁོང་གིས་དུས་རྒྱུན་དུ་ར་རོ་ཚུ་བསལ་ད་པ་ཅིན་ཆུ་ཡི་ཚད་འདི་རན་ཏོག་ཏོ་ཅིག་སྦེ་སྡོད་འོང་། ཨིན་རུང་ཁོང་གིས་དེ་སྦེ་འབད་མ་བཏུབ་ལས་ད་རེས་མི་དང་སྣུམ་འཁོར་ཚུ་ཡང་ཆུ་བརྒལ་འགྱོ་མི་ཚུགས་པས། འཕྲལ་འཕྲལ་སྐབས་ཨ་ལུ་ཚུ་སློབ་གྲྭ་ནང་ཡང་བཏང་མི་ཚུགས་པས། गाडी पनि तर्न सक्दैन। आज बिहान नानीहरू कोही पनि स्कुल जानु सकेन। अब हाम्रो यहाँ पब्लिकहरूलाई चाहिँ अब धेरै नै ཆུ་བསྒྲལ་མི་དེ་གིས་ང་བཅས་ལུ་གནམ་མེད་ས་མེད་སྟབས་མ་བདེཝ་ཐོནམ་མས། ཨ་ལུ་ཚུ་སློབ་གྲྭ་ནང་དུས་ཚོད་ཁར་ལྷོད་མི་ཚུགས་པས། དེ་ལས་གློ་བུར་གྱི་གནས་སྟངས་རེ་ཐོནམ་ད་ཆུ་བརྒལ་ཏེ་སྨན་ཁང་ནང་འགྱོ་ནི་དེ་ཧེང་སྐལ་ལཱ་ཁག་འདུག། कुनै बिमारी हुँदा हामी हस्पिटलमा पुग्नु साह्रो पर्दैछ। མི་སེར་ཚུ་ཡང་གནས་སྟངས་འདི་ལུ་ད་དབུགས་སྐམ་སྟེ་ཁ་ཙ་ཁ་ཉིནམ་ཅིག་ཁར་ཕུན་ཚོགས་དཔལ་རི་རྒེད་འོག་བདག་སྐྱོང་ལུ་ཉོགས་བཤད་བཀོད་ནུག། དེ་ལུ་རྒེད་འོག་བདག་སྐྱོང་གིས་ས་གནས་ཀྱི་འགོ་དཔོན་ཚུ་དང་ལས་སྡེ་དེ་ལས་ངོ་ཚབ་ཚུ་དེ་ལས་མི་སྡེའི་འཐུས་མི་ཚུ་འཁྱིད་ཞིནམ་ལས་ས་གོ་ནང་མཉམ་འབྲེལ་ལྟ་སྐོར་ཅིག་འགོ་འདྲེན་འཐབ་ནུག། དེ་སྒང་གཡུས་ཁའི་མི་ཚུ་ཚ་གྱང་ཚུ་བསལ་ཡོདཔ་མ་ཚད་རྡོ་དང་བྱེམ་བཏོན་མི་ལས་སྡེ་དེ་ལུ་ལམ་ལུགས་དང་སྒྲིག་གཞི་ལས་ལོག་ཅི་ར་འགལ་ཡོད་པའི་ཐག་བཅད་ཀྱི་ཉེན་བརྡའི་ཡི་གུ་ཡང་བཏང་ཡོདཔ་ཨིན་མས། ཏེ་རྡོ་དང་བྱེམ་བཏོན་མི་ལས་སྡེ་དེ་གིས་ཧེ་མའི་གན་རྒྱ་ནང་བཀོད་དེ་ཡོད་མི་ཁ་ཚིག་ལུ་གནས་དགོཔ་ཨིནམ་ད་དེ་ཡང་ཆུའི་ཚད་རྒྱུན་སྐྱོང་དང་ར་རོ་ཚུ་བསལ་ནི་སློབ་ཕྲུག་ཨ་ལུ་དང་གློ་བུར་གྱི་གནས་སྟངས་ཐོནམ་ད་གཡུས་ཁའི་མི་ཚུ་ལུ་འཕྲུལ་ཆས་ཀྱི་རྒྱབ་སྐྱོར་འབད་ནི་ཚུ་ཨིན་མས། དེ་གུ་གནམ་བྱཱར་མི་མང་སྐྱེལ་འདྲེན་གྱི་ལམ་ཚུ་ནམ་ར་འབད་རུང་ཐལཝ་སྦེ་བཞག་དགོ་ཟེར་ཨིན་མས། ཏེ་རྡོ་དང་བྱེམ་བཏོན་མི་ལས་སྡེ་གི་ཇོ་བདག་གིས་སླབ་མིའི་ནང་མི་ཚུ་གིས་དེ་སྦེ་ཁ་ཉེས་བཀལ་ཏེ་འབད་རུང་ཁོང་གི་ཁ་ཐུག་ལས་ལམ་ལུགས་ལུ་གནས་ཏེ་མི་སེར་ཚུ་ལུ་ཆ་རོགས་འབདཝ་འབད་ས་ཡོད་ཟེར་བཤད་ཅི། ད་རུང་ཁོ་གིས་སླབ་མིའི་ནང་ཆུའི་ཚད་ཡར་སེང་འགྱོ་མི་དང་འབྲེལ་བའི་དཀའ་ངལ་ཚུ་སེལ་ནི་དང་ལམ་བཅོ་ཁ་རྐྱབ་ནི་གི་ཐད་ཁར་ལུ་ཡང་རྒྱབ་སྐྱོར་འབད་དོ་ཟེར་ཨིན་མས། དེ་དང་གཅིག་ཁར་རྒེད་འོག་གི་འགོ་དཔོན་ཚུ་གིས་མི་སེར་ཚུ་ལུ་ཁོང་གི་ཧོངས་ལས་གནས་སྟངས་འདི་ལྟ་རྟོག་འབད་དེ་ར་སྡོད་འོང་ཟེར་བཤད་ནུག། ཏེ་རྒེད་འོག་ཡིག་ཚང་དང་འཁྲིལཝ་ད་སུག་ཏི་ཆུ་ནང་ལས་རྡོ་དང་བྱེམ་བཏོན་ནིའི་ལཱ་ཚུ་ཡང་ལོ་གསུམ་གྱི་ཧེ་མ་ལས་འགོ་བཙུགས་ཏེ་དུས་ཅི་མཇུག་བསྡུ་ནི་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་རེས་ནངས་པ་ཨོསི་ཊེ་ལི་ཡ་གི་ས་གནས་ཁག་དེ་ཚུ་ནང་ལྷོད་མི་འབྲུག་པའི་གི་མི་སྡེ་དེ་ཚུ་གི་ནང་དོག་ལུ་དཀའ་བ་ཚད་མེད་པའི་གི་ཉམས་ཅིག་ཤར་དོ་ཡོདཔ་ཨིན་མས། ཏེ་ཁོང་འབྲུགཔ་མང་ཤོས་ཅིག་ར་ཕྱིའི་རྒྱལ་ཁབ་ལུ་སྡོད་དེ་སྦེ་ལོ་ལེ་ཤ་ལང་མི་དང་བསྟུན་གཡུས་དྲན་དོ་ཡོདཔ་ལས་ད་རེས་མི་དབང་མངའ་བདག་རིན་པོ་ཆེ་ཨོསི་ཊེ་ལི་ཡ་ལུ་བྱོན་ནི་སྦེ་ལྷོད་མི་དེ་ཁོང་གི་དོན་ལུ་རེ་བ་དངོས་སུ་འགྲུབ་དོ་བཟུམ་ཅིག་ཨིནམ་སྦེ་བཤད་ཅི། ཨོསི་ཊེ་ལི་ཡ་ལུ་ས་གནས་ཐེམ་ཐད་ཁར་ལས་ཕར་ཡོད་མི་འབྲུགཔ་ཆ་ཁྱབ་མི་དབང་མངའ་བདག་རིན་པོ་ཆེ་ཨོསི་ཊེ་ལི་ཡ་ལུ་གཟིགས་སྐོར་གནང་པར་བྱོན་ནི་ལུ་སང་ལངས་ཏེ་ར་སྒུག་དོ་ཡོདཔ་ཨིན་མས། དེ་དང་འབྲེལ་ཏེ་འབྲུག་པའི་མི་སྡེ་གི་འགོ་ཁྲིདཔ་ཚུ་གིས་ཡང་མི་དབང་མངའ་བདག་རིན་པོ་ཆེ་ཕེབས་བསུ་ཞུ་ནིའི་དོན་ལས་བཅའ་སྒྲིག་ཚུ་རྐྱབ་པའི་སྒང་ར་ཨིན་མས། ཏེ་པརཐ་ལུ་འབད་བ་ཅིན་ས་གནས་ཁག་ཚུ་ནང་མི་དབང་མངའ་ཞབས་མཆོག་ལུ་བསུ་བ་ཕུལ་ནི་གྲ་སྒྲིག་འབད་དོ་ཡོདཔ་ཨིན་མས། སྐྱེས་ལོ་46ལང་མི་འཆི་མེད་ཚེ་དབང་འདི་ལོ་10དེ་ཅིག་གི་ཧེ་མ་པརཐ་ལུ་ལྷོད་ནུག། ཁོ་གིས་པརཐ་ལུ་ཁག་ཆེ་བའི་ལས་རིམ་ཚུ་གི་སྐབས་བཅའ་སྒྲིག་རྐྱབ་རོགས་འབད་དོ་ཡོདཔ་ད་ད་རེས་ཡང་ཨ་རྟག་དང་མ་འདྲ་བའི་དགའ་ཚོར་སྐྱེས་ཏེ་མི་སྡེའི་ལྷ་ཁང་ནང་ཆ་རོགས་འབད་བར་འོང་ཡོདཔ་ཨིན་མས། ད་ཚུན་ཚོད་འབད་རུང་ཨ་ནི་སྦེ་ཕྱག་ཞུ་སྟེ་ད་ལས་འདི་ད་མངའ་བདག་རིན་པོ་ཆེ་བྱོནམ་ད་འདི་ང་བཅས་ར་ས་ས་དི་སི་དི་དི་སྦེ་ར་ཏེ་ཕྱི་རུ་ཡང་མ་ལོ་བར་གནམ་མེད་ས་མེད་སེམས་དགའ། ད་མངའ་བདག་རིན་པོ་ཆེ་ནངས་པ་ར་ནཱ་བྱོན་རུང་ཏེ་སེམས་དགའཝ་སྦེ་ཡོད་ཟེར་ཞུ་ནི་ཨིན་ལགས། ཁྲོམ་འདི་གི་ས་གནས་གཞན་ཅིག་ནང་རང་ལུགས་ཀྱི་ལས་རིམ་ཚུ་སྦྱང་བ་འབད་བའི་སྒང་ཨིན་མས། འབྲུག་ལུ་སྡོད་མི་ཚུ་ཨིན་པ་ཅིན་རྒྱལ་ཡོངས་ཀྱི་དུས་སྟོན་སྦོམ་ཚུ་གི་སྐབས་དང་མི་དབང་མཆོག་གཟིགས་སྐོར་ལུ་བྱོན་པའི་སྐབས་དེ་ལས་འཕྲལ་འཕྲལ་མཇལ་འཕྲད་ལས་རིམ་ཚུ་གི་སྐབས་མི་དབང་མངའ་བདག་རིན་པོ་ཆེའི་ཞལ་མཇལ་ནི་གོ་སྐབས་ཡོད་རུང་ཨོསི་ཊེ་ལི་ཡ་ལུ་སྡོད་མི་ཚུ་གི་དོན་ལུ་མི་དབང་མངའ་བདག་རིན་པོ་ཆེ་ཕྱི་རྒྱལ་ལུ་སྦེ་མཇལ་འཕྲད་ཞུ་ནིའི་གོ་སྐབས་འདི་སྐལ་བ་བཟང་ཤོས་ཅིག་འོང་ནི་ཨིན་མས། ད་རེས་ཨོསི་ཊེ་ལི་ཡ་ལུ་ཡོད་པའི་འབྲུགཔ་མང་ཤོས་ཅིག་ཨོསི་ཊེ་ལི་ཡ་ལུ་ལྷོད་ཞིནམ་ལས་འབྲུག་ལུ་ཚར་གཅིག་ར་ལོག་སྟེ་ལྷོད་མ་ཚུགས་མི་ཚུ་ཨིན་མས། ཏེ་རྒྱལ་ཡོངས་དུས་ཆེན་སྒང་མི་དབང་མངའ་བདག་རིན་པོ་ཆེ་གིས་ཁོང་ལུ་གསུང་བཤད་གནང་བའི་སྐབས་ཁོང་ཆ་ཁྱབ་སེམས་འཁྲུལ་དོ་ཡོདཔ་ཨིན་མས། མི་དབང་མཆོག་ཨོསི་ཊེ་ལི་ཡ་ལུ་སྡོད་མི་འབྲུགཔ་ཆ་ཁྱབ་ལུ་མཇལ་འཕྲད་གནང་བར་བྱོན་མི་དེ་ཡང་མི་དབང་མཆོག་གིས་ཁོ་རའི་མི་སེར་ཚུ་ལུ་ཐུགས་བྱམས་པ་དང་བརྩེ་བ་ཡོད་པའི་བརྡ་མཚོན་ཅིག་ཨིན་མས། ལོ་གཉིས་དེ་གསུམ་དེ་ཅིག་གི་རྒྱབ་ལས་ར་ཏེ་མི་དབང་མངའ་བདག་རིན་པོ་ཆེ་ནཱ་བྱོན་ནི་བྱོན་ནི་ཟེར་སླབ་སྦེ་ག་ར་ཏེ་ཁ་སྐོམ་ཆུ་ལས་དྲན་སྦེ་སྒུག་སྟེ་ཡོད་མི་དེ་ཏེ་ད་རེས་དངོས་སུ་སྦེ་བྱུང་སྦེ་འབདཝ་ད་ལུ་ཏེ་ད་ང་བཅས་ར་མི་ཚེ་གཅིག་ནང་ལུ་མཇལ་བར་ཕངས་པའི་གི་ཏེ་ཉིནམ་ཅིག་སྦེ་ཏེ་ག་ར་གིས་མནོ་བསམ་དེ་སྦེ་བཏང་སྟེ་ད་ག་ར་གིས་དེ་དང་འཁྲིལ་ཏེ་གི་སྦེ་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཏེ་རང་རང་སོ་སོ་གི་འགན་ཁུར་འདི་ཚུ་བསྣམས་ཏེ་གི་སྦེ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་ནཱ་ལས་ཐུགས་མཉེས་ཏོག་ཏོ་སྦེ་བཟོ་ཚུགས་པའི་གི་རེ་བ་དང་སྨོན་ལམ་བཏབ་སྟེ་ར་ཡོད་ཟེར་ཞུ་ནི། ཏེ་བླམ་ཚེ་རིང་དབང་ཕྱུག་གིས་འབད་བ་ཅིན་མི་དབང་མཆོག་ཨོསི་ཊེ་ལི་ཡ་ལུ་བྱོན་མི་འདི་མི་དབང་མཆོག་དང་འབྲུག་པའི་མི་སེར་ཚུ་གི་བར་ན་ཐ་དམ་ཚིག་དང་ཐུགས་མཐུན་ཁྲིམས་གཙང་ཡོད་པའི་བརྡ་མཚོན་ཨིན་ཟེར་བཤད་ཅི། ལས་རིམ་འདི་མཐར་འཁྱོལ་ཅན་ཅིག་བྱུང་བཅུག་ཟེར་བའི་གི་སྨོན་ལམ་དང་གཅིག་ཁར་ལུ་མི་དབང་མངའ་བདག་རིན་པོ་ཆེ་གི་མཛད་འཆར་ནཱ་ལས་ཕར་ད་ཏེ་ནམ་མཁའ་དང་མཉམ་པའི་གི་མཛད་འཆར་འདི་ཚུ་ག་ར་དེ་ལས་ཏེ་ཐུགས་འདུན་ཡིད་བཞིན་དུ་འགྲུབ་སྟེ་གི་སྦེ་དེ་ལས་ དུས་རྟག་བུ་རྒྱུན་དུ་ང་བཅས་ར་འབྲུག་མི་ཆ་ཁྱབ་ཀྱི་སྤྱི་གཙུག་གི་ཉི་ཟླ་སྦེ་བཞུགས་ཏེ་གི་སྦེ་ང་བཅས་ཆ་ཁྱབ་ཀྱི་ལམ་སྟོན་ཕམ་བཟུམ་ཅིག་བཟུམ་སྦེ་གི་གཅེས་སྐྱོང་དེ་ལས་ཏེ་སློབ་དཔོན་ཅིག་བཟུམ་སྦེ་གི་ལམ་སྟོན་གནང་སྟེ་གི་སྦེ་ཏེ་དུས་རྟག་བུ་རྒྱུན་དུ་ང་བཅས་ཀྱི་དབུ་བླ་སྦེ་ར་བཞུགས་བཅུག་ཟེར་བའི་གི་སྨོན་ལམ་བཏབ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་ཨིན་ལགས། ཨོསི་ཊྲེ་ལི་ཡ་ལུ་ཡོད་མི་འབྲུགཔ་ཚུ་གི་གྲས་ལས་མང་ཤོས་ཅིག་ར་པརཐ་ལུ་ཡོདཔ་ཨིན་མས། ཁ་ཙ་ཁ་ཉིནམ་ཅིག་ཁར་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་ཁྲོམ་འདི་ཁར་མི་དབང་མངའ་བདག་རིན་པོ་ཆེ་མཇལ་འཕྲད་ཀྱི་དོན་ལུ་ཐོ་བཀོད་འབད་མི་འདི་ལས་རིམ་གྱི་ས་གོ་གི་ཤོང་ཚད་ལས་མང་སོངམ་ལས་མི་དབང་མངའ་བདག་རིན་པོ་ཆེ་གིས་མི་ཚུ་སྡེ་ཚན་གཉིས་སྦེ་བཟོ་ཞིནམ་ལས་སྤྱི་ཚེས་17གྱི་ཚེ་ཡང་མཇལ་འཕྲད་གནང་ནི་སྦེ་བཀའ་གནང་ཡི་ཟེར་ཨིན་མས། སྣུམ་འཁོར་འདི་ཚུ་འབད་བ་ཅིན་རང་རང་སོ་སོ་གི་སྣུམ་འཁོར་བདའ་འོང་ནི་གི་ཐུགས་བསམ་བཞེས་མ་ད་ཕར་སྣུམ་འཁོར་བཞག་སའི་གི་ས་གོ་མེད། ཨིན་རུང་ག་ཅི་སྟབས་བདེ་ཏོག་ཏོ་ཡོད་ཟེར་བ་ཅིན་ཊཱནསི་པོརཊ་གི་ཁ་ཐུག་ལས་ཏེ་ཊེན་དང་བཱསི་གི་ཞབས་ཏོག་འདི་ཚུ་ཡང་ཐེབས་བཙུགས་ནི་གི་ང་བཅས་ཁོང་སྐུ་ཚབ་ཡིག་ཚང་གི་ཁ་ཐུག་ལས་ཁོང་ལུ་ཡི་གུ་འདི་ཚུ་ཡང་ཕུལ་ཏེ་ཡོད། ཨ་ནི་འབདཝ་ད་ལུ་ཏེ་མི་མང་གི་སྐྱེལ་འདྲེན་གྱི་ཞབས་ཏོག་ཊཱནསི་པོརཊ་གི་ཁ་ཐུག་ལས་ཊེན་དང་བཱསི་འདི་ཚུ་བཙུགས་ཏེ་སྦེ་ཞབས་ཏོག་ཏེ་སྟབས་བདེ་ཏོག་ཏོ་སྦེ་ཡོད། ཏེ་འདི་ཚུ་ར་བཱསི་དང་ཊེན་འདི་ར་ཏེ་ལག་ལེན་འཐབ་གནང་ཟེར་ལགས། དེ་བཟུམ་སྦེ་ཀེན་བེ་ར་དང་སིཌ་ནི་ལུ་ཡང་གནས་སྟངས་འདི་ཆ་འདྲ་སུ་ཅིག་སྦེ་མི་ཆ་མཉམ་སང་ལང་སྟེ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་ས་གནས་གཞན་ཁར་སྡོད་མི་ཚུ་ཨིན་པ་ཅིན་མི་དབང་མངའ་བདག་རིན་པོ་ཆེ་བྱོན་སའི་ཁྲོམ་ཐག་ཉེ་ཤོས་འདི་ཁར་འགྱོ་ནི་གི་ལས་འགུལ་སྒྲིག་ཡོདཔ་ཨིན་མས། མི་དབང་མཆོག་གིས་སིཌ་ནི་དང་ཀེན་བེ་ར་དེ་ལས་པརཐ་ལུ་གཟིགས་སྐོར་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོསི་ཊྲེ་ལི་ཡ་ལས་བསོད་ནམས་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། དཔལ་འབྱོར་མཁས་པ་ཇོ་སེཕ་སི་ཊིག་ལིཚ་གིས་འབད་བ་ཅིན་དཔལ་འབྱོར་གྱི་ལྟེ་བ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་བཟུམ་འདི་ཚུ་ནང་ལུ་ཁྲལ་གྱི་ཐད་ཁར་ལུ་ཐབས་ལམ་འདི་ཚུ་ལེགས་ཤོམ་སྦེ་ར་བཏོན་དགོཔ་ཡོདཔ་ཨིན་མས། ཨོསི་ཊྲེ་ལི་ཡ་ལུ་ཡོད་མི་འབྲུགཔ་ཆ་ཁྱབ་ཀྱིས་མི་དབང་མངའ་བདག་རིན་པོ་ཆེ་ཨོསི་ཊྲེ་ལི་ཡ་ལུ་བྱོན་ནི་སྦེ་ཡོད་མི་འདི་ཁོང་གི་དོན་ལས་རེ་བ་དངོས་སུ་འགྲུབ་དོ་བཟུམ་ཅིག་ཨིནམ་སྦེ་བཤད་ཅི། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ས་གནས་ཁག་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་8པའི་གི་ཚེས་6ཧེ་མམ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྒྱལ་བའི་གི་སྐུ་གསུང་ཐུགས་རྟེན་བཞེངས་ནི་དང་རབ་གནས་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི། གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི། ཚོང་ལཱ་གསརཔ་འགོ་བཙུགས་ནི་དང་སྐྱེ་ཤིང་མེ་ཏོག་བཙུགས་ནི། དེ་བཟུམ་སྦེ་ཞིང་ཁར་སོན་བཏབ་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་ཁྱིམ་གསར་པའི་གི་ལས་སྣ་དང་དེ་བཟུམ་སྦེ་བག་མ་གཏོང་ལེན་འབད་ནི། དེ་ལས་གཉེན་གྱི་རྟེན་འབྲེལ་བརྩི་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་8པ་ཚེས་6ཤུལ་མམ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི། ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ལེགས་པའི་རྟེན་འབྲེལ་འབད་ནི་དང་ཁྱིམ་གསར་པའི་ནང་འཛུལ་ནི། ཁྱིམ་ཐོག་བཀབ་ནི་དང་ཞིང་ཁར་སོན་བཏབ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་སྤྱི་གཞིས་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་སྤྱི་གཞིས་སྒྲུབ་མཆོད་འདི་རང་ཟླ་8པ་ཕྱི་མའི་ཚེས་6་ཕྱི་མ་སྤྱི་ཟླ་10པའི་སྤྱི་ཚེས་9ལུ་འཆམ་རྒྱུག་དང་ནང་འཆམ་ཚེས་7དང་8ཆད་དེ་ཚེས་9དང་10སྤྱི་ཟླ་10པའི་སྤྱི་ཚེས་10ལས་12ཉིན་གྲངས་བཞི་གི་རིང་ལུ་གནང་ནི་ཨིནམ་ལས་སྒྲུབ་མཆོད་མཇལ་འདོད་ཡོད་མི་ཚུ་མཇལ་གནང་ཟེར་སྤྱི་གཞིས་འགན་འཛིན་གྲྭ་ཚང་གི་འཛིན་སྐྱོང་ཚོགས་པ་གིས་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་17166885གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། མཛོད་ཐོག་དངུལ་ཀྲམ་30000ལས་ལྷག་ནི་མེདཔ་ད་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་འབད་དགོཔ་ད་རྩེད་འགྲན་རེའུ་མིག་འདི་ཨར་ཊི་སི་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17ལུ་ཨར་ཊི་སི་རྔ་བའི་བུ་བ་ཅོ་དང་མཐའ་གཅིག་གི་རྩེདམོ་འདི་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྒྲ་འདོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་ཨིས་ཊུ་ཌིའོ་3ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་དོམ་པ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་དཀོན་མཆོག་བརྒྱ་རྩ་མཆོད་ནི་དེ་རང་ཟླ་8པའི་ཚེས་11ལུ་མཆོད་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གོང་གི་ཚེས་གྲངས་ཁར་བྱོན་གནང་ཟེར་སྦྱིན་བདག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ང་བཅས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ནང་འཁོད་ནང་ལུ་ད་འདི་ནང་ལུ་ང་བཅས་ར་ཚོང་ལཱ་འབད་མི་དེ་ལས་ཚོང་ལཱ་འགོ་བཙུགས་མི་འདི་ཚུ་གིས་དེ་ལས་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་འདི་ཚུ་འབད་དེ་གིས་སྦེ་ཕུལ་དོ་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ད་ལས་རིམ་ནང་ལུ་ཏེ་ང་བཅས་ར་བཅའ་མར་གཏོགས་པ་ཅིག་གནང་མི་འདི་ཏེ་བྷུ་ཊཱན་ཧའི་ཌོ་པོ་ནིཀསི་གཞི་བཙུགས་འབད་མི་ཏེ་ཀུན་ལེགས་དབང་མོ་ནཱ་ལུ་ཡོད་ཟེར་ཞུ་ནི་ལགས། ད་མོ་ར་གི་ཚོང་ལཱ་གི་སྐོར་ལས་མདོར་བསྡུས་ཅིག་ཏེ་ཞུ་དོ་ཅིག་འབད་བ་ཅིན་ད་འདི་ནང་ལུ་ང་བཅས་ར་ཏེ་ས་འདི་མ་པ་ལས་ལག་ལེན་མ་འཐབ་པར་འབད་ཞིནམ་ལས་ཆུ་རྐྱངམ་ཅིག་ལག་ལེན་འཐབ་ཞིནམ་ལས་ཏེ་མོ་གི་ཁ་ཐུག་ལས་འདི་ནང་ལུ་ཏེ་སོ་ནམ་གྱི་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་འབད་དོ་ག་ག་ཅི་བཟུམ་ཅིག་ཨིན་ན་ཏེ་བྷུ་ཊཱན་ཧའི་ཌོ་པོ་ནིཀསི་ཟེར་མི་འདི་ཏེ་ག་ཅི་བཟུམ་ཅིག་ཨིན་ན་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ནཱ་ལུ་དྲི་བ་དང་པ་ར་ཨ་ནི་ཞུ་དགོ་པས། ད་ནཱ་གི་ཁ་ཐུག་ལས་བྷུ་ཊཱན་ཧའི་ཌོ་པོ་ནིཀསི་འདི་ལགས་འགོ་བཙུགས་ནི་ཨིན་ཟེར་སླབ་ད་ལུ་ག་དེ་སྦེ་མནོ་བསམ་ཅིག་ག་དེ་སྦེ་བཏང་སྦེ་ག་དེ་སྦེ་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་འགོ་བཙུགས་གེ། ལགས་ལགས། ཏེ་དང་པ་ར་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། གོ་སྐབས་བཟང་པོ་ཨ་ནི་བཟུམ་ཅིག་གནང་མི་འདི་ལུ་ལགས། དེ་ལས་ད་མ་པ་ཨ་ནི་བྷུ་ཊཱན་ཧའི་ཌོ་པོ་ནིཀསི་ཟེར་མི་འདི་ང་གིས་ཧེ་མ་ད་གནམ་ལོ་2001ནང་སྦེ་འགོ་བཙུགས་ཡི་ལགས། ཏེ་ད་ང་གི་ཀ་ཟིན་ཕོ་རྒནམ་ཅིག་སྦེ་ལགས། ཏེ་ཁོ་གིས་སླབ་དེ་བ་ཀུན་ལེགས་ཁྱོད་ཀྱིས་འབད་བ་ཅིན་འབད་ཚུགས་ནི་བཟུམ་ཅིག་འདུག་མས། རོགས་ཕར་སིང་ག་པོར་དང་ཕི་ལི་པིནསི་ནང་ལས་ཕར་གནམ་མེད་ས་མེད་པོ་པུ་ལར་འགྱོ་ནུག། ཁྱོད་ཀྱིས་འབད་ཚུགས། ཏེ་དེ་ག་ཅི་སྨོ་ཟེར་བ་ཅིན་ཏེ་ང་ར་གིས་ད་པླམ་བིང་དང་ཨི་ལེག་ཊི་ཀལ་ལཱ་དང་ཨ་ནི་ཨ་ཙི་རེ་འགྱོ་བཏུབ་ཟེར་ཞུ་ནི་ལགས། ཏེ་ཨ་ནི་འབད་ཚུགས་པ་ཅིན་ཁྱོད་འཇམ་ཏོང་ཏོ་སྦེ་གནམ་མེད་ས་མེད་ལེགས་ཤོམ་འགྱོ་འོང་ཟེར། ཏེ་ཁོ་གིས་ཨ་ནི་བཟུམ་ཅིག་སླབ་ཐོན་ཞིནམ་ལས་ཏེ་ང་གིས་གུ་གཱལ་ནང་ལས་ཕར་སརཆ་འབད་ད་ཡི་ལགས། གནམ་མེད་ས་མེད་གོ་སྐབས་སྦོམ་སྦེ་ར་མཇལ་ཡི་ཟེར་ཞུ་ནི་ལགས། ཏེ་ཨ་ནཱ་ལས་གནམ་ལོ་2001ནང་ལས་འགོ་བཙུགས་ཡི་ཟེར་ཞུ་ནི་ལགས། ད་འདི་ནང་ལུ་ད་ཁྱོད་ར་གིས་ད་ཨ་ནི་བཟུམ་མའི་གི་གནས་སྟངས་ནང་ལས་ཕར་ད་གུ་གཱལ་ནང་ལས་ཕར་ད་འབདཝ་ད་ལུ་རྐྱངམ་ཅིག་ད་འདི་ནང་ལུ་ལེགས་ཤོམ་འདུག་ཟེར་མི་འདི་ད་གིས་མཁྱེན། དེ་ལས་ནཱ་ལས་ད་ལཱ་འབད་ནི་འདི་ཚུ་འགོ་བཙུགས་བཙུགསཔ་ཨིན་མས་པ། ད་ཨ་ནི་འབདཝ་ད་ལུ་ཕྲང་ཕྲང་ས་ར་ད་ཧའི་ཌོ་པོ་ནིཀསི་ཟེརཝ་ད་ལུ་ད་ང་བཅས་ར་གི་ས་གུ་ལོ་ཐོག་བཏབ་དོ་བཟུམ་སྦེ་མེན་མས་པ་ལགས། ཚོད་བསྲེ་གི་འཛུགས་སྐྱོང་འབད་ནི་ཨིན་རུང་ས་གུ་འབད་ནི་བཟུམ་མེན་པས། ཏེ་ད་རིས་ག་ར་ད་ཁྱོད་ར་གིས་ད་ཧའི་ཌོ་པོ་ནིཀསི་འདི་ཆུ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་འབད་དགོ་པས། འབདཝ་ད་ལུ་ཏེ་ནཱ་གིས་སྦྱོང་བརྡར་རེ་འབད་ཡི་ག་ལགས། ག་དེ་སྦེ། ལགས་སོ། མ་པ་ང་གིས་འདི་ཁར་འགོ་བཙུགསཔ་ད་ཏེ་ལཱ་ཁག་འདི་ལཱ་ཁག་རྐྱབ་ཅི་ཟེར་ཞུ་ནི་ལགས། ད་ང་བཅས་རྒྱལ་ཁབ་ནང་འདི་ཁར་འདི་གནམ་མེད་ས་མེད་ཁྱད་ཆོས་ཅིག་མིན་འདུག་ཟེར་ཞུ་ནི་ལགས། ཁྱད་ཆོས་ཅིག་མེད། དེ་ལས་མི་མང་ཤོས་ཀྱིས་ར་ཏེ་ཧའི་ཌོ་པོ་ནིཀསི་ག་ཅི་ཨིན་ན་མ་གོ་བའི་གི་འདི་ཅིག་ནང་འདི་ནུག་པ་ལགས་འདི་ཁར། ཏེ་ཨ་ནི་འབདཝ་ད་ཏེ་ཨ་ཙི་ལཱ་ཁག་རྐྱབ་ཅི། དེ་ལས་སྦྱོང་བརྡར་འདི་ཏེ་ཨ་ཙི་ལཱ་ཁག་རྐྱབ་ཅི་ཟེར་ཞུ་ནི་ལགས། འདི་ཁར་འདི་ཨ་ནི་རྟིང་བདའ་འདི་ར་ང་བཅས་ཀོ་བིཌ་19ཐོན་ཡི་སྨོ་ལགས། ཏེ་ཕྱི་ཁར་འདི་འགྱོ་མ་ཚུགས་ཟེར་ཞུ་ནི་ལགས། དེ་ལས་ད་ཆུ་གི་ཐོག་ཁར་འབདཝ་ད་ཨ་ཙི་ཅིག་རིག་པ་གསརཔ་ཨིན་མས། གནས་སྐབས་གསརཔ་འབདཝ་ད་ཊེཀ་ནོ་ལོ་ཇི་གསརཔ་འབདཝ་ད་ལཱ་ཁག་འདི་ཤུགས་སྦེ་ར་རྐྱབ་ཅི་ཟེར་ཞུ་ནི་ལགས། དེ་སྦེ་ར་ང་གིས་ད་གུ་གཱལ་ནང་ལས་ཕར་ཏེ་ག་དེམ་ཅིག་ར་ཐོབ་པས། ཏེ་ཨ་ནི་དང་འཁྲིལ་འཁྲིལ་སྦེ་ང་གིས་བཟོ་ཡི་ར་མ་བཏུབ་བཟོ་ཡི་ར་མ་བཏུབ་སྦེ་ད་ང་བཅས་ཊའི་ཨེན་ཨེ་རོར་འབད་དེ་ར་ཏེ་ཨ་ནི་སྦེ་ཏེ་བཟོ་བཏུབ་བཟོ་མ་བཏུབ་མ་བཏུབ་ཟེར་ཟེར་ང་ཨ་ནི་སྦེ་ར་འབད་དེ་འབད་ཡི་ཟེར་ཞུ་ནི་ལགས། ཏེ་སྦྱོང་བརྡར་འབད་བ་ཅིན་འདི་ད་ང་གིས་ད་ངོ་མ་སྦེ་འདི་ཏེ་ཨིན་ཌི་ཡ་ནང་འགྱོ་མ་ཚུགས་ཟེར་ཞུ་ནི་ལགས། རོགས་ཕར་ཕེསི་བུཀ་ནང་རོགས་སར་བི་ཀཱས་ཟེར་ལགས། ཏེ་ཁོ་དང་གཅིག་ཁར་ཕྱད་སྦེ་ཁོ་གིས་རོགས་ཁོ་ར་ཡར་ཁྱིམ་ཐོག་ཁར་ཀོ་མར་ཤལ་ནང་མེན་པར་ཁོ་ཡར་ཁྱིམ་གྱི་ཐོག་ཁར་ཊེ་རེསི་ནང་སྦེ་སྦེ་ཨ་ཙི་ཨ་ནི་ཁོང་ར་བཟའ་ནི་གི་དེ་ལས་ཆུང་ཀུ་ཅིག་བཙུགས་ཏེ་སྡོད་ནུག་པ་ཊེ་རེསི་ནང་། ཏེ་ད་ང་ལུ་སིསི་ཊེམ་གྱི་ཐད་ཁར་འདི་མ་གསུང་རུང་བཏུབ། སིསི་ཊེམ་འདི་ང་ར་གིས་བཟོ་ཚུགས་པས། ད་ང་ལུ་འདི་པི་ལེནཊ་འདི་ཚུ་ག་དེ་སྦེ་དགོཔ་ཨིན་ན་ཨ་ནི་ཅིག་སྟོན་གནང་ཟེར་ཏེ་ཁོ་གིས་ཝཊསི་ཨེཔ་ཀྱི་ཐོག་ཁར་སྦེ་ལྷབ་ཅི་ཟེར་ཞུ་ནི་ལགས། ད་འདི་ཅིག་དང་པ་ར་ཨ་ནི་དེ་ལས་ང་བཅས་ཀྱིས་གཙོ་བོ་ཧ་གོ་དགོཔ་འདི་ད་ལྟོ་ནཱ་གིས་སླབ་དོ་བཟུམ་སྦེ་ད་ང་བཅས་ར་བྷུ་ཊཱན་ཧའི་ཌོ་པོ་ནིཀསི་ཟེར་མི་འདི་ར་ག་ཅི་བཟུམ་ཅིག་ཨིན་ན་ཧ་གོ་དགོ་པས་པ། དང་པ་ར་ཨ་ནི་ག་ཅི་བཟུམ་ཅིག་ག་དེ་སྦེ་ལཱ་འབད་དོ་ག་ཨ་ནི་ཅིག། ལགས། མ་པ་ད་ང་གིས་བྷུ་ཊཱན་ཧའི་ཌོ་པོ་ནིཀསི་ཟེར་མི་འདི་མ་པ་གཞི་ངོ་མ་འདི་ར་ང་བྷུ་ཊཱན་འདི་ང་བཅས་རྒྱལ་ཁབ་ཨིན་སྨོ་ལགས། ཏེ་རྒྱལ་ཁབ་ལུ་ཕྱག་ཞུ་བའི་གི་ནམ་དུས་འབད་འབད་ང་གིས་ཏེ་ང་བཅས་རྒྱལ་ཁབ་ཀྱི་མཚན་ཨ་ནི་སྦེ་བཞག་བཞགཔ་ཨིན་ཟེར་ཞུ་ནི། ཏེ་ཧའི་ཌོ་པོ་ནིཀསི་ཟེར་མི་མ་པ་ང་བཅས་ཚན་རིག་ཐོག་ཁར་འབད་བ་ཅིན་ཧའི་ཌོ་ཟེར་མི་འདི་ཆུ་ནང་ཨིན་མས་སྨོ་ལགས། པོ་ནིཀསི་ཟེར་མི་འདི་ཏེ་ལཱ་གུ་ལགས་མས་ལེ་བར་གུ། ཏེ་ཆུ་གིས་སྦེ་ལཱ་འབད་མི་འདི་ཧའི་ཌོ་པོ་ནིཀསི་ཨིན་མས་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ཁྱོད་ར་གིས་འདི་ནང་ལུ་ད་ཡོངས་འབྲེལ་གྱི་ཐོག་ལས་སྦེ་སྦྱོང་བརྡར་འདི་དེ་སྦེ་འབད་འབདཝ་ཨིན་མས་པ། ད་ཨ་ནི་འབདཝ་ད་ལུ་ག་དེ་ཚེ་ཚེ་གི་རིང་ལུ་འབད་ཡི་ག། འདི་ནང་ལུ་ལེགས་ཤོམ་སྦེ་ར་ལྷབ་ཚུགས་ཅི་ག་ནཱ་གིས། དཀའཝ་འདི་གནམ་མེད་ས་མེད་ཅིག་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ད་ང་བཅས་ཀྱིས་བཟོ་ནི་བཅའ་ནི་འབད་བ་ཅིན་ད་ལྟོ་བཟོ་སྦེ་ནངས་པ་ར་ག་ཅི་ར་འབད་རུང་འབད་ཚུགས་ཡི་སྨོ་ལགས། ད་ཚོད་བསྲེ་བཙུགས་ནི་འབད་བ་ཅིན་ད་རིས་བཙུགས་ཅི་ནངས་པ་ར་མི་བཏུབ་པས་ལགས། ཟླཝ་ཟླཝ་སྦེ་དགོ་མས་ལགས། ཨ་ནི་འབདཝ་ད་ལོ་གསུམ་བཞི་དེ་ཅིག་ཏེ་ཨ་ནི་སྦེ་ར་འགོར་སོ་ཡི་ཟེར་ཞུ་ནི་ལགས། ལཱ་ཁག་ཅིག་ཅིག་ཟེར་ཞུ་ནི། ད་ད་རིས་འབད་བའི་སྒང་ལས་གནས་སྟངས་ཅིག་ག་དེ་སྦེ་འགྱོ་དེ་ལགས། ད་ཁྱོད་ར་གི་ད་ཧའི་ཌོ་པོ་ནིཀསི་གི་ཏེ་ལཱ་འདི་ག་དེ་སྦེ་འགྱོ་དེ་ལགས་ད། ལགས། ད་ད་ལྟོ་ལྷོདཔ་ད་འདི་མ་པ་ཧེ་མ་ང་གིས་འགོ་བཙུགསཔ་ད་ག་དེ་སྦེ་མནོ་བསམ་བཏང་ཡི་ཨ་ནི་བཟུམ་སྦེ་ར་ཧ་ལམ་ཅིག་ལྷོད་ཅི་ཟེར་ཞུ་ནི་ལགས། ལགས། ད་འབདན་ད་འདི་ར་ཨ་ཙི་ལེགས་ཤོམ་འགྱོ་དོ་ཟེར་ཞུ་ནི། ད་ག་དེ་སྦེ་ཟེར་མི་འདི་འདི་ནང་ལུ་ཧའི་ཌོ་པོ་ནིཀསི་ནང་ལུ་ད་རིས་ངོ་མ་ད་ག་ཅི་ག་ཅི་ར་བཙུགསཔ་སྨོ་ལགས། ད་ང་བཅས་ཀྱིས་ཨ་ནི་སྦེ་ད་ནཱ་ཏེ་ཡོངས་འབྲེལ་ནང་ལས་ཕར་ཏེ་སྟོན་མི་འབདཝ་ད་ལུ་འདི་ནང་ལུ་ཏེ་མང་ཤོས་ཅིག་ད་ང་བཅས་ཀྱིས་ད་ལེ་ཊསི་འདི་ཚུ་ར་མཐོང་མི་ཨིན་པས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ར་མཛད་དོ་ག། ག་དེ་ག་ཅི་བཟུམ་ཅིག་ར་འབད་དོ་ལགས། ཧེ་མ་ང་གིས་ཨ་ནི་ཧའི་ཌྲོ་པོ་ནིཀསི་འགོ་བཙུགསཔ་ད་ལགས། ཏེ་ང་ར་གིས་ལཱ་འདི་འགོ་བཙུགསཔ་ད་འབདཝ་ད་ང་གིས་འདི་ཧེ་མ་ད་ཊོ་མེ་ཊོསི་འབད་ནི་ང་བཅས་ཀྱིས་སླབ་མི་ད་འབད་ང་བཅས་གནམ་མེད་ས་མེད་མ་ལང་མི་གི་དཀའ་ངལ་འདུག་རྒྱལ་ཁབ་ནང་། ཏེ་ཨ་ནི་ཚུ་བལྟ་དགོ་པས་ཟེར་ཏེ་ཨ་ནི་བཟུམ་ཅིག་མནོ་བསམ་བཏང་ཡི། དེ་སྦེ་དེ་འབད་རུང་ང་གིས་ཨ་ནི་ནི་ནི་རྐྱངམ་ཅིག་མ་བཞག་ང་གིས་ག་ར་བཙུགས་ད་ཡི་ལགས། ཧེ་མ་དེ་ལས་ང་བཅས་ར་གི་ལམ་བེ་དང་སྲནམ་ཅུམ་རྒུན་ག་ཅི་ཡང་བཙུགས་ཏེ་ག་ར་སྐྱེ་བཏུབ་པས་ལགས། སྐྱེ་བཏུབ་པས། ཏེ་སྐྱེ་བཏུབ་པའི་མཐའ་མ་ལུ་ཏེ་ང་གིས་ད་ཨ་ནི་སྦེ་མནོ་བསམ་བཏང་སྦེ་ང་བཅས་མར་ཀེཊ་གི་ལེགས་ཤོམ་སྦེ་བལྟ་བ་ཅིན་འདི་ད་ཧེ་མ་དང་ཊོ་མེ་ཊོ་འདི་ང་བཅས་མར་ལས་རྒྱ་གར་རྒྱལ་ཁབ་ནང་ལས་ག་དེམ་ཅིག་འབག་འོང་མས། ནང་འདྲེན་འཐབ་མས་པ་ལགས། ད་ཨ་ནི་ནང་མར་ཀེཊ་ཐོབ་ཚུགས་པ་ཨ་ཙི་ལཱ་ཁག་རྐྱབ་ནི་བཟུམ་སྦེ་ཚོར་ཡི་ཟེར་ཞུ་ནི་ལགས། དེ་ལས་ཅིག་ཡང་ང་བཅས་ར་གི་ད་ཚོང་གནས་སྟངས་ད་བཞེས་ནི་གི་བཞེས་སྒོ་འབད་དེ་འབད་རུང་ཡང་ད་ང་བཅས་ར་གི་རྒྱལ་ཁབ་ཡར་རྒྱས་འགྱོཝ་ད་མང་ཤོས་ར་ང་བཅས་ར་གི་ཧེམ་གི་རིནསི་འདི་ཚུ་བཞེས་ནི་གི་ཨ་ནི་ཅིག་འདུག་པ་ལགས། ད་ཨ་ནི་འབད་དེ་ད་ང་བཅས་ར་ལེ་ཊསི་མངམ་སྦེ་ལེ་ཊསི་མངམ་སྦེ་བཙུགས་ཏེ་ལེ་ཊསི་ནང་ཅིག་ང་བཅས་ར་གི་ཨེ་ཛི་འདྲཝ་རེ་ཨ་ནི་བཟུམ་བཟོ་སྦེ་ཏེ་བོལ་སྦེ་བཙོང་ད་གེ་ཟེར། ཏེ་ཨ་ནི་སྦེ་ད་ལྟོ་ལགས་ཨ་ནི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ག་དེ་སྦེ་འགྱོ་དེ་ལགས། ད་ལེ་ཊསི་འདི་ཚུ་མཁོ་མངགས་འབད་མི་སྨོ་ལགས། ག་དེ་སྦེ་ཐོན་མས་ག། ད་འདི་ནང་ལུ་ཡང་བཙོང་མ་ཚུགས་པའི་གི་གནས་སྟངས་རེ་འདུག་ག། ཡང་ལང་མ་ཚུགས་པའི་གི་གནས་སྟངས་རེ་འདུག་ག། འགོ་བཙུགསཔ་ད་ག་དེ་སྦེ་དེ་ག། ད་རིས་གནས་སྟངས་ག་དེ་སྦེ་འགྱོ་ཡི་ག། འདི་ཚུ་གི་ལོ་རྒྱུས་ཅིག་སླབ་གནང་པ་ཅིན། ལགས་སོ་ལགས། འགོ་བཙུགསཔ་ད་འདི་ཨ་ཙི་ལཱ་ཁག་རྐྱབ་ཅི་ལགས། ད་འགོ་དང་པ་འགོ་བཙུགསཔ་ད་འདི་ང་བཅས་ཀྱིས་ལེ་ཊསི་འདི་ཚུ་བཙུགས་སྦེ་ད་ཧོ་ཊེལསི་ནང་ལས་ཕར་ང་བཅས་ཀྱིས་བགོ་བཤའ་འདི་འགྱོ་ཡི་ལགས། ཧོ་ཊེལསི་ནང་ལས་བགོ་བཤའ་འདི་འགྱོ་ཡི། དེ་ལས་ང་བཅས་ད་མ་གཞི་ད་ཨ་ནི་ཕེསི་བུཀ་ལགས། ཕེསི་བུཀ་ཊིཀ་ཊོཀ་ནང་ལས་ཕར་ཏེ་མར་ཀེ་ཊིང་གི་རྐྱབ། དེ་ལས་ཏེ་འདྲཝ་མ་འདྲཝ་སྦེ་ང་བཅས་ཀྱིས་ཨ་ནི་འབད་ཡི་ལགས། འབད་ནི་འདི་ཏེ་མ་པ་མཁོ་མངགས་འདི་མེདཔ་འདི་མིན་འདུག་རོགས་ཌི་མཱནཌ་འདི་འདུག་ལགས། ཏེ་སྐབས་ཅིག་ནང་ལས་ཏེ་ཨ་ནི་ནང་ལས་འདི་གནམ་མེད་ས་མེད་ང་བཅས་ར་གིས་མནོ་མནོ་ས་འགྱོ་མ་བཏུབ་ལགས། ད་རང་ཨ་ནི་བཟུམ་ཅིག་ལོ་བཞི་ལྔ་དེ་ཅིག་རང་གི་ཏི་རུ་ཡོད་རུང་ཡང་ཨ་ནཱ་བཙུགས། རང་གི་དུས་ཚོད་ཡང་ཨ་ནཱ་བཙུགས། ཏེ་དགའཝ་མ་དགའཝ་གནམ་མེད་ས་མེད་ཨ་ནཱ་ལུ་ཐོན་ཡི་ཟེར་ཞུ་ནི་ལགས། ལཱ་འགོ་བཙུགསཔ་ད་ལགས། ཏེ་ཨ་ནི་འབདཝ་ད་ཨ་ཙི་ཅིག་ང་ར་བར་མཚམས་མ་འགྱོཝ་ཟེར་ཞུ་ནི་ལགས། ཏེ་ལེ་ཊསི་རྐྱངམ་ཅིག་བཙོང་ནི། ཏེ་ཨ་ནི་འབད་ནི་ད་ང་བཅས་བོལ་ནང་ས་ལཌ་བོལ་སྦེ་བཟོ་གེ་ཟེར་ཨ་ནི་བཟུམ་ཅིག་འབདཝ་ད་འདི་ཏེ་མཁོ་མངགས་འདི་གནམ་མེད་ས་མེད་ང་བཅས་ར་གི་རྒྱལ་ཁབ་ཀྱི་ད་འབྲུག་མི་ཡོངས་ཀྱིས་གནམ་མེད་ས་མེད་རྒྱབ་སྐྱོར་ལེགས་ཤོམ་སྦེ་ར་མཛད་གནང་དེས་ཟེར་ཞུ་ནི་ལགས། གནས་སྐབས་གསརཔ་འབདཝ་ད་ང་བཅས་སོ་སའི་ཊི་གི་ང་བཅས་ར་གི་ནང་གི་མི་འདི་ཚུ་གིས་ཨ་ཙི་ཅིག་ངོས་ལེན་མཛད་ནི་གི་ལཱ་ཁག་འདུག་ཟེར་ཞུ་ནི། ད་ཧེ་མ་ང་འགོ་དང་པ་བཙུགསཔ་ད་ཝའི་ས་དང་གཅིག་ཁར་མི་འདྲ་ཟེར་སོ་སོ་ཅིག་ཊེསཊ་འབད་བལྟ་ཝའི་ཟེར། ད་མི་དགོ་པས། ད་མ་ཨ་ཝ་ཤ་ཧོ་ནོ་སྐྱེམ་ནོ་ཟེར་ཨ་ནི་བཟུམ་ཅིག་ཨ་ནི་བཟུམ། དེ་ལས་རང་གི་ཁྱིམ་ནང་འབད་དེ་འབད་རུང་ཝའི་ཁྱོད་ལཱ་འབད་འབདཝ་ལུ་ཨ་ནི་བཟུམ་ཅིག་ཨ་ཙི་གནམ་ནུབ་མོ་སྨོ་འདི་ལུ་མེད་སྦེ་ལཱ་འབདཝ་མས། ག་ལས་ཤི་གི་ཅིག་ཁྱིམ་ནང་འབག་ནི་མེད། ཏེ་ལོ་བཞི་ལྔ་ང་ལུས་ད་འདི་གནམ་མེད་ས་མེད་དཀའ་ངལ་ཚོར་ཡི་ཟེར་ཞུ་ནི་ལགས། ཏེ་ད་རིས་གནས་སྟངས་ཅིག་ནཱ་གིས་ད་ག་དེ་སྦེ་མནོ་བསམ་ཅིག་བཏང་དོ་ལགས། ཏེ་ད་རིས་ཏེ་འབད་བའི་སྒང་ལས་ད་ལེ་ཊསི་འདི་ཏེ་ལེ་ཊསི་འདི་ད་ལེགས་ཤོམ་སྦེ་ར་ཏེ་ཚོང་ལཱ་འདི་ཚུ་འཐབ་ཚུགས་དོ་མས་ལགས། ཨིན་རུང་ད་ད་རིས་ང་བཅས་ར་གིས་ཏེ་ཚོང་ལཱ་ཨ་ནི་བཟུམ་སྦེ་གི་འགོ་བཙུགས་པའི་སྒང་ལུ་གདོང་ལེན་འདྲཝ་ད་ང་བཅས་ར་ཚོང་ལཱ་འགོ་བཙུགས་མི་གསརཔ་འགོ་བཙུགས་པའི་བར་ད་ལུ་འདི་ཚུ་ད་ང་བཅས་ལ་ལུ་གི་སྐྱིན་འགྲུལ་རེ་ལེན་དགོ་པས། ས་དགོ་པས། འདི་ནང་ལུ་འདི་དང་བསྟུན་པའི་གི་ལཱ་འབད་ནི་གི་ས་གོ་འདི་ནང་ལུ་ཏེ་ཁྱིམ་རྐྱབ་དགོ་པས། ག་དེ་སྦེ་འགོ་བཙུགས་ཚུགས་ཅི་ལགས། གདོང་ལེན་ག་ཅི་བཟུམ་ཅིག་འདུག་ལགས། གདོང་ལེན་འདི་གནམ་མེད་ས་མེད་བྱུང་ཡི་ཟེར་ཞུ་ནི་ལགས། དེ་ལས་ད་མ་པ་རང་གིས་ཧེ་མ་འགོ་དང་པ་འགོ་བཙུགསཔ་ད་འདི་ད་ང་ཨ་ནི་བཟུམ་ཅིག་ནང་ཚུན་ཚོད་འབད་ནི་མས། ཨ་ནི་བཟུམ་ཅིག་ཚུན་ཚོད་ནང་ལྷོད་ཚུགསཔ་འབད་དགོ་མས་ཟེར་ཏེ་རང་གིས་གོལ་སེཊ་རྐྱབ་བཞག་ཞིནམ་ལས་ཏེ་ཨ་ནི་འདི་མ་པ་ལས་སྤང་མ་ཚུགས་འདི་གིས་རྐྱངམ་ཅིག་ལུས་ཅི་ཟེར་ཞུ་ནི། དེ་མེན་པ་ཅིན་ཧེ་མ་ལས་ར་ང་གིས་གོལ་སེཊ་རྐྱབ་མ་བཞག་པ་ཅིན་གིབ་ཨཔ་ཤོར་ཤོར་འོང་ཟེར་ཞུ་ནི། ད་ང་བཅས་ཀྱི་ནང་ལུ་ག་ཅི་དཀའ་ངལ་འདུག་ཟེར་སྐྱིན་འགྲུལ་ཐོབ་ཚུགས་པ་གནམ་མེད་ས་མེད་ལཱ་ཁག་རྐྱབ་མེན་ན། ཏེ་ག་ཅི་སྨོ་ཟེར་ཞུ་བ་ཅིན་ད་ཧེ་མ་ལས་སྐྱིན་འགྲུལ་ཨ་ཙི་ཅིག་ལས་བརྒལ་མ་ཐོབ་ས་འདི་སྐྱིན་འགྲུལ་འདི་ཏེ་ག་ཏེ་ཡང་མེདཔ་སྦེ་འགྱོ་ཞིནམ་ལས་དེ་ལས་ཁེབ་ས་ཐོན་ནི་གི་གནམ་མེད་ས་མེད་ལཱ་ཁག་འདུག་པ་ལགས། ད་ཨ་ནི་འབདཝ་ད་ཏེ་ད་ང་བཅས་ཀྱིས་ཧེ་མ་སྐྱིན་འགྲུལ་གྱི་ཨ་ནི་པྲོ་ཇེཀཊ་པྲོ་པོ་ཟལ་ཚུ་ད་ག་དེམ་ཅིག་སྦོམ་སྦེ་འབད་ནི་སྦེ་ཚུད་པ་ཏེ་སྨོ་ལགས། ད་ཨ་ནི་སྦོམ་འགྱོ་ཚུགས་ཚུགས་ནང་གནམ་མེད་ས་མེད་ལཱ་ཁག་རྐྱབ་མས་ལགས། ཏེ་ཕར་ལས་བཀང་ཚུར་ལས་བཀང་ཕར་ལས་བཀང་ཚུར་ལས་བཀང་སྦེ་ང་བཅས་སྦོམ་བཟོ་ནི་ནང་ལྷོདཔ་ད་ལུ་ཏེ་ཡོད་མི་འདི་ཨེ་ཀའུནཊ་ནང་ཨ་ཙི་ཅིག་མེད་ཡ་དེ་གནམ་མེད་ས་མེད་པྲེ་ཤར་སྦེ་དེ་ལས་ཨ་ནཱ་ལམ་ཅིག་ནང་ལས་ཁྱོད་ཀྱིས་ཏི་རུ་མི་སྤྲོད་པས་ཟེར་ཨ་ནི་བཟུམ་སྤུ་ལས་འབག་ང་བཅས་ཀྱི་བེངཀ་ཨེ་ཀའུནཊ་ནང་ལས་ཏི་རུ་བཏོན་འབག་མས་པ་ལགས། ད་ཨ་ནི་འབདཝ་ད་ང་ལུ་ཡང་ཨ་ནི་བཟུམ་བྱུང་ཅི་ཟེར་ཞུ་ནི་ལགས། ཏེ་ང་ཨ་ནི་བཟུམ་ད་ཡར་གྱི་ཀོ་མར་ཤལ་ཕཱརམ་ནང་ད་ལྟོ་ཨ་ཙི་ཅིག་ཨེགསི་པེན་ཤཱན་འབད་དོ། ཏེ་སྐྱིན་འགྲུལ་འདི་ཨ་ཙི་ཅིག་ཕར་ཕུལ་འབད་ན་ཏེ་ད་ལྟོ་ང་སྟབས་མ་པ་ལས་མ་བདེཝ་ཨིན། ཏེ་ང་གིས་ད་ཟླཝ་གསུམ་བཞི་དེ་ཅིག་གི་རྒྱབ་ཁ་ལས་འབདན་ང་གིས་སྤྲོད་ཚུགསཔ་སྦེ་འབད་གེ། ཏེ་ད་ལྟོ་ཏེ་ཨ་ཙི་ལཱ་ཁག་རྐྱབ་དོ། ཏེ་ང་ཡང་ཨ་ནི་བཟུམ་ལཱ་ཅིག་འབད་དོ་ཟེར། ད་ཨ་ནི་སྦེ་ཞུ་སྟེ་འབད་དེ་འབད་རུང་ཏེ་ཨ་ནི་བཟུམ་ཨ་ཙི་ཅིག་ད་ང་བཅས་ར་ཡར་ཅ་ལ་ཆུང་ཀུ་ཅིག་ཉོ་སྦེ་བཙུགས་ནི་འདི་གིས་ཨ་ནི་ཏེ་ཁོང་གིས་ཨ་ནི་བཟུམ་སྦེ་འབག་བཅུག་ནི་འདུག་པ་ལགས། དེ་ལས་ཅིག་འདི་ཏེ་ད་མ་པ་ཆ་རོགས་འདི་མ་འཛོལ་མས། ཆ་རོགས་འདི་ནཱ་ཨིན་ཟེར་ཞུ་ནི། ད་ང་གིས་ས་འབད་བ་ཅིན་ང་བཅས་ལིསི་ནང་ཞུ་ཡི་སྨོ་ལགས། ས་ལིསི་ནང་ཞུཝ་ད་འདི་ད་རོགས་སོ་སོ་གིས་ཞུ་ཞུ་ས་ལིསི་ནང་ཞུ་ཞུ་ད་ང་བཅས་སི་ཊཱརཊ་ཨཔ་གིས་ཞུ་ཞུ་འདི་གནམ་དང་ས་གི་བར་ན་ཁྱད་པར་ཡོད་པ་ཏེ་ལགས། རོགས་ཀྱིས་ཞུ་མི་སོ་སོ་ཞུ་མི་གི་འདི་རོགས་ཏི་རུ་ཡོད་ནི་འདི་གིས་ག་ཅི་ག་ཅི་འབད་ནི་གི་དེ་ནི་ཨིན་སྨོ། ཏེ་ང་བཅས་སི་ཊཱརཊ་ཨཔ་འབད་བ་ཅིན་ཏེ་ས་འདི་ཏེ་ང་བཅས་ལིསི་ནང་ལེནམ་ཅིག་ ཏེ་ད་ཨེ་གི་རི་མེནཊ་ཌོ་འབད་ཞིནམ་ལས་ཡར་ད་ར་ཨེཌ་ཝཱནསི་ཟླཝ་གཉིས་ཀྱི་ཕུལ་དགོ་པས། དེ་ལས་ཟླ་རིམ་བཞིན་དུ་ལཱ་འགོ་བཙུགས་རུང་བཙུགས་མ་བཙུགས་རུང་མ་བཙུགས་ཟླ་རིམ་བཞིན་དུ་སྦེ་ང་བཅས་ཕུལ་དགོ་པས། ཨ་ནི་སྦེ་འདུག་པ། ད་ཨ་ནི་མེན་པར་ད་ཨ་ཙི་ཅིག་སི་ཊཱཊ་ཨཔ་དང་སོ་སོ་བི་ཛི་ནེསི་རྐྱབ་མི་གི་བར་ན་ཁྱད་པར་ཅིག་ཨ་ཙི་བཟོ་ཚུགས་པ་ཅིན་ཏེ་ཨ་ནི་ཅིག་ཨ་ཙི་ཅིག་ང་ལུ་ག་ར་ལུ་འབད་རུང་ཕན་ནི་མས་ཟེར་ཞུ་ནི་ལགས། ད་སྐྱིན་འགྲུལ་འབད་དེ་འབད་རུང་ད་ཡ་ཁྱེད་ཀྱིས་ད་ང་བཅས་སྐྱིན་འགྲུལ་ད་རེས་འབག་ཏེ་ལོ་གཅིག་གི་རྒྱབ་ཁ་ལས་འབདན་བཏབ་ད། ད་ཁྱེད་ཀྱིས་ལེགས་ཤོམ་འགྱོ་ཞིནམ་ལས་བཏབ་ད་ཟེར། དེ་མེན་པ་ཅིན་ད་ལོ་གཅིག་གཉིས་དེ་ཅིག་གི་རྒྱབ་ཁར་བཏབ་སྦེ་ད་ཟླཝ་ལྔ་དྲུག་དེ་བཏབ་ཚར་ཞིནམ་ལས་ཡང་ང་གིས་ད་ང་གིས་ལཱ་ལེགས་ཤོམ་འགྱོ་དོ། ད་ང་ཨ་ནི་ལཱ་འདི་ཏེ་ང་ཨ་ཙི་ཅིག་རྒྱ་སྐྱེད་འབད་ནི་འབད་བ་ཅིན་ཏེ་ཡ་བཏུབ་ཁྱེད་རྒྱ་སྐྱེད་འབད་ཅིག་འབད་ད་ཨ་ནི་བཟུམ་ཅིག་སེམས་སེམས་ག་དེམ་ཅིག་དགོ་ནི་འདུག་ཟེར། ཨ་ནི་བཟུམ་ཅིག་སེམས་སེམས་བྱིན་གེ་ཟེར། ད་ཨ་ནི་བཟུམ་ཅིག་ཨ་ནི་ལམ་ལུགས་སྲོལ་ཅིག་ཨ་ནི་བཟུམ་ཅིག་ཡོད་པ་ཅིན་ཏེ་ག་ར་ལུ་ཕན་ཐོགས་ནི་མས། ཏེ་ཕར་སྐྱིན་འགྲུལ་ལེན་མི་གི་མི་འདི་འབད་དེ་འབད་རུང་ཁོ་གིས་ལཱ་འབད་འབད་བཏབ་ཚུགས་ནི་གི་གདེང་ཁ་ཅིག་ཤར་ཏེ་མས་པ། དེ་ལས་ཏེ་ཕར་སྐྱིན་འགྲུལ་བྱིན་མི་འདི་ཚུ་གིས་འབད་རུང་ལོསི་མིན་འདུག་པ་ལགས། ཏེ་འདི་ཚུ་གི་ཁྱད་པར་ཙམ་ཅིག་མས་ཟེར་ཞུ་ནི་ལགས། ཨ་ནི་ཅིག་ཡོད་པ་ཅིན། ཏེ་ད་རེས་ཀྱི་གནས་སྟངས་ནང་འབད་བའི་སྒང་ལས་ཨ་ཙི་ཅིག་འདི་ནང་ལུ་ད་ཚོང་ལཱ་འདི་ཚུ་ཅིག་ལེགས་ཤོམ་འགྱོ་བའི་སྒང་ལས་ད་འདི་ཚུ་ཨ་ཙི་རེ་ལེགས་ཤོམ་འགྱོ་བའི་གི་རྟགས་ཨིན་ན་ལགས། ག་དེ་སྦེ་ད་ཁྱིམ་རྐྱབ་ས་གི་ས་གོ་འདི་ཚུ་གི་འབད་རུང་འདྲ་ཏེ་འདི་ཚུ་ལེ་ཤ་སྨོ། འདི་ནང་ལུ་ད་ཁང་གླ་འདི་ཚུ་བཏབ་དགོ་དོ་འོང་ལགས། འདི་ཚུ་གནས་སྟངས་ག་དེ་སྦེ་ཨིན་ལགས་མ་པ། ཏེ་ད་རེས་ནཱ་འགོ་བཙུགས་ཅི་ར་ཨིན་མས་པ་ལགས། ཨིན་ནི་འདི་ཨ་ནི་འབདཝ་ད་ལུ་འདི་ཚུ་གི་དཀའ་ངལ་འདི་ཚུ་ག་དེ་སྦེ་བྱུང་དོ་ག། ང་བཅས་ར་ཚོང་ལཱ་འགོ་བཙུགས་པའི་སྒང་ལས་གཞན་སྡེ་བཞི་གིས་འབད་བ་ཅིན་འབད་ཚུགས་པ་ཅིན་ཆ་རོགས་འདི་འདི་ཁམས་ཨ་ནེམ་ཅིག་ཁར་ལུ་འདི་ཚུ་ཨ་ནེམ་ཅིག་ཁར་ལུ་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་འབད་རུང་ཆ་རོགས་དགོཔ་ག་ཅི་འདུག་ག། ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས་འདི་ཚུ་གི་གནས་སྟངས་འདི་ཚུ་སླབ་གནང་པ་ཅིན་ད། ད་གཞུང་གི་ཧོང་ཐོག་ལས་འདི་མ་གནངམ་འདི་མེན་པས། མ་པ་རྒྱབ་སྐྱོར་འདི་གནམ་མེད་ས་མེད་ལེགས་ཤོམ་སྦེ་ར་གནང་དེས་ཟེར་ཞུ་ནི་ལགས། ཏེ་ད་མ་པ་ལེགས་ཤོམ་སྦེ་ཅིག་གཟིགས་དགོཔ་ཅིག་འདུག་ཟེར་ཞུ་ནི། ཏེ་འདི་ཡང་ད་ང་བཅས་ཀྱི་ད་འདྲཝ་མ་འདྲཝ་ང་བཅས་ར་གི་འདྲཝ་མ་འདྲཝ་འདུག་པ་ཏེ་སྨོ་ལགས། ལ་ལུ་ལཱ་ལེགས་ཤོམ་སྦེ་ར་གཞུང་གིས་གནམ་མེད་ས་མེད་རྒྱབ་སྐྱོར་ལེགས་ཤོམ་གནང་སྟེ་འབད་རུང་ལཱ་ལེགས་ཤོམ་མ་འབད་མི་ཐོན་མས། ལ་ལུ་ལཱ་ལེགས་ཤོམ་འབད་དེ་འབད་རུང་ད་མ་ཨ་ནི་མི་འདི་ལཱ་ལེགས་ཤོམ་མེད་པའི་དོ་ཟེར་ཏེ་ཨ་ནི་བཟུམ་སྦེ་གཞུང་གིས་ཨ་ཙི་དང་མེད་མེད་སྦེ་ཨ་ནི་སྦེ་བཞག་མི་ལེ་ཤ་ཅིག་ཟེར་ཞུ་ནི། ཏེ་ཨ་ནི་འབདཝ་ད་ཨ་ཙི་ཅིག་ད་ཕར་ལུ་མི་གིས་ལཱ་ལེགས་ཤོམ་འབད་དོ་ག་མེད་འབད་དོ་ག་ལེགས་ཤོམ་སྦེ་སི་ཊ་ཌི་འབད་འབད་ཏེ་ཨ་ཙི་ཅིག་གནམ་མེད་ས་མེད་རྒྱབ་སྐྱོར་གནང་དགོཔ་བཟུམ་ཅིག་འདུག་ཟེར་ཨ་ནི་སྦེ་ཚོར་མས་ལགས། ལགས་སོ་ལགས་སོ། ད་ད་རེས་འདི་ནང་ལུ་ད་ཁྱོད་ར་གི་ཧའི་ཌྲོ་པོ་ནིཀསི་ནང་ལུ་ད་འགོ་བཙུགས་པའི་འབདཝ་ད་ལུ་འདི་ནང་ལུ་ད་ལཱ་གཡོག་འདི་ཚུ་ག་དེ་སྦེ་བྱིན་ཚུགས་པས་ལགས། ལགས་སོ། ད་ལཱ་གཡོག་ནང་ལྷོདཔ་ད་འདི་ང་ར་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི་ལགས། གཙོ་བོ་ར་ང་གིས་ད་ང་བཅས་ར་ཨམ་སྲུ་བུ་ཚུ་འདྲན་འདྲ་འབད་མི་ལུ་ཏེ་ཆ་རོགས་འབད་ཚུགསཔ་ཅིག་འོང་པ་ཅིན་ཟེར་མནོ་བསམ་བཏང་སྟེ་ཚུད་ཚུདཔ་ཨིན། ཨ་ནི་ཅིག་འདི་ཏེ་ཅིག་ང་བཅས་ར་གི་ཡུཐ་དང་དེ་ལས་རྒྱལ་ཁབ་ལུ་ཨ་ཙི་ཕན་ཐོགས་ཚུགས་པ་ཅིན་ཟེར་མནོ་བསམ་བཏང་སྟེ་འགོ་བཙུགས་ནི་འདི་གིས་ལགས། ཏེ་ད་ལྟོ་ཚུན་ཚོད་ང་དང་གཅིག་ཁར་ཨམ་སྲུ་ཨ་རྟག་ར་ལཱ་འབད་མི་ལྔ་དེ་ཅིག་ཚུད་དེ། ལགས། དེ་ལས་བུ་ཚུ་ཨ་ནི་ད་ལྟོ་ལོ་ན་ཆུང་ཀུ་འབད་མི་ཁོང་ནི་གཉིས་ཨིན་ལགས། ཁོང་ག་དེ་འབད་རུང་ཁོང་ཨ་རྟག་ར་ལཱ་འབད་མི་ཁོང་དྲུག་དེ་ཅིག་ལགས། ཚུད་ཚུདཔ་ཅིག་ཟེར་ཞུ་ནི་ལགས། ལགས། ད་འདི་དང་བསྟུན་པའི་གི་སྦྱོང་བརྡར་ཅིག་ཡང་དགོ་པས། ཁོང་ལུ་ཡང་རིག་རྩལ་ཅིག་དགོ་པས། ད་ཨ་ནི་བཟུམ་མའི་གི་ལཱ་འབད་བའི་སྒང་ལས་ད་འདི་ཚུ་ག་དེ་སྦེ་ཁོང་ལུ་ཡང་ཏེ་རིག་རྩལ་འདི་ཚུ་ག་དེ་སྦེ་བྱིན་ཏེ་ནཱ་གི་ཁ་ཐུག་ལས་ག་དེ་སྦེ་འབད་ལགས། ད་ཧའི་ཌྲོ་པོ་ནིཀསི་དང་འབྲེལ་བའི་གི་ད་རིག་རྩལ་འདི་ཁོང་སྦྱོང་བརྡར་འདི་ཚུ་ཡང་དགོཔ་ཨིན་མས། ད་འདི་ཚུ་ག་དེ་སྦེ་མཛད་དོ་ལགས། ཨ་ནི་འདི་ད་མ་པ་ཁོང་ཕར་གཟིགས་ཞིནམ་ལས་ད་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ག་ར་གཅིག་ཁར་གཅིག་ཁར་འབད་ར་ལགས། ཧེ་མ་ར་ང་ར་གིས་འབད་ཡ་ད་ང་གིས་འབད་མས་ཁྱོད་ཀྱིས་འབད་ཤིག། ཏེ་འཛོལ་བ་འཛོལ་སྟེ་ཨ་ནི་མེན་མས་ཟེར། དོ་རུང་སོ་སོ་ནང་ལྷོདཔ་ད་ང་ར་གིས་འབད་དོ་རུང་ཁོང་འབད་བཅུག་མི་འདི་གདོང་ཁར་ར་འབད་ཨ་ནི་སྦེ་སྟོན་བྱིན་དོ་ཟེར་ཞུ་ནི་ལགས། ད་ཁྱོད་ར་གི་ཧའི་ཌྲོ་པོ་ནིཀསི་ནང་ལུ་ད་རིས་ད་ཡ་ཏེ་ས་གོ་འབད་བ་ཅིན་ད་ཀུན་གསལ་ཕོ་བྲང་ནང་ལུ་ད་བཟོ་སྟེ་ཨིན་མས། ཨ་ནི་འབདཝ་ད་ལུ་འདི་ནང་ལུ་ད་ག་དེམ་ཅིག་དེ་ཅིག་གིས་འདི་ནང་ལུ་ད་ཟླཝ་རེ་རེ་ནང་བཟུམ་ཅིག་འབད་བ་ཅིན་ག་དེམ་ཅིག་རེ་བཙུགས་ཚུགས་ག། ད་ལེ་ཊུསི་ཨིན་མས་སྨོ་ལགས། ག་ར་མང་ཤོས་ཅིག་འདི་ནང་ལུ་ཁྱོད་ར་གིས་བཙུགས་མི་འདི་ད་ལེ་ཊུསི་འདི་ར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་གིས་རྩིས་བཙུགས་ཚུགས་པས་ག། ག་དེ་སྦེ་འདི་ནང་ལུ་ཐོན་པའི་ད་ཐོན་ཁུངས་ཀྱི་ཐད་ཁར་ལུ་འབད་བ་ཅིན་ད་ཟླཝ་ག་དེམ་ཅིག་དེ་ཅིག་འགོར་དོ་ག། འདི་ཚུ་ག་དེ་སྦེ་ཡོད་ལགས། ད་ལྟོ་ང་བཅས་ཀུན་གསལ་ཕོ་བྲང་གི་སི་ཀུལ་གྱི་ས་གོ་འབད་བ་ཅིན་ད་ཌེ་སི་མཱལ་འབད་བ་ཅིན་28་ཡོད་ལགས། ཌེ་སི་མཱལ་28་ནང་ལས་ང་བཅས་ཀྱིས་ད་ལྟོ་ཌེ་སི་མཱལ་20་དེ་ཅིག་ཙམ་ཅིག་ང་བཅས་ལག་ལེན་འཐབ་སྟེ་ཡོད་ཟེར་ཞུ་ནི། ཨ་ཙི་ཅིག་ས་གོ་གི་སྟབས་མ་བདེ་བ་ནང་ང་བཅས་ཀྱི་སི་ལོཔ་ཨིན་འདི་གིས་ལགས། ཏེ་ཨ་ནི་ནང་འཁོད་ནང་འབད་བ་ཅིན་ང་བཅས་ཀྱིས་ཟླཝ་གཅིག་ནང་ང་བཅས་ཀྱིས་1000་ལྷག་ཙམ་ཅིག་ཨ་ནི་བཟུམ་ཅིག་ཨ་ནི་བཙུགས་དོ་ལགས་ཤིང་། ལགས་ལགས། ད་ཨ་ནི་སྨོ་ལགས། ཨ་ནི་ཞུ་དགོ་པས་ཅིག། ཏེ་ད་རིས་ང་བཅས་ར་ན་གཞོན་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་སྤྲོ་བ་ཅིག་ལེན་ནི་འདུག་ག་ལགས། ནཱ་བུ་གི་ཁ་ཐུག་ལས་ད་ཧའི་ཌྲོ་པོ་ནིཀསི་གི་གུ་ད་འདི་ནང་ལུ་ནཱ་གིས་ལཱ་འབད་ཏེ་འདི་ཚུ་ཏེ་མང་ཤོས་ཅིག་ཡར་ཏེ་མི་འདི་ཚུ་ཡར་འོང་སྟེ་ལྟཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ན་གཞོན་འདི་ཚུ་གི་ཁ་ཐུག་ལས་ཨ་ནི་བཟུམ་མའི་གི་ལཱ་ནང་ལུ་སྤྲོ་བ་རེ་བསྐྱེད་ནི་འདུག་ག་ལགས། སྤྲོ་བ་འདི་བསྐྱེད་མི་ལེ་ཤ་མཐོང་ཡི་ལགས། སྤྲོ་བ་བསྐྱེད་མི་ལེ་ཤ་མཐོང་ཡི། དེ་ལས་སྐབས་ཅིག་ལས་ར་ཨ་ནི་ལ་ལུ་ཀོ་ལེཇ་ནང་ལས་ཕར་དཔེ་ཆ་ལྟ་མི་དང་དེ་ལས་སི་ཀུལ་ནང་ལུ་དཔེ་ཆ་ལྟ་མི་འདི་ཚུ་ར་སམ་མར་བྲེཀ་ནང་ར་ཨིན་ཊརན་འབད་འོང་ཡི་ཟེར་ཞུ་ནི་ལགས། ལགས་ལགས། ཏེ་ག་དེ་སྦེ་ཁོང་གིས་ག་ཅི་གསུངམ་ར་ཏེ་སླབ་ནི་འདུག་ཁོང་གི་ཁ་ཐུག་ལས། ད་ཁོང་གིས་ཡར་འོངམ་ད་འདི་གནམ་མེད་ས་མེད་དགའ་ཏོག་ཏོ་འདུག། ལཱ་འབད་ནི་འཇམ་པས། ཤུལ་ལས་ང་བཅས་ཀྱིས་འབད་ཚུགསཔ་རེ་དགའ་ནི་མས་ཟེར། ཏེ་ཨ་ནི་ཅིག་བཙུགས་ནི་འདུག། དེ་ལས་ད་ཨིན་སི་ཊོ་ལེ་ཤཱན་ནང་ཨ་ནི་ལྷོདཔ་ད་འབད་ཨ་ཙི་ལཱ་ཁག་རྐྱབ་ནི་བཟུམ་ཅིག་འདུག་སྨོ། ཨོ་ད་ང་བཅས་ཀྱིས་བཙུགསཔ་ད་ལུ་ཏི་རུ་ཧ་ལམ་འགྱོ་ནི་མས། དེ་མེད་པ་ཅིན་ལཱ་འདི་དགའ་ཏོག་ཏོ་འདུག། ཏི་རུ་བཟོ་ཚུགས་ནི་སྨོ་ཟེར་ཨ་ནི་བཟུམ་ཅིག་སླབ་ནི་འདུག་ཟེར། ད་ཁོ་ར་གིས་ད་མ་འོངས་པ་ནང་ལུ་ཨ་ནི་བཟུམ་མའི་གི་བཙུགས་ནི་གི་སྤྲོ་བ་རེ་སྐྱེ་ནི་འདུག་ག། ག་དེ་སྦེ་སླབ་ནི་འདུག་ལགས། འདུག་ལགས། སྤྲོ་བ་འདུག་ལགས་ཁོ། ད་ད་རེས་ཁྱོད་ར་ཨམ་སྲུ་བུ་ཚུ་ཅིག་འབད་འབདཝ་ད་ལུ་ད་ཡར་ཁྱོད་ར་གི་ཧའི་ཌྲོ་པོ་ནིཀསི་ལུ་ཕྱག་ལཱ་ཏེ་འདི་ནང་ལཱ་འདི་ནང་ཡང་འབད་དགོ་པས། ཏེ་ཁྱིམ་ནང་འདི་དང་འབྲེལ་བའི་གི་ལཱ་རེ་འོང་། ཨ་ལུ་འདི་ཚུ་སློབ་གྲྭ་ནང་རེ་ཕར་འགྱོ་སྦེ་ག་དེ་སྦེ་འབད་ཚུགས་པས་ལགས། ལཱ་ཁག་འདི་ཡང་ལཱ་ཁག་རྐྱབ་མས་ཟེར་ཞུ་ནི་ལགས། ཨམ་སྲུ་བུ་ཚུ་འབད་ཞིནམ་ལས་མ་པ་གནམ་མེད་ས་མེད་ད་རང་གི་རྨགཔ་སྨོ་ལགས། རང་གི་རྨགཔ་གིས་ཏེ་ཁོ་གིས་དོ་རུང་རོགས་ཨ་ཙི་ཆ་རོགས་འབད་མས་ཟེར་ཞུ་ནི་ལགས། ཁྱིམ་ནང་བཞེས་སྒོ་རེ་བཟོ་ནི་གོ་ལ་འཁྱུ་ནི་རེ་ཁོ་གིས་ཆ་རོགས་འབད་མས་ཟེར་ཞུ་ནི་ལགས། ད་ཅི་མ་དངུལ་གྱི་ཐད་ལས་འབད་བ་ཅིན་ག་དེ་སྦེ་ད་རེས་གཞི་བཙུགས་འབད་འབདཝ་ད་ལུ་ད་ཧའི་ཌྲོ་པོ་ནིཀསི་ད་གཞི་བཙུགས་འབདཝ་ཨིན་མས། ད་ཨ་ནེམ་ཅིག་གི་ས་གོ་ནང་ལུ་གཞི་བཙུགས་འབདཝ་ད་ལུ་མ་དངུལ་གྱི་ཐད་ལས་འབད་བ་ཅིན་ག་དེམ་ཅིག་དེ་ཅིག་འགྱོཝ་མས་ཡ། ཏེ་ཧེ་མ་ང་གིས་འགོ་བཙུགས་འབདཝ་ད་འདི་ང་བཅས་NCGS་གི་ལོན་སྨོ་ལགས། NCGS་ནང་ང་གིས་6་མི་ལི་ཡོན་གྱི་ཨ་ནི་སྦེ་བཙུགས་བཙུགས་ཏེ་ད་ད་མར་ལས་ད་ང་བཅས་ཀྱིས་ད་ལྟོ་པྲོ་ཇེཀཊ་གསརཔ་ཨིན་མས། ཨའི་ཌི་ཡ་གསརཔ་ཨིན་མས། ང་བཅས་ཀྱིས་རིསཀ་འབག་མི་ཚུགས། ཁྱོད་ཀྱིས་རིསཀ་མ་འབག་ཟེར་4་ལེཀསི་གིས་མ་གནང་ཟེར་ཞུ་ནི་ལགས། ལགས། དེ་ལས་ལོ་དེ་ནང་ང་གིས་12, 14་ལེཀསི་དེ་ཅིག་བཙུགས་ཡི། ཨ་ནི་ནང་ཁོང་གིས་3་ལེཀསི་ལས་བརྒལ་མ་གནང་ཟེར་ཞུ་ནི། ཨ་ནི་གིས་འདི་ཨ་ཕར་རྐྱབ་ཚུར་རྐྱབ་ཨ་ནི་སྦེ་ར་བཟོ་འགྱོཝ་མས་ཟེར་ཞུ་ནི། གནམ་མེད་ས་མེད། དེ་ལས་ཨ་ནི་གིས་ང་བཅས་ར་གི་ཨིན་ཝེསཊ་མེནཊ་ཡང་འབད་མི་ཚུགས་པས། ལོག་སྟེ་ཁོང་གིས་ལོན་ཡང་བཏབ་ཚུགས་པས། གནམ་མེད་ས་མེད་ལཱ་ཁག་རྐྱབ་མས་ཟེར་ཞུ་ནི་ལགས། ཏེ་ཨ་ནཱ་ལས་ད་ད་ལྟོ་ང་གིས་དཀའཝ་སྤྱད་དེ་ར་ལཱ་འབད་དེ་བུ་ལོན་ཡང་ཨ་ཙི་ཆགས་ཡི་ཟེར་ཞུ་ནི་ལགས། ཏེ་ཕར་ལས་ཀྱི་ཚུར་ལས་ཀྱི་སྦེ་ལཱ་འབད་དགོཔ་ཐོན་ཅི་ཟེར་ཞུ་ནི། དེ་ལས་ད་ད་ལྟོ་གི་ནང་ལྷོདཔ་ད་འདི་འབདན་ང་བཅས་ཀོ་མར་ཤཱལ་ལེ་ཝེལ་ནང་སྦོམ་སྦེ་འགྱོཝ་ད་འབདན་ཨ་ནི་ག་ཡང་དོ་རུང་ཏེ་ང་གིས་པོརོ་པོ་ཟཱལ་འདྲཝ་མ་འདྲཝ་ག་ཏེ་ཚུ་བལྟ་ཡི་ཟེར་ཞུ་ནི་ལགས། ཏེ་ག་གིས་ངོས་ལེན་མ་གནང་ཟེར་ཞུ་ནི། མང་ཤོས་ཅིག་གིས་ར་རི་ཇེཀ་ཤཱན་རྐྱབ་ཅི་ལགས། འདི་ད་སཱས་ཊེ་ནེ་བཱལ་ཕར་མིང་ཅིག་མེན་པས། པོརོ་ཕི་ཊེ་བཱལ་ཕར་མིང་ཅིག་མེན་པས། གནམ་མེད་ས་མེད་ཨིན་ཝེསཊ་མེནཊ་འགྱོཝ་མས། ཨ་ནི་བཟུམ་འདི་ང་བཅས་བྱིན་མི་ཚུགས་ཟེར་ཏེ་མང་ཤོས་ཅིག་གིས་ར་ཨ་ནི་རི་ཇེཀ་ཤཱན་རྐྱབ་ཅི་ཟེར་ཞུ་ནི། ཏེ་དེ་སྦེ་དེ་འབད་རུང་ཡང་ང་བཅས་ར་གི་Department of Agriculture་གིས་སྨོ་ལགས། ཏེ་ང་གིས་ཡར་ཨིན་ཝེསཊ་མེནཊ་འབད་བ་ཅིན་almost50་ལེཀསི་དེ་ཅིག་འགྱོ་ཡི། ཏེ་ཁོང་གིས་ནཱ་ལས་འབད་བ་ཅིན་ང་ལུ་1་མི་ལི་ཡོན་དེ་ཅིག་གི་ཆ་རོགས་གནང་ཡི་ཟེར་ཞུ་ནི་ལགས། ལགས། ནཱ་གི་ཁ་ཐུག་ལས་འབད་བ་ཅིན་ཨ་ནི་བཟུམ་མའི་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་རུང་ག་ཅི་བཟུམ་ཅིག་འབད་དགོཔ་འདུག། ད་ཨ་ནི་བཟུམ་འགོ་བཙུགས་མ་དངུལ་འདི་དགོཔ་ཐོན། དེ་འབདཝ་ད་མ་དངུལ་འདི་གནམ་མེད་ས་མེད་ཅིག་མེད་པའི་སྒང་ལས་ཡང་ཚོང་ལམ་ཡང་ལེགས་ཤོམ་སྦེ་འབད་མ་ཚུགས། མ་དངུལ་འདི་བཟོ་འབད་བའི་སྒང་ལས་དཀའ་ངལ་འདི་འདི་ནང་ལུ་སྦོམ་ཤོས་ཅིག་འདུག་པ་ལགས། ད་ཨ་ནི་འབདཝ་ད་ལུ་ནཱ་ཚོང་ལཱ་འགོ་བཙུགས་མི་འདི་ཚུ་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ག་ཅི་ག་དེ་སྦེ་འབད་བ་ཅིན་དྲག་ནི་བཟུམ་ཅིག་ཚོརཝ་མས། ད་ང་གིས་འབད་བ་ཅིན་འདི་ད་སྐྱིན་འགྲུལ་གནང་མི་འདི་ཚུ་གིས་ཨ་ཙི་ལེགས་ཤོམ་སྦེ་ཐུགས་བསམ་བཞེས་དགོཔ་བཟུམ་ཅིག་ཚོརཝ་མས་ཟེར་ཞུ་ནི། ག་ཅི་སྨོ་ཟེར་ཞུ་བ་ཅིན་ད་རོགས་བདེན་ཤོས་ར་རོགས་པྲོ་ཇེཀཊ་པོརོ་པོ་ཟཱལ་བཙུགས་མི་འདི་ལཱ་འབད་ནི་ཏེ་ཨ་ནི་བཟུམ་ཅིག་བཟོ་ནི་ཨ་ནི་བཟུམ་ཅིག་བཟོ་ནི་ཟེར་སྨོ་ཤིག། ཁེབ་ས་སྦེ་ཨ་ནི་བཟོ་ནི་རྒྱལ་ཁབ་ར་ཨ་ནི་བཟུམ་ཅིག་འབད་ཚུགས་ནི་གཡུས་གོ་སྐབས་ཨ་ནི་བཟུམ་ཅིག་བྱིན་ཚུགས་པས་ཟེར་རོགས་ཨོལ་རེ་ཌི་རོགས་ཁོང་ར་པི་ལེན་དང་འཁྲིལ་ཏེ་ཡོད་པ་ཏེ་སྨོ་ལགས། ཨ་ནི་འབདཝ་ད་ད་ལྟོ་ཚུན་ཚོད་སྐྱིན་འགྲུལ་གྱི་འདི་བརྒྱ་ཆ་15་10་ནང་སྦེ་མེན་པར་ཨ་ཙི་ཅིག་80་90་དེ་ཅིག་གནང་ཚུགས་པ་ཅིན་ཏེ་ང་བཅས་མནོ་མི་འདི་ལེགས་ཤོམ་སྦེ་འབད་ཚུགས་པས། སེཊ་ཨཔ་འབད་ཚུགས་ནི་མས་པ་ལགས། ཏེ་ཏི་རུ་ཨ་ཙི་ཅིག་འབད་མི་གིས་ཕར་ཚུར་ཚུར་ཚུར་སྦེ་ཡར་འགྱོ་ཞིནམ་ལས་དེ་ལས་ཕར་ལས་ཁེབ་ས་འགྱོ་བ་ཐོན་མ་ཚུགས་པར་འབད་ཞིནམ་ལས་དེ་ལས་ལོན་གྱི་པྲེ་ཤར་ཡང་གནམ་མེད་ས་མེད་འོང་། རང་གི་ལཱ་ཡང་འགྱོ་མ་བཏུབ་སར་ལོན་གྱི་པྲེ་ཤར་ཡང་འོང་། ལཱ་ཡང་འགྱོ་མ་བཏུབ། དེ་ལས་ཕེ་མི་ལི་གཅིག་ཁར་དེ་ལས་ལེགས་ཤོམ་མ་འགྱོ་འབད་ཞིནམ་ལས་དེ་ལས་ཟེར་ར་ཨ་ནཱ་ལུ་ཏེ་མི་ཆོས་ར་ཨ་ནཱ་ཆོས་མས་ཟེར་ཞུ་ནི་ལགས། ང་གིས་འབད་བ་ཅིན་ཏེ་ད་གཞུང་གི་ཁ་ཐུག་ལས་འབད་དེ་འབད་རུང་ཏེ་ག་གིས་ཆ་རོགས་མཛད་མི་མཛད་ཚུགས་མི་གི་ཨ་ནི་ལས་སྡེ་ག་གིས་འབད་དེ་འབད་རུང་ཡང་ཏེ་ཁོང་གིས་ཏེ་གནམ་མེད་ས་མེད་ཐུགས་བསམ་ལེགས་ཤོམ་སྦེ་ར་བཞེས་དགོཔ་ཅིག་འདུག་ཟེར་ཏེ་ཨ་ནི་སྦེ་མཇལ་ཡི་ཟེར་ཞུ་ནི། ང་ར་གི་ཐད་ཁར་ཡོདཔ་ད་རོགས་ཀྱི་ཐད་ཁར་འདི་ང་གིས་ཞུ་མི་ཚུགས་ཟེར་ཞུ་ནི། ད་ཅི་ད་ད་རེས་འབད་བ་ཅིན་ནཱ་གི་ཁ་ཐུག་ལས་ད་ལེ་ཊེསཊ་ཅམ་ཅིག་བཙུགསཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་མ་འོངས་པ་ནང་ལུ་བཟུམ་ཅིག་འབད་བ་ཅིན་ད་ནཱ་ལས་ཕར་དོ་རུང་ར་ཏེ་བྱ་སྐྱེས་འབད་ནི་གི་ཏེ་དེ་ནང་ལུ་མནོ་བསམ་རེ་བཏང་དོ་ག་ལགས། ག་དེ་སྦེ་འབད་ནི། ད་མ་པ་ད་ལྟོ་ད་ང་བཅས་ཀྱི་ལེ་ཊསི་ཚུ་འདི་སྨོ་ལགས། ལེ་ཊསི་གི་ནང་ན་ས་ལཌ་བོལ་བཟོ་སྟེ་ས་ལཌ་བོལ་ནང་ང་བཅས་ག་ཅི་ར་དགོ་པས་ཟེར་ད་ཧརབསི་འདི་ཚུ་དགོ་པས། ད་ཧརབསི་འབད་བ་ཅིན་ད་ཧརབསི་འདི་ང་བཅས་ར་གི་ད་ཕྱི་རྒྱལ་ཁབ་ནང་ལས་ཨ་ནི་ཧརབསི་ཌ་རའི་ཧརབསི་ཨིན་མས་སྨོ་ལགས། ཕྱི་རྒྱལ་ཁབ་ནང་ལས་པེ་ཀེ་ཇིང་ག་ར་ཨ་ནི་གིས་རྐྱབ་སྟེ་འདུག་ལགས། ཏེ་ཧརབསི་བཙུགས་པ་ཅིན་ཏེ་ཨ་ནི་ལེགས་ཤོམ་འོང་ནི་བཟུམ་སྦེ་ང་ར་གིས་ཚོར་ཡི་ཟེར་ཞུ་ནི། ཏེ་མ་འོངས་པ་ལུ་ད་རང་གིས་འབད་ཚུགསཔ་བཟུམ་ཨ་ནི་འབད་ཚུགས་པ་ཅིན་འདི་ད་ཨ་ཙི་ཅིག་ཧརབསི་བཙུགས་ནི་གི་ས་གོ་སོ་སོ་ཅིག་ནང་ལུ་ཧརབསི་བཙུགས་ནི་གི་འཆར་གཞི་ཅིག་ཡང་བརྩམས་ཏེ་ཡོད་ཟེར་ཞུ་ནི། དེ་ལས་ད་ཅི་འདི་ད་ང་ར་གི་ལཱ་ད་ལྟོ་ཚུན་ཚོད་ཨ་ནི་བཟུམ་ཅིག་འབད་འབད་གི་ད་ཨ་ཙི་ཅིག་ཉམས་མྱོང་ཡོད་མི་འདི་ཨ་ཙི་ཅིག་ཊེ་ནིང་སེན་ཊར་ཆུང་ཀུ་ཅིག་ཡང་བཟོ་སྦེ་ད་མ་འོངས་པ་ང་བཅས་ར་གི་ཨ་ལུ་འདི་ཚུ་ལུ་སྨོ་ལགས་ན་གཞོན་འདི་ཚུ་ལུ་སྟོན་བྱིན་ནི་གི་ཏེ་རེ་བ་ཡང་ཡོད་ཟེར་ཞུ་ནི་ལགས། ལགས། ད་ད་རེས་ཧའི་ཌྲོ་པོ་ནིཀསི་ཟེརཝ་ད་ལུ་ཏེ་ད་ལྟོ་འབད་བ་ཅིན་ལེ་ཊསི་ཅམ་ཅིག་བཙུགསཔ་ཨིན་མས། ད་ཆུ་ལས་བརྟེན་ཏེ་གིས་སྦེ་འདི་ཚུ་ག་ར་དེ་སྦེ་ལེགས་ཤོམ་སྦེ་ར་སྐྱེ་སྟེ་གིས་སྦེ་འདུག། གཞན་ང་བཅས་ར་ཏེ་ཚོད་བསྲེ་གི་རིགས་ཨེ་མ་འདྲཝ་དེ་ལས་ལམ་འབྲས་དང་ཟཝ་འདྲཝ་འདི་ཚུ་ཡང་ ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་སྤྱི་གཞིས་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་སྤྱི་གཞིས་སྒྲུབ་མཆོད་འདི་རང་ཟླ་8པ་ཕྱི་མའི་ཚེས་6་ཕྱི་མ་སྤྱི་ཟླ་10པའི་སྤྱི་ཚེས་9ལུ་འཆམ་རྒྱུགས་དང་ནང་འཆམ། ཚེས་7དང་8ཆད་དེ་ཚེས་9དང་10སྤྱི་ཟླ་10པའི་སྤྱི་ཚེས་10ལས་12ཉིན་གྲངས་བཞི་གི་རིང་ལུ་གནང་ནི་ཨིནམ་ལས་སྒྲུབ་མཆོད་མཇལ་འདོད་ཡོད་མི་ཚུ་བྱོན་གནང་ཟེར་སྤྱི་གཞིས་འགན་འཛིན་གྲྭ་ཚང་གི་འཛིན་སྐྱོང་ཚོགས་པ་གིས་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་17166885གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། མཛོད་ཐོག་དངུལ་ཀྲམ་30000ལས་ལྷག་ནི་མེདཔ་ད་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་འབད་དགོཔ་ད་རྩེད་འགྲན་རེའུ་མིག་འདི་ཨར་ཊི་སི་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17ལུ་ཨར་ཊི་སི་རྔ་བའི་ཕུ་བ་ཅོ་དང་མཐའ་དཔྱད་ཀྱི་རྩེདམོ་འདི་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་ཨིས་ཊུ་ཌིའོ་3ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཤ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་དོམ་པ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་དཀོན་མཆོག་བརྒྱ་རྩ་མཆོད་ནི་དེ་རང་ཟླ་8པའི་ཚེས་11ལུ་མཆོད་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གོང་གི་ཚེས་གྲངས་ཁར་བྱོན་གནང་ཟེར་སྦྱིན་བདག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ད་སྐུ་གཟུགས་བཟང་པོ་ལགས། ད་འབདན་ང་བཅས་འོང་དོ་སྨ་རེ་ལགས། ང་བཅས་གཉའ་གི་འགྲན་བསྡུར་འགོ་འདྲེན་འཐབ་འོང་དོ་ཟེར་ཞུ་ནི་ཨིན་ལགས། ང་བཅས་ར་རྫོང་ཁག་21་ག་ར་ནང་ལུ་གཉའ་གི་འགྲན་བསྡུར་འདི་སྤྲོ་བ་ཆེ་ཏོག་ཏོ་སྦེ་འགོ་འདྲེན་འཐབ་ནི་ཨིན་ལགས། ལོ་ལྔ་གི་རྒྱབ་ལས་ད་དུས་ཚོད་ཨ་ནེམ་ཅིག་ཁར་ལུ་ང་བཅས་ར་གཞོནམ་འདི་ཚུ་འབད་བ་ཅིན་གནམ་མེད་ས་མེད་ཁེ་ཀོ་བཏང་སྟེ་སྡོད་དོ་འོང་ལགས། ཧེ་མ་བཅའ་མར་གཏོགས་མི་ཚུ་འབད་བ་ཅིན་ཁེ་ཀོ་མ་ཤོར་བར་སྡོད་དོ་འོང་ལགས། ཨ་ནི་འབདཝ་ད་ལུ་རྫོང་ཁག་21་ནང་ལུ་ང་བཅས་གཉའ་གི་འགྲན་བསྡུར་འདི་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི་ཨིན། ད་ག་ར་བཅའ་མར་གཏོགས་དགོ་མནོ་སྟེ་སྡོད་དོ་འོང་ལགས། ཨ་ནི་འབདཝ་ད་ལུ་བཅའ་མར་གཏོགས་ནི་གི་དོན་ལུ་རང་རང་སོ་གི་རྫོང་ཁག་གི་སྙན་ཞུ་འབད་འོང་། ག་ར་གིས་དེ་ནང་ལུ་སྤྲོ་བ་གི་ཐོག་ལས་སྦེ་ཏེ་ཐོ་བཀོད་མཛད་གནང་ཟེར་ཞུ་ནི་ཨིན་ལགས། ད་གཉའ་གི་འགྲན་བསྡུར་ནང་ལུ་སྤྲོ་བ་ཆེ་ཏོག་ཏོ་ཅིག་ག་ཅི་སྨོ་ཟེར་བ་ཅིན་གསོལ་རས་འདི་ཨིན་ལགས། ད་ཧེ་མ་འབད་བ་ཅིན་ང་བཅས་ར་ཨང་དང་པའི་གསོལ་རས་འདི་འབུམ་གསུམ་ར་ཨིན་ལགས། ད་རེས་འབད་བ་ཅིན་འབུམ་བདུན་ཡོད་ལགས། ཧེ་མ་འབད་བ་ཅིན་ཨང་གཉིས་པའི་གསོལ་རས་འདི་ཏེ་འབུམ་གཉིས་ར་ཨིན། ད་རེས་འབད་བ་ཅིན་འབུམ་ལྔ་ཡོད་ལགས། ཧེ་མ་འབད་བ་ཅིན་ཨང་གསུམ་པའི་གསོལ་རས་འདི་འབུམ་གཅིག་ར་ཨིན། ད་རེས་འབད་བ་ཅིན་འབུམ་གསུམ་ཡོད་ལགས། ཏེ་ད་རེས་འདི་ནང་ལུ་དོ་རུང་ཨང་བཞི་པ་དང་ལྔ་པ་གི་གསོལ་རས་འདི་འབུམ་གཉིས་དང་འབུམ་གཅིག་སྦེ་ཡོད་ཟེར་ཞུ་ནི། ད་འདི་དང་འདྲཝ་ཅིག་སྦེ་འདི་གིས་མི་དོ། ང་བཅས་ར་རྫོང་ཁག་ནང་ལྷོདཔ་ད་ལུ་དོ་རུང་གསོལ་རས་ཚུ་ལོག་ལྟབ་སྦེ་བཟོ་དོ་ཡོད་ལགས། ཧེ་མ་འབད་བ་ཅིན་ཨང་དང་པའི་གསོལ་རས་འདི་25000་ར་ཨིན། ད་རེས་འབད་བ་ཅིན་ད་ང་བཅས་30000་དེ་ཅིག་བཟོ་དོ་ཡོད། ཨང་གཉིས་པ་གི་འདི་10000་ར་ཨིན། ད་རེས་འབད་བ་ཅིན་20000་ཡོད། ཏེ་ཨང་གསུམ་པ་གི་འདི་ཧེ་མ་འབད་བ་ཅིན་5000་ར་ཨིན་ལགས། ད་རེས་འབད་བ་ཅིན་10000་ཡོད་ལགས། ཨ་ནི་འབདཝ་ད་གསོལ་རས་འདི་ཚུ་ཡང་ག་ར་ལོག་ལྟབ་སྦེ་ཡོད། ཨ་ནི་འབདཝ་ད་ལུ་གཉའ་གི་འདི་ཚུ་ཡང་ག་ར་གནམ་མེད་ས་མེད་སྤྲོ་བ་དང་དང་སྣང་བསྐྱེད་དེ་གིས་སྦེ་བཅའ་མར་གཏོགས་འོང་མནོ་བའི་རེ་བ་ཡོད་ཟེར་ཞུ་ནི་ཨིན་ལགས། ལགས། ད་རྒྱབ་སྐྱོར་སྐོར་ལས་ཞུ་བ་ཅིན་ལགས། ང་བཅས་ར་གཞུང་གི་ཁ་ཐུག་ལས་རྒྱབ་སྐྱོར་མ་ཏོག་ཏོ་སྦེ་མཛད་དེ་ཡོད་ཟེར་ཞུ་ནི་ལགས། མི་སེར་གྱི་ཁ་ཐུག་ལས་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་རྒྱབ་སྐྱོར་མཛད་དེ་ཡོད་ཟེར་ཞུ་ནི། ད་དེ་བཟུམ་སྦེ་ད་རེས་ང་བཅས་རྫོང་ཁག་ནང་ལུ་འོང་དོ། རྫོང་ཁག་ནང་ལས་ང་བཅས་ར་རྫོང་བདག་གིས་དབུ་གཙོས་ཏེ་གིས་སྦེ་ལགས། ང་བཅས་ར་རྫོང་ཁག་ནང་བཞུགས་མི་ཚུ་གིས་ག་ར་གིས་ང་བཅས་ལུ་རྒྱབ་སྐྱོར་མཛད་འོང་མནོ་བའི་རེ་བ་ཡོད་ཟེར་ཞུ་ནི། ང་བཅས་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་གཉའ་གི་འགྲན་བསྡུར་འདི་ཧེ་མ་དྲག་ཧེ་མ་ལྷགཔ་སྦེ་འགོ་འདྲེན་འཐབ་སྟེ་གིས་སྦེ་མི་མང་ལུ་སྤྱན་འབུལ་ཕུལ་ཚུགསཔ་སྦེ་བཟོ་དོ་ཟེར་ཞུ་ནི་ཨིན་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་བདེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་དོན། དཔལ་འབྱོར་མཁས་པ་ཇོ་སེཕ་སི་ཊིག་ལིཛ་གིས་འབད་བ་ཅིན་དཔལ་འབྱོར་གྱི་ལྟེ་བ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་བཟུམ་འདི་ཚུ་ནང་ལུ་ཁྲལ་གྱི་ཐད་ཁར་ལུ་ཐབས་ལམ་འདི་ཚུ་ལེགས་ཤོམ་སྦེ་ར་བཏོན་དགོཔ་ཡོདཔ་ཨིན་པས། འབྲུག་གི་གསར་གཏོད་གྲོས་འཛོམས་ནང་ལུ་གསལ་བཤད་འབད་མི་འདི་ཚུ་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་མཐའ་འཁོར་དང་མི་སྡེ་འགན་ཁུར་གྱི་དོན་ལས་གནས་ཚད་མཐོ་སུ་ཅིག་ཨིནམ་སྦེ་བཤད་ཅི། ཨོསི་ཊེ་ལི་ཡ་ལུ་ཡོད་མི་འབྲུགཔ་ཆ་ཁྱབ་ཀྱིས་མི་དབང་མངའ་བདག་རིན་པོ་ཆེ་ཨོསི་ཊེ་ལི་ཡ་ལུ་བྱོན་ནི་སྦེ་ཡོད་མི་འདི་གིས་ཁོང་གི་དོན་ལས་རེ་བ་དངོས་སུ་འགྲུབ་དོ་བཟུམ་ཅིག་ཨིནམ་སྦེ་བཤད་ཅི། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། ཁ་ཙ་ཁ་ཉིནམ་ཅིག་ཁར་ལུ་ཚོགས་ཏེ་ཡོད་མི་འབྲུག་གི་གསར་གཏོད་གྲོས་འཛོམས་ཚོགས་པའི་གི་སྐབས་ལུ་ནོ་བེལ་གྱི་གཟེངས་བསྟོད་ཐོབ་སྟེ་ཡོད་མི་དཔལ་འབྱོར་གྱི་མཁས་མཆོག་ཇོ་སེབ་སི་ཊེག་ལིས་ཀྱིས་འབད་བ་ཅིན་ཁྱད་རིག་ཅན་གྱི་ཁྲོམ་ཚོགས་ཆགས་མི་འདི་གིས་གསར་གཏོད་དང་ཤེས་རིག་གི་འགྱུར་བ་འདི་ཚུ་སྦོམ་སྦེ་འབག་ནི་ནང་ལུ་ཕན་ཐོགས་ཡོད་པའི་གི་སྐོར་ལས་སླབ་ནུག། ད་རུང་ཁོ་གིས་དཔལ་འབྱོར་གྱི་ལྟེ་བ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་བཟུམ་འདི་ཚུ་ནང་ལུ་ཁྲལ་གྱི་ཐད་ཁར་ལུ་ཐབས་ལམ་འདི་ཚུ་ལེགས་ཤོམ་སྦེ་ར་སྟོན་དགོ་པའི་སྐོར་ལས་བཤད་ཅི། ཏེ་ཁོ་གིས་འབྲུག་རྒྱལ་ཁབ་ཀྱི་མི་སྡེ་དཔལ་འབྱོར་གོང་འཕེལ་འདི་ཧ་ལས་སི་སི་སྦེ་ཡར་དྲག་བཏང་ཡོད་མི་ལུ་ངལ་རངས་ཡོདཔ་སྦེ་སླབ་ནུག། སི་ཊེག་ལིས་ཀྱིས་སླབ་མི་ནང་འབྲུག་རྒྱལ་ཁབ་འདི་མི་སེར་གྱི་བདེ་སྐྱིད་ལུ་གཙོ་རིམ་བཟུང་མི་ཅིག་འབདཝ་ལས་ཁེབ་ས་བཟོ་ནི་རྩིས་རྐྱབ་མི་ཚོང་ལས་ག་ར་གིས་མི་སྡེ་ལུ་ཕན་མི་ཐོགས་ཟེར་ཨིན་མས། And one has to manage that very carefully. མི་ག་ར་ཨིན་རུང་ཚོང་ལཱ་འདི་ལེགས་ཤོམ་སྦེ་འཛིན་སྐྱོང་འབད་དགོ། དཔལ་འབྱོར་མཁས་མཆོག་ཚུ་གིས་ཚོང་འབྲེལ་གྱི་ལཱ་འབདཝ་ད་ཐབས་ལམ་ཚུ་སྟོནམ་ཨིན། དེ་འབདཝ་ལས་འབྲུག་རྒྱལ་ཁབ་ནང་མ་རྩ་གཞི་བཙུགས་འབད་བའི་སྐབས་ནན་ཏན་སྦེ་བལྟ་དགོ། ཚོང་ལཱ་གསརཔ་ཚུ་ལས་བརྟེན་ཡོན་ཏན་ཚུ་ཐོབ་ཚུགསཔ་སྦེ་བཟོ་དགོ། And real learning that goes on. ད་རུང་ཁོ་གིས་སླབ་མི་ནང་ཁྱད་རིག་དང་ལྡན་པའི་ཁྲོམ་ལས་བརྟེན་རྒྱལ་ཁབ་ལུ་ཕན་ཐོགས་པའི་ལཱ་འབད་ནི་གི་གོ་སྐབས་ཐོབ་ཚུགས་ཟེར་ཨིན་མས། ཏེ་ཚོང་ལས་འདི་ཚུ་གིས་ཁེབ་ས་བཟོ་ནི་བ་མི་སྡེ་གི་ཕན་ཐོགས་ལུ་གཙོ་རིམ་བཟུང་མི་ཚོང་ལས་ཚུ་ལེན་དགོ་ཟེར་ཨིན་མས། The skills that individuals might learn in an enterprise. མི་སྡེ་ཚུ་གིས་ཚོང་ལཱ་ལས་བརྟེན་རིག་རྩལ་ཐོབ་མི་གི་དཔེ་ཅིག་རྒྱ་ནག་ལུ་བལྟ་བ་བཏུབ། ཏེ་རྒྱ་ནག་རྒྱལ་ཁབ་འདི་གོང་འཕེལ་མགྱོགས་སུ་སྦེ་འགྱོ་མི་འདི་ཕྱིའི་མི་ཚུ་དང་རུབ་སྟེ་ཚོང་ལཱ་འབདཝ་ལས་ཨིན། དེ་འབད་ནི་དེ་གིས་ས་གནས་དེ་ཁའི་མི་ཚུ་གིས་ཕྱི་རྒྱལ་གྱི་ཚོང་ལཱ་ཚུ་ཁོང་ར་གིས་སྦེ་འབད་ཚུགས་ཏེ་འདུག། The locals took over the foreign firms and they became local firms. ད་རུང་ཁོ་གིས་སླབ་མི་ནང་སྤུས་ཚད་ལྡན་པའི་ཤེས་ཡོན་དང་འཕྲུལ་རིག་བརྒྱུད་དེ་ཡོན་ཏན་གོང་འཕེལ་བཏང་ནི་དང་དེ་ལས་སོ་ནམ་དང་ལྟ་བཤལ་དང་གཅིག་ཁར་སླར་འབྱུང་ནུས་ཤུགས་ནང་མ་རྩ་གཞི་བཙུགས་འབད་མི་འདི་གིས་འབྲུག་པའི་ན་གཞོན་ཚུ་རྒྱལ་སྤྱི་གི་གནས་ཚད་ཁར་དཔལ་འབྱོར་གྱི་ལཱ་འབད་ནི་ནང་གྲལ་ཁར་གཏོགས་ཚུགས་ཟེར་ཨིན་མས། The good thing is the 21st century economy. དུས་རབས་21པའི་ནང་དཔལ་འབྱོར་འདི་དེ་སྒང་དང་ཕྱདཔ་ད་མ་པ་ལས་ར་མི་འདྲ། ད་རེས་ནངས་པའི་དཔལ་འབྱོར་འདི་ཡོན་ཏན་དང་ཞབས་ཏོག་དེ་ལས་དྲན་ཤེས་དང་ལམ་སྲོལ་གྱི་ཐོག་ལུ་ཨིན། འབྲུག་རྒྱལ་ཁབ་འདི་གོང་འཕེལ་འགྱོ་བའི་སྒང་ཡོད་མི་རྒྱལ་ཁབ་ཅིག་འབདཝ་ལས་དཔལ་འབྱོར་གྱི་གནས་སྟངས་དང་འཁྲིལ་ཏེ་ཀྲིག་ཀྲི་སྦེ་འདུག། Is well suited for where Bhutan wants to go. ད་རུང་ཁོ་གིས་སླབ་མི་ནང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་བསྟུན་འབྲུག་རྒྱལ་ཁབ་འདི་དཔལ་འབྱོར་གྱི་ས་གོ་དགའ་ཏོག་ཏོ་ཅིག་ལུ་འགྱུར་ནི་གོ་སྐབས་ལེགས་ཤོམ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་གི་གསར་གཏོད་གྲོས་འཛོམས་ཚོགས་ས་ལུ་རྒྱལ་སྤྱི་གི་གསལ་བཤད་འབད་མི་འདི་ཚུ་གིས་འབྲུག་ལུ་ཡུན་བརྟན་གྱི་མ་རྩ་བཙུགས་མི་འདི་ཚུ་འོང་བཅུག་ནི་གི་དོན་ལས་གོང་འཕེལ་གྱི་དམིགས་ཡུལ་འདི་ཚུ་ཡང་རྒྱལ་སྤྱི་གི་གནས་ཚད་དང་མཐུནམ་སྦེ་བཟོ་དགོ་པའི་སྐོར་ལས་གྲོས་བསྡུར་འབད་ཡི། ཏེ་ཁོང་ཆ་ཁྱབ་ཀྱིས་འབད་བ་ཅིན་འབྲུག་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་གུ་གཞི་བཞག་པ་ཅིན་མཐའ་འཁོར་དང་མི་སྡེ་འགན་ཁུར་གྱི་གནས་ཚད་མཐོ་སུ་སྦེ་སོང་ཟེར་ཨིན་མས། རྒྱལ་སྤྱི་ནང་ཡུན་བརྟན་གྱི་མ་རྩ་བཙུགས་མི་གི་ཁོངས་སྡེ་ཡར་སེང་འགྱོ་མི་དང་བསྟུན་མ་རྩ་བཙུགས་མི་ཚུ་གིས་སེམས་ཐག་བཅད་ནིའི་བྱ་རིམ་ནང་མཐའ་འཁོར་དང་མི་སྡེ་དེ་ལས་གཞུང་སྐྱོང་གི་ཁྱད་ཚད་འདི་ཁག་ཆེཝ་ཅིག་སྦེ་ཐོན་ཏེ་འདུག། ཏེ་མཐའ་འཁོར་དང་མི་སྡེ་དེ་ལས་གཞུང་སྐྱོང་གི་མ་རྩ་བཙུགས་ནི་ཟེརཝ་ད་མཐའ་འཁོར་དང་མི་སྡེ་དེ་ལས་གཞུང་སྐྱོང་གི་རིང་ལུགས་ལུ་ཕན་ཐོགས་པའི་ཁྱད་ཚད་སྒྲུབ་ཚུགས་མི་ལས་སྡེ་ཚུ་ལུ་མ་དངུལ་བྱིན་ནི་འདི་ཨིན་མས། རྒྱལ་གཞུང་རྒྱུན་ལས་བསྡོགས་ཏེ་བརྗེ་སོར་ཁང་གི་སྐད་ཆ་གཙོ་འཛིན་འགོ་དཔོན་རྡོ་རྗེ་ཕུན་ཚོགས་ཀྱིས་ད་རེས་འབྲུག་གི་དངུལ་འབྲེལ་གནས་སྟངས་འདི་གཙོ་བོ་ར་མ་རྩ་གི་དོན་ལས་དངུལ་ཁང་ཚུའི་སྐྱིན་འགྲུལ་དང་བུ་ལོན་གུ་བརྟེན་དོ་ཡོད་པའི་སྐོར་ལས་བཤད་ཡོདཔ་ཨིན། དེ་འབདཝ་ལས་མཐའ་འཁོར་དང་མི་སྡེ་དེ་ལས་གཞུང་སྐྱོང་གི་ཐད་ལུ་ཁོ་གིས་སླབ་མི་ནང་དེ་ཚུ་ད་རེས་ནངས་པའི་དཔལ་འབྱོར་གོང་འཕེལ་འགོ་བཙུགས་པའི་སྒང་ལས་བྱུང་སྟེ་འདུག་ཟེར་བཤད་ཅི། གསལ་བཤདཔ་ཅིག་ཨིན་མི་རོ་ནཱལཌ་ཀོལ་མེན་གྱིས་སླབ་མི་ནང་འབྲུག་ལུ་ཡུན་བརྟན་ལུ་གཙོ་བོ་བཟུང་སྟེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་གུ་གཞི་བཞག་པའི་གཞི་བསྐྱེད་ཚུ་ཡོདཔ་ལས་དེ་བཟུམ་མའི་ཁྱད་ཚད་ཚུ་དགོཔ་མེད་ཟེར་ཨིན་མས། Bhutan actually has its own fail-safe, immaculate. འབྲུག་ལུ་ཁོང་རའི་མཐའ་འཁོར་དང་མི་སྡེ་དེ་ལས་གཞུང་སྐྱོང་གི་གནས་ཚད་ཚུ་ཧིང་སངས་ས་སྦེ་ཡོདཔ་ལས་གནས་ཚད་གཞན་ཚུ་དགོཔ་མེད། རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་མི་འདི་གཞན་དང་མ་འདྲ་བའི་གོང་འཕེལ་གྱི་ལྟ་བ་ཅིག་ཨིན་པའི་སྐོར་ལས་ཡང་ང་བཅས་ཀྱིས་ཧ་གོ་ཡི། That's actually based in Bhutan's own wisdom traditions that we heard about on the very first day. ཨིན་རུང་ཁོ་གིས་སླབ་མི་ནང་རྒྱལ་སྤྱིའི་དཔལ་འབྱོར་གྱི་ལམ་ལུགས་ལུ་བརྟེན་གནས་སྟངས་དེ་སྦེ་ལུསཔ་མས་ཟེར་ཨིན་མས། ད་རུང་གསལ་བཤད་པ་ཅིག་ཨིན་མི་ཇོ་ཨིས་ཆན་གྱིས་ཡང་འབྲུག་རྒྱལ་ཁབ་ཀྱི་ཡུན་བརྟན་ལུ་བརྩོན་ཤུགས་བསྐྱེད་མི་མ་རྩ་བཙུགས་མི་ཚུ་འོང་བཅུག་ནི་ལུ་གཙོ་བོ་བཏོན་དགོཔ་འདུག་ཟེར་བཤད་ཅི། Bhutan has really འབྲུག་ལུ་གཞི་སྐྱེད་འདི་ཧེ་མ་ལས་ར་གྲ་སྒྲིག་འབད་འདུག་ཟེར་མནོཝ་མས། འདི་ཚུ་ལག་ལེན་འཐབ་ནི་དང་མཉམ་འབྲེལ་འབད་ནི་འདི་ཨིན། མ་རྩ་བཙུགས་མི་ཚུ་ལུ་ཡང་གཙོ་བོ་བཏོན་དགོཔ་ཨིན། དེ་ལས་སྙན་ཞུ་འབད་ཐངས་ཀྱི་ཐབས་ལམ་འདི་གིས་འདི་ཚུ་ཕྱི་སེལ་རྐྱབ་སྟེ་སྙན་ཞུ་རྟགས་མཐུན་ཏོག་ཏོ་སྦེ་འབད་དགོཔ་ཨིན། As well, and telling the macro story. Systemic Capital ཟེར་མི་ལས་སྡེ་གཞི་བཙུགས་འབད་མི་ཨི་རི་ན་སི་པ་ཛ་ཕཱན་གྱིས་འབྲུག་རྒྱལ་ཁབ་ཀྱི་སྐྱེ་ལྡན་རིགས་སྣ་དང་ནག་རླུང་ཀར་བོན་གྱི་ཚོང་ཁྲོམ་བཟུམ་མའི་ལས་དོན་ཚུ་ནང་འཕྲུལ་རིག་གི་གསར་གཏོད་ཚུ་ག་དེ་སྦེ་གཡོག་བཀོལ་ཚུགས་ནི་ཨིན་ན་གི་སྐོར་ལས་བཤད་ཅི། You know, Spotify, so many of you will know Spotify. If I'm an artist, ཁྱེད་མང་ཤོས་ཅིག་གིས་ར་སྙན་ཆ་ཉན་ནི་གི་རིམ་ལུགས་ཀྱི་སྐོར་ལས་ཤེས་དོ་འོང་། ཏེ་ང་ར་སྙན་ཆ་བཟོ་མི་ཅིག་སྦེ་མི་ཚུ་གིས་ངེའི་སྙན་ཆ་ཉན་པ་ཅིན་དེ་ནང་ལས་ང་གིས་ཏི་རུ་བཟོ་ཚུགས། དེ་བཟུམ་སྦེ་སྐྱེ་ལྡན་གནས་སྟངས་ཡང་དེ་དང་ཅོག་ར་འཐད། ཏེ་འབྲུག་ལུ་སྐྱེ་ལྡན་གནས་སྟངས་འཇའ་ཆགས་སྦེ་ཡོདཔ་ལས་དེ་ནང་ལས་རང་བཞིན་གྱི་ཐོན་སྐྱེད་བཟོ་སྟེ་ཏི་རུ་བཟོ་ནི་གི་གོ་སྐབས་ཡོད། ཏེ་ད་རེས་ནངས་པ་སྐྱེ་ལྡན་གནས་སྟངས་དང་འཕྲུལ་རིག་ཚུ་བརྒྱུད་དེ་དེ་བཟུམ་གྱི་གོ་སྐབས་བཟོ་ཚུགས་པའི་འོས་འབབ་ཚུ་ལུ་བརྟེན་དགོཔ་འདི་ཁག་ཆེ། And so that system today exists, right? Which is really bringing together genomics together with AI. སྤྱི་ལོ་2022ཚུན་ཚོད་འཛམ་གླིང་ནང་མ་རྩ་ཡུ་ཨེསི་ཌོ་ལར་ཐེར་འབུམ་35,000་མཐའ་འཁོར་དང་མི་སྡེ་དེ་ལས་གཞུང་སྐྱོང་གི་ཁྱད་ཚད་ཚུ་ལུ་གཙོ་བོ་བཟུང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཆུ་ཁ་རྫོང་ཁག་ནང་སོ་ནམ་ཞིང་ལམ་ལེགས་བཅོས་ཀྱི་ལས་འགུལ་འགོ་བཙུགས་ཏེ་སྦེ་ལོ་ངོ་མང་རབས་ཅིག་སོང་ཡོདཔ་ཨིན་རུང་ཅུང་ཁ་དང་ཏོག་ཏོ་ཁ་གཡུས་ཁ་གི་མི་སེར་དེ་ཚུ་ད་ལྟོའི་བར་ན་ཡང་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོད་ནི་དེ་གིས་དཀའཝ་སྦོམ་སྦེ་ར་སྤྱད་དོ་ཡོདཔ་ཨིན་པས། ཏེ་མི་སེར་དེ་ཚུ་གིས་སླབ་མི་ནང་ལུ་ལས་འགུལ་དེ་གིས་འཁོར་ལམ་དེ་ལེགས་བཅོས་འབད་ནི་མེན་པར་གནས་སྟངས་དེ་ཧེང་སྐལ་ར་སྐྱོ་དྲགས་ཅིག་ལུ་འགྱུར་ཏེ་ཡོདཔ་སྦེ་བཤད་ཅི། ཏེ་རྫོང་ཁག་བདག་སྐྱོང་ནང་ལས་འགོ་དཔོན་དེ་ཚུ་གིས་སླབ་མི་ནང་ལུ་ལམ་དེ་ན་ཧིང་གནས་སྟངས་ལེགས་ཤོམ་སྦེ་མི་སེར་ལུ་རྩིས་སྤྲོད་ཡོདཔ་ཨིན་རུང་ད་རེས་མི་སེར་དེ་ཚུ་གིས་དེ་ལུ་ཁས་ལེན་མི་བཏུབ་པས་ཟེར་བཤད་ཅི། ཀི་ལོ་མི་ཊར་26ཡོད་མི་ཅུང་ཁ་དང་ཏོག་ཏོ་ཁ་གཡུས་ཚན་གཉིསཔོ་འདི་ཐིམ་ཕུག་དང་ཕུན་ཚོགས་གླིང་གཞུང་ལམ་ཁ་ལས་མཐུད་དེ་ཡོདཔ་ད་ད་རེས་སོ་ནམ་ཞིང་ལམ་འདི་གནས་སྟངས་སྐྱོ་དྲགས་ཐལ་ཏེ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ལམ་འདི་ཧེ་མ་ལེགས་ཤོམ་སྦེ་ར་ཡོད་དེ་འབད་རུང་འཁོར་ལམ་ལེགས་བཅོས་ཀྱི་ལས་འགུལ་འདི་འགོ་བཙུགས་པའི་ཤུལ་གནས་སྟངས་འདི་སྐྱོ་དྲགས་ཐལ་སོ་ཡི་ཟེར་བཤད་ཅི། ལམ་ལེགས་བཅོས་ཀྱི་ལས་འགུལ་འདི་ནང་རྡོ་རུག་བཞིབ་ནི་དང་ཆུའི་ཡུར་བ་བསལ་ནི་ཚུ་ཚུད་དེ་ཡོད་རུང་མི་སེར་ཚུ་གིས་སླབ་མི་ནང་ལཱ་འདི་གིས་སྦེ་ལམ་གྱི་གནས་སྟངས་འདི་ཧེང་སྐལ་ར་སྐྱོ་དྲགས་སྦེ་ཡར་སོ་ཡི་ཟེར་ཨིན་མས། ཏེ་ལམ་གྱི་གནས་སྟངས་འདི་ལེགས་ཤོམ་མེདཔ་སྦེ་ལོ་རྒྱུས་ཐོན་པའི་ཤུལ་ན་ཧིང་སོ་ནམ་ཞིང་ལམ་འདི་དང་འདི་གཞུང་གི་འགོ་དཔོན་ལེ་ཤ་ཅིག་གིས་ལྟ་སྐོར་འབད་དེ་ཡོད་རུང་མི་ཚུ་གི་དཀའ་ངལ་འདི་སེལ་ནི་གི་དོན་ལུ་ད་ལྟོ་ཚུན་ཚོད་ངོས་ལེན་འདི་ཨིན་ཟེརཝ་ཅིག་ག་ནི་ཡང་འབད་འབདཝ་མེད་ཟེར་བཤད་ཅི། དེ་གིས་སྦེ་ས་གནས་ཀྱི་མི་སེར་དང་སྤྱི་འོག་གི་ཚོགས་པ་གིས་རྒེད་འོག་ཡིག་ཚང་བརྒྱུད་དེ་རྫོང་ཁག་བདག་སྐྱོང་ལུ་ཞུ་བ་ལེ་ཤ་ཅིག་ར་འབད་ནུག། 2023གི་ཧེ་མ་འབད་བ་ཅིན་ཏེ་ང་བཅས་ནི་ལམ་འདི་ག་རི་ཆེ་བ་དང་ཆུང་བ་ག་ར་ཐལ་ལགས། དེ་ལས་ད་ལྟོ་གི་གནས་སྟངས་ནང་བལྟ་བ་ཅིན་ནི་ད་ག་རི་བོ་ལེ་རོ་ཡོད་མི་རྐྱངམ་ཅིག་ཨ་ཙི་རེ་རེ་གཉིས་ཐལ་མ་གཏོགས་ཅིག་འདི་གཞན་ག་རི་འདི་མ་པ་ལས་ར་མི་ཐལ་ཟེར་ཞུ་ནི་ལགས། བློན་པོ་འདི་ཚུ་བྱོན་ཨ་ནི་ཚུ་གཞུང་གི་ཆེ་མཐོ་ཅན་གྱི་འཐུས་མི་ག་ར་བྱོན་ཏེ་འབད་རུང་ཏེ་ནཱ་འདི་ཨིན་པས་ཕྱག་གི་ལམ་འདི་མི་བཏུབ་པས། ཏེ་ད་ལམ་ལེགས་ཤོམ་སྦེ་མ་བཟོ་ཡི་ཟེར་ཏེ་འདི་ཨ་ནི་སྦེ་འདི་གསུངས་གསུངས་ས་ར་ཨིན་པས་ལགས། ཨིན་ཏེ་འབད་རུང་ཏེ་ལོག་ཤུལ་ལས་ཏེ་ནཱ་ལྷོདཔ་ད་འདི་མི་བཏུབ་པས་ཟེར་ར་ཨིན་པས། ཏེ་ནཱ་ལས་འགྱོ་བའི་སྒང་ལས་ད་ལྟོ་ཚུན་ཚོད་བསྒྱུར་བཅོས་ཅིག་ག་ཅི་འབད་མ་ཚུགས་ཟེར། ཕརསཊ་འདི་ཡར་ལས་མར་ཕོན་ཌེ་ཤཱན་འདི་བརྐོ་བཞག། ཏེ་བརྐོ་བརྐོ་སྦེ་ཕྱེད་ཀ་ལྷོད་ཕྱེད་ཀ་བཏུབ་སྟེ་འདི་ཁོང་གིས་བཟོ་དེས་ལགས། ད་ཨ་ནཱ་ལས་སོ་ལིང་འདི་རྐྱབ་ཤོག་བརྐོ་བཞག་སྦེ་སྦེ་ཏེ་མར་ཁ་ཐུག་ཏེ་རོགས་ད་ཁོང་ར་བསྟུན་གྲོས་རྐྱབ་རྐྱབ་འོང་པས་ལགས། ཏེ་རྡོ་ཐོབ་སའི་ས་གོ་མངམ་ཅིག་ཨ་མི་ནང་འདུག་ཟེར་ལགས། ཏེ་ཡར་ལྟ་འདི་སོ་ལིང་ཡར་ལྟ་རྐྱབ་དགོ་པའི་ས་གོ་ནང་རྐྱབ་དགོཔ་འདྲཝ་ཅིག་འབད་བ་ཅིན་རྡོ་འདི་ད་ཡོད་སའི་ས་གོ་ནང་ལས་ཚུད་དེ་གིས་སྦེ་འབག་སྟེ་སྦེ་བསྐྱལ་དགོ་པས། ཀོ་མི་ཊི་གི་སྡེ་ཚན་ནང་ལུ་ད་ལམ་འདི་མ་པ་ལས་ར་མི་བཏུབ་པས། ད་རྩིས་ལེན་མི་ཚུགས་པས་ཟེར་མི་འདི་ང་བཅས་ཀྱིས་ཧེ་མ་ལས་སླབ་སྟེ་ར་ཡོད། ད་ཨ་ནི་ལམ་འདི་ཏེ་རྩིས་འདི་ག་དེ་སྦེ་སྤྲོད་སྤྲོདཔ་ཨིན་ན་འདི་ང་བཅས་ཀྱིས་ཧ་གོ་མ་ཚུགས་ཟེར་ཞུ་ནི་སྦེ་ལགས། ལོ་གསུམ་ཨ་ནི་ཟེར་ཅིག་ནང་སྦེ་འབད་ཚར་བའི་ཤུལ་ལུ་ཏེ་ད་ང་བཅས་ནཱ་གཡུས་ཁ་ལུ་ཏེ་ད་ལམ་འདི་གི་གནས་སྟངས་འདི་ལེགས་ཤོམ་ཅིག་འགྱུར་ནི་འདྲས་ཟེར་མནོ་སྦེ་ང་བཅས་གནམ་མེད་ས་མེད་ང་བཅས་ར་མི་སེར་ག་ར་ཏེ་སེམས་དགའ་སྟེ་སྦེ་དེ་སྦེ་སྡོད་སྡོདཔ་ཨིན་ཟེར་ཞུ་ནི་ལགས། ཨིན་དེ་ར་འབད་ཟེར་ཅི་རུང་ཏེ་ད་ལམ་འདི་གི་གནས་སྟངས་འདི་ད་རེས་ཁར་ལྷོདཔ་ད་ལུ་ཏེ་ཧེ་མ་གི་ལམ་གྱི་གནས་སྟངས་འདི་བ་འདི་ད་ད་རེས་ཀྱི་ལམ་གྱི་གནས་སྟངས་འདི་གནམ་མེད་ས་མེད་ཏེ་སྐྱོ་དྲགས་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། སྤུས་ཚད་འདི་མ་པ་ལས་ར་མེདཔ་སྦེ་ཏེ་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། སོ་ལིང་རྐྱབ་ཨ་ནི་གུ་ལུ་ཕར་ཨ་ནི་རྡོ་རུག་བླུགས་སྦེ་བཟོ་བཞག་བཞགཔ་ཅིག་ཡོད་པ། ད་ཨ་ནི་འདི་བེསི་ཀོརསི་ཟེར་མི་འདི་ཨ་ནི་འདི་མ་པ་ར་ཚ་ཁ་ཅིག་ཡོད་པ། ཁོང་གིས་ས་ཆ་ཨ་ནི་ཏེ་བརྐོ་སྦེ་ དེ་ལས་ཁོང་ར་གིས་སོ་ལིང་རྐྱབ་ནི་ཟེར་ཏེ་བཀོ་བཞག་སྦེ་ཏེ་དེ་ཤུལ་མ་ནཱ་ལམ་འདི་ཐེངས་མ་གཅིག་ལུ་ར་མར་གཡུས་ཀྱི་མཇུག་ལས་མར་ཏེ་ལམ་ཨ་ནི་གནས་སྟངས་ལེགས་ཤོམ་མེད་ས་ལས་མར་སོ་ལིང་རྐྱབ་པར་ཡར་སོ་བས་ལགས། ད་ཨ་ནི་ཡར་སོང་པའི་སྒང་ལས་དེ་ལས་རྟིང་ལས་མར་ལས་སྦེ་ལོག་ཡར་འོང་པའི་སྒང་ལས་ད་ཨ་ནི་ས་གོ་ནང་གི་འདི་ད་ཁོང་གིས་རྫོང་ཁག་ནང་ལས་རོགས་ཧེ་མ་རྫོང་གཞུང་གི་ཁ་ཐུག་ལས་རྩིས་ས་བཏོན་མི་གི་སོ་ལིང་གི་ཀི་ལོ་མི་ཊར་གྱངས་ཁ་འདི་ཚང་སོ་ཡི་ཟེར། ད་ཨ་ནཱ་ལས་རྐྱབ་མ་ཚུགས་རྐྱབ་མ་བཏུབ་པར་ལུས་སོ་ཡི། ཏེ་རྫོང་ཁག་བདག་སྐྱོང་གི་འགོ་དཔོན་ཚུ་དང་འཁྲིལ་བ་ཅིན་ལམ་འདི་ཉམས་བཅོས་ལེགས་ཤོམ་སྦེ་འབད་དེ་ན་ཧིང་མི་སེར་ཚུ་ལུ་རྩིས་སྤྲོད་སྤྲོདཔ་ཨིན་ཟེར་བཤད་ཅི། ད་རུང་འགོ་དཔོན་ཚུ་གིས་འཕྲལ་ཁམས་ཅིག་ཁར་ལཱ་མཇུག་བསྡུ་སྟེ་ཉམས་བཅོས་ཀྱི་ཞག་དུས་མ་ཚང་པའི་ཧེ་མ་ལམ་འདི་ཞིབ་དཔྱད་འབད་བའི་སྐབས་ལམ་གྱི་ཆ་ཤས་ལེ་ཤ་ཅིག་ཉམས་བཅོས་འབད་དགོཔ་སྦེ་མཐོང་ཡི་ཟེར་ཨིན་མས། དེ་གིས་སྦེ་ཁག་འབགཔ་གིས་ཡང་ལམ་ཉམས་བཅོས་འབད་དགོཔ་ཡོད་མི་ཚུ་ཁོ་ར་གིས་འབད་ནི་སྦེ་ཁ་བཟེད་ཡོདཔ་ཨིན་མས། དེ་དང་གཅིག་ཁར་ཧེ་མའི་སྤྱི་འོག་ཚོགས་པ་འདི་ཁག་འབག་གི་ལཱ་འདི་ནང་འབྲེལ་བ་ཡོད་ནི་དེ་གིས་ལམ་གྱི་རྩོད་རྙོག་ཐོན་པའི་ཤུལ་ཚོགས་པ་འདི་ཁག་འབག་ནང་ལས་བཏོན་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བསམ་རྩེ་ལུ་ཕུན་ཚོགས་དཔལ་རི་རྒེད་འོག་ནང་ལུ་སུག་ཏི་ཆུ་ནང་ལས་ཕར་རྡོ་དང་བྱེམ་བཏོན་ནི་གི་ལཱ་འབད་མི་དེ་གིས་ཆུའི་ཚད་དེ་ཡར་སེང་འགྱོ་དོ་ཡོདཔ་ལས་རྡོ་ལེབ་དང་དུམ་ཤིང་སྒང་དེ་ལས་ཆུ་ཐར་གསུམ་གཡུས་ཁ་གི་མི་སེར་དེ་ཚུ་སུག་ཏི་ཆུ་བརྒལ་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་པས། ཏེ་མི་དེ་ཚུ་གིས་བཤད་མི་ནང་ལུ་རྡོ་དང་བྱེམ་བཏོན་མི་གི་སྒེར་གྱི་ལས་སྡེ་དེ་གིས་ལཱ་དེ་ཚུ་ལེགས་ཤོམ་སྦེ་འཛིན་སྐྱོང་འཐབ་མ་བཏུབ་ལས་སློབ་ཕྲུག་དང་ཕར་ཚུར་རྒྱུན་འབྲེལ་འཐབ་མི་དེ་ཚུ་ལུ་སྟབས་མ་བདེ་ཁག་ཁ་བཟོ་སྟེ་ཡོདཔ་ཨིན་པས། གོམ་ཕྲུག་ལུ་རྡོ་ལེབ་དང་དུམ་ཤིང་སྒང་དེ་ལས་ཆུ་ཐར་གསུམ་གཡུས་ཁའི་མི་ཚུ་སུག་ཏི་ཆུ་བརྒལ་འགྱོ་ནི་འདི་གནམ་མེད་ས་མེད་ལཱ་ཁག་ཅིག་ལུ་འགྱུར་ནུག། མི་ཚུ་ཡང་ཆུའི་རླབས་ཤུགས་ཡོད་ས་ལས་ནཱ་ཐལ་སྦེ་འགྱོ་ས་མཐོངམ་མ་ཚད་ཁོང་ལ་ལུ་ཅིག་ཕར་ཁར་འགྱོ་ནིའི་དོན་ལུ་འཕྲུལ་ཆས་ཨེགསི་ཀེ་ཝེ་ཊར་ཚུ་ལག་ལེན་འཐབ་ཨིན་མས། དེ་བཟུམ་མའི་གནས་སྟངས་ནང་སློབ་ཕྲུག་ཚུ་སློབ་གྲྭ་ནང་ལྷོད་མ་ཚུགས་པའི་དཀའ་ངལ་དང་ནཝ་ཚཝ་ར་འགྱོཝམ་ད་གསོ་བའི་སྨན་བཅོས་ཡང་དུས་ཚོད་ཁར་ཐོབ་མ་ཚུགས་པར་ཉིན་ལྟར་གྱི་ལཱ་ལུ་ཐོ་ཕོག་སྟེ་འདུག། पब्लिक क्लियरेन्स दिँदाखेरि हामीले पहिल्यै भनेको छ कि पब्लिकलाई चाहिँ, जनतालाई चाहिँ རྡོ་དང་བྱེམ་བཏོན་ནིའི་ལཱ་འདི་གནང་བ་སྤྲོད་པའི་སྐབས་མི་སྡེ་ལུ་ཐོ་ཕོག་ནི་མི་འོང་ཟེར་སླབ་སླབ་ཨིན། ཨིན་རུང་ད་རེས་ལས་འགུལ་མཇུག་བསྡུ་རནམ་ད་ལས་སྡེ་འདི་གིས་ལཱ་ཚུ་ལེགས་ཤོམ་སྦེ་འབད་མ་བཏུབ་པར་སུག་ཏི་ཆུ་འདི་བསྒྲལ་བཅུགཔ་མས། ཁོང་གིས་དུས་རྒྱུན་དུ་ར་རོ་ཚུ་བསལ་ད་པ་ཅིན་ཆུའི་ཚད་འདི་རན་ཏོག་ཏོ་ཅིག་སྦེ་སྡོད་འོང་། ཨིན་རུང་ཁོང་གིས་དེ་སྦེ་འབད་མ་བཏུབ་ལས་ད་རེས་མི་དང་སྣུམ་འཁོར་ཚུ་ཡང་ཆུ་བརྒལ་འགྱོ་མི་ཚུགས་པས། འཕྲལ་འཕྲལ་སྐབས་ཨ་ལུ་ཚུ་སློབ་གྲྭ་ནང་ཡང་བཏང་མི་ཚུགས་པས། गाडी पनि तर्न सक्दैन। आज बिहान नानीहरू कोही पनि स्कुल जान सकेन। अब हाम्रो यहाँ पब्लिकहरूलाई चाहिँ अब धेरै नै ཆུ་བསྒྲལ་མི་འདི་གིས་ང་བཅས་ལུ་གནམ་མེད་ས་མེད་སྟབས་མ་བདེཝ་ཐོནམ་མས། ཨ་ལུ་ཚུ་སློབ་གྲྭ་ནང་དུས་ཚོད་ཁར་ལྷོད་མི་ཚུགས་པས། དེ་ལས་གློ་བུར་གྱི་གནས་སྟངས་རེ་ཐོནམ་ད་ཆུ་བརྒལ་ཏེ་སྨན་ཁང་ནང་འགྱོ་ནི་འདི་ཧེང་སྐལ་ལཱ་ཁག་འདུག། कुनै बिमारी हुँदा हामी हस्पिटलमा पुग्नु साह्रो पर्दैछ। མི་སེར་ཚུ་ཡང་གནས་སྟངས་འདི་ལུ་བལྟ་དབུ་སྐམ་སྟེ་ཁ་ཙ་ཁ་ཉིནམ་ཅིག་ཁར་ཕུན་ཚོགས་དཔལ་རི་རྒེད་འོག་བདག་སྐྱོང་ལུ་ཉོགས་བཤད་བཀོད་ནུག། དེ་ལུ་རྒེད་འོག་བདག་སྐྱོང་གིས་ས་གནས་ཀྱི་འགོ་དཔོན་ཚུ་དང་ལས་སྡེ་དེ་ལས་ངོ་ཚབ་ཚུ་དེ་ལས་མི་སྡེའི་འཐུས་མི་ཚུ་འཁྱིད་ཞིནམ་ལས་ས་གོ་ནང་མཉམ་འབྲེལ་ལྟ་སྐོར་ཅིག་འགོ་འདྲེན་འཐབ་ནུག། དེ་སྒང་གཡུས་ཁའི་མི་ཚུ་ཚ་གྱང་ཚུ་བསལ་ཡོདཔ་མ་ཚད་རྡོ་དང་བྱེམ་བཏོན་མི་ལས་སྡེ་དེ་ལུ་ལམ་ལུགས་དང་སྒྲིག་གཞི་ལས་ལོག་ཅི་ར་འགལ་ཡོད་པའི་ཐག་བཅད་ཀྱི་ཉེན་བརྡའི་ཡི་གུ་ཡང་བཏང་ཡོདཔ་ཨིན་མས། ཏེ་རྡོ་དང་བྱེམ་བཏོན་མི་ལས་སྡེ་དེ་གིས་ཧེ་མའི་གན་རྒྱ་ནང་འཁོད་དེ་ཡོད་མི་ཁ་ཚིག་ལུ་གནས་དགོཔ་ཨིནམ་ད་དེ་ཡང་ཆུའི་ཚད་རྒྱུན་སྐྱོང་དང་ར་རོ་ཚུ་བསལ་ནི་སློབ་ཕྲུག་ཨ་ལུ་དང་གློ་བུར་གྱི་གནས་སྟངས་ཐོནམ་ད་གཡུས་ཁའི་མི་ཚུ་ལུ་འཕྲུལ་ཆས་ཀྱི་རྒྱབ་སྐྱོར་འབད་ནི་ཚུ་ཨིན་མས། དེ་གུ་གནམ་བྱཱར་མི་མང་སྐྱེལ་འདྲེན་གྱི་ལམ་ཚུ་ནམ་ར་འབད་རུང་ཐལཝ་སྦེ་བཞག་དགོ་ཟེར་ཨིན་མས། ཏེ་རྡོ་དང་བྱེམ་བཏོན་མི་ལས་སྡེ་གི་ཇོ་བདག་གིས་སླབ་མིའི་ནང་མི་ཚུ་གིས་དེ་སྦེ་ཁ་ཉེས་བཀལ་ཏེ་འབད་རུང་ཁོང་གི་ཁ་ཐུག་ལས་ལམ་ལུགས་ལུ་གནས་ཏེ་མི་སེར་ཚུ་ལུ་ཆ་རོགས་འབདཝ་འབད་ས་ཡོད་ཟེར་བཤད་ཅི། ད་རུང་ཁོ་གིས་སླབ་མིའི་ནང་ཆུའི་ཚད་ཡར་སེང་འགྱོ་མི་དང་འབྲེལ་བའི་དཀའ་ངལ་ཚུ་སེལ་ནི་དང་ལམ་བཅོ་ཁ་རྐྱབ་ནི་གི་ཐད་ཁར་ལུ་ཡང་རྒྱབ་སྐྱོར་འབད་དོ་ཟེར་ཨིན་མས། དེ་དང་གཅིག་ཁར་རྒེད་འོག་གི་འགོ་དཔོན་ཚུ་གིས་མི་སེར་ཚུ་ལུ་ཁོང་གི་ཧོངས་ལས་གནས་སྟངས་འདི་ལྟ་རྟོག་འབད་དེ་ར་སྡོད་འོང་ཟེར་བཤད་ནུག། ཏེ་རྒེད་འོག་ཡིག་ཚང་དང་འཁྲིལཝ་ད་སུག་ཏི་ཆུ་ནང་ལས་རྡོ་དང་བྱེམ་བཏོན་ནིའི་ལཱ་ཚུ་ཡང་ལོ་གསུམ་གྱི་ཧེ་མ་ལས་འགོ་བཙུགས་ཏེ་དུས་ཅི་མཇུག་བསྡུ་ནི་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་རེས་ནངས་པ་ཨོསི་ཊེ་ལི་ཡ་གི་ས་གནས་ཁག་དེ་ཚུ་ནང་ཡོད་མི་འབྲུག་པའི་གི་མི་སྡེ་དེ་ཚུ་གི་ནང་ད་ལུ་དགའ་བ་ཚད་མེད་པའི་གི་ཉམས་ཅིག་ཤར་དོ་ཡོདཔ་ཨིན་པས། ཏེ་ཁོང་འབྲུག་མི་མང་ཤོས་ཅིག་ར་ཕྱིའི་རྒྱལ་ཁབ་སྡོད་དེ་སྦེ་ལོ་ལེ་ཤ་ར་ལང་མི་དང་བསྟུན་གཡུས་དྲན་དོ་ཡོདཔ་ལས་ད་རེས་མི་དབང་མངའ་བདག་རིན་པོ་ཆེ་ཨོསི་ཊེ་ལི་ཡ་ལུ་བྱོན་ནི་སྦེ་ཡོད་མི་འདི་ཁོང་གི་དོན་ལུ་རེ་བ་དངོས་སུ་འགྲུབ་དོ་བཟུམ་ཅིག་ཨིནམ་སྦེ་བཤད་ཅི། ཨོསི་ཊེ་ལི་ཡ་ལུ་ས་གནས་ཐེམ་ཐད་ཁ་ལས་ཕར་ཡོད་མི་འབྲུགཔ་ཆ་ཁྱབ་མི་དབང་མངའ་བདག་རིན་པོ་ཆེ་ཨོསི་ཊེ་ལི་ཡ་ལུ་གཟིགས་སྐོར་གནང་པར་བྱོན་ནི་ལུ་སང་ལངས་ཏེ་ར་སྒུག་དོ་ཡོདཔ་ཨིན་མས། དེ་དང་འབྲེལ་ཏེ་འབྲུག་པའི་མི་སྡེ་གི་འགོ་ཁྲིདཔ་ཚུ་གིས་ཡང་མི་དབང་མངའ་བདག་རིན་པོ་ཆེ་ཕེབས་བསུ་ཞུ་ནིའི་དོན་ལས་བཅའ་སྒྲིག་ཚུ་རྐྱབ་པའི་སྒང་ར་ཨིན་མས། ཏེ་པརཐ་ལུ་འབད་བ་ཅིན་ས་གནས་ཁག་ཚུ་ནང་མི་དབང་མངའ་ཞབས་མཆོག་ལུ་བསུ་བ་ཕུལ་ནི་གྲ་སྒྲིག་འབད་དོ་ཡོདཔ་ཨིན་མས། སྐྱེས་ལོ་46ལང་མི་འཆི་མེད་ཚེ་དབང་འདི་ལོ་10དེ་ཅིག་གི་ཧེ་མ་པརཐ་ལུ་ལྷོད་ནུག། ཁོ་གིས་པརཐ་ལུ་ཁག་ཆེ་བའི་ལས་རིམ་ཚུ་གི་སྐབས་བཅའ་སྒྲིག་རྐྱབ་རོགས་འབད་དོ་ཡོདཔ་ད་ད་རེས་ཡང་ཨ་རྟག་དང་མ་འདྲ་བའི་དགའ་ཚོར་སྐྱེས་ཏེ་མི་སྡེའི་ལྷ་ཁང་ནང་ཆ་རོགས་འབད་བར་འོང་ཡོདཔ་ཨིན་མས། ད་ཚུན་ཚོད་འབད་རུང་ཨ་ནི་སྦེ་ཕྱག་ཞུ་སྟེ་ད་ལས་འདི་ད་མངའ་བདག་རིན་པོ་ཆེ་བྱོནམ་ད་འདི་ང་བཅས་ར་ས་ས་དི་སི་དི་དི་སྦེ་ར་ཏེ་ཕྱི་རུ་གཉིད་ཡང་མ་ལོག་པར་གནམ་མེད་ས་མེད་སེམས་དགའ། ད་མངའ་བདག་རིན་པོ་ཆེ་ནངས་པ་ར་ནཱ་བྱོན་རུང་ཏེ་སེམས་དགའཝ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཁྲོམ་འདི་གི་ས་གནས་གཞན་ཅིག་ནང་རང་ལུགས་ཀྱི་ལས་རིམ་ཚུ་སྦྱང་བ་འབད་བའི་སྒང་ཨིན་མས། འབྲུག་ལུ་སྡོད་མི་ཚུ་ཨིན་པ་ཅིན་རྒྱལ་ཡོངས་ཀྱི་དུས་སྟོན་སྦོམ་ཚུ་གི་སྐབས་དང་མི་དབང་མཆོག་གཟིགས་སྐོར་ལུ་བྱོན་པའི་སྐབས་དེ་ལས་འཕྲལ་འཕྲལ་མཇལ་འཕྲད་ལས་རིམ་ཚུ་གི་སྐབས་མི་དབང་མངའ་བདག་རིན་པོ་ཆེ་ཞལ་མཇལ་ནི་གོ་སྐབས་ཡོད་རུང་ཨོསི་ཊེ་ལི་ཡ་ལུ་སྡོད་མི་ཚུ་གི་དོན་ལུ་མི་དབང་མངའ་བདག་རིན་པོ་ཆེ་ཕྱི་རྒྱལ་ལུ་སྦེ་མཇལ་འཕྲད་ཞུ་ནིའི་གོ་སྐབས་འདི་སྐལ་བ་བཟང་ཤོས་ཅིག་འོང་ནི་ཨིན་མས། ད་རེས་ཨོསི་ཊེ་ལི་ཡ་ལུ་ཡོད་པའི་འབྲུགཔ་མང་ཤོས་ཅིག་ཨོསི་ཊེ་ལི་ཡ་ལུ་ལྷོད་ཞིནམ་ལས་འབྲུག་ལུ་ཚར་གཅིག་ར་ལོག་སྟེ་ལྷོད་མ་ཚུགས་མི་ཚུ་ཨིན་མས། ཏེ་རྒྱལ་ཡོངས་དུས་ཆེན་སྒང་མི་དབང་མངའ་བདག་རིན་པོ་ཆེ་གིས་ཁོང་ལུ་གསུང་བཤད་གནང་བའི་སྐབས་ཁོང་ཆ་ཁྱབ་སེམས་འཁྲུལ་དོ་ཡོདཔ་ཨིན་མས། མི་དབང་མཆོག་ཨོསི་ཊེ་ལི་ཡ་ལུ་སྡོད་མི་འབྲུགཔ་ཆ་ཁྱབ་ལུ་མཇལ་འཕྲད་གནང་པར་བྱོན་མི་དེ་ཡང་མི་དབང་མཆོག་གིས་ཁོ་རའི་མི་སེར་ཚུ་ལུ་ཐུགས་བྱམས་པ་དང་བརྩེ་བ་ཡོད་པའི་བརྡ་མཚོན་ཅིག་ཨིན་མས། ལོ་གཉིས་དེ་གསུམ་དེ་ཅིག་གི་རྒྱབ་ལས་ར་ཏེ་མི་དབང་མངའ་བདག་རིན་པོ་ཆེ་ནཱ་བྱོན་ནི་བྱོན་ནི་ཟེར་སླབ་སྦེ་ག་ར་ཏེ་ཁ་སྐོམ་ཆུ་ལས་དྲན་སྦེ་སྒུག་སྟེ་ཡོད་མི་དེ་ཏེ་ད་རེས་དངོས་སུ་སྦེ་བྱུང་སྦེ་འབདཝ་ད་ལུ་ཏེ་ད་ང་བཅས་ར་མི་ཚེ་གཅིག་ནང་ལུ་མཇལ་བར་ཕངས་པའི་གི་ཏེ་ཉིནམ་ཅིག་སྦེ་ཏེ་ག་ར་གིས་མནོ་བསམ་དེ་སྦེ་བཏང་སྟེ་ད་ག་ར་གིས་དེ་དང་འཁྲིལ་ཏེ་གི་སྦེ་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཏེ་རང་རང་སོ་སོ་གི་འགན་ཁུར་འདི་ཚུ་བསྣམས་ཏེ་གི་སྦེ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་ནཱ་ལས་ཐུགས་མཉེས་ཏོག་ཏོ་སྦེ་བཟོ་ཚུགས་པའི་གི་རེ་བ་དང་སྨོན་ལམ་བཏབ་སྟེ་ར་ཡོད་ཟེར་ཞུ་ནི། ཏེ་བླམ་ཚེ་རིང་དབང་ཕྱུག་གིས་འབད་བ་ཅིན་མི་དབང་མཆོག་ཨོསི་ཊེ་ལི་ཡ་ལུ་བྱོན་མི་འདི་མི་དབང་མཆོག་དང་འབྲུག་པའི་མི་སེར་ཚུ་གི་བར་ན་ཐ་དམ་ཚིག་དང་ཐུགས་མཐུན་ཁྲིམས་གཙང་ཡོད་པའི་བརྡ་མཚོན་ཨིན་ཟེར་བཤད་ཅི། ལས་རིམ་འདི་མཐར་འཁྱོལ་ཅན་ཅིག་བྱུང་བཅུག་ཟེར་བའི་གི་སྨོན་ལམ་དང་གཅིག་ཁར་ལུ་མི་དབང་མངའ་བདག་རིན་པོ་ཆེ་གི་མཛད་བྱ་ནཱ་ལས་ཕར་ད་ཏེ་ནམ་མཁའ་དང་མཉམ་པའི་གི་མཛད་བྱ་འདི་ཚུ་ག་ར་དེ་ལས་ཏེ་ཐུགས་དོན་ཡིད་བཞིན་དུ་འགྲུབ་སྟེ་གི་སྦེ་དེ་ལས་དུས་རྟག་བུ་ཀུན་ཏུ་ང་བཅས་ར་འབྲུག་མི་ཆ་ཁྱབ་ཀྱི་སྤྱི་གཙུག་གི་ཉི་ཟླ་སྦེ་བཞུགས་ཏེ་གི་སྦེ་ང་བཅས་ར་ཆ་ཁྱབ་ཀྱི་ལམ་སྟོན་ཕམ་བཟུམ་ཅིག་བཟུམ་སྦེ་གི་གཅེས་སྐྱོང་དེ་ལས་ཏེ་སློབ་དཔོན་ཅིག་བཟུམ་སྦེ་གི་ལམ་སྟོན་གནང་སྟེ་གི་སྦེ་ཏེ་དུས་རྟག་བུ་ཀུན་ཏུ་ང་བཅས་ཀྱི་དབུ་བླ་སྦེ་ར་བཞུགས་བཅུག་ཟེར་བའི་གི་སྨོན་ལམ་བཏབ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་ཨིན་ལགས། ཨོསི་ཊེ་ལི་ཡ་ལུ་ཡོད་མི་འབྲུགཔ་ཚུ་གི་གྲས་ལས་མང་ཤོས་ཅིག་ར་པརཐ་ལུ་ཡོདཔ་ཨིན་མས། ཁ་ཙ་ཁ་ཉིནམ་ཅིག་ཁར་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་ཁྲོམ་འདི་ཁར་མི་དབང་མངའ་བདག་རིན་པོ་ཆེ་མཇལ་འཕྲད་ཀྱི་དོན་ལུ་ཐོ་བཀོད་འབད་མི་འདི་ལས་རིམ་གྱི་ས་གོ་གི་ཤོང་ཚད་ལས་མང་སོངམ་ལས་མི་དབང་མངའ་བདག་རིན་པོ་ཆེ་གིས་མི་ཚུ་སྡེ་ཚན་གཉིས་སྦེ་བཟོ་ཞིན་ན་སྤྱི་ཚེས་17གྱི་ཚེ་ཡང་མཇལ་འཕྲད་གནང་ནི་སྦེ་བཀའ་གནང་ཡི་ཟེར་ཨིན་མས། སྣུམ་འཁོར་འདི་ཚུ་འབད་བ་ཅིན་རང་རང་སོ་སོ་གི་སྣུམ་འཁོར་བདའ་འོང་ནི་གི་ཐུགས་བསམ་བཞེས་མ་ད་ཕར་སྣུམ་འཁོར་བཞག་སའི་གི་ས་གོ་མེད། ཨིན་རུང་ག་ཅི་སྟབས་བདེ་ཏོག་ཏོ་ཡོད་ཟེར་བ་ཅིན་ཊཱནསི་པོརཊ་གི་ཁ་ཐུག་ལས་ཏེ་ཊེན་དང་བཱསི་གི་ཞབས་ཏོག་འདི་ཚུ་ཡང་ཐེབས་བཙུགས་ནི་གི་ང་བཅས་ཁོང་སྐུ་ཚབ་ཡིག་ཚང་གི་ཁ་ཐུག་ལས་ཁོང་ལུ་ཡི་གུ་འདི་ཚུ་ཡང་ཕུལ་ཏེ་ཡོད། ཨ་ནི་འབདཝ་ད་ལུ་ཏེ་མི་མང་གི་སྐྱེལ་འདྲེན་གྱི་ཞབས་ཏོག་ཊཱནསི་པོརཊ་གི་ཁ་ཐུག་ལས་ཊེན་དང་བཱསི་འདི་ཚུ་བཙུགས་ཏེ་སྦེ་ཞབས་ཏོག་ཏེ་སྟབས་བདེ་ཏོག་ཏོ་སྦེ་ཡོད། ཏེ་འདི་ཚུ་ར་བཱསི་དང་ཊེན་འདི་ར་ཏེ་ལག་ལེན་འཐབ་གནང་ཟེར་ལགས། དེ་བཟུམ་སྦེ་ཀེན་བེ་ར་དང་སིཌ་ནི་ལུ་ཡང་གནས་སྟངས་འདི་ཆ་འདྲ་སུ་ཅིག་སྦེ་མི་ཆ་མཉམ་སང་ལངས་ཏེ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་ས་གནས་གཞན་ཁར་སྡོད་མི་ཚུ་ཨིན་པ་ཅིན་མི་དབང་མངའ་བདག་རིན་པོ་ཆེ་བྱོན་སའི་ཁྲོམ་ཐག་ཉེ་ཤོས་འདི་ཁར་འགྱོ་ནི་གི་ལཱ་འགོ་བསྒྲིགས་ཡོདཔ་ཨིན་མས། མི་དབང་མཆོག་གིས་སིཌ་ནི་དང་ཀེན་བེ་ར་དེ་ལས་པརཐ་ལུ་གཟིགས་སྐོར་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོསི་ཊེ་ལི་ཡ་ལས་བསོད་ནམས་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ད་རེས་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བི་ཨེཕ་ཨེཕ་ཨེ་ཀ་ཌེ་མི་ཨེཕ་སི་དང་བསྟན་སྲུང་ཨེཕ་སི་གི་བར་ན་ལུ་རྩེད་ཡོདཔ་ཨིན། ཏེ་དེ་སྒང་བསྟན་སྲུང་ཨེཕ་སི་གིས་གོལ་གཅིག་བཙུགས་ཏེ་སྦེ་རྒྱལ་ཁ་ཐོབ་ནུག། ཏེ་དེ་དང་གཅིག་ཁར་ལུ་བསྟན་སྲུང་ཨེཕ་སི་འདི་གནས་རིམ་ནང་ལུ་བསམ་རྩེ་ཨེཕ་སི་གི་ལྟག་ལས་ཐོན་ཏེ་སྦེ་སྡེ་ཚན་དྲག་ཤོས་ལྔ་ཡི་གི་ནང་ལུ་ཚུད་དེ་སྦེ་འདུག། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། དཔལ་འབྱོར་མཁས་པ་ཇོ་སེཕ་སི་ཊེག་ལིས་ཀྱིས་འབད་བ་ཅིན་དཔལ་འབྱོར་གྱི་ལྟེ་བ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་བཟུམ་དེ་ཚུ་ནང་ལུ་ཁྲལ་གྱི་ཐད་ཁར་ལུ་ཐབས་ལམ་དེ་ཚུ་ལེགས་ཤོམ་སྦེ་ར་སྟོན་དགོ་ཟེར་ཨིན་མས། འབྲུག་གི་གསར་གཏོད་གྲོས་འཛོམས་ནང་ལུ་གསལ་བཤད་འབད་མི་དེ་ཚུ་གིས་རྒྱལ་ཡོངས་དགའ་སྐྱིད་དཔེ་འཛོམས་ཀྱི་ལྟ་བ་དེ་མཐའ་འཁོར་དང་མི་སྡེ་འགན་ཁུར་གྱི་དོན་ལས་གནས་ཚད་མཐོ་སུ་ཅིག་ཨིནམ་སྦེ་བཤད་ཅི། ཨོསི་ཊེ་ལི་ཡ་ལུ་ཡོད་མི་འབྲུག་ཆ་ཁྱབ་ཀྱིས་མི་དབང་མངའ་བདག་རིན་པོ་ཆེ་ཨོསི་ཊེ་ལི་ཡ་ལུ་བྱོན་ནི་སྦེ་ཡོད་མི་དེ་ཁོང་གི་དོན་ལུ་རེ་བ་དངོས་སུ་འགྲུབ་དོ་བཟུམ་ཅིག་ཨིནམ་སྦེ་བཤད་ཅི། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་བཟུམ་སྦེ་ས་གནས་ཁག་དེ་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གིས་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་8པའི་གི་ཚེས་6ཧེ་མམ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟངམ་ལས་རྒྱལ་བའི་གི་སྐུ་གསུང་ཐུགས་རྟེན་བཞེངས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་དེ་ཚུ་ལེགས་ཤོམ་འདུག། ཨིན་རུང་ཁྱིམ་གསར་པའི་གི་ལས་སྣ་དང་བག་མ་གཏོང་ལེན་འབད་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་དེ་ཚུ་མི་བཏུབ་པས། ཏེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་8པའི་གི་ཚེས་6ཤུལ་མམ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་རྟེན་འབྲེལ་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་ཞིང་ཁར་སོན་བཏབ་ནི་དེ་ཚུ་མི་བཏུབ་པས། ཏེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་དང་གཟའ་སྐར་བཟང་ངན་གནམ་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གསན་གནང་། ལས་རིམ་ཕུལ་མི་ཚེ་དབང་གིས་བཀའ་དྲིན་ཆེ་ཟེར་ཞུ་ནི། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་སྤྱི་གཞིས་བསམ་གཏན་ཆོས་གླིང་དགེ་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་སྤྱི་གཞིས་སྒྲུབ་མཆོད་འདི་རང་ཟླ་8པ་ཕྱི་མའི་ཚེས་6་ཕྱི་མ་སྤྱི་ཟླ་10པའི་སྤྱི་ཚེས་9་ལུ་འཆམ་མཇུག་དང་ནང་འཆམ་ཚེས་7་དང་8་ཕྱེད་དེ་ཚེས་9་དང་10་སྤྱི་ཟླ་10པའི་སྤྱི་ཚེས་10་ལས་12་ཉིན་གྲངས་བཞི་གི་རིང་ལུ་གནང་ནི་ཨིནམ་ལས་སྒྲུབ་མཆོད་མཇལ་འདོད་ཡོད་མི་ཚུ་མཇལ་གནང་ཟེར་སྤྱི་གཞིས་དགེ་འཛིན་གྲྭ་ཚང་གི་འཛིན་སྐྱོང་ཚོགས་པ་གིས་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་171668885་གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། མཛོད་ཐོག་དངུལ་ཀྲམ་30000་ལས་ལྷག་ནི་མེདཔ་ད་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10པའི་སྤྱི་ཚེས་15་གི་ནང་འཁོད་འབད་དགོཔ་ད་རྩེད་འགྲན་རེའུ་མིག་འདི་ཨར་ཊི་སི་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17་ལུ་ཨར་ཊི་སི་རྔ་བའི་བུ་བ་ཅོ་དང་མཐའ་གཅིག་གི་རྩེདམོ་འདི་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23236000 དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྒྲ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000 དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་ཨིས་ཊུ་ཌིའོ་3ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཤ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISO ལས་ངོ་སྦྱོར་ཡོད་པའི་ཏེག་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་NS ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་དོམ་པ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་དཀོན་མཆོག་བརྒྱ་རྩ་མཆོད་ནི་དེ་རང་ཟླ་8པའི་ཚེས་11ལུ་མཆོད་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གོང་གི་ཚེས་གྲངས་ཁར་བྱོན་གནང་ཟེར་སྦྱིན་བདག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་དམིགས་བསལ་གྱི་ལས་རིམ་ཅིག་དྲི་བ་དྲིས་ལན་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་དམིགས་བསལ་གྱི་ལས་རིམ་ཟེར་ཞུ་དགོ་མི་འདི་དུས་ཨ་རྟག་ར་ང་བཅས་ཀི་དེབ་གུ་གཞི་བཟུང་སྟེ་གིས་སྦེ་དྲི་བ་དྲིས་ལན་གྱི་ལས་རིམ་ཆེམ་ཅིག་ཕུལ་ནི་མེད་ཟེར་ཞུ་ནི། ཨིན་རུང་ཡང་ད་རེས་དམིགས་བསལ་གྱི་གོ་སྐབས་ཅིག་ལེན་ཏེ་གིས་སྦེ་ད་ཀི་དེབ་འདི་ཨིནམ་འདྲཝ་ཅིག་འབད་བ་ཅིན་Hercules of Thongchudra ཟེར་མི་ཅིག་ཨིན་པས་ཟེར། ཏེ་རྩོམ་སྒྲིག་གནང་མི་འདི་འབད་བ་ཅིན་ཏེ་རྡོ་རྗེ་དགྲ་འདུལ་ཟེར་མི་འདི་ནཱ་ང་ར་གིས་སྐུ་མགྲོན་སྦེ་ཞུ་སྟེ་གིས་སྦེ་ཡོད་ལགས། ད་རེས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། ད་ཁོ་ར་བཟུམ་ཅིག་འབད་བ་ཅིན་ཏེ་འདས་པའི་གི་ལོ་ངོ་32དེ་ཅིག་གི་རིང་ལུ་ང་བཅས་ར་ཞི་གཡོགཔ་སྦེ་ཕྱག་ཞུ་ནུག་ཟེར་ཞུ་ནི་ལགས། ཞི་གཡོགཔ་སྦེ་ཕྱག་ཞུ་བའི་གི་ནང་ལས་འགན་ཁུར་ཁག་ཆེ་ཏོག་ཏོ་འགན་ཁུར་རྩ་ཆེ་ཏོག་ཏོ་ལེ་ཤ་བསྣམས་ཏེ་གིས་སྦེ་ཕྱག་ཞུ་མི་གི་མི་ངོམ་ཅིག་ཨིན་པས་ཟེར། དཔྱེ་སྦེ་ཞུ་ན་སྤྱི་ལོ་2012དེ་ཅིག་ཁར་ང་བཅས་ར་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་འགོ་བཙུགསཔ་ད་ལུ་དེ་གི་མདོ་ཆེན་སྦེ་ཕྱག་ཞུ་ནུག། དེ་གི་ཤུལ་ལས་མགར་ས་རྫོང་ཁག་གི་རྫོང་བདག་སྦེ་ཕྱག་ཞུ་ནུག། ད་རེས་དགོངས་ཞུ་མ་འབད་བའི་གི་ཧེ་མ་ཨིནམ་འདྲཝ་ཅིག་འབད་བ་ཅིན་འབྲུག་ལྟ་བཤལ་ཚོགས་སྡེ་ ད་རེས་ཨིན་པ་ཅིན་ལྟ་བཤལ་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་མི་མི་ངོམ་ཅིག་ཨིན་ཟེར་ཞུ་ནི་ལགས། ཏེ་ལོ་ངོ་མ་ཧིང་བཟུམ་ཅིག་ཞི་གཡོགཔ་སྦེ་ཕྱག་ཞུ། ད་རེས་ཀི་དེབ་ཨ་ནི་བཟུམ་ཅིག་བྲིས། དེ་གིས་མ་ཚད་དེ་གི་ཧེ་མ་ཡང་སྤྱི་ལོ་2013དེ་ཅིག་ཁར་ཨིན་པ་ཅིན་ཀི་དེབ་སོ་སོ་ཅིག་པར་སྐྲུན་གནང་སྟེ་གི་སྦེ་འདུག་ལགས། ཤེས་འདི་གཉིས་གུ་བཟུང་སྟེ་གི་སྦེ་ནཱ་དང་གཅིག་ཁར་དྲི་ལན་གྱི་གོ་སྐབས་ཅིག་ཞུ་ནི་འདི་འདི་ཨིན་ཟེར་ཞུ་ནི་ལགས། ད་དང་པ་ར་ཀི་དེབ་ཅིག་བྲིཝ་ད་ལུ་ཏེ་འབད་དགོཔ་བཅའ་དགོཔ་ལེ་ཤ་འོང་ནི་མས་ཟེར། ཨིན་དེ་གི་སྦེ་འབད་རུང་ངེ་གི་དྲི་བ་འདི་དང་པ་ར་ཐུགས་བཞེད་ཅིག་ག་ཅི་གནང་སྟེ་གི་སྦེ་ཀི་དེབ་ཨ་ནི་བཟུམ་ཅིག་བྲི་ནི་འགོ་བཙུགས་ཅི་ག་ཟེར་ལགས། ལགས་སོ། སློབ་དཔོན་ཕུན་ཚོགས་གནམ་མེད་ས་མེད་བཀའ་དྲིན་ཆེ་ལགས། དང་པ་ར་ང་ར་ཁ་ཐུག་ལས་འདི་འབྲུག་རྒྱང་བསྒྲགས་ལས་འཛིན་ལུ་དེ་བཟུམ་གྱི་དམིགས་བསལ་གྱི་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཀི་དེབ་འདི་སྐོར་ལས་དུམ་གྲ་ཅིག་ཞུ་བ་ཅིན་ད་མ་པ་ང་ར་ཧེ་མ་འབད་བ་ཅིན་ཨ་ནི་ཀི་དེབ་འདི་ད་རེས་ད་མི་འབད་བ་ཅིན་ཧར་ཀུ་ལེས་སོབ་དུང་ཕྱུར་དྲག་ཟེར་ཐོནམ་མས་པ་སྨོ་ལགས། ཏེ་ཀི་དེབ་འདི་ང་གིས་འགོ་བཙུགསཔ་ད་ལུ་ཨ་ནི་ཀི་དེབ་འདི་བྲི་ནི་ཟེར་དེ་སྦེ་འགོ་བཙུགས་བཙུགསཔ་མེན་ཟེར་ཞུ་ནི་ལགས། ཏེ་རྩ་བ་ར་ང་གིས་ཡར་མགར་ས་རྫོང་ཁག་ནང་ལུ་རྫོང་བདག་སྦེ་ཕྱག་ཞུཝ་ད་ལུ་ཏེ་2016ལས་འབད་ཞིནམ་ལས་ཏེ་ང་ར་གིས་ཞི་གཡོགཔ་ཅིག་འབད་སྦེ་ལཱ་འབད་འབད་འགྱོཝ་ད་ལུ་དེ་ནང་ལུ་སྟབས་བདེཝ་མ་བདེཝ་འདི་ཚུ་ལེ་ཤ་ཅིག་ར་གདོང་ལེན་འབད་འབདཝ་ད་ལུ་ཏེ་ཨ་ནི་འདི་ང་ར་གི་ད་ཌེ་ལི་གི་ནོཊ་བཟུམ་ཅིག་སྦེ་ཇར་ནཱལ་བཟུམ་ཅིག་སྦེ་ང་ར་གིས་དེ་སྦེ་ཐོ་བཀོད་སྦེ་བཞག་བཞགཔ་ཨིན་ལགས། ཏེ་བཞག་བཞག་ཡི་བཞག་ཡི་འབདཝ་ད་ལུ་ཏེ་དེ་ལས་གཅིག་གུ་གཉིས་བཀལ་གཉིས་གུ་གསུམ་བཀལ་འབདཝ་ད་ལུ་ཏེ་དེ་ལས་འགོ་ལས་འགོ་ལས་འབདཝ་ད་ད་ཨ་ནི་ཀི་དེབ་ཅིག་འགྱོ་ནི་མས་ཟེར། ཏེ་དེ་ལས་2017 18 19ལས་ང་ནཱ་ཐིམ་ཕུག་ལུ་གནས་སོ་སྦེ་འོང་ཡི་ལགས། འོངམ་ད་ལུ་ཏེ་དེ་ལས་ཚར་གཅིག་འདི་མཚམས་འཇོག་སྦེ་ཡར་སོ་ཡི་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་ཀི་དེབ་འདི་ང་གིས་འདི་འབྲི་མི་ཚུགས་འདྲས་ཟེར་མནོ་ཡི་ལགས། ཚར་གཅིག་འདི་ག་ཅི་སྨོ་ཟེར་བ་ཅིན་ནཱ་འོང་མི་སྒང་ལས་འདི་རུ་འགན་ཁུར་གནམ་མེད་ས་མེད་སྦོམ་སྦེ་ལྷོད་པའི་སྒང་ལས་ཏེ་ལཱ་གིས་སྦེ་འབད་བའི་སྒང་ལས་ཏེ་དེམ་ཅིག་སྦེ་ཡར་སོ་ཡི་ལགས། ཏེ་དེ་ལས་འདི་གི་ཤུལ་ལས་ང་བཅས་ར་གི་ནཱ་རྒྱལ་ཡོངས་ཀྱི་ལེགས་སྒྱུར་2022ལུ་ང་བཅས་ཀྱི་ལེགས་སྒྱུར་རྒྱལ་ཡོངས་ཀྱི་ཊེན་སི་ཕོར་མེ་ཤཱན་འགོ་བཙུགས་པས་སྨོ་ལགས། འགོ་བཙུགས་ཞིནམ་ལས་སྦེ་དེ་ལས་2023ལུ་འབད་བའི་སྒང་ལས་ཏེ་འདི་སྒང་ལས་ང་བཅས་ལེགས་སྒྱུར་འདི་འོང་ཚར་སྦེ་ལོ་གཅིག་ཡར་སོ་ཡི་པ་ལགས། ལོ་གཅིག་འབད་བའི་སྒང་ལས་དེ་སྦེ་ད་རུང་ར་དོ་རུང་ང་ར་གིས་ཧེ་མ་ཡང་2016ལུ་གདོང་ལེན་འབད་དོ་བཟུམ་སྦེ་ང་བཅས་ར་གི་ལཱ་ག་ཅི་ར་འབད་རུང་ར་གདོང་ལེན་འདི་ཚུ་གནམ་མེད་ས་མེད་དེ་སྦེ་འབད། ཨ་ནི་བཟུམ་སྦེ་ད་ང་བཅས་ཀྱིས་ལེགས་སྒྱུར་འབད་དེ་སྦེ་ལོ་གཅིག་གི་ཤུལ་ལས་ཡང་འབད་རུང་ར་དོ་རུང་གདོང་ལེན་འདི་ཚུ་ང་གིས་དེ་སྦེ་ར་འབདཝ་ད་ལུ་ཏེ་ང་ར་མནོ་བསམ་ཅིག་བཏང་འབདཝ་ད་ལུ་ཝའི་དེ་འབད་བ་ཅིན་ད་རུང་ལེགས་སྒྱུར་གྱི་ལས་རིམ་འདི་འགོ་བཙུགསཔ་ད་ད་ང་གིས་ཨ་ནི་བཟུམ་གྱི་ཉམས་མྱོང་གི་ཐོག་ལས་སྦེ་ད་ཀི་དེབ་ཅིག་ནང་བཙུགས་བཀྲམ་སྤེལ་ཅིག་འབད་དེ་ང་བཅས་ར་གི་འབྲུག་མི་ཡོངས་ཀྱིས་ང་བཅས་འདི་ནང་ལུ་ཚར་གཅིག་གཟིགས་པ་ཅིན་འདི་གིས་ང་བཅས་ར་གི་ལེགས་སྒྱུར་གྱི་དམིགས་ཡུལ་འགྲུབ་ཐབས་ལུ་ཡང་ཨ་ཙི་ཙི་མི་ཕན་ག་ཟེར་མནོ་སྟེ་སྦེ་ཨ་ནི་སྦེ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ང་གིས་འགོ་བཙུགསཔ་ད་འདི་ཀི་དེབ་འདི་འབྲི་ནི་ཟེར་དེ་སྦེ་བཙུགས་བཙུགསཔ་མེན། དེ་རུང་རང་བཞིན་གྱིས་སྦེ་དེ་སྦེ་ཡར་སོ་ཡི་ཟེར་ཞུ་ནི་ལགས། ལགས། མ་གཞི་ཀི་དེབ་འདི་ད་རེས་ལོག་དུས་ཚོད་དང་བསྟུན་འབདཝ་ད་འབྲི་དགོ་པའི་གི་གནས་སྟངས་ཅིག་ཤར་སོ་ནུག་ཟེར། ཨིན་རུང་ཡང་ཀི་དེབ་འདི་ག་ཅི་ར་འབྲི་སྟེ་འབད་རུང་ཀི་དེབ་ཀྱི་གཞི་བཞག་ས་ཅིག་དགོ་པས་ཟེར། ཡང་ཅིན་སྲུང་གུ་གཞི་བཞག་སྟེ་གི་སྦེ་ཡང་ཅིན་གཏམ་རྒྱུད་འདྲཝ་ཡང་ཅིན་ལོ་རྒྱུས་འདྲཝ་མ་འདྲཝ་གུ་གཞི་བཞག་སྟེ་གི་སྦེ་འབྲི་དགོ་པས་ཟེར། ད་ནཱ་གི་བཅུད་བསྡུ་ས་ཅིག་སྦེ་ནི་ཀི་དེབ་ནང་ན་ལུ་ག་ཅི་དང་ག་ཅི་གི་སྐོར་ལས་ར་ཡོད་ག་ཟེར་གཞི་བཞག་ས་ཅིག་ག་ཅི་གུ་བཞག་སྟེ་གི་སྦེ་བྲིས་གནང་ཡི་ག་ཟེར་མི་ཅིག་ལགས། ལགས་ལགས། བཀའ་དྲིན་ཆེ་ལགས། ཏེ་མ་པ་གཞི་བཞག་ས་ཟེར་རུང་ངོ་མ་འདི་ར་ང་བཅས་ར་གི་རྒྱལ་ཁབ་ནང་ལུ་ང་བཅས་ར་གི་གོང་འཕེལ་གྱི་ལཱ་འབདཝ་ད་ལུ་ལགས། ད་ངོ་མ་གཅིག་འདི་ང་བཅས་ཞི་གཡོགཔ་འདི་ཚུ་མས་པ་ལགས། དེ་ལས་གཉིས་པ་འདི་ང་བཅས་ར་གི་ད་ཀོར་པོ་རེ་ཤཱནསི་སླབ་མས། ད་གཞུང་གི་མེན་མི་གི་ང་བཅས་ར་གི་ལས་སྡེ་འདི་ཚུ་ཀོར་པོ་རེ་ཤཱནསི་ཟེར་སྨོ་ཤིག་ལགས། དེ་ལས་གསུམ་པ་འབད་བ་ཅིན་ང་བཅས་ར་སྒེར་སྡེ་མས་ལགས། ཏེ་ཨ་ནི་གསུམ་འདི་ང་བཅས་ར་གི་རྒྱལ་ཁབ་ཀྱི་ད་ལཱ་ག་ཅི་ར་འབད་རུང་ར་ཁོང་གསུམ་གྱིས་འབད་བ། དེ་ལས་གཅིག་འདི་ང་བཅས་ར་གི་སོ་ནམ་པ་འདི་ཚུ་ཡང་མས་སྨོ་ལགས། འབདཝ་ད་ཏེ་ང་བཅས་ར་གི་ལཱ་འདི་ཚུ་འབད་འབད་འགྱོ་བའི་སྒང་ལས་ང་བཅས་ར་གི་ཞི་གཡོགཔ་ཨིན་རུང་འདྲ། ཞི་གཡོགཔ་ནང་ལས་ང་བཅས་ར་གི་ཞབས་ཏོག་ཞུ་ནི་ཅིག་ཨིན་རུང་འདྲ། ཡང་ཅིན་འབད་བ་ཅིན་ཀོར་པོ་རེ་ཤཱན་ནང་ལས་ཨིན་རུང་འདྲ། ཡང་ཅིན་འབད་བ་ཅིན་ང་བཅས་ར་གི་སྒེར་སྡེ་ནང་ལས་ཨིན་རུང་འདྲ། ང་བཅས་ཀྱི་ནང་ལས་ཞབས་ཏོག་འདི་ཚུ་ཞུ་བར་འགྱོཝ་ད་ལུ་སྟབས་མ་བདེཝ་འདི་ཚུ་ཐོནམ་མས་ལགས། མ་པ་ལས་ར་ཐོནམ་ད་ལུ་ད་ཨ་ནི་སྟབས་མ་བདེཝ་འདི་ཚུ་ག་དེ་སྦེ་ཐོནམ་ཨིན་ན་ཟེར་ང་རའི་ཁ་ཐུག་ལས་ཉམས་མྱོང་གི་ངོ་མ་སྦེ་ར་ཨ་ནི་ཅིག་ཐོ་བཀོད་ཅིག་ཡོད་པས་ལགས། རྩ་བ་ར། ཏེ་དེ་སྦེ་འབྲིཝ་ད་ལུ་ད་རྩ་བ་ར་དུམ་གྲ་ཅིག་ང་རའི་ཁ་ཐུག་ལས་གསལ་ཏེ་ཞུ་བ་ཅིན་ད་ཨ་ནི་ཀི་དེབ་འདི་གཟིགས་པ་ཅིན་འདི་ནང་ལུ་ང་གི་ཁ་ཐུག་ལས་སྲུང་འདི་ཚུ་ངོ་མ་ར་ཨིན་ལགས། ངོ་མ་འབདཝ་ད་ལུ་ད་ཁྱེད་ཀྱིས་དེ་སྦེ་ད་ལྟོ་ང་གིས་འདི་ཁ་གསལ་སྦེ་མ་ཞུ་བ་ཅིན་ད་ང་གིས་ཁོང་ལུ་མཛུབ་མོ་སྤར་དོ་བཟུམ་སྦེ་འགྱོ་ནི་མས་པ། ཏེ་ཁྱོད་ཀྱིས་ལཱ་འབད་མི་འདི་གནམ་མེད་ས་མེད་འཛོལ་སོ་ནུག། ཁྱོད་མི་བཏུབ་པས་ཟེར་དེ་སྦེ་ཧ་གོ་ནི་མས་པ། དེ་སྦེ་མེན་ཞུ་ནི་ལགས། རྩ་བ་ར་ཏེ་ང་གིས་འདི་ནང་འབད་དགོ་མི་འདི་ང་ར་གི་ཉམས་མྱོང་ཨིན་མས། ང་ར་ལས་འགོ་བཙུགས་ཏེ་སྦེ་ད་ཞི་གཡོགཔ་ཨིན་རུང་འདྲ། པབ་ལིཀ་ཀོར་པོ་རེཊ་ཨིན་རུང་འདྲ། སྒེར་སྡེ་ཨིན་རུང་འདྲ། ང་བཅས་ག་ར་གིས་ད་ལྟོ་འཐུས་ཤོར་ཏེ་ར་འདུག་ཟེར། ང་བཅས་ར་གི་ད་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་གི་ལྟར་དུ་སྦེ་ང་བཅས་ར་གི་རྒྱལ་ཡོངས་ཀྱི་དམིགས་ཡུལ་འདི་ཚུ་ལྟར་དུ་སྦེ་ང་བཅས་ར་མི་སེར་འདི་ཚུ་གི་ རེ་བ་དང་ལྟ་དོ་སྦེ་ང་བཅས་ཀྱིས་ག་ར་གིས་ཞབས་ཏོག་འདི་ཚུ་ལེགས་ཤོམ་སྦེ་ཕུལ་མི་ཚུགས་པས་ལགས། ད་ང་ར་ལས་འགོ་བཙུགས་ཏེ་སྦེ་ད་ཨ་ནི་འདི་ང་བཅས་ཀྱི་ཉམས་མྱོང་འདི་ཨ་ནི་སྦེ་ཐོནམ་མས། འབད་ཞིནམ་ལས་སྦེ་ད་ང་བཅས་ཀྱིས་ཨ་ནི་འདི་ཚུ་ང་བཅས་ཀྱིས་ཕར་ཤུགས་རྐྱབ་ཞིནམ་ལས་སྦེ་ང་བཅས་ག་དེ་སྦེ་ཨ་ཙི་ཙི་ལེགས་ཤོམ་སྦེ་འབད་ཚུགས་ག་ཟེར་དམིགས་ཡུལ་འདི་ཨ་ནི་ལགས། གཅིག་འདི་གཞི་འདི་བཞག་ས་ཅིག་ངོ་མ་ར་ཨ་ནི་ལགས། ཏེ་གཉིས་པ་འདི་ནང་ལུ་ག་ཅི་ཡོད་ཟེར་བ་ཅིན་ད་ང་ར་མགར་ས་རྫོང་ཁག་ནང་ལུ་ཨ་ནི་ཀི་དེབ་འདི་འགོ་བཙུགསཔ་ད་མགར་ས་རྫོང་ཁག་ནང་ཕྱག་ཕྱིད་ཞུ་འབདཝ་ད་ལུ་ཏེ་མགར་ས་རྫོང་ཁག་ལུ་མ་པ་ཨིན་ནི་ང་བཅས་ར་རྫོང་ཁག་21་ག་ར་རང་རང་སོ་གི་མཇལ་བ་ཅིན་འདི་ཏེ་གནམ་མེད་ས་མེད་མཆོག་ཏུ་གྱུར་པ་མ་འདྲཝ་སྦེ་ར་དེ་སྦེ་མཇལ་ནི་མས་པ་ལགས། དེ་འབདཝ་ད་ང་ར་གིས་ཨ་ནི་སྦེ་བལྟཝ་ད་ལུ་ད་ཡར་ལོ་ལྔ་དེ་ཅིག་སྡོད་འབདཝ་ད་ལུ་ཏེ་མགར་ས་རྫོང་ཁག་ཨ་ཙི་མ་འདྲཝ་ཅིག་སྦེ་ར་མཇལ་ཡི་ལགས། ད་ཨ་ནི་འབདཝ་ད་ལུ་བར་ན་བར་ན་ལས་ཕར་ཏེ་མགར་ས་རྫོང་ཁག་གི་སྐོར་ལས་ཡོད་པས་ལགས། འབད་འབད། ཏེ་གསུམ་པ་འདི་འབད་བ་ཅིན་ད་སྤྱིར་བཏང་གི་ང་བཅས་ར་གི་རྒྱལ་ཁབ་དང་རྒྱལ་ཡོངས་ལུ་འབྲེལ་བ་ཡོད་མི་གི་ད་ཊོ་པིཀསི་སླབ་མས་སྨོ། དོན་ཚན་ཨ་ནི་འདི་ཚུ་ནང་ལུ་ང་ར་གི་བསམ་འཆར་ཚུ་བསྐྱེད་དེ་ཡོད་པས་ལགས། དཔེ་འབད་བ་ཅིན་དཔེ་ཅིག་ཞུ་བ་ཅིན་ད་ཨ་ནི་འདི་ནང་ལུ་ང་བཅས་ཀྱི་རྒྱལ་པོའི་བརྟན་བཞུགས་སྐོར་ལས་ཡོད་ལགས། ཅེབ་ཊར་ཅིག་ནེ་ཤ་ནཱལ་ཨེན་ཐེམ་ཟེར། ད་ཨ་ནི་ནང་ལུ་ང་གིས་ག་ཅི་བྲིས་ཏེ་ཡོད་ཟེར་བ་ཅིན་ནེ་ཤ་ནཱལ་ཨེན་ཐེམ་ནང་ལུ་རྒྱལ་པོའི་བརྟན་བཞུགས་སྐོར་ལས་ག་ཅི་བྲིས་ཏེ་ཡོད་ཟེར་བ་ཅིན་རྩ་བ་ར་རྒྱལ་པོའི་བརྟན་བཞུགས་ཟེར་མི་འདི་ང་བཅས་རྒྱལ་ཁབ་ཀྱི་ད་གནམ་མེད་ས་མེད་ངོ་རྟགས་རྩ་ཆེ་དྲགས་ཅིག་མས། རང་དབང་རང་བཙན་གྱི་དོན་ལུ་ཨིན་མས་ཟེར། ད་ཅི་འདི་ཀི་དེབ་ནམ་ར་བྲི་རུང་ང་བཅས་ར་གི་གནས་སྟངས་ངོ་མ་སྦེ་རང་ཡང་འདི་ནང་ལུ་གདོང་ལེན་འབད་བཅའ་མར་གཏོགས་ནི་གི་གོ་སྐབས་ཐོབ་འབདཝ་ད་ལུ་དེ་ཚུ་ཉམས་མྱོང་གུ་གཞི་བཞག་སྟེ་གིས་སྦེ་དཀའ་ངལ་ཨ་ནི་སྦེ་འདུག། སྟབས་མ་བདེཝ་ཨ་ནི་སྦེ་འདུག་ཟེར་བྲི་ནི་འདི་འཇམ་ཏོང་བཟུམ་སྦེ་ཚོར་ཡི་ལགས། ཨིན་རུང་འདི་དང་བསྟུན་ཏེ་སྦེ་གི་ལམ་ཅིག་སྟོན་དགོ་པས་ཟེར། འདི་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་ཅིག་སྟོན་དགོ་པ་ཅིན་ཐབས་ཤེས་གནས་སྐབས་རེ་ཀི་དེབ་འདི་ནང་ག་དེ་སྦེ་ཚུད་དེ་ཡོད་ག་ཟེར་མི་ཅིག་ལགས། ད་ཨིན་ལགས། རྩ་བ་ར་ད་ཐབས་ཤེས་གནས་སྐབས་ཟེར་མ་པ་རེ་བ་འདི་བསྐྱེད་ཡི་ལགས། ད་དེ་འབདཝ་ད་ལུ་ད་ངེ་གི་ཀི་དེབ་འདི་ནང་ལུ་ད་ཐད་རི་བ་རི་སྦེ་འདི་མེད་ཞུ་ནི་ལགས། ད་རྩ་བ་ར་ངེ་གི་དམིགས་ཡུལ་འདི་ད་ང་གིས་དཔེ་འབད་བ་ཅིན་ང་གིས་ད་ལས་འགུལ་ཅིག་ང་ར་རྫོང་ཁག་ནང་མགར་ས་རྫོང་ཁག་ནང་སྡོདཔ་ད་ལུ་ལས་འགུལ་ཅིག་བརྩམས་ཞིནམ་ལས་སྦེ་ལས་འགུལ་འདི་ང་གིས་ལག་ལེན་འཐབ་ནི་སྦེ་འབདཝ་ད་ལུ་འདི་ནང་ལུ་སྟབས་བདེཝ་མ་བདེཝ་ག་དེ་སྦེ་ཐོན་ག། ལས་ཁུངས་དང་དེ་ལས་ལས་སྡེ་དེ་ལས་སྒེར་སྡེ་འདི་ཚུ་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་ག་དེ་སྦེ་ཕུལ་ག། ཁོང་གིས་རྒྱབ་སྐྱོར་ག་དེ་སྦེ་ཕུལ་མི་ཚུགས་པས་ག། ང་བཅས་ར་རྫོང་ཁག་ཁ་ཐུག་ལས་འཐུས་ག་དེ་སྦེ་ཤོར་དེས་ག། ཨ་ནི་འདི་ཚུ་ག་ར་ང་གིས་ནཱ་བྲིས་ཏེ་ཡོད་པས་ལགས། ཏེ་ཨ་ནི་འཐུས་ཤོར་དོ་བཟུམ་སྦེ་བྲི་བའི་སྒང་ལས་ཏེ་ཨ་ནི་འཐུས་འདི་མ་ཤོརཝ་ཅིག་སྦེ་ང་བཅས་ཀྱིས་ཕར་ཤུགས་རྐྱབ་ནི་གི་འབད་བ་ཅིན་ཏེ་ཨ་ནི་ང་བཅས་ཀྱི་རེ་ཀོ་མེན་ཌེ་ཤཱན་ཚུ་ར་ཨ་ནི་ཅིག་མེན་ན་ཟེར་མནོཝ་མས་ལགས། དེ་འབདཝ་ད་ཐད་རི་བ་རི་སྦེ་ལཱ་འདི་ཨ་ནི་སྦེ་ཨ་ནི་སྦེ་འབད་དགོ་ཟེར་ཏེ་ཨ་ནི་སྦེ་འདི་མེད་ཟེར་ཞུ་ནི་ལགས། ཨ་ནི་འདི། ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། འགན་ཁུར་རྩ་ཆེ་ཏོག་ཏོ་ལེ་ཤ་བཞེས་པའི་གི་ནང་ལས་གསུམ་དེ་ཅིག་ང་ར་གིས་ངོ་སྤྲོད་སྦེ་ཞུ་ཡི། ཏེ་འགན་ཁུར་བཙུམ་ཅིག་ར་མནོ་བསམ་བཏང་བལྟ་བ་ཅིན་དུས་ཚོད་ར་མ་ཐོབ་པར་གནམ་མེད་ས་མེད་ཕྱག་ལཱ་གནང་དགོ་པའི་གི་དུས་ཚོད་ཅིག་བཟུམ་སྦེ་གནམ་མེད་ས་མེད་གསེར་ལས་དཀོན་པའི་གི་དུས་ཚོད་ཅིག་ཨིན་པས་ཟེར། ཨིན་རུང་དུས་ཚོད་དེམ་ཅིག་གི་ནང་འཁོད་ནང་དུས་ཚོད་ཐེབས་བཏོན་ཏེ་གིས་སྦེ་ཀི་དེབ་ཨ་ནི་བཟུམ་ཅིག་བྲི་ནི་གི་དུས་ཚོད་ལེན་མི་འདི་ལས་བརྟེན་ཏེ་གིས་སྦེ་རང་གི་འགན་ཁུར་འབག་ནི་ནང་འཐུས་ཤོར་འགན་ཤོར་རེ་བྱུང་བྱུངམ་མེད་ག་ཟེར་ལགས། ཨ་ནི་ང་ར་ཚར་གཅིག་མནོ་བསམ་བཏང་ཡི་ལགས། ཨ་ནི་འབདཝ་ད་ལུ་ང་ཧེ་མ་ཞི་གཡོགཔ་ནང་སྡོདཔ་ད་ལུ་ཨ་ནི་གི་བཀྲམ་སྤེལ་འདི་པར་སྐྲུན་འདི་ང་ར་ཞི་གཡོགཔ་ནང་སྡོདཔ་ད་ར་འབད་ཡི་ལགས། ན་ཧིང་འབད་འབདཝ་ཨིན། ཏེ་མནོ་བསམ་ཨ་ཙི་ཐེབས་ཅིག་བཏང་ཡི་ལགས། ད་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་མི་གཞན་འདི་ཚུ་གིས་ཨ་ནི་བཟུམ་གྱི་དོགས་པ་རེ་མི་ཟ་ག་ཟེར། ཁོ་ར་ཕར་གཞུང་གི་ལཱ་ཁྱོད་ར་འགན་ཁུར་ཡོད་མི་གི་ལཱ་འདི་འབད་ཟེར་འདི་ལཱ་འདི་མ་འབད་བར་ཀི་དེབ་ཅིག་བྲིས་ཏེ་སྡོདཔ་མས། དུས་ཚོད་འདི་ག་ར་འདི་ནང་བཏང་དཔ་འདྲས་ཟེར། ཨ་ནི་བཟུམ་གྱི་དོགས་པ་ཐད་རི་བ་རི་ནཱ་གིས་དྲི་བ་བཀོད་དོ་བཟུམ་སྦེ་ང་ར་གནམ་མེད་ས་མེད་ཡང་ཟ་ཡི་ལགས། དེ་འབདཝ་ད་ལུ་ད་ང་ར་ཕྲང་སྟེ་ཞུ་བ་ཅིན་ང་ར་གི་ལཱ་གི་ནང་ལུ་འདི་ང་གིས་ཨ་ནི་སྦེ་བལྟཝ་ད་ལུ་འདི་གནམ་མེད་ས་མེད་ཅིག་འདི་ནང་ལུ་དུས་ཚོད་འདི་ནང་ལུ་མངམ་བཏང་སྟེ་སྦེ་ལཱ་འདི་ཕར་བཀོ་བཞག་སྟེ་སྦེ་འགན་ཁུར་ཚུ་ཕར་བཀོ་བཞག་སྟེ་སྦེ་འདི་མ་འགྱོ་འོང་ཟེར་མནོཝ་མས་ལགས། ཏེ་ག་ཅི་སྨོ་ཟེར་བ་ཅིན་རྩ་བ་ར་ངོ་མ་ར་ད་དམིགས་ཡུལ་འདི་འབད་རུང་ད་ཅི་ཞུ་དོ་བཟུམ་སྦེ་འདི་ནང་ཐོ་ཡོད་མི་འདི་ཚུ་རྩ་བ་ར་ང་ར་གི་ཌེ་ལི་ཇར་ནཱལ་བཟུམ་ཅིག་སྦེ་ཨིན་ལགས། ང་ར་ད་རིས་ལཱ་ག་ཅི་འབདཝ་ད་ཨ་ནི་འདི་ཚུ་ང་ར་གིས་ནཱ་ཌའི་རི་ནང་བྲིས་བཞག་ཞིནམ་ལས་ལོག་ཤུལ་ལས་འདི་ང་ར་གོ་ལ་སྦེ་ནཱ་ཀི་དེབ་ནང་བཙུགས་སྦེ། ཏེ་ལཱ་སྦོམ་འདི་ར་ང་གིས་འདི་ནམ་འབད་ཟེར་བ་ཅིན་2023་ནང་འབད་ཡི་པ་ལགས། ཨ་ནི་བཀྲམ་སྤེལ་འབད་ཟླཝ་གཅིག་གཉིས་དེ་ཅིག་ཏེ་ང་གིས་ཨ་ཙི་ཙི་རྩ་འགེངས་ཏེ་ར་ཕྱི་རུ་ང་ར་གིས་ཨོ་ཝར་ཊའིམ་འབད་ཞིནམ་ལས་ཨ་ནི་སྦེ་འབད་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་ར་གི་འགན་ཁུར་དང་འདི་ཚུ་ལུ་གནམ་མེད་ས་མེད་ཐོ་སྦོམ་སྦེ་འདི་མ་ཕོག་འོང་ཟེར་ང་ར་གིས་དེ་སྦེ་མནོཝ་མས་ལགས། ལགས། བཀའ་དྲིན་ཆེ་ལགས། དོགས་པ་སེལ་ནི་གི་དོན་ལུ་སྦེ་ཞུ་ཞུཝ་ཨིན། ད་ཅི་འདི་ཨ་ནི་ཅིག་ཞུ་དགོ་པས་ལགས། ད་ན་ཧིང་དབྱིན་ཟླ་9་པའི་ནང་ལུ་པར་སྐྲུན་འབད་ནཱ་ལས་ལྷག་ནི་འགོ་བཙུགས་འབདཝ་ད་ལྷག་མི་ཚུ་ལས་ལོ་རྒྱུས་འདྲ་མི་འདྲ་ཅིག་ག་ཅི་བཤད་ནི་འདུག་ག་ཟེར། ཁོང་གི་བསམ་འཆར་ཅིག་ཡང་ཅིན་ཕན་ཐོགས་པའི་གི་ལོ་རྒྱུས་ཡང་ཅིན་ནཱ་ལས་ཕར་ལོག་རྩོམ་སྒྲིག་གནངམ་འདྲཝ་ཅིག་འབད་བ་ཅིན་བཅོ་ཁ་དང་དག་བཅོས་རྐྱབ་དགོ་པའི་གི་ལོ་རྒྱུས་འདྲཝ་མ་འདྲཝ་རེ་ག་ཅི་བཤད་ཅི་ག་ཟེར། ལྷག་མི་ལེ་ཤ་ཅིག་འདི་མེད་ཟེར་ཞུ་ནི་ལགས། ཏེ་མ་པ་བཀྲམ་སྤེལ་འདི་འབད་ནི་འདི་ཡོདཔ་ཅིག་200 300་དེ་ཅིག་འདི་འབད་འོང་ཟེར་མནོཝ་མས་ལགས། དེ་འབདཝ་ད་འདི་ནང་ལས་ག་དེམ་ཅིག་གིས་ལྷགཔ་ཅིག་ག་ང་གིས་ད་ཐད་རི་བ་རི་ཞུ་མི་ཚུགས་པས། དེ་འབདཝ་ད་ཁོང་བདག་པོ་ཅིག་ཡོད་ལགས། ལྷག་མི་འདི་ཚུ་གིས་ཁོང་གི་ཁ་ཐུག་ལས་འདི་ད་ཕྱེད་ཀྱིས་ཨ་ནི་གདོང་དེབ་ཀྱི་ཐོག་ལས་ཁོང་ར་གི་ཁ་ཐུག་ལས་ཀོ་མེནཊ་འདི་ཚུ་དེ་སྦེ་གནང་སྟེ་འདུག་ལགས། ཨ་ནི་བཟུམ་སྦེ་འབདཝ་ད་ལུ་ཏེ་ཕྱེད་ཀྱིས་ང་ལུ་ཡང་དེ་སྦེ་ར་ གསུངས་ཏེ་ཡོད་ལགས། སླབ་འབདཝ་ད་ལུ་འདི་ཁོང་གི་ཁ་ཐུག་ལས་འདི་ད་གནམ་མེད་ས་མེད་འདི་ལེགས་ཤོམ་ཅིག་མས། ད་ལྟོ་ང་བཅས་ཀྱི་དུས་དང་བསྟུནམ་ད་ལུ་ཨ་ནི་ཀི་དེབ་འདི་གནམ་མེད་ས་མེད་ཁག་ཆེ་བ་ཅིག་ཨིན་མས་ཟེར། འདི་ནང་ལུ་ང་བཅས་ཀྱི་ཉམས་མྱོང་འདི་ཚུ་ཨིན་མས། ང་བཅས་ར་རྒྱལ་ཁབ་ནང་ལུ་ད་ཕྱག་ལེགས་ཤོམ་སྦེ་ཞུ་དགོ་པ་ཅིན་ཏེ་ག་ཅི་ང་བཅས་ཕར་སྤང་དགོཔ་ཨིན་ན་ག་ཅི་ནཱ་ལེན་དགོཔ་ཨིན་ན་ཏེ་ཨ་ནི་བཟུམ་སྦེ་ཧ་གོཝ་ཨིན་མས་ཟེར་ཁོང་གིས་ཨ་ནི་སྦེ་སླབ་མས་ལགས། ཏེ་དེ་ལས་སོ་སོ་འདི་ང་བཅས་ཀྱི་ད་ཕྱི་རྒྱལ་ཁབ་ཀྱི་མི་འདི་ཚུ་གིས་ཁོང་དག་པ་ཅིག་ལྷབ་སྟེ་ཡོད་ལགས། ཁོང་ཡང་རུང་ད་མཁས་མཆོག་འདི་ཚུ་ཨིན་ལགས། དཔེ་འབད་བ་ཅིན་ད་པྲོ་ཕེ་སར་ལོ་ཨ་ནི་འདི་ཚུ་གིས་ལྷབ་འབདཝ་ད་ཁོང་གི་ཁ་ཐུག་ལས་འདི་གནམ་མེད་ས་མེད་ད་ལེགས་ཤོམ་སྦེ་ར་དེ་སྦེ་གསུངས་ཏེ་ཡོད་ཟེར་ཞུ་ནི་ལགས། ལགས། གཅིག་འདི་ད་ང་བཅས་ར་གི་རྒྱལ་ཁབ་ནང་ལུ་ལྷག་མི་མིན་འདུག་ལྷག་མི་མིན་འདུག་ཟེར་འབྲུག་ནང་དུ་ལུ་ཀི་དེབ་ལྷག་ནི་གི་ལང་ཤོར་ཡོད་མི་ཀི་དེབ་ལྷག་ནི་ནང་ལུ་སྤྲོ་བ་ཡོད་མི་ཆེམ་ཅིག་མིན་འདུག་ཟེར་བའི་གི་ལོ་རྒྱུས་ཚུ་སླབ་སླབ་ས་ར་ཨིན་ཟེར། ད་ཅི་ལྷག་མི་མིན་འདུག་ཟེར་མེན་པར་འབྲི་མི་གང་ཡོད་ག་མེད་ག་ཅིག་གཟིགས་དགོཔ་འདུག་ཟེར། ཨ་ནི་འབདཝ་ད་འབྲི་མི་ཐོན་ཏེ་གི་སྦེ་འབད་རུང་འབྲི་མི་ཚུ་ལུ་ཀི་དེབ་བྲིས་ཏེ་གི་སྦེ་རང་གི་མི་ཚེ་འཚོ་བ་སྐྱོང་ནི་ནང་ལུ་དེ་ལས་བརྟེན་ཏེ་སྦེ་གི་གོ་སྐབས་ཅིག་ག་དེ་སྦེ་ཐོབ་ག་ཟེར་བའི་གི་དོགས་པ་རེ་ཟཝ་མས་ཟེར། ཨ་ནི་འབདཝ་ད་ང་བཅས་ཀི་དེབ་རེ་བྲིས་ཀི་དེབ་རྩོམ་སྒྲིག་རེ་འབད་འབད་མི་ཚུ་ལུ་གོ་སྐབས་ཅིག་ཡོདཔ་སྦེ་གཟིགསཔ་མས་ག་ལགས། ད་དཀའ་ངལ་སྦོམ་ཤོས་ཅིག་ཨ་ནི་འོང་ནི་མས་ལགས། གཅིག་འདི་ད་ཀི་དེབ་ད་ཀི་དེབ་འབྲི་མི་གི་གྱངས་ཁ་ཡང་ཉུང་སུ་ཅིག་སྦེ་ག་ཅི་སྨོ་ཟེར་བ་ཅིན་འདི་ནང་ལུ་ད་ཀི་དེབ་ནང་ལས་སྦེ་དཔེ་འབད་བ་ཅིན་ང་ར་བཟུམ་ཅིག་འབད་རུང་ད་ཀི་དེབ་འདི་བཙོང་སྟེ་སྦེ་ང་ར་གི་ཁོ་ར་གི་ནང་ཀོསཊ་འདི་ར་འདི་ཡང་ལོག་ཐོབ་ཚུགས་མི་ཚུ་ཅིག་སྦེ་སྡོདཔ་མས་པ་ལགས། ཀི་དེབ་གནམ་མེད་ས་མེད་ད་དཔེ་འབད་བ་ཅིན་ལྷག་མི་མེད་པའི་སྒང་ལས་ཉོ་དགོ་པས་སྨོ་ལགས། ཉོ་མི་མེད། ཨ་ནི་འབད་བའི་སྒང་ལས་ད་ཨ་ནི་འབདཝ་ད་ལུ་ཀི་དེབ་འདི་ནང་ལས་ང་བཅས་ཏི་རུ་ཅིག་བཟོ་ནི་མ་དངུལ་ཅིག་བཟོ་ནི་ཟེར་བ་ཅིན་འདི་ད་ལྟོ་འདི་མིན་འདུག་ཟེར་ཞུ་ནི་ལགས། ང་བཅས་ནང་ལུ་ད་ལོག་ཤུལ་ལས་ག་དེམ་ཅིག་སྦེ་འདི་གནམ་མེད་ས་མེད་ད་རུང་ང་བཅས་ར་རྒྱལ་ཁབ་ནང་རྐྱངམ་ཅིག་མེན་པར་རུང་འཛམ་གླིང་ནང་སྦེ་ར་གནམ་མེད་ས་མེད་ད་ཡོངས་གྲགས་སྦེ་ཡར་སོང་པ་ཅིན་ཏེ་དེ་ལས་འདི་ནང་ལུ་ང་བཅས་ར་གི་འབབ་ཁུངས་ཅིག་བཟོ་ནི་གི་གོ་སྐབས་ཅིག་འོང་ག་མི་ཤེས། ད་ལྟོ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཀི་དེབ་འདི་ནཱ་བཙོང་སྟེ་སྦེ་ཏེ་འདི་ནང་ལུ་གནམ་མེད་ས་མེད་ཅིག་མེད། ཏེ་རྩ་བ་ར་ང་བཅས་ཀྱི་འདི་རུ་ཀི་དེབ་འབྲི་མི་རེ་རེ་གཉིས་གཉིས་ཡོད་མི་འདི་ཚུ་ཡང་རྩ་བ་ར་ཁོང་ར་གི་ཁོང་ར་སྤྲོ་བ་གི་ཐོག་ལས་སྦེ་ཨིན་མས་ཟེར་ང་ར་གིས་དེ་སྦེ་མནོཝ་མས་ལགས། དཔེ་འབད་བ་ཅིན་ང་ར་འབད་རུང་དེ་སྦེ་ཨིན་ལགས། ང་ར་འདི་ཀི་དེབ་འདི་བརྩམ་ད་ལུ་ད་ཀི་དེབ་འདི་བཙོང་ཞིནམ་ལས་སྦེ་ང་འདི་ནང་ལས་ཁེབ་ས་ཅིག་བཟོ་དགོ་པས་ཟེར་དེ་སྦེ་མ་པ་ལས་ར་མནོ་དོ་མེད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། གཅིག་འདི་ནཱ་གིས་2016-17ལས་ཀི་དེབ་འདི་དུམ་གྲ་རེ་འབྲི་ནི་འགོ་བཙུགས་ནུག་ཟེར། ཨིན་རུང་ཚར་གཅིག་བར་མཚམས་ཅིག་ལེན་འབད་ཞིནམ་2022ནང་ལུ་ང་བཅས་ར་རྒྱལ་ཡོངས་ནང་ལུ་གཞི་བསྒྱུར་གྱི་ལས་རིམ་ཚུ་ཐེམ་ཐེ་ཁ་ལས་ཕར་འགོ་བཙུགས་འབདཝ་ད་དེ་ནང་ཁག་ཆེ་ཏོག་ཏོ་སྦེ་གཟིགས་ཅི་ཟེར་གསུངས་དེས་པ་ལགས། ཨ་ནི་འབདཝ་ད་ད་རེས་གཞི་བསྒྱུར་གྱི་རིམ་པ་དང་གཞི་བསྒྱུར་གྱི་གནས་སྟངས་ནང་ལུ་ཕན་ཐོགས་པའི་གི་བཅུད་ཅིག་འདི་ནང་ལུ་ག་ཅི་ཡོད་ག་ཟེར་མི་ཅིག་ལགས། ལགས། ལགས་བཀའ་དྲིན་ཆེ་ལགས། ད་ང་ར་ད་ཅི་མ་པ་ད་ཅི་ནཱ་གིས་དྲི་བ་ཚར་གཅིག་བཀོད་གནང་དེས་པ། འདི་ནང་ལུ་སྟབས་མ་བདེཝ་འདི་ཨ་ནི་སྦེ་འདུག། ད་དེ་འབདཝ་ད་སྟབས་བདེཝ་བཟོ་དགོ་པ་ཅིན་འདི་ནང་ལུ་ཡོད་ག་ཟེར་དེ་བཀོད་དོ་པ་ལགས། ཨ་ནི་དྲི་བ་ད་ལྟོ་གི་ནང་ཡོདཔ་ཅིག་ཅོག་ར་གཅིག་པས་པ་ལགས། ད་ཨ་ནི་ནང་ལུ་ང་ར་ཁ་ཐུག་ལས་འབད་བ་ཅིན་ཡོད་ཟེར་ཞུ་ནི་ལགས། རྩ་བ་ར་ད་ལྟོ་ཚུན་ཚོད་ཀྱི་ནང་ལུ་ང་བཅས་ཀྱིས་ལཱ་འབདཝ་ད་ལུ་སྟབས་བདེཝ་མ་བདེཝ་ད་ད་རེས་ནངས་པ་ཡང་དེ་སྦེ་ཨིན་མས་ལགས། དཔེ་འབད་བ་ཅིན་ད་ཡིག་ཚང་ཅིག་ནང་འགྱོ་བ་ཅིན་ད་ང་གིས་འདི་རུ་ཕྱི་རྒྱལ་ཁབ་ཀྱི་མི་འདི་ཚུ་ཡང་ཕྱདཔ་ད་ལུ་ཁོང་གིས་དེ་སྦེ་ར་སླབ་མས་ལགས། ད་ག་ཏེ་འགྱོ་རུང་ར་གནམ་མེད་ས་མེད་དུས་ཚོད་འགོར་མས་ཟེར་ཅིག་འདི། ཏེ་དཔེ་འབད་བ་ཅིན་ཡི་གུ་ཅིག་ཡར་བཙུགས་བཞག་པ་ཅིན་ཏེ་བདུན་ཕྲག་སྦེ་དེ་སྦེ་འགོར་མས། ཏེ་བདུན་ཕྲག་སྦེ་འགོར་ཚར་ཞིནམ་ལས་ཏེ་ཧེ་མ་བདུན་ཕྲག་གཅིག་གི་ཤུལ་ལས་ཞུ་ཟེར་མི་སླབ་པས། ཏེ་སྒུག་སྟེ་ར་སྡོད། ཏེ་དེ་ལས་བདུན་ཕྲག་གཅིག་འགྱོ་བའི་སྒང་ལས་ལོག་ཕར་བརྟག་དཔྱད་ཅིག་འབད་བར་འགྱོ་བའི་སྒང་ལས་ཏེ་དེ་ལས་ཁྱོད་ཀྱི་འདི་ཤོག་ཀུ་ཅིག་མེན་ཚང་མས་ཟེར། ཏེ་དེ་ལས་དོ་རུང་ལོག་སྟེ་ཤོག་ཀུ་ཅིག་དོ་རུང་ལོག་བཙུགས་དགོ་པས་ཟེར། ཨ་ནི་བཟུམ་སྦེ་ད་དཔེ་འབད་བ་ཅིན་ང་བཅས་ར་གི་ནཱ་དངུལ་ཁང་ནང་འགྱོ་རུང་ཨིན་མས། ཏེ་ཀོར་པོ་རེ་ཤཱན་ནང་འགྱོ་རུང་ཨིན་མས། ཏེ་ཞི་ང་བཅས་ར་གི་གཞུང་གི་ལས་སྡེ་ནང་འགྱོ་རུང་ཨིན། སྟབས་མ་བདེཝ་ཨ་ནི་སྦེ་འདུག་པ་ལགས། ད་ང་ར་གི་བསམ་འཆར་ནང་འབད་བ་ཅིན་ཨ་ནི་ཀི་དེབ་ནང་ལུ་དེ་སྦེ་བཀོད་དེ་ཡོད་ཟེར་ཞུ་ནི་ལགས། རྩ་བ་ར་འདི་ནང་ལུ་ང་བཅས་ཀྱི་ལེགས་སྒྱུར་གྱི་ནང་ལུ་སྨོ་ལགས། ད་རེས་རྒྱལ་ཡོངས་ཀྱི་ལེགས་སྒྱུར་འདི་འབདཝ་ད་རྒྱལ་ཡོངས་ཀྱི་ལེགས་སྒྱུར་གྱི་དམིགས་ཡུལ་འདི་ཚུ་ང་བཅས་ཀྱིས་མགྱོགས་པ་སྦེ་སྒྲུབ་ཚུགས་དགོ་པ་ཅིན་རྩ་བ་ར་ང་བཅས་ར་གི་ག་ར་ང་བཅས་ར་ལས་འགོ་བཙུགས་ཏེ་སྦེ་ང་བཅས་ར་གི་མནོ་ཐངས་དང་བཅའ་ཐངས་འབད་ཐངས་འདི་ཚུ་ཨ་ཙི་ཅིག་བསྒྱུར་བཅོས་འབད་དགོ་པས་ཟེར། རྩ་བ་ར་མནོ་ཐངས་འདི་མས་ལགས། ཨ་ནི་བསྒྱུར་བཅོས་ཅིག་འབད་དགོ་པས་ཟེར། མའིནཌ་སེཊ་དང་ང་བཅས་ར་གི་ཨེ་ཊི་ཊིའུཌ་འདི། ཨ་ནི་འདི་བསྒྱུར་བཅོས་འབད་ད་པ་ཅིན་གཞན་སྦོམ་ཅིག་ག་ནི་ཡང་འབད་དགོཔ་མིན་འདུག་ཟེར་ལགས། དེ་ལས་ང་བཅས་ར་གི་ཞབས་ཏོག་གི་ཨིན་རུང་འདྲ་འདི་ང་བཅས་གླིང་བསྒྱུར་སྦེ་ར་ང་བཅས་ཀྱིས་བསྒྱུར་བ་ལེགས་སྒྱུར་འགྱོ་ནི་གི་ང་གིས་གོ་སྐབས་དེ་སྦེ་མཇལ་འོང་མས་ལགས། ད་དཔེ་འབད་བ་ཅིན་དཔེ་སྦེ་ཞུ་བ་ཅིན་ལགས། ད་ལྟོ་ང་བཅས་ཨ་ནི་སྦེ་མས་ལགས། ང་ར་ལས་འགོ་བཙུགས་ཏེ་སྦེ་དཔེ་འབད་བ་ཅིན་ད་ལྟོ་ང་ར་ད་ཡིག་ཚང་ཅིག་ནང་སྡོད་ནུག། ཡིག་ཚང་ནང་ཅིག་སྡོད་སྦེ་ང་ར་ཀོ་ཕི་ཅིག་འཐུང་ནི་སྦེ་སྡོད་ནུག་པ་ལགས། ཀོ་ཕི་ཅིག་འཐུང་ནི་སྦེ་སྡོད་པའི་ད་ལུ་ཊེ་ལི་ཕོན་ཅིག་འོང་མས་སྨོ་ལགས། ད་ད་རེས་ནངས་པ་མོ་བཱའིལ་མས། ད་ཊེ་ལི་ཕོན་ཅིག་འོངམ་ད་ལུ་ང་གིས་ཨ་ནི་སྦེ་བལྟཝ་ད་ལུ་ད་ནམ་བར་འདི་སེབ་ཨིན་པ་ཅིན་ང་གིས་ཤེས་ནི་མས་པ། ཨ་ནི་ག་ཨིན་ན་ཟེར་སྟོངམ་ཅིག་ར། ད་ང་གིས་བལྟཝ་ཅིག་ཨ་ནི་འདི་རུ་ཨམ་ABC ཅིག་མས་སྨོ། ཏེ་མོ་འདི་ང་གིས་ངོ་ཤེས། མོ་འདི་གནམ་མེད་ས་མེད་ད་རུང་ནཱ་ག་ཅི་ར་འབད་རུང་ད་རུང་ག་ཅི་ལོ་མི་ལྕོགས་གྲུབ་ཅན་ཡང་ཅིན་ད་གོ་གནས་གོ་ས་འབད་རུང་སྦོམ། དེ་ལས་ ད་ཨ་ནི་ཨམ་འདི་གིས་ང་ལུ་ད་ལྟོ་རྐྱངམ་ཅིག་མེན་པར་ཤུལ་ལས་མ་འོངས་པ་ལུ་ང་ལུ་གནམ་མེད་ས་མེད་ང་མོ་ལུ་རེ་དགོ་ནི་མས་ཟེར་སྨོ་ལགས། མོ་གིས་ང་ལུ་ཕན་པ་སྦོམ་ཅིག་འོང་ནི་མས་ཟེར་ང་གིས་ཤེས་ནི་མས་པ་ལགས། ཤེས་པ་ཅིན་ཨ་ནི་ཨམ་འདི་ཨིན་མས་ཟེར་བ་ཅིན་དེ་ལས་ང་ཀོ་ཕི་དེ་དུར་ཁྲོད་ལས་བཞག་ཞིནམ་ལས་ང་གིས་ཊེ་ལི་ཕོན་འདི་འཐུང་འོང་ལགས། འཐུང་ཞིནམ་ལས་འོང་གསུངས་ཤིག་ལགས་ཟེར་སླབ་པས། ཏེ་རོགས་ཨམ་འདི་གིས་ང་ལུ་དྲི་རུང་ར་ཝའི་ཁྱོད་ད་ལྟོ་བི་ཟི་མེན་ན་ཟེར་སླབ་རུང་མེན་མེན་བི་ཟི་མེན། ད་ང་ནཱ་གསུངས་ཤིག་ལགས་ཟེར། ག་ཅི་ཨིན་ཅི་ང་ཕྱག་ཞུ་གེ་ཟེར། དུར་ཁྲོད་ལས་ར་ང་གིས་ཨ་ནི་སྦེ་འབད་འོང་མས་ལགས་སྨོ་ཤིག་ལགས། ད་སོ་སོ་འདི་ད་རུང་བརྒྱུད་འཕྲིན་ཅིག་འོང་ནུག་ལགས། བརྒྱུད་འཕྲིན་ཅིག་འོངམ་ད་ལུ་ང་གིས་ཨ་ནི་སྦེ་བལྟཝ་ད་ལུ་ད་རུང་ཨ་ནི་ཅིག་འབད་བ་ཅིན་ཨ་ནི་མི་འདི་གིས་མི་འོང་ག་མི་ཤེས། ད་ག་དེམ་ཅིག་སྦེ་བརྒྱུད་འཕྲིན་འདི་ནང་ལུ་ཏེ་ནམ་བར་ཡང་སེབ་མིན་འདུག་ལོ། མེད་པ་ཅིན་ག་ཨིན་ན་མི་ཤེས་པས་པ། ང་ཨ་ནི་བལྟ་སྦེ་དེ་ལས་ཏེ་ག་ཨིན་ན་མི་ཤེས་པས་ཟེར་སླབ་སྦེ་ང་ར་ཀོ་ཕི་དེ་ར་འཐུང་སྦེ་ང་མི་འཐུང་བར་བཞག་འོང་པ་ལགས། ང་ར་མནོ་ཐངས་ཨིན་མས་པ་ལགས། དེ་ལས་ག་དེམ་ཅིག་སྦེ་ད་རུང་ཅིག་གིས་ད་རུང་བརྒྱུད་འཕྲིན་གསུམ་པ་དེ་འོངམ་ད་ལུ་ང་གིས་བལྟཝ་ད་ལུ་དཔེ་འབད་བ་ཅིན་ད་མི་བཀྲ་ཤིས་ཟེར་མི་ཅིག་ཨིན་མས་ལོ། ཏེ་བཀྲ་ཤིས་ཨིན་པ་ཅིན་བཀྲ་ཤིས་ཟེར་མི་འདི་ང་ཤེས། ཁོ་འདི་ཁོ་གིས་ང་ལུ་གནམ་མེད་ས་མེད་ཕན་པ་ག་ནི་འབད་མི་ཚུགས། ཁོ་གིས་ང་ལུ་གནོད་པ་ག་ནི་འབད་མི་ཚུགས། ཁོ་ང་གནམ་མེད་ས་མེད་ང་ཁོ་ལུ་འབྲེལ་བ་འཐབ་དགོ་མི་ག་ནི་འབད་དགོ་མི་ཟེར་སླབ་སྦེ་ང་ལས་ཁོ་ཡང་ང་གིས་ང་ར་ཧེ་མ་ར་ཀོ་ཕི་འདི་འཐུང་ད་ངན་ནུག་ཟེར་སླབ་སྦེ་དེ་ང་བཞག་འོང་པ་ལགས། ད་ཨ་ནི་འདི་ག་ར་ལུ་དེ་སྦེ་འབྱུངམ་མས་ལགས། ཨ་ནི་འདི་ང་བཅས་ཀྱིས་ད་ལྟོ་ཡང་ཨ་ནི་སྦེ་འབྱུངམ་མས་པ་ལགས། ག་ཅི་ང་བཅས་ངོ་ཤེས་དྲིན་ཤེས་ཀྱིས་སྦེ་ལགས། ག་ཅི་ར་འབད་རུང་ངོ་ཤེས་དྲིན་ཤེས། ད་ལྟོ་ཨིན་བཟུམ་ཅིག་འབད་རུང་ར་ང་གིས་ཡིག་ཚང་ཅིག་ནང་འགྱོ་དགོ་རུང་ར་སྨོ། ད་ནཱ་འབད་རུང་དེ་སྦེ་ཨིན། གཞན་ག་ར་ཅོག་ར་གཅིག་ལགས། ང་བཅས་ག་ར་འདི་ནང་ལུ་ང་བཅས་ཀྱིས་འགྱོ་རུང་ད་ཡིག་ཚང་ཅིག་ནང་ལུ་ད་འདི་ནང་ལུ་ད་རུང་ང་བཅས་ཀྱི་ཞི་གཡོགཔ་ཀྱི་ཡིག་ཚང་རྐྱངམ་ཅིག་མེན། ད་ཅི་ཞུ་དོ་བཟུམ་སྦེ་ང་བཅས་ར་ནཱ་ཀོར་པོ་རེཊ་དེ་སྦེ་མས་ལགས། སྒེར་སྡེ་འབད་རུང་ར་ང་བཅས་ཀྱིས་ད་འབདཝ་ལས་ཨ་ནི་ཡིག་ཚང་ནང་འགྱོ་དགོ་པས་ཟེར་བ་ཅིན་དང་པ་ར་མནོཝ་མས། ཝའི་ཨ་ཕི་ཡིག་ཚང་ནང་ལུ་ང་གི་ངོ་ཤེས་མི་ཅིག་ཡོད་ག་ཟེར། ཏེ་ཡོད་པ་ཅིན་ང་དེ་ལས་ང་དུར་ཁྲོད་ལས་ང་ཨ་ནི་ངོ་ཤེསཔ་ནང་ལུ་འོང་། ང་ཨ་ནི་ཝའི་ཁྱོད་ཡིག་ཚང་ནང་འོང་ཡི། ཁྱོད་ཀྱིས་ལཱ་ཅིག་འབད་དགོ་པས་ཟེར། ད་ག་དེམ་ཅིག་སྦེ་ཨ་ནི་ཡིག་ཚང་ནང་ལུ་ང་གི་ངོ་ཤེས་མི་ཅིག་མེད་པ་ཅིན་ང་ར་གི་ཨམ་སྲུ་ལུ་དྲི་ཤིག། ཝའི་ཁྱོད་ཝའི་ཁྱོད་ཨ་ཕི་ཡིག་ཚང་ནང་ཁྱོད་ངོ་ཤེསཔ་ཅིག་མེད་ག་ཟེར། ཏེ་མོ་གིས་ཡོད་པ་ཅིན་ད་རུང་མོ་གིས་སླབ་འོང་། སླབ་ཞིནམ་ལས་ཏེ་ལཱ་འདི་འབད་ཚུགས། ལགས། ནཱ་ཡང་ལོ་མ་ཧིང་བཟུམ་ཅིག་མི་མང་ཞབས་ཏོག་ཕུལ་ས་གི་ས་གོ་ནང་ལས་ཐོན་ཐོནམ་སྦེ་འབདཝ་ད་ད་རེས་ལོག་རྒྱབ་ལོག་བལྟཝ་ད་ལུ་ཝའི་ད་ལྟོ་ནཱ་ལས་གསུང་བཤད་གནང་དོ་བཟུམ་སྦེ་ལགས། ཝའི་ང་གིས་ཨ་ནི་བཟུམ་འཐུས་ཤོར་ཤོར་རེ་ཐང་ཐིག་ཤོར་ཤོར་རེ་ཡོད་ཟེར་གྱི་བློ་འགྱོད་སྐྱེ་དགོ་པའི་གི་གཞི་རེ་ག་ནི་མ་བྱུང་ག་ལགས། འོང་ལགས། ཐད་རི་བ་འདི་ཐད་རི་བ་རི་འོང་ཟེར་ཞུ་ནི་ལགས། ད་ཅི་ཞུ་དོ་བཟུམ་སྦེ་ཨིན། ད་ང་གིས་ཨ་ནི་སྦེ་ཀི་དེབ་འདི་བཀྲམ་འབདཝ་ད་ལུ་པ་ང་གིས་འབད་མི་འདི་ག་ར་ད་གནམ་མེད་ས་མེད་ང་ལུ་འདི་འདི་ནང་ལུ་འཛོལ་བ་ག་ནི་མེད་ཟེར་དེ་སྦེ་མེན། ང་ར་ཁ་ཐུག་ལས་ད་ཅི་ཞུ་དོ་བཟུམ་སྦེ་དཔེ་གི་ད་ཅི་བརྒྱུད་འཕྲིན་གྱི་འབད་དོ་བཟུམ་ང་ཡང་དེ་སྦེ་འབད་འབདཝ་འོང་ལགས། ད་ཨ་ནི་སྦེ་ལྟཝ་ཅིག་ད་ག་ར་གིས་དེ་སྦེ་འབད་དོ་བཟུམ་སྦེ་འབད་ང་གིས་ད་ལྟ་ཞིནམ་ལས་སྦེ་བརྒྱུད་འཕྲིན་འདི་ལྟ་ཞིནམ་ལས་སྦེ་ཝའི་ཨ་ནི་འདི་ཨ་ནི་སྦེ་ཨིན་མས་ཟེར་བ་ཅིན་ཏེ་ང་དུར་ཁྲོད་ལས་ར་ག་ཅི་ཁག་ཆེཝ་ཨིན་རུང་ང་བཀོ་བཞག་ཞིནམ་ལས་སྦེ་ད་ཨ་ནི་བཟུམ་གྱི་འཛོལ་བ་རེ་འབད་འབདཝ་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཅི་ང་ཞུ་དོ་བཟུམ་སྦེ་སྤྱིར་བཏང་གི་ང་གིས་ལེགས་ཤོམ་འབདཝ་ལུ་ནཱ་གིས་ལེགས་ཤོམ་མཛད་པའི་ལུ་ཟེར་མེན་པར་ཏེ་ནཱ་གིས་ལེགས་ཤོམ་མཛད་པའི་ང་གིས་ལེགས་ཤོམ་མ་འབད་ཟེར་མེན་པར་གཙོ་བོ་ར་ང་བཅས་ཁག་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་ང་བཅས་འབྲུག་མི་ག་ར་ལགས། ད་ལྟོ་ང་བཅས་ར་རྒྱལ་ཁབ་འདི་ལེགས་སྒྱུར་ནང་འགྱོཝ་མས། མི་དབང་མངའ་བདག་རིན་པོ་ཆེ་གི་དམིགས་ཡུལ་འདི་ཚུ་གནམ་མེད་ས་མེད་རྒྱ་ཆེཝ་སྦེ་དེ་སྦེ་བརྩམས་ཏེ་འདུག་སྨོ་ཤིག་ལགས། འབདཝ་ད་ལུ་ང་བཅས་ག་ར་གིས་འདི་ནང་མནོ་བསམ་ཐེབས་ཅིག་བཏང་ཞིནམ་ལས་སྦེ་ང་བཅས་ར་གི་ལཱ་འབད་ཐངས་བྱ་ཐངས་མནོ་རྩ་བ་ར་དང་པ་ར་མནོ་བསམ་བཏང་ཐངས་ལས་ང་བཅས་ལེགས་སྒྱུར་འདི་འབད་ད་པ་ཅིན་དེ་ལས་ང་བཅས་ག་ར་ཕུན་སུམ་ཚོགས་ཏོག་ཏོ་སྦེ་འགྱོ་འོང་ཟེར་ང་ར་ཁ་ཐུག་ལས་དེ་སྦེ་རེ་བ་བསྐྱེད་དོ་ཞུ་ནི། རང་གི་མནོ་ཐངས་དང་འབད་ཐངས་བྱ་ཐངས་ནང་ལུ་འགྱུར་བ་དུམ་གྲ་ཅིག་འོང་པ་ཅིན། ཨིན་མས་ལགས། ལགས། སྨོ་མས་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་འདི་ཕྱག་ག་ཏེ་ར་ཞུ་རུང་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་པ་སྒྲུབ་དགོ་པས་ཟེར། དེ་ལས་རྒྱལ་ཁབ་ཀྱི་མཐའ་དོན་བརྩི་དགོ་པས། མི་སེར་གྱི་རེ་བ་སྒྲུབ་དགོ་པས་ཟེར། ཨ་ནི་འབདཝ་ད་ལུ་ནཱ་ལོ་མ་ཧིང་བཟུམ་ཅིག་ཞི་གཡོག་ནང་ལུ་ཕྱག་ལཱ་གནང་འབད་མི་འདི་དང་ད་རེས་ཞི་གཡོག་ནང་ལས་དགོངས་ཞུ་འབད་མི་འདི་ནང་ལུ་ཏེ་ཨ་ནི་བཟུམ་མའི་གི་ལཱ་རེ་ཏེ་ཨིན་རྒྱུ་གི་འདི་འདི་ན་ཧིང་ལས་པར་སྐྲུན་གནང་ད་ནུག་ལགས། ཨིན་རུང་ཡང་ནཱ་ལས་ཕར་འཕྲོ་མཐུད་འབད་ནི་གི་ཐུགས་བཞེད་རེ་ག་དེ་སྦེ་ཡོད་ག་ཟེར་མི་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཕྱི་ཁར་སྡོད་དེ་གིས་སྦེ་ཕྱག་ཞུ་མི་འདི་དང་ང་བཅས་ར་ཞི་གཡོགཔ་སྦེ་འགན་ཁུར་འབག་མི་གཉིས་ཀྱི་བར་ན་ཕྱག་ཞུ་མི་གཉིས་ཀྱི་ཁྱད་པར་ཅིག་ག་དེ་སྦེ་གཟིགསཔ་མས་ག་ཟེར། ད་ང་ར་མ་པ་ཧེ་མ་ཞི་གཡོགཔ་ནང་སྡོདཔ་ད་དེ་སྦེ་ར་མནོ་ཡི་ལགས། ད་ང་བཅས་ཀྱི་རྒྱལ་ཁབ་འདི་ཕྱག་ཞུ་དགོ་ཞུ་བ་ཅིན་ཞུ་དགོ་པ་ཅིན་ཏེ་ང་བཅས་ར་ཞི་གཡོགཔ་ནང་ཞི་གཡོགཔ་ར་འབད་དགོཔ་ཟེར་མེད་ཟེར། ཏེ་འདི་ཨ་ནི་བཟུམ་སྦེ་ང་བཅས་ར་གི་ད་དམག་སྡེ་ནང་ཨིན་རུང་འདྲ་སྨོ་ཤིག་ལགས། ཨ་ནི་བཟུམ་སྦེ་ང་བཅས་ར་གི་སྒེར་སྡེ་ནང་ཨིན་རུང་འདྲ་ག་ཅི་ནང་འབད་རུང་ང་བཅས་ར་གི་ཕྱག་ཞུ་ནི་གི་འདི་མནོ་བསམ་རྐྱངམ་ཅིག་མེན་པར་འོས་འབབ་སྦེ་ཡོད། ཏེ་འོས་འབབ་རྐྱངམ་ཅིག་མེན་པར་འགན་ཁུར་ཡང་ཕོག་པས་ཞུ་ནི་ལགས། ད་ང་བཅས་རྒྱལ་ཁབ་ནང་ལུ་ཕྱག་ཞུ་མི་འདི་ང་བཅས་འབྲུག་མི་ཡོངས་ལུ་ཕོག་པས། ད་ང་ར་བཟུམ་ཅིག་འབད་རུང་ཧེ་མ་ཞི་གཡོགཔ་ནང་སྡོདཔ་ད་དེ་སྦེ་ར་མནོ་ཡི་ལགས། ང་བཅས་ཞི་གཡོགཔ་ནང་སྡོདཔ་ད་ཞི་གཡོགཔ་ནང་ཕྱག་ཞུ། སྒེར་སྡེ་ནང་སྡོད་མི་ཚུ་སྒེར་སྡེ་ནང་གི་ཁོང་ར་ཕྱག་ཞུ་དགོ་ཟེར། ཏེ་ད་ནཱ་ལས་ཕར་ཨིན་རུང་ར་ང་ར་ཁ་ཐུག་ལས་ཏེ་ད་ལས་རིམ་ཨ་ཙི་རེ་བརྩམས་ཏེ་ཡོད་ལགས། མནོ་བསམ་བཏང་སྟེ་ད་རྒྱལ་ཁབ་ནང་འཕྲོ་མཐུད་དེ་ར་ག་དེ་སྦེ་ཕྱག་ཅིག་ཞུ་ན་ཟེར་སྒེར་སྡེ་གི་ཁ་ཐུག་ལས་སྦེ། ཏེ་ད་ལྟོ་ཚུན་ཚོད་འདི་གཞུང་ནང་ལུ་སྦེ་ང་བཅས་ར་གི་ཞི་གཡོགཔ་ཅིག་སྦེ་ཕྱག་ཞུ་ཡི། ད་སྒེར་ནང་འཛུལ་ཞིནམ་ལས་སྦེ་སྒེར་སྡེ་གི་ཁ་ཐུག་ལས་སྦེ་ང་བཅས་ཀྱིས་ཕྱག་ཅིག་ག་དེ་སྦེ་ཞུ་ཚུགས་པ་ཟེར་ཏེ་ལས་རིམ་དུམ་གྲ་རེ་ཨ་ཙི་རེ་བརྩམས་ཏེ་ཡོད་ཟེར་ཞུ་ནི་ལགས། ག་དེ་སྦེ། ད་ལྟོ་ཚུན་ཚོད་ཀྱི་རིང་ལུ་ནཱ་གིས་ཀི་དེབ་གཉིས་དེ་ཏེ་རྩོམ་སྒྲིག་གནང་དེ་ལས་པར་སྐྲུན་ཡང་གནང་ཚར་ནུག་ཟེར། ཏེ་ནཱ་ལས་ཕར་ཡང་ད་ཅི་མི་རྒྱུད་ཚུ་གསུངས་འབདཝ་ད་ལུ་ཏེ་ཁེབ་ས་ལུ་བལྟ་སྟེ་གི་སྦེ་མེན་ཏེ་མི་སྡེ་ནང་ལུ་ང་བཅས་འགྱུར་བ་ཅིག་འབག་ཚུགས་པ་ཅིན་ཟེར་ནཱ་གིས་དེ་སྦེ་གསུངས་འབདཝ་ད་མི་རྒྱུད་གནམ་མེད་ས་མེད་ལེགས་ཤོམ་འདུག་ལགས། ཨ་ནི་འབདཝ་ད་ནཱ་ལས་ཕར་ཡང་ཀི་དེབ་རྩོམ་སྒྲིག་གནང་ནི་གི་འཆར་གཞི་རེ་ག་དེ་སྦེ་ཡོད་ག་ཟེར། ཡོད་ལགས། ང་ད་ཅི་འདི་ག་དེ་སྦེ་ཨིན་ན་མ་ཤེས། ང་ར་གི་ད་ཧོ་བི་ཟེར་རུང་ལགས་ཧེ་མ་ཞི་གཡོགཔ་ནང་སྡོད་དེ་ཨིན་རུང་འདྲ། ད་ཧོ་བི་འདི་ཅིག་འདི་ཨ་ནི་མས་ལགས། ང་བཅས་ར་གི་ཀི་དེབ་ལྷབ་ནི་དང་འདི་འབྲི་ནི་གི་ལགས། ད་ཨ་ནི་འབདཝ་ད་ད་ང་ར་ན་ཧིང་ལས་དགོངསམ་ཞུ་ཞིནམ་ལས་ང་ར་ད་ལྟོ་འདི་ཀི་དེབ་གཉིས་ནང་ལཱ་འབད་དོ་ཞུ་ནི་ལགས། ཀི་དེབ་གཉིས་ནང་ད་ལྟོ་གཅིག་ཁར་སྦེ་ད་ལྟོ་ལཱ་འབད་དེ་ཡོད། ཏེ་ཏེ་གཅིག་འདི་ང་བཅས་ར་གི་ལྟ་བཤལ་གྱི་སྲིད་བྱུས་འདི་ཚུ་གི་སྐོར་ལས་ཅིག་འབྲི་དགོཔ་འདྲས་ཟེར་ད་ལྟོ་ལཱ་ཨ་ཙི་རེ་འགོ་བཙུགས་ཏེ་ཡོད་ལགས། ཏེ་གཅིག་གཉིས་པ་འདི་ང་བཅས་ར་གི་རྒྱལ་ཁབ་ཀྱི་སྐོར་ལས་ཏེ་དུམ་གྲ་ཅིག་ཟེར་ཨ་ནི་སྦེ། ལགས། ཏེ་ལེགས་ཤོམ་འགྱོ་བའི་གི་རེ་བ་ཡོད་ལགས། ད་ང་ལས་དྲི་བ་ལོགས་སུ་སྦེ་མི་ཞུ། མཇུག་གི་གོ་སྐབས་ཅིག་ནང་ལུ་ད་ཀི་དེབ་འབྲི་མི་ཚུ་ལུ་སེམས་ཤུགས་བཏང་ནི་གི་བསླབ་བྱ་དང་ལམ་སྟོན་གནང་ནི་ཡོད་རུང་དེ་བཟུམ་སྦེ་ལས་རིམ་གཟིགས་མི་ཚུ་ལུ་གསོལ་འདེབས་དང་ནཱ་གི་ཞལ་བཀོད་ག་ཅི་ར་གནང་ནི་ཡོད་རུང་མཇུག་གི་གོ་སྐབས་ཅིག་ཕུལ་གེ་ལགས། ཏེ་མ་པ་མཇུག་ཟེར་རུང་ད་གནམ་མེད་ས་མེད་ཁག་ཆེ་བའི་ཅིག་ཞུ་ནི་ལགས། རྩ་བ་ར་ཀི་དེབ་འདི་ནང་ལུ་ད་ག་ནི་ད་ལྟོ་ང་གིས་ཞུ་མི་འདི་ཚུ་ནཱ་གིས་ཧེ་མ་མ་གསན་པ་ཅིན་དེ་སྦེ་ཐུགས་བཞེད་གནང་དགོ་མི་ཤེས་པ། འདི་གནམ་མེད་ས་མེད་ད་སྟབས་མ་བདེ་བའི་གི་སྐོར་ལས་དེ་སྦེ་བཙུགས་ཏེ་ཨིན་མས་ཟེར། ཏེ་ཁོ་ར་ར་མཁསཔ་བཟུམ་སྦེ་ཁོ་ར་ར་དྲགཔ་བཟུམ་སྦེ་དེ་སྦེ་རྩ་བ་ལས་མེན། རྩ་བ་ར་ང་ར་གི་ཉམས་མྱོང་འདི་ད་ལྟོ་ཚུན་ཚོད་ལཱ་འབདཝ་ད་ལུ་ཏེ་སྟབས་མ་བདེཝ་བདེཝ་མ་བདེཝ་ག་དེ་སྦེ་ཡོད་ག་ཨ་ནི་འདི་ཚུ་ཚུད་དེ་ཡོད། ཏེ་དམིགས་ཡུལ་ངོ་མ་འདི་ཨ་ནི་འདི་ཚུ་ད་གཞན་གྱིས་འདི་ཧ་གོ་བ་ཅིན་ཤེས་པ་ཅིན་ཝའི་ཨ་ནི་སྦེ་ཨིན་མས། ཏེ་ཨ་ནི་འདི་ཚུ་ང་བཅས་ཀྱིས་ད་དཔེ་འབད་བ་ཅིན་ད་ལྟོ་ཞི་གཡོགཔ་ནང་ཕྱག་ཞུ་མི་ཨིན་རུང་འདྲ་ང་བཅས་ག་ཏེ་ཕྱག་ཞུ་མི་འདི་ཚུ་ཨིན་རུང་འདྲ་རུང་ཁོང་གིས་འདི་ཧེ་མ་ཨ་ནི་འབདཝ་ད་ལུ་སྟབས་མ་བདེ་ཨ་ནི་ཐོན་ཐོནམ་མས། ཨ་ནི་འདི་ཚུ་ང་བཅས་སྤང་དགོ་པས་ཟེར་རེ་བ་སྦོམ་ཅིག་ཨ་ནི་གི་ཨིན་ཟེར་ཞུ་ནི་ལགས། ཏེ་གཉིས་པ་འདི་ང་བཅས་ཀྱིས་ད་ལེགས་སྦྱོར་འདི་སྤང་དགོ་པ་ཅིན་ང་བཅས་ར་གི་ཞབས་ཏོག་ཞུ་ནི་གི་ནང་ལུ་འབད་དགོ་པ་ཅིན་ང་གིས་བལྟ་བ་ཅིན་འདི་གནམ་མེད་ས་མེད་འཇམ་ཏོང་ཏོ་ཨིན་མས་ཟེར་མནོ་ཡི་ལགས། ད་ཨ་ནི་ཀི་དེབ་ཀྱི་མིང་འདི་ཧར་ཀུ་ལེས་ཨོཕ་སྟོང་ཆུ་བྲག་ཟེར། ད་ཧར་ཀུ་ལེས་ཟེར་མི་འདི་ད་ང་བཅས་ར་མི་གཉའ་གོ་མེད་གནམ་མེད་ས་མེད་ག་ཅི་ར་འབད་རུང་ལཱ་སྦོམ་སྦེ་ཨིན་པ་ཅིན་ང་བཅས་ཧར་ཀུ་ལེས་ཊཱསཀ་ཟེར་སླབ་འོང་པ་ལགས། ཏེ་གཅིག་ལས་བལྟ་བ་ཅིན་འདི་ང་བཅས་ཀྱིས་ལེགས་སྦྱོར་འདི་སྤང་དགོ་པ་ཅིན་ང་བཅས་ར་གི་ཞབས་ཏོག་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་སྤྲོད་དགོ་པ་ཅིན་ཝའི་འདི་འདི་གནམ་མེད་ས་མེད་ལཱ་ཁག་བཏང་ནི་མས། འདི་འདི་ང་བཅས་ཀྱི་འབྲུག་རྒྱལ་ཁབ་ནང་ནམ་ཡང་མི་འབྱུང་ནི་མས་ཟེར་དེ་སྦེ་མནོ་ནི་གི་ཉེན་ཁ་ཅིག་འདུག་པ་ལགས། དེ་སྦེ་མེན་མས་ཟེར་མནོཝ་མས་ལགས། ང་འབད་བ་ཅིན་ང་བཅས་ར་ལེགས་སྦྱོར་འདི་སྤང་ཞབས་ཏོག་འདི་ཚུ་ང་བཅས་ཀྱིས་མ་བཏུབ་བཏུབ་སྦེ་ཕུལ་ནི་གི་གོ་སྐབས་གནམ་མེད་ས་མེད་འདུག། འདི་ནང་ལུ་ང་བཅས་ར་ད་ཅི་ཞུ་དོ་བཟུམ་སྦེ་མི་སྟོབས་སྦེ་གསརཔ་སྦེ་ཐེབས་སྦེ་མི་དགོ་ནི་མས། མ་དངུལ་ལས་འདི་ནང་ལུ་གནམ་མེད་ས་མེད་ཐེབས་སྦེ་ག་ནི་མི་དགོ་མས། རྩ་བ་ར་ང་བཅས་ར་གི་ཞབས་ཏོག་ཞུ་མི་ང་བཅས་ར་འབྲུག་མི་ཡོངས་ཀྱིས་རེ་རེ་བཞིན་དུ་གིས་སྦེ་ཝའི་ང་བཅས་རའི་རྒྱལ་ཁབ་མས། ང་བཅས་ར་རྒྱལ་ཁབ་ཀྱི་དོན་ལུ་མས། རྒྱལ་ཁབ་ཀྱི་དམིགས་ཡུལ་གྱི་ཨིན་མས། འབདཝ་ད་ལུ་ང་བཅས་ཀྱིས་ག་ར་སྤུན་ཆ་བཟུམ་སྦེ་ད་ཆགས་སྡང་ཕྱོགས་རིས་འདི་ཚུ་མེད་པར་ང་བཅས་ཞབས་ཏོག་ཕུལ་མི་འདི་ཚུ་གིས་ག་ར་ཅོག་ར་གཅིག་སྦེ་ང་བཅས་ཀྱིས་ཞབས་ཏོག་འདི་ཕུལ། ཏེ་ཨ་ནི་ཕུལ་ནི་གི་དོན་ལུ་རྩ་བ་ར་ང་བཅས་མནོ་ཐངས་མེད་པ་ལགས། ད་ཅི་ཞུ་དོ་བཟུམ་སྦེ་ང་བཅས་མནོ་ཐངས་འདི་འགྱུར་བ་འབད་ཞིནམ་ལས་ང་གིས་མི་གཞན་འདི་ཚུ་ལུ་ད་ཁོ་དཔེ་འབད་ནཱ་ལུ་སྦེ་ཕུན་ཚོགས་མས་ལོ་དེ་སྦེ་ང་བཅས་ཀྱིས་མ་མནོ་བར་ང་བཅས་ཀྱིས་ལྟཝ་ཅིག་རུང་ཞབས་ཏོག་ཞུ་འོང་པ་ཅིན་ང་ར་གི་སྤུན་ཆ་བཟུམ་ཅིག་སྦེ་ང་ར་ད་ང་ར་རྒས་ཤོས་ཅིག་ཨིན་པ་ཅིན་ངེ་གི་བུ་གཞི་བཟུམ་ཅིག་སྦེ། ཏེ་ང་ར་བ་རྒས་ཤོས་ཨིན་པ་ཅིན་ང་ར་གི་ཕོ་རྒནམ་བཟུམ་སྦེ་ང་བཅས་ཨ་ནེ་སྦེ་མནོ་བསམ་བཏང་ཞིནམ་ལས་སྦེ་ཏེ་ཞབས་ཏོག་ཅིག་ཕུལ་དགོ་པས་ལགས། ཨ་ནི་ཞུ་དགོ་མི་ག་ཅི་སྨོ་ཟེར་བ་ཅིན་རང་གི་སྤུན་ཆ་རང་གི་ངོ་ཤེསཔ་ཨིན་པ་ཅིན་ང་བཅས་མ་པ་ལས་ར་དེ་སྦེ་ལེགས་ཤོམ་སྦེ་ཕུལ་མ་པ་སྨོ་ཤིག་ལགས། ཨ་ནི་འདི་ང་བཅས་ག་ར་གིས་ཨ་ནི་ཅིག་འབད་ཚུགས་པ་ཅིན་ཏེ་རྩ་བ་ར་ང་བཅས་ར་མནོ་ཐངས་བྱ་ཐངས་ཨིན་མས་ཞུ་ནི་ལགས། མནོ་ཐངས་ཨ་ནི་འབད་ད་པ་ཅིན་ང་བཅས་ཀྱིས་ད་ལཱ་ག་ཅི་ར་འབད་རུང་ར་ཕུན་སུམ་ཚོགས་ཏོག་ཏོ་སྦེ་འགྱོ་མི་འགྱོ་ག་ཟེར་ང་རའི་ཁ་ཐུག་ལས་དེ་སྦེ་རེ་བ་བསྐྱེད་དོ་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། དང་པ་ཅིག་ཀི་དེབ་འདི་རྩོམ་སྒྲིག་མ་བཏུབ་བཏུབ་སྦེ་གནང་ནུག། གཉིས་པ་ཅིག་ཞལ་བཀོད་དང་ལམ་སྟོན་བསླབ་བྱ་ཚུ་ཡང་མ་བཏུབ་བཏུབ་སྦེ་གནང་སྟེ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར། ང་ར་གིས་ནཱ་ལས་ཞུ་མི་འདི་བཅུད་ཅིག་ལེན་ཏེ་གིས་སྦེ་ཞུཝ་འདྲཝ་ཅིག་འབད་བ་ཅིན་ངོ་མ་ར་ང་བཅས་ར་ཞི་གཡོག་ནང་འབད་རུང་སྒེར་སྡེ་ནང་འབད་རུང་ལས་འཛིན་ག་ཏེ་ར་འབད་རུང་མི་མང་ཞབས་ཏོག་ནང་ལུ་དུམ་གྲ་ཅིག་ཏེ་མི་སྡེ་ནང་ལུ་ཡང་ཉོགས་བཤད་ཅིག་འདི་ར་ཨིན་པས་ཟེར། ག་ར་ཐང་ཐིག་ཅིག་སྦེ་མིན་འདུག་ཟེར། འཐུས་ཤོར་མས། ཆགས་སྡང་ཕྱོགས་རིས་ཀྱི་དབང་ལུ་ཐོན་མས། མང་ཉུང་གི་ཁྱད་པར་ཕྱེཝ་མས། ངོ་ཤེས་འདྲེ་ཤེས་བལྟཝ་མས་ཟེར། ད་རེས་ནཱ་ལས་གསུང་རུང་ཡང་བཅུད་ཅིག་འདི་ར་ཨིན་པས་ཟེར། ཨ་ནི་འབདཝ་ད་ང་བཅས་ར་གི་མནོ་ཐངས་བྱ་ཐངས་དང་རང་གི་འབད་ཐངས་འདི་དུམ་གྲ་ཅིག་བསྒྱུར་བཅོས་འབད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་གཞི་འགྱུར་གྱི་རིམ་པ་དང་གནས་སྟངས་ཚུ་དང་ང་བཅས་ར་གི་མནོ་མི་ང་བཅས་ར་གི་ཕྱག་ཞུ་མི་ཚུ་ད་མཐུན་ཏོག་ཏོ་སྦེ་འགྱོ་ནི་ཨིན་པས། ནཱ་ལས་དེ་སྦེ་ཞལ་བཀོད་གནང་སྟེ་བཀའ་དྲིན་ཆེ་ཟེར། ད་རེས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་སྤྱི་གཞི་སྒྲུབ་མཆོད་འདི་རང་ཟླ་8པ་ཕྱི་མའི་ཚེས་6་ཕྱི་མ་སྤྱི་ཟླ་10པའི་སྤྱི་ཚེས་9ལུ་འཆམ་རྒྱུགས་དང་ནང་འཆམ་ཚེས་7དང་8ཆད་དེ་ཚེས་9དང་10་སྤྱི་ཟླ་10པའི་སྤྱི་ཚེས་10ལས་12ཉིན་གྲངས་བཞི་གི་རིང་ལུ་གནང་ནི་ཨིནམ་ལས་སྒྲུབ་མཆོད་མཇལ་འདོད་ཡོད་མི་ཚུ་མཇལ་གནང་ཟེར་སྤྱི་གཞི་འགན་འཛིན་གྲྭ་ཚང་གི་འཛིན་སྐྱོང་ཚོགས་པ་གིས་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་171668885 གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། མཛོད་འཐུས་དངུལ་ཀྲམ་30000 ལས་ལྷག་ནི་མེདཔ་ད་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་འབད་དགོཔ་ད་རྩེད་འགྲན་རེའུ་མིག་འདི་ཨར་ཊི་སི་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17ལུ་ཨར་ཊི་སི་རྔ་བའི་བུ་བ་ཅོ་དང་མཐའ་གཅིག་གི་རྩེདམོ་འདི་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་བསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་སི་ཊུ་ཌིའོ་ 3 ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཤ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་དོམ་པ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་དཀོན་མཆོག་བརྒྱ་རྩ་མཆོད་གནས་དེ་རང་ཟླ་8པའི་ཚེས་11ལུ་མཆོད་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གོང་གི་ཚེས་གྲངས་ཁར་བྱོན་གནང་ཟེར་སྦྱིན་བདག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། Kuzuzangpo, I'm Chunizuk Selden with the news in English and the headlines. Nobel laureate economist Joseph Stiglitz says Bhutan should focus on careful approach to manage GMC to prevent tax arbitrage. Gross national happiness sets high benchmarks for environmental and social responsibility, according to BIF speakers. And royal visit sparks joy among Bhutanese diaspora in Australia. His Majesty set to visit Australia from 10th to 18th of this month. At the recent Bhutan Innovation Forum, Nobel laureate economist Joseph Stiglitz highlighted the transformative power of dynamic cities in driving innovation and knowledge spillovers. He called for a careful approach to managing economic hubs like the Gelephu Mindfulness City to prevent tax arbitrage. Stiglitz commended Bhutan's impressive socio-economic progress and its ambitious vision of evolving into a vibrant knowledge economy. For a society like Bhutan that prioritizes well-being, the economist noted that not all enterprises looking for profits will serve the society. And one has to manage that very carefully. The economists use a technical term, whether it's trade diversion or trade creation. Is it investment that might otherwise have come to Bhutan but take advantage of what we call regulatory and tax arbitrage? Or is it really creating new things that then have the positive spillovers that we talked about a minute ago? So that's really where one has to be very careful that it's really creation of new enterprises and real learning that goes on. He added that a dynamic city offers a huge opportunity to help the rest of the country. Nonetheless, the economist explained, considering how enterprises will be focused on making profits, the country should take in only those enterprises that will benefit the society and maintain basic values and well-being. The skills that individuals might learn in an enterprise, you know, one of the great successes of China, and the reason why China grew so fast, is they had joint ventures, and in the joint ventures you had foreigners, but the foreigners were effectively required to teach locals skills, and, you know, pretty soon the locals took over the foreign firms and they became local firms. Joseph Stiglitz highlighted that investing in high-quality education, promoting digital literacy, and supporting local innovations in sectors such as agriculture, tourism, and renewable energy can empower Bhutanese youth to become active participants in the global knowledge economy. The good thing is the 21st century economy is very different from the manufacturing economy. It's become partly a knowledge economy, a service sector economy, a caring economy. It's an economy that's concerned about mindfulness, about culture, and that's a very different economy. And so, in a way, it's lucky that Bhutan is in the development phase that it is, because it's arriving at the stage of developing just at the time where the kinds of economy is well suited for where Bhutan wants to go. Stiglitz said Bhutan has an advantage in pursuing special economic zones, considering its development philosophy of GNH, attractive destinations, digital connectivity, and political stability. Samten Dolkar, BBS News. How can Bhutan align its developmental goals with global environmental, social, and governance investment standards to attract more sustainable investments? The international speakers during the recent Bhutan Innovation Forum said Bhutan's unique approach, centered on the concept of gross national happiness, establishes high benchmarks for environmental and social responsibility. The speakers highlighted Bhutan's unique position to lead in sustainability while navigating the challenges of the global economic system or capitalism. As global demand for sustainable investments increases, environmental, social, and governance criteria have become crucial in the decision-making processes of investors. ESG investing involves allocating funds to companies that meet specific criteria regarding their impact on the environment, society, and governance practices. Dorji Phuntso, the CEO of the Royal Securities Exchange of Bhutan, who was one of the panelists, spoke about how Bhutan's financial market is still at a nascent stage, relying heavily on bank credit and loans from financial institutions for investments. As for environmental, social, and governance, he said it is already deeply rooted since the advent of modern economic development. For us to get access to sustainable finance will be very critical. We also see that and anticipate that there will be significant investment requirement in key sectors, particularly green energy and infrastructure, to support the development of Gelephu Mindfulness City. Ronald Coleman, one of the panelists for the discussion, said Bhutan doesn't need these standards because it has its own robust framework based on the concept of gross national happiness, which focuses on sustainability. Bhutan actually has its own fail-safe, immaculate ESG standards. It doesn't need these standards. It can set a way higher bar. That's called gross national happiness, which happens to be, it's not just a slogan, it's an extraordinarily sophisticated and profound development philosophy. However, he said Bhutan is held back by the global economic system. Joyce Chang, another speaker, in fact, stressed the need for Bhutan to start with practical use cases and to target investors who are committed to sustainability. Bhutan has, you know, really the right, you know, framework in place already. It's now setting the foundation. It's starting with a use case. It's partnering. It's targeting the right investors. And it's also the reporting mechanisms that it will have to do more on disclosure and reporting and do that with consistency, you know, as well. And telling the macro story. Irina Esparza-Pan, the founding partner of Systemiq Capital, highlighted how Bhutan could incorporate technological innovations in areas such as biodiversity and carbon markets. She emphasized the potential for using AI and genomic sequencing to unlock Bhutan's rich natural resources for sustainable development. I am Bhutan. I sit on this enormous biodiversity. How do I monetize, right? How do I get, in a very transparent and legal way, my data into a system that will then enable, you know, a new drug, a new cream, a new glue, whatever it might be, by making that 0.001%, you know, towards 5 and 10% over time? Because everything we need is in nature. We just have never found it. And so that system today exists, right? Which is really bringing together genomics together with AI. As of 2022, about 35 trillion US dollars in investments worldwide focused on environmental, social, and governance criteria. This means that around 36% of all professionally managed assets take ESG factors into account. Samten Dolker, BBS News. Residents of Dole, Dumshigang and Chutharsum in Phuensum Pelri Gewog of Samtse are facing difficulties in crossing the Sukti River. The rising water level caused by dredging activities is disrupting daily life. Residents claim that the private dredging company has failed to manage its operations, leading to hazardous conditions for students, travelers, and commuters. Crossing the swollen Sukti River in Gomtu has become very difficult for residents of Dole, Domshigang and Chutharsum. People can be seen carefully wading through strong currents. Some even have to use excavator to help them get across. This situation is affecting daily life, with school children having trouble getting to school and people facing challenges in accessing medical care when needed. Public clearance दिँदाखेरि हामीले पहिल्यै भनेको छ कि When we approved the dredging works, it was made clear that it should not affect the local community. But now, as the project nears completion, the company isn't managing the overburden properly, causing the Sukti River to swell. If they regularly cleared the debris, the water level would remain manageable. But they are not doing this, and now neither people nor vehicles can cross the river. Sometimes even children are unable to attend school. सक्दैन। आज बिहान नानीहरू कोही पनि स्कुल जानु सकेन। अब हाम्रो यहाँ पब्लिकहरूलाई चाहिँ अब धेरै नै The swelling river is causing us many problems, especially during the monsoon. Our children can't reach school on time, and in emergencies, it's extremely difficult to cross the road and get to the hospital. हुँदा हामी हस्पिटलमा पुग्नु साह्रो पर्दैछ। Frustrated by the situation, residents formally lodged a complaint with the Phuensuk Pelri Gewog administration recently. In response, the Gewog administration organized a joint site visit with local officials, representatives from the dredging company and community members. They addressed the concerns raised by residents and issued a final warning letter to the dredging company for repeatedly breaking the dredging rules and regulations. It was agreed that the dredging company must adhere to the original agreement, which includes maintaining the river's proper depth, depositing overburden at designated sites, and providing timely machinery support, particularly for school children and commuters during emergencies. Additionally, the company is responsible for ensuring that public transportation routes and roads remain accessible, especially during the monsoon season. The owner of the private dredging company said that despite the allegations, they have been adhering to all regulations and consistently supporting the community. He added that the company has been proactive in assisting villagers with road maintenance and addressing issues related to rising water levels. Meanwhile, the Gewog officials reassured the community that they would closely monitor the situation. According to the Gewog office, the dredging operations along the Sukti River began 3 years ago and will be completed this year. For Pasang Dorji in Samtse, Sonam Yuden, BBS News. In Chukha, years after the farm road improvement project, residents of Chungkha and Toktokha villages are still grappling with deteriorating road conditions. Instead of improving the road, the residents claim the project has left it in worse shape. Officials from the district administration said the road was handed over in good condition last year, which the residents deny. The 26-kilometer farm road connecting Chungkha and Toktokha villages to the Thimphu-Phuentsholing highway remains in awful condition. Residents said it all started after the implementation of a road improvement project. They added that the condition of the road was better prior to the project. The project included laying of granular sub-base, reinforcement and drainage works, but residents claim these efforts have only worsened the situation. Although several government officials visited the site after the issue was highlighted last year, villagers said no concrete action has been taken to address the problem. The Tshogpa and residents have also written to district administration several times through Gewog administration. 2023 གི་ཧེ་མ་འབད་བ་ཅིན་ཏེ་ང་བཅས་ཨ་ནི་ལམ་འདི་ག་རི་ཆེ་བ་དང་། Before 2023, all kinds of vehicles travel on this road. However, after we got a road improvement project, the road condition deteriorated and only Bolero pickup trucks can travel on this road. Ministers and other government officials visited the area and acknowledged that the road condition has deteriorated, but nothing has been done. ནཱ་ལྷོདཔ་ད་འདི་མི་བཏུབ་པས་ཟེར་ར་ཨིན་པས། ཏེ་ནཱ་ལས་འགྱོ་བའི་སྒང་ལས་ད་ལྟོ་ཚུན་ཚོད་བསྒྱུར་བཅོས་ཅིག་ག་ཅི་འབད་མ་ཚུགས་ཟེར། ཕརསཊ་འདི་ཡར་ལས་མར་ཕའུན་ཌེ་ཤཱན་འདི་བརྐོ་བཞག། ཏེ་བརྐོ་བརྐོ་སྦེ་ཕྱེད་ཀ་ལྷོད། They have dug the road to lay granular sub-base. Initially, they did it properly. They have worked on stretches that need no maintenance and did not work where it was necessary. We feel they worked on stretches that had stones available. The village road committee was never ready to accept the handing taking of the road, and we still have no idea how it was handed over. ཧེ་མ་ལས་ར་མི་བཏུབ་པས་ད་རྩིས་ལེན་མི་ཚུགས་པས་ཟེར་མི་འདི་ང་བཅས་ཀྱིས་ཧེ་མ་ལས་སླབ་སྟེ་ར་ཡོད། ལོ་གསུམ་ཨ་ཙི་ཅིག་ནང་སྦེ་འབད་ཚར་བའི་ཤུལ་ལུ་ཏེ་ད་ང་བཅས། Government spent lots of money on improving the road, and we were excited when the road improvement project commenced. However, the condition of the road now is awful. The quality of the work is very poor. འདི་ད་རེས་ཀྱི་ནམ་གྱི་གནས་སྟངས་འདི་གནམ་མེད་ས་མེད་ཏེ་སྐྱོ་དྲགས་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། སོ་ལེན་རྐྱབ་པ་གུ་ལུ་ཕར་ཨ་ནི་རྡོ་རུག་བླུགས་སྦེ་བཟོ་བཞག་བཞགཔ་ཅིག་ཡོད་པ། They dug a stretch of the road to lay granular sub-base, and after that, without completing the work, they suddenly moved to some other stretches to lay granular sub-base, after which they said they had already worked on the required stretches. When audit officials investigated, it seemed like they have set to work on stretches they never worked. ཀི་ལོ་མི་ཊར་གྱངས་ཁ་འདི་ཚང་སོ་ཡི་ཟེར། ད་ཨ་ནཱ་ལས་རྐྱབ་མ་ཚུགས་རྐྱབ་མ་བཏུབ་པར་ལུས་སོ་ཡི། According to officials from the district administration, the road was properly maintained and handed over last year. Officials said recently they inspected the road ahead of the liability period and found that several stretches of the road were in need of maintenance. The contractor had agreed to repair the roads wherever necessary. Meanwhile, the former Chiwog Tshogpa, who was involved in the contract work, was terminated following the controversy. For Kiladem in Chukha, this is Kinzang Lhaden, BBS News. A wave of excitement is sweeping through the Bhutanese community in Australia. For many Bhutanese who have been away from home for years, His Majesty the King traveling all the way to Australia, specially to meet them, is a dream come true. The tight-knit community of Bhutanese diaspora across Australia are eagerly anticipating the royal visit of His Majesty the King in the coming days. Community leaders are busy organizing the welcome they intend to offer His Majesty. In Perth, preparations are ongoing in different pockets as the day for the royal visit nears by. 46-year-old Chimi Tshewang moved to Perth about 10 years ago. He has been involved in preparations for most community events and important visits to Perth. Today, he is at the community temple lending a hand, but this time feeling more privileged than ever. This time's preparation has been more exciting because it is for His Majesty. I have been having sleepless nights wishing that His Majesty was visiting us tomorrow. In another part of the city, cultural performances are in full practice, often late into the evenings. For people in Bhutan, there are numerous opportunities to meet His Majesty on big national events as well as the royal tours and smaller events and audiences. But for those in Australia, this opportunity to meet His Majesty in foreign soil is truly special. Many Bhutanese living in Australia haven't had the opportunity to visit home even once since they arrived here. Whenever His Majesty addressed them directly during National Day speeches, it stirred emotion. His Majesty's visit, which has been anticipated ever since His Majesty personally expressed wanting to meet Bhutanese in Australia, is seen as a gesture of love from the King to his people. ལོ་གཉིས་དེ་གསུམ་དེ་ཅིག་གི་རྒྱབ་ལས་ར་ཏེ་མི་དབང་མངའ་བདག་རིན་པོ་ཆེ་ནཱ་བྱོན་ནི་བྱོན་ནི་ཟེར། We have eagerly waited His Majesty's visit for 2 to 3 years. Our prayers have been answered this time, and it will be an unforgettable moment for everyone here. We are looking forward to making this event momentous. ཐུགས་མཉེས་ཏོག་ཏོ་སྦེ་བཟོ་ཚུགས་པའི་གི་རེ་བ་དང་སྨོན་ལམ་བཏབ་སྟེ་ར་ཡོད་ཟེར་ཞུ་ནི། According to Lam Tsering Wangchuk, the royal visit signifies the enduring bond between a king and his people. ལས་རིམ་འདི་མཐར་འཁྱོལ་ཅན་ཅིག་བྱུང་བཅུག་ཟེར་བའི་གི་སྨོན་ལམ་དང་གཅིག་ཁར་ལུ་མི་དབང་མངའ་བདག་རིན་པོ་ཆེ། We must come together and pray for the royal visit's success. More importantly, let's pray for His Majesty's well-being and unparalleled success in His Majesty's endeavors. Let's continue to seek the good fortune of being under His Majesty's guidance and affection. དབུ་བླ་སྦེ་ར་བཞུགས་བཅུག་ཟེར་བའི་གི་སྨོན་ལམ་བཏབ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་ཨིན་ལགས། Perth is home to the largest Bhutanese diaspora in Australia. According to a recent announcement, the number of people registering for the royal audience in the city has exceeded the venue's capacity. As a result, His Majesty commanded a second royal audience on 17th October. སྣུམ་འཁོར་འདི་ཚུ་འབད་བ་ཅིན་རང་རང་སོ་སོ་གི་སྣུམ་འཁོར་བདའ་འོང་ནི་གི་ཐུགས་བསམ་བཞེས་མ་ད་ཕར་སྣུམ་འཁོར་བཞག་ས། We want to request our fellow Bhutanese refrain from driving personal cars during the audience due to limited parking at the venue. We have already written to Transperth regarding additional transport services. So, we encourage people to use the public transport. ཞབས་ཏོག་ཏེ་སྟབས་བདེ་ཏོག་ཏོ་སྦེ་ཡོད། ཏེ་འདི་ཚུ་ར་བཱས་དང་ཊེན་འདི་ར་ཏེ་ལག་ལེན་འཐབ་གནང་ཟེར་ལགས། This is where all the preparations will culminate on the 16th of October. The atmosphere here is expected to be charged with emotion as families, young and old, come together to listen to His Majesty's address. The spirit in Canberra and Sydney is no different. For many Bhutanese living in other parts of Australia, they have planned to travel to the nearest cities that His Majesty is visiting for the royal audience. His Majesty will visit Sydney, Canberra and Perth. For Sonam Wangdi in Australia, Phup Kim, BBS News. In sports now, Tensung FC took a significant step towards securing a top five finish and avoiding relegation with a determined 1-0 victory over BFF Academy FC earlier today at Changlimithang Stadium. Sangay Lekden put Tensung ahead just before half-time, capitalizing on a counter-attack. Both teams pressed hard for another goal, but neither could break through. The win moves Tensung FC above Samtse into fifth place. The defeat condemns BFF Academy to relegation alongside Phuentsholing Heroes FC, Tsirang FC and Dhaga United in this edition of the BOB Bhutan Premier League. To secure fifth place, Tensung must win their final match against RTC FC and hope Samtse FC drop points in their remaining fixtures against Phuentsholing Heroes FC and Transport United. A recap of the headlines now. Nobel laureate economist Joseph Stiglitz says Bhutan should focus on careful approach to manage GMC to prevent tax arbitrage. Gross national happiness sets high benchmarks for environmental and social responsibility, according to BIF speakers. And royal visit sparks joy among Bhutanese diaspora in Australia. His Majesty set to visit Australia from 10th to 18th of this month. In the weather forecast from the NCHM, partly to mostly cloudy weather with isolated light rain is expected over the country during the next 72 hours. Thunderstorms are expected at isolated places over the country during the same period. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and bye-bye. The Bhutan Broadcasting Service is pleased to announce that the written test for the post of four bilingual reporters will be held on 12th of October 2024, Saturday, at the BBS head office starting from 9 a.m. Please refer to the shortlisted candidates available on our website, www.bbs.bt. For more details, please contact HR section at 322-600 during office hours. The Department of Industry, Ministry of Industry, Commerce and Employment informs that they will be establishing a cottage and small industries CSI market in Samdrup Jongkhar. This activity is part of the continued pursuit to address access to market constraints by CSIs across the country. The market is exclusively to sell local products made and grown in Bhutan. The department invites applications from passionate and committed individuals who are keen to partner as a CSI market operator and aggregator to promote local products. Interested individuals may submit an application along with the CV to csipd@gov.bt within 11th of October 2024. For detailed terms of reference, please visit www.industry.gov.bt or call 02332741 during office hours. The Bhutan Broadcasting Service would like to invite sealed quotations from eligible firms for the supply of studio equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours, and for further clarification, contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of IT equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours or visit www.bbs.bt. Educare Skill brings you exciting giveaways you don't want to miss. The first lucky winner will receive a brand new iPhone 16 Pro Max. The second will win an iPad Air. And the third will take home an Apple Watch. Want to win these amazing prizes? Here's how to participate and win big. Register and sign in to the Educare Skill mobile app or website. Watch content regularly every month for your chance to be one of our lucky winners. This giveaway is exclusively for those availing the support from the Department of Culture and Dzongkha Development. The prizes will be announced this year on 30th November. Don't forget to follow Educare Skill on Facebook, TikTok, Instagram, or at least one of these platforms. Share and repost this exciting giveaway on your social media, Facebook, TikTok, Instagram, or at least one of them. What are you waiting for? Start using Educare Skill now to explore and master Dzongkha with an endless stream of entertaining and educational content. Educare Skill, your companion to learning Dzongkha in a fun and engaging way. The Bhutan Broadcasting Service would like to seek expression of interest from interested eligible production houses to organize reality shows during the weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of October 2024 during office hours. The Bhutan Broadcasting Service invites sealed quotations from eligible firms for the supply of security uniforms. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. and it will be opened on the same day at 11 a.m. For further details, please contact the procurement section at 02322600 during office hours or log on to www.bbs.bt. The Bhutan Broadcasting Service invites sealed quotation from eligible firms for the supply of Zara Studio 3 automation software. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact the procurement section at 02 322 600 during office hours or log on to www.bbs.bt. Bhutan Broadcasting Service invites sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 15th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact procurement section at 02 322 600 during office hours or log on to www.bbs.bt. Kuzuzangpo and welcome. I'm Devika Pradhan, and with me today I have one of the former civil servants who served around three decades of his life to the nation, who also happens to be one of the former Dzongdas and the former Director General of Tourism Council of Bhutan. Today we are here to particularly talk about a book he has written. It is actually his second book, Hercules of Tongchudra. So I'm happy to be joined by Dorji Dhradhul to discuss about this book in depth. So welcome, sir. And to begin with, I would like to ask you what really inspired you to come up with this book, la? Actually started in 2016, when I was serving in Gasa. I came across a character called, I mean, his real character. His name is Phuba. And the name of the book, actually, Hercules of Tongchudra, is actually in, I mean, respect of that character, actually. So the Hercules of Tongchudra is actually a Phuba of Laya. He's come from Laya. So when I met him and the way, you know, he was conducting himself over 2 to 3 years, I thought maybe this would be a good learning if I share his story with others, then maybe our public service, I mean, basically the service delivery, it might motivate, it might inspire the whole people who are involved in the public service delivery. So that was my first inspiration from him. But then after that, actually by 2019, when I got transferred to Thimphu in a different job, then this has almost like died actually. So I thought maybe now I will be not continuing with this book. Then the second inspiration came in 2023 actually, because you know that by 2022 our nation has already embarked on the national transformation, and by 2023 we are already completed 1 year of our transformation. And my, you know, since I was also fully involved in this transformation process, since I was an active civil servant there, I thought by, after 1 year of transformation, things should have changed, the way we conduct ourselves. I mean, myself including, whether it is in public service, civil service, or whether in corporate sector, or whether in private sector, even in financial institution, because the book starts with some anecdotes from all these three sectors, private, public, corporate, I mean, how they have been actually lacking in delivering these services la. So I thought, since things were not really improved even after 1 year, then I thought maybe this would be a good time for me to restart, you know, rekindle the initiative which I've started in 2016 with this Hercules of Tongchudra. Yes. So does it mean that you started this as a part of what you were doing and not as a real motive to actually publish a book la? Because I believe it came as a compilation of a sort of journals that you were mentioning. Yes, that's true. Yes, I think maybe I didn't say this. Yeah, so I started compiling the story of this, the Tongchudra, the Hercules of Tongchudra, Phuba, because the way he conducted himself was so inspiring. So that was part of my journal. And then I continued to add in my journal the various incidents, the anecdotes, the cases, you know, the real cases wherein I faced some challenges. And not only me, I mean, I could see, I mean, others also facing challenges. So when I kept on compiling this, then by 2018-19, I thought maybe I will publish a book. But then, as I said, By then, when I got transferred here, then I thought maybe I'll not publish. Yes. Since the title of the book itself is Hercules of Tongchudra, and when I went through the story, it depicts this strong character of a man called Phuba, as you mentioned earlier, like how he invested so much of his time into diverting that. And I believe there could be a special reason that you decided to keep this as the title of the book from all the anecdotes that you have shared in the book la. So if you would like to talk more about that. Yes, yes, no, definitely. Because at the back of my mind, the main objective of this book is to share through my experiences how things are not working. Basically, whether it is in public service delivery by civil servants, by ministries, government, or by corporate sectors, or by private sectors, we know at this point in time things are not perfect. Of course, we are not really hoping it to be perfect, but things are not even at the adequate level. Everywhere you go, people are still complaining, you know, in terms of service delivery, that they are not getting services in time, they are not getting fair deal, you know, some are getting better deal, some are not getting. So these kind of challenges are always there. So since the main objective of this book is to inspire, give example to Bhutanese who are actually providing services, to give an inspiration to them, then I thought this Ap Phuba, which I think you have nicely summarized, basically he also depicts that kind of a character, very strong character. He has a mission to divert in one place called Tongchudra, a river actually, for the benefit of, for the ease of people walking, not only people, even the horses, because those days when we go from Gasa to Laya, Tongchudra would be a kind of a midpoint, and there's a big river, and then in the summertime, especially if you cannot cross the river, then you have to climb over, you know, a big, a huge, I mean, cliff, and that would actually add to your walking time almost by 1.5 hour. But if you divert the river, and then that means you can walk along the river course, then you would, you know, pass that stretch in about 5 minutes. So that was his objective, basically to ease out, you know, the walking for both the human and for the animal. And that project actually he has started since 1992, it seems. 1992. So when I was there, it was in 2015. So almost more than 20, 30, 20 years has passed. And he was, every year he was doing this, despite, you know, the risks involved, because especially in summer, the river is really goes, I mean, big. And despite that, we see them most of the time just along that river, you know, on his own way, trying to divert the river. So that was his determination. He had set one goal and he's not giving up. So that is such a strong, you know, character, and also there's nobody to monitor him. He's doing it on his own. So similarly, I was thinking we also as a civil servant, we should not be, you know, doing our work only when somebody is monitoring us. No, it's not. It is enriching how you beautifully connected the tale of Ap Phuba and connected with the duties that every civil servant holds la. To add upon that la, while you were serving there as the Dzongda of Gasa district, so I believe Ap Phuba was still in his this quest to do this, do his work. So in your capacities, how did you help Ap Phuba la during that time? Personally and professionally, I gave him my full respect, because I'll share with you again. When I joined, when I was, you know, joining Gasa Dzongkhag as a new Dzongda there, my well-wishers, whether it is from the Dzongkhag or from other places, they, with a very good intention, they have actually advised me to keep away this person. Because, as I said, he started to work from 1992, yeah. So they used to tell me, advise me, "You better keep this person away from you. He's a troublemaker," yeah. But then I said, "No, no, let me do my own assessment." And, you know, I didn't go by their, while they meant well for me, but then since I made my own decision, so therefore, from the very beginning, I gave him my full respect. I mean, one major issue that he brings to the Dzongkhag administration is he puts in a bill actually, because he claims that of course he has invested, he has spent, but now since this is, he at the same time, since he's doing it for the public, he also wants his expenses to be compensated. So that actually bothers the Dzongkha administration. But then, despite this, even in my, I mean, my predecessors, they have also helped him in getting some fund paid to him. And even during my time, I think with support from higher ups, I think I also managed to pay him almost like 300,000, actually, as a reimbursement to his expenses. Yes. Apart from that tale, is there any specific moment that you can recollect while you were serving in Gasa that actually was a crucial part of this book la? Actually, second last chapter is titled Lady Hercules of Gasa. So that character also quite similar. She is also on her own. She is a widow for almost, I think, 20, 30 years, I think. But they share kind of a similar character. That is another, I mean, interesting, inspiring story that I have in this book. While majority, the main theme is to bring out what things are not working so that we learn from our mistake. But there are also anecdotes and stories of a people, character, or even in public service, civil servant who have done, I mean, excellently, you know. So we also have a very good example. So it's not just the shortcomings, but we also have some great, inspiring stories in this. Yes, so you have balanced it quite well. Yes. So to follow with that la, I also read some of the feedbacks from readers, and some even pointed out that this book points out the gap between the aspirations that we have at the nation level and the action that actually takes place in the ground level. So what do you have to say about? I think you have summarized it very well. Thank you. So basically, we have a very, like, for example, as I said, we have embarked on national transformation, and the vision and the goals and the ambitions are so, you know, so immense and so big to make our country a prosperous, a developed nation within 10 to 15 years, you know. So it's such an ambitious target we have. But at the ground level, as in the Dzongkhag section I was telling, things are still more or less same actually. I mean, of course, there definitely will be some improvement, but I feel that the improvement level, you know, is not to that level which it should be. People are still complaining, you know, we still hear feedbacks from the people who are, I mean, seeking services, that things are getting delayed, things are not getting answered, things, you know, you go, and also there is a discrepancy, discriminations, and so basically the disconnect, the ambition, the visions are, you know, very high, very ambitious, but then at the ground level, if this doesn't change, it doesn't improve, then it will be really difficult not to make this connection. So basically, my book also trying to say this. We need to improve this. I mean, all of us. I'm basically, I'm saying, I also want to clarify this. I'm not finger pointing to anyone. This is our, you know. And also, you know, I need to say this. If this book was written by a foreigner, then I think it is not authentic. Then they will say, "Oh, a foreigner, what does he know about this? What does he know about our situation?" You know, so that will be not real and authentic. But since I, as a Bhutanese, have written about this, I have talked about this, I think it should make some sense actually. To change this and to make this better connection, you know, the vision and at the ground level, I feel it is very simple actually. I feel that we don't need extra human resources. I don't think we need extra resources. I'm basically saying we just need to change our attitude, our mindset, and our outlook. While it is so simple, but at the same time, since it is about the changing in mindset and attitude, it's also, you can say, it's also difficult. So therefore, the other reason why I have this title as Hercules of Tongchita, I mean, Hercules of Tongchita, Hercules. Why is because normally when we talk about something that is really big and huge that you cannot do, you know, something very difficult task, or, you know, we say is an Herculean task, isn't it? So I was thinking at one point in time when I was trying to title this book, Now, the public service delivery seems to be really, I mean, to improve this seems to be really an Herculean task, because we have been talking this for last 20, 30 years. Still people are talking the same thing. So maybe it is an Herculean task, maybe. So therefore, we need Herculeses like Aphuba. We need, maybe we, all of us Bhutanese have to become a Hercules or Herculeses, you know. Then maybe we can change or improve our public service. At one point in time, that was my thinking and the reason why I had this Hercules as the title. But at the same time, it's an irony. It is actually not Herculean. It's such a simple thing to bring this change. You don't need anything. You just need to change your mindset. You just start thinking, you know, the other person. I mean, I gave one example in Dzongkha. I think I like to give this, if I have time. Like, for example, when, let's say I'm in an office, I am having my coffee, it's my coffee time. I get a call in the mobile. Now, these days, you see, if your number is saved, you'll know who is this. Now, when I see on my mobile screen, if I see, you know, this is a ABC, and I know the ABC is very highly connected and very wealthy and very powerful, and she has done me some favor in the past. Now she will be able to help me in the present, and even in future, she is going to be definitely helpful to me, you know. I have that kind of a attitude and mindset towards this woman. Then I immediately receive a call. I just, I mean, even if I'm enjoying my coffee, I'll just leave it and I just attend to her. And then even if she asks, "Are you busy?" I'll say, "No, no, I'm not busy. I'm at your service." Now, just imagine another situation. I get another call. I'm having coffee. And I see, okay, now that number is saved and I know this person, but he's kind of a nobody to me. He will not make any difference to me whether I help him or I not help him, whether he's happy with me or not happy with me. He will not make any difference to me. Yeah. So he's that type of person to me. Then I say, "Okay, he can wait. Let me enjoy my coffee." Yeah. Then the third scenario could be I get a call and there's a unknown number, you don't know. Again, I'll say, "Oh, never mind. I don't know whose number, so let me enjoy my coffee." So all these three scenarios are happening because of your mindset, you know. Now we need to change the mindset, saying that, regardless of who this is, whether his number is saved or not saved, whether it is ABC or whether it is, you know, somebody, Tashi, who I know is not going to make any difference, or a nameless number, my duty, if I am a civil servant, I have taken an oath, you know, when you join civil service, to provide my services and, I mean, without fear and favor, you know, I mean, so I should immediately pick a call and then try to see, I mean, what, I mean, how I can help, you know. We are here with a responsibility. And earlier I was also saying, like, when I was a DG, you know, most of the time, sometimes, you know, I might get carried away. Okay, I'm DG, so I have a certain authority. Now, and at the same time, I have a responsibility to deliver service, no? So what mistake I have done or I could have done is, instead of focusing on providing what services I should provide, how can I improve my services to, you know, service seeker, I will be kind of engrossed with my position. Ah, I'm the DG, you know, so I have this certain authority. If I can stop this, yes, maybe I'll be more happy. Yes. So what I'm saying is, everyone will have your own designations, own positions, but those are just there, you know. But important is, what are you there for? What is your mandate? What you are supposed to do, you know? I think we need to focus on that. And if each and every one of us go towards that, I think things can be much better. I mean, this is what I feel. With that, are you also suggesting that not everyone, but some of the bureaucrats, they often get carried away by the post that they have, instead of providing the services? I feel like that. I feel like that because every, you know, now another clarification I want to repeat is, I'm not just talking about civil servants here. I'm talking about across. I'm talking about corporate sector. I'm talking about private sector also. It is across, yeah. Because normally when you talk about public service delivery, we just try to corner the civil servants. Actually, what I'm saying is it is across, yeah. I mean, the problem. And at the same time, as I said earlier, there are also great doers, you know, in all this various sector. But overall, in generally, I feel, because of your mindset, you know, when you have a certain position, you know, then I feel that we tend to get carried away with this position, authority, you know, and then when I say When you get carried away with authority means then when you want to stop somebody, you know, if you want to delay, instead of, you know, if you can provide this service right now, instead of doing this, if I feel that no, I have to show my authority means, then I will say, even if I can do now, I will say, if I don't know you well, then I will say, come after half an hour, or maybe come tomorrow. Actually, I can just take decision just now. Okay, you're done, you know. But I may not do that because of my mindset, because I have certain position. If I make things so easy, then say, "Ani, no, no, baba." So therefore, I think that could be one major challenge just now. I mean, I feel, but all these are my own thinking. I could be challenged by anyone. So these are all my own interpretation. Yes, we have talked a lot about transformation. So in your 32 years of service to the nation as a civil servant, have you noticed any changes or has it been the same throughout, la, about the way that people function in the nation? No, there are big changes, definitely, yeah. Very good changes, big changes are coming in. But what I'm saying is, it is not adequate. Especially after 2022, when the nation embarked on a transformation means so many major changes have taken place, at least organizationally, you know, system-wise, policy-wise, vision-wise, massive changes, no? But we as the, I mean, the citizens, I will not say just civil servants, the citizens, we also need to now change the way we conduct ourselves, to start with the way which, you know, our mindset. So that I feel has not really reached that adequate level. But definitely, comparing last 20 years, last 10 years, last 5 years, we have come a long way. That we need to acknowledge. As I said, even in this present system, there are many people who are doing exceptionally well, performing, doing in the service of the nation. That is definitely there. But since we are talking about transformation, I feel that it has to be 100%. It has been great to not only read about your experiences that you have written very well and also spoke about it eloquently. So, in the future, do you have any plans to come up with another book, la? Yes, actually, I'm working on two books, so which are quite straightforward. Not like the, this is a, I mean, my first book was a novel, actually, Escapist, but of course that also had some objective. It was about a woman empowerment and like that. But the next two books are going to be quite straightforward. I think I'm writing one on tourism, maybe discuss our tourism policy, and is not for any other reason, but basically my love for this profession, and also I love reading and writing. So it just keeps me busy. When you came out with this book and you decided to share this collection of stories to the world last year in September, how well was this book received, la? Oh, yeah. So in terms of the readership is very small here in Bhutan, as you very well know. Maybe I have just circulated or sold, you can say, maybe around just about 300, I think 300, 400. So that's the number. And then, of course, it is also on online, is on Amazon, both on Kindle and also the normal print. But there also sales, I mean, readership is not so high. So, but those who have read, they have a very good feedback. Basically, they appreciate, they think that this is very timely. I mean, especially with this transformation and civil service reform and all, they feel that this is a very timely book, and wherein this can further help in this transformation process. Yes, thank you so much. Any last message to the audience, la, and who do you all think should really read this book? Yes, thank you. So, yes, if I am given this opportunity to make a wish, yes, I would like to request, I mean, all Bhutanese to read, especially at the higher level, I think, in whether it is in bureaucracy or whether in corporate, I think at the leadership level, and also, of course, everyone, if they can read, this might give them, at least trigger them some self-reflection. You know, that is my objective. And then the second important thing I also like to express is, definitely this is not finger pointing. This is about ourselves. As I said earlier, if it was written by a foreigner, then it will be like finger pointing. But this is written by a Bhutanese, an authentic Bhutanese. So it is about ourselves, our shortcoming, and basically with the hope that by sharing this shortcoming, we could learn from our mistakes, and then we try to improve the way we conduct ourselves, deliver services, whatever it may be. Yes, thank you so much for taking out this time and joining us. So it was great to not only read this on the pages, but also hear from the author himself. Thank you so much. Thank you ལགས། Thank you. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo la, here's what's coming up for our special month of October. Get ready for an exciting journey with Andrew Fezar as he explores and shares some of his captivating travel experiences, highlighting stunning landscapes and unique cultures. On air every Monday at 8:30 p.m. from 7 October. In the third episode of the Sustainable Finance for Tiger Landscape Conference, we present a session titled Closing the Funding Gap in the Conservation of Tiger Landscapes. This episode talks about innovative strategies required to mobilize and sustain the necessary funding for the long-term preservation of tiger habitats. On 18 October at 7:30 p.m. Experience the inspiring journey of resilience and dedication as 97 senior citizens take part in the special 66th batch of the Desuun training program. Witness their unwavering spirit, proving that age is no barrier to embracing new challenges, service, and personal growth. On air, 25th October at 7:30 p.m. And stay tuned for an insightful interview with world-renowned wildlife photographer Roie Galitz, as he shares with us the inspiration that drives his passion, the remarkable journey that shaped his career, and the challenges he has faced in capturing nature's raw beauty. On air on 28th October at 7 p.m. Finally, explore a captivating journey through the cosmos and beyond with the fourth season of Reuniverse. Learn about topics like exoplanet, time travel through the cosmos, deep space phenomena, and the most mysterious places on Earth. Every Tuesday and Thursday at 7 p.m. from 29th October. For more information and an archive of our home production, do visit our social media pages and YouTube channel. BBS Channel 3, learn something. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No! Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo, I'm Chunizuk Selden with the news in English and the headlines. Nobel laureate economist Joseph Stiglitz says Bhutan should focus on careful approach to manage GMC to prevent tax arbitrage. Gross national happiness sets high benchmarks for environmental and social responsibility, according to BIF speakers. And royal visit sparks joy among Bhutanese diaspora in Australia. His Majesty set to visit Australia from 10th to 18th of this month. At the recent Bhutan Innovation Forum, Nobel laureate economist Joseph Stiglitz highlighted the transformative power of dynamic cities in driving innovation and knowledge spillovers. He called for a careful approach to managing economic hubs like the Gelephu Mindfulness City to prevent tax arbitrage. Stiglitz commended Bhutan's impressive socio-economic progress and its ambitious vision of evolving into a vibrant knowledge economy. For a society like Bhutan that prioritizes well-being, the economist noted that not all enterprises looking for profits will serve the society. And one has to manage that very carefully. The economists use the technical term, whether it's trade diversion or trade creation. Is it investment that might otherwise have come to Bhutan, but take advantage of what we call regulatory and tax arbitrage? Or is it really creating new things that then have the positive spillovers that we talked about a minute ago? So that's really where one has to be very careful that it's really creation of new enterprises and real learning that goes on. He added that a dynamic city offers a huge opportunity to help the rest of the country. Nonetheless, the economist explained, considering how enterprises will be focused on making profits, the country should take in only those enterprises that will benefit the society and maintain basic values and well-being. The skills that individuals might learn in an enterprise, you know, one of the great successes of China, and the reason why China grew so fast, is they had joint ventures, and in the joint ventures, you had foreigners, but the foreigners were effectively required to teach locals skills, and, you know, pretty soon the locals took over the foreign firms and they became local firms. Joseph Stiglitz highlighted that investing in high-quality education, promoting digital literacy, and supporting local innovations in sectors such as agriculture, tourism, and renewable energy can empower Bhutanese youth to become active participants in the global knowledge economy. The good thing is the 21st century economy is very different from the manufacturing economy. It's become partly a knowledge economy, a service sector economy, a caring economy. It's an economy that's concerned about mindfulness, about culture, And that's a very different economy. And so, in a way, it's lucky that Bhutan is in the development phase that it is, because it's arriving at the stage of developing just at the time where the kinds of economy is well suited for where Bhutan wants to go. Stiglitz said Bhutan has an advantage in pursuing special economic zones, considering its development philosophy of GNH, attractive destinations, digital connectivity, and political stability. Samten Dolkar, BBS News. How can Bhutan align its developmental goals with global environmental, social, and governance investment standards to attract more sustainable investments? The international speakers during the recent Bhutan Innovation Forum said Bhutan's unique approach, centered on the concept of gross national happiness, establishes high benchmarks for environmental and social responsibility. The speakers highlighted Bhutan's unique position to lead in sustainability while navigating the challenges of the global economic system or capitalism. As global demand for sustainable investments increases, environmental, social, and governance criteria have become crucial in the decision-making processes of investors. ESG investing involves allocating funds to companies that meet specific criteria regarding their impact on the environment, society, and governance practices. Dorji Phuntsho, the CEO of the Royal Securities Exchange of Bhutan, who was one of the panelists, spoke about how Bhutan's financial market is still at a nascent stage, relying heavily on bank credit and loans from financial institutions for investments. As for environmental, social, and governance, he said it is already deeply rooted since the advent of modern economic development. For us to get access to sustainable finance will be very critical. We also see that and anticipate that there will be significant investment requirement in key sectors, particularly green energy and infrastructure, to support the development of Gelephu Mindfulness City. Ronald Coleman, one of the panelists for the discussion, said Bhutan doesn't need these standards because it has its own robust framework based on the concept of gross national happiness, which focuses on sustainability. Bhutan actually has its own fail-safe, immaculate ESG standards. It doesn't need these standards. It can set a way higher bar. That's called gross national happiness, which happens to be, it's not just a slogan, it's an extraordinarily sophisticated and profound development philosophy. However, he said Bhutan is held back by the global economic system. Joyce Chang, another speaker, in fact, stressed the need for Bhutan to start with practical use cases and to target investors who are committed to sustainability. Bhutan has, you know, really the right, you know, framework in place already. It's now setting the foundation. It's starting with a use case. It's partnering. It's targeting the right investors. And it's also the reporting mechanisms that it will have to do more on disclosure and reporting and do that with consistency, you know, as well. And telling the macro story. Irina Esparza Pan, the founding partner of Systemiq Capital, highlighted how Bhutan could incorporate technological innovations in areas such as biodiversity and carbon markets. She emphasized the potential for using AI and genomic sequencing to unlock Bhutan's rich natural resources for sustainable development. I am Bhutan. I sit on this enormous biodiversity. How do I monetize, right? How do I get, in a very transparent and legal way, my data into a system that will then enable, you know, a new drug, a new cream, a new glue, whatever it might be, by making that 0.001%, you know, towards 5 and 10% over time? Because everything we need is in nature. We just have never found it. And so that system today exists, right? Which is really bringing together genomics together with AI. As of 2022, about 35 trillion US dollars in investments worldwide focused on environmental, social, and governance criteria. This means that around 36% of all professionally managed assets take ESG factors into account. Samten Dolkar, BBS News. Residents of Dole, Dumshigang and Chutarsum in Phuensum Pelri Gewog of Samtse are facing difficulties in crossing the Sukti River. The rising water level caused by dredging activities is disrupting daily life. Residents claim that the private dredging company has failed to manage its operations, leading to hazardous conditions for students, travelers, and commuters. Crossing the swollen Sukti River in Gomtu has become very difficult for residents of Dole, Domshigang and Chutharsum. People can be seen carefully wading through strong currents. Some even have to use excavator to help them get across. This situation is affecting daily life, with school children having trouble getting to school and people facing challenges in accessing medical care when needed. Public clearance दिँदाखेरि हामीले पहिल्यै भनेको छ कि When we approved the dredging works, it was made clear that it should not affect the local community. But now, as the project nears completion, the company isn't managing the overburden properly, causing the Sukti River to swell. If they regularly cleared the debris, the water level would remain manageable. But they are not doing this, and now neither people nor vehicles can cross the river. Sometimes even children are unable to attend school. सक्दैन। आज बिहान नानीहरू कोही पनि स्कुल जानु सकेन। अब हाम्रो यहाँ पब्लिकहरूलाई चाहिँ अब धेरै नै The swelling river is causing us many problems, especially during the monsoon. Our children can't reach school on time, and in emergencies, it's extremely difficult to cross the road and get to the hospital. हुँदा हामी हस्पिटलमा पुग्नु साह्रो पर्दैछ। Frustrated by the situation, residents formally lodged a complaint with the Phuensum Pelri Gewog administration recently. In response, the Gewog administration organized a joint site visit with local officials, representatives from the dredging company and community members. They addressed the concerns raised by residents and issued a final warning letter to the dredging company for repeatedly breaking the dredging rules and regulations. It was agreed that the dredging company must adhere to the original agreement, which includes maintaining the river's proper depth, depositing overburden at designated sites, and providing timely machinery support, particularly for school children and commuters during emergencies. Additionally, the company is responsible for ensuring that public transportation routes and roads remain accessible, especially during the monsoon season. The owner of the private dredging company said that despite the allegations, they have been adhering to all regulations and consistently supporting the community. He added that the company has been proactive in assisting villagers with road maintenance and addressing issues related to rising water levels. Meanwhile, the Gewog officials reassured the community that they would closely monitor the situation. According to the Gewog office, the dredging operations along the Sukti River began 3 years ago and will be completed this year. For Pasang Dorji in Samtse, Sonam Yuden, BBS News. In Chukha, years after the farm road improvement project, residents of Chungkha and Toktokha villages are still grappling with deteriorating road conditions. Instead of improving the road, the residents claim the project has left it in worse shape. Officials from the district administration said the road was handed over in good condition last year, which the residents deny. The 26-kilometer farm road connecting Chungkha and Toktokha villages to the Thimphu-Phuentsholing highway remains in awful condition. Residents said it all started after the implementation of a road improvement project. They added that the condition of the road was better prior to the project. The project included laying of granular sub-base, reinforcement and drainage works, but residents claim these efforts have only worsened the situation. Although several government officials visited the site after the issue was highlighted last year, villagers said no concrete action has been taken to address the problem. The Tshogpa and residents have also written to district administration several times through Gewog administration. 2023 གི་ཧེ་མ་འབད་བ་ཅིན་ཏེ་ང་བཅས་ནི་ལམ་འདི་ག་རི་ཆེ་བ་དང་ Before 2023, all kinds of vehicles travel on this road. However, after we got a road improvement project, the road condition deteriorated and only Bolero pickup trucks can travel on this road. Ministers and other government officials visited the area and acknowledged that the road condition has deteriorated, but nothing has been done. ནཱ་ལྷོདཔ་ད་འདི་མི་བཏུབ་པས་ཟེར་ར་ཨིན་པས། ཏེ་ནཱ་ལས་འགྱོ་བའི་སྒང་ལས་ད་ལྟོ་ཚུན་ཚོད་བསྒྱུར་བཅོས་ཅིག་ག་ཅི་འབད་མ་ཚུགས་ཟེར། ཕརསཊ་འདི་ཡར་ལས་མར་ཕའུན་ཌེ་ཤཱན་འདི་བརྐོ་བཞག། ཏེ་བརྐོ་བརྐོ་སྦེ་ཕྱེད་ཀ་ལྷོད། They have dug the road to lay granular sub-base. Initially, they did it properly. They have worked on stretches that need no maintenance and did not work where it was necessary. We feel they worked on stretches that had stones available. The village road committee was never ready to accept the handing taking of the road, and we still have no idea how it was handed over. ལས་ར་མི་བཏུབ་པས། ད་རྩིས་ལེན་མི་ཚུགས་པས་ཟེར་མི་འདི་ང་བཅས་ཀྱིས་ཧེ་མ་ལས་སླབ་སྟེ་ར་ཡོད། ལོ་གསུམ་མ་ཟེར་ཅིག་ནང་སྦེ་འབད་ཚར་བའི་ཤུལ་ལུ་ཏེ་ད་ང་བཅས་ Government spent lots of money on improving the road, and we were excited when the road improvement project commenced. However, the condition of the road now is awful. The quality of the work is very poor. འདི་ད་ད་རེས་ཀྱི་ནམ་གྱི་གནས་སྟངས་འདི་གནམ་མེད་ས་མེད་ཏེ་སྐྱོ་དྲགས་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། སོ་ལེན་རྐྱབ་པ་ནི་གོ་ལ་ཕར་ནི་རྡོ་རུ་བླུགས་སྦེ་བཟོ་བཞག་བཞགཔ་ཅིག་ཡོད་པ། They dug a stretch of the road to lay granular sub-base, and after that, without completing the work, they suddenly moved to some other stretches to lay granular sub-base, after which they said they had already worked on the required stretches. When audit officials investigated, it seemed like they have said to work on stretches they never worked. ཀི་ལོ་མི་ཊར་གྱངས་ཁ་འདི་ཚང་སོ་ཡི་ཟེར། ད་ཨ་ནཱ་ལས་རྐྱབ་མ་ཚུགས་རྐྱབ་མ་བཏུབ་པར་ལུས་སོ་ཡི། According to officials from the district administration, the road was properly maintained and handed over last year. Officials said recently they inspected the road ahead of the liability period and found that several stretches of the road were in need of maintenance. The contractor had agreed to repair the roads wherever necessary. Meanwhile, the former Chiwog Tshogpa, who was involved in the contract work, was terminated following the controversy. For Kiladam in Chukha, this is Kinzang Lhaden, BBS News. A wave of excitement is sweeping through the Bhutanese community in Australia. For many Bhutanese who have been away from home for years, His Majesty the King travelling all the way to Australia, specially to meet them, is a dream come true. The tight-knit community of Bhutanese diaspora across Australia are eagerly anticipating the royal visit of His Majesty the King in the coming days. Community leaders are busy organizing the welcome they intend to offer His Majesty. In Perth, preparations are ongoing in different pockets as the day for the royal visit nears by. 46-year-old Chimi Tshewang moved to Perth about 10 years ago. He has been involved in preparations for most community events and important visits to Perth. Today, he is at the community temple lending a hand, but this time feeling more privileged than ever. This time's preparation has been more exciting because it is for His Majesty. I have been having sleepless nights wishing that His Majesty was visiting us tomorrow. In another part of the city, cultural performances are in full practice, often late into the evenings. For people in Bhutan, there are numerous opportunities to meet His Majesty on big national events as well as the royal tours and smaller events and audiences. But for those in Australia, this opportunity to meet His Majesty in foreign soil is truly special. Many Bhutanese living in Australia haven't had the opportunity to visit home even once since they arrived here. Whenever His Majesty addressed them directly during National Day speeches, it stirred emotion. His Majesty's visit, which has been anticipated ever since His Majesty personally expressed wanting to meet Bhutanese in Australia, is seen as a gesture of love from the king to his people. ལོ་གཉིས་དེ་གསུམ་དེ་ཅིག་གི་རྒྱབ་ལས་ར་ཏེ་མི་དབང་མངའ་བདག་རིན་པོ་ཆེ་ནཱ་བྱོན་ནི་བྱོན་ནི་ཟེར། We have eagerly waited His Majesty's visit for 2 to 3 years. Our prayers have been answered this time, and it will be an unforgettable moment for everyone here. We are looking forward to making this event momentous. ཐུགས་མཉེས་ཏོག་ཏོ་སྦེ་བཟོ་ཚུགས་པའི་གི་རེ་བ་དང་སྨོན་ལམ་བཏབ་སྟེ་ར་ཡོད་ཟེར་ཞུ་ནི། According to Lam Tsering Wangchuk, the royal visit signifies the enduring bond between a king and his people. ལས་རིམ་འདི་མཐར་འཁྱོལ་ཅན་ཅིག་བྱུང་བཅུག་ཟེར་བའི་གི་སྨོན་ལམ་དང་གཅིག་ཁར་ལུ་མི་དབང་མངའ་བདག་རིན་པོ་ཆེ། We must come together and pray for the royal visit's success. More importantly, let's pray for His Majesty's well-being and unparalleled success in His Majesty's endeavors. Let's continue to seek the good fortune of being under His Majesty's guidance and affection. ང་བཅས་ཀྱིས་དབུ་བླ་སྦེ་ར་བཞུགས་བཅུག་ཟེར་བའི་གི་སྨོན་ལམ་བཏབ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་ཨིན་ལགས། Perth is home to the largest Bhutanese diaspora in Australia. According to a recent announcement, the number of people registering for the royal audience in the city has exceeded the venue's capacity. As a result, His Majesty commanded a second royal audience on 17th October. སྣུམ་འཁོར་འདི་ཚུ་འབད་བ་ཅིན་རང་རང་སོ་སོ་གི་སྣུམ་འཁོར་བདའ་འོང་ནི་གི་ཐུགས་བསམ་བཞེས་མ་ད་ཕར་སྣུམ་འཁོར་བཞག་ས། We want to request our fellow Bhutanese refrain from driving personal cars during the audience due to limited parking at the venue. We have already written to Transperth regarding additional transport services. So, we encourage people to use the public transport. ཞབས་ཏོག་ཏེ་སྟབས་བདེ་ཏོག་ཏོ་སྦེ་ཡོད། ཏེ་འདི་ཚུ་ར་བཱས་དང་ཊེན་འདི་ར་ཏེ་ལག་ལེན་འཐབ་གནང་ཟེར་ལགས། This is where all the preparations will culminate on the 16th of October. The atmosphere here is expected to be charged with emotion as families, young and old, come together to listen to His Majesty's address. The spirit in Canberra and Sydney is no different. For many Bhutanese living in other parts of Australia, they have planned to travel to the nearest cities that His Majesty is visiting for the royal audience. His Majesty will visit Sydney, Canberra and Perth. For Sonam Wangdi in Australia, Phup Kim, BBS News. In sports now, Tensung FC took a significant step towards securing a top five finish and avoiding relegation with a determined 1-0 victory over BFF Academy FC earlier today at Changlimithang Stadium. Sangay Lekden put Tensung ahead just before half-time, capitalizing on a counter-attack. Both teams pressed hard for another goal, but neither could break through. The win moves Tensung FC above Samtse into fifth place. The defeat condemns BFF Academy to relegation alongside Phuentsholing Heroes FC, Tsirang FC and Dhaga United in this edition of the BOB Bhutan Premier League. To secure fifth place, Tensung must win their final match against RTC FC and hope Samtse FC drop points in their remaining fixtures against Phuentsholing Heroes FC and Transport United. A recap of the headlines now. Nobel laureate economist Joseph Stiglitz says Bhutan should focus on careful approach to manage GMC to prevent tax arbitrage. Gross national happiness sets high benchmarks for environmental and social responsibility, according to BIF speakers. And royal visit sparks joy among Bhutanese diaspora in Australia. His Majesty set to visit Australia from 10th to 18th of this month. In the weather forecast from the NCHM, partly to mostly cloudy weather with isolated light rain is expected over the country during the next 72 hours. Thunderstorms are expected at isolated places over the country during the same period. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and bye-bye. The Bhutan Broadcasting Service is pleased to announce that the written test for the post of four bilingual reporters will be held on 12th of October 2024, Saturday, at the BBS head office starting from 9 a.m. Please refer to the shortlisted candidates available on our website www.bbs.bt. For more details, please contact HR section at 322-600 during office hours. The Department of Industry, Ministry of Industry, Commerce and Employment informs that they will be establishing a cottage and small industries CSI market in Samdrup Jongkhar. This activity is part of the continued pursuit to address access to market constraints by CSIs across the country. The market is exclusively to sell local products made and grown in Bhutan. The department invites applications from passionate and committed individuals who are keen to partner as a CSI market operator and aggregator to promote local products. Interested individuals may submit an application along with the CV to csipd@gov.bt within 11th of October 2024. For detailed terms of reference, please visit www.industry.gov.bt or call 0233-2741 during office hours. The Bhutan Broadcasting Service would like to invite sealed quotations from eligible firms for the supply of studio equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours, and for further clarification, contact the procurement section at 0232-2600 during office hours or visit www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of IT equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 0232-2600 during office hours or visit www.bbs.bt. Educare Skill brings you exciting giveaways you don't want to miss. The first lucky winner will receive a brand new iPhone 16 Pro Max. The second will win an iPad Air. And the third will take home an Apple Watch. Want to win these amazing prizes? Here's how to participate and win big. Register and sign in to the Educare Skill mobile app or website. Watch content regularly every month for your chance to be one of our lucky winners. This giveaway is exclusively for those availing the support from the Department of Culture and Dzongkha Development. The prizes will be announced this year on 30th November. Don't forget to follow Educare Skill on Facebook, TikTok, Instagram, or at least one of these platforms. Share and repost this exciting giveaway on your social media, Facebook, TikTok, Instagram, or at least one of them. What are you waiting for? Start using Educare Skill now to explore and master Dzongkha with an endless stream of entertaining and educational content. Educare Skill, your companion to learning Dzongkha in a fun and engaging way. The Bhutan Broadcasting Service would like to seek expression of interest from interested eligible production houses to organize reality shows during the weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of October 2024 during office hours. The Bhutan Broadcasting Service invites sealed quotations from eligible firms for the supply of security uniforms. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. and it will be opened on the same day at 11 a.m. For further details, please contact the procurement section at 02 322 600 during office hours or log on to www.bbs.bt. The Bhutan Broadcasting Service invites sealed quotation from eligible firms for the supply of Zara Studio 3 automation software. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact the procurement section at 02 322 600 during office hours or log on to www.bbs.bt. Bhutan Broadcasting Service invites sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 15th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact procurement section at 02 322 600 during office hours or log on to www.bbs.bt. Kuzuzangpo and welcome. I'm Devika Pradhan, and with me today I have one of the former civil servants who served around three decades of his life to the nation, who also happens to be one of the former Dzongdas and the former Director General of Tourism Council of Bhutan. Today we are here to particularly talk about a book he has written. It is actually his second book, Hercules of Tongchudra. So I'm happy to be joined by Dorji Dhradhul to discuss about this book in depth. So welcome, sir. And to begin with, I would like to ask you what really inspired you to come up with this book, la? Actually started in 2016, when I was serving in Gasa. I came across a character called, I mean, his real character. His name is Phuba. And the name of the book, actually, Hercules of Tongchudra, is actually in, I mean, respect of that character, actually. So the Hercules of Tongchudra is actually a Phuba of Laya. He's come from Laya. So when I met him and the way, you know, he was conducting himself over 2 to 3 years, I thought maybe this would be a good learning if I share his story with others, then maybe our public service, I mean, basically the service delivery, it might motivate, it might inspire the whole people who are involved in the public service delivery. So that was my first inspiration from him. But then after that, actually by 2019, when I got transferred to Thimphu in a different job, then this has almost like died actually. So I thought maybe now I will be not continuing with this book. Then the second inspiration came in 2023 actually, because you know that by 2022 our nation has already embarked on the national transformation, and by 2023 we are already completed 1 year of our transformation. And my, you know, since I was also fully involved in this transformation process, since I was an active civil servant there, I thought after 1 year of transformation, things should have changed, the way we conduct ourselves. I mean, myself including, whether it is in public service, civil service, or whether in corporate sector, or whether in private sector, even in financial institution, because the book starts with some anecdotes from all these three sectors, private, public, corporate, I mean, how they have been actually lacking in delivering these services la. So I thought, since things were not really improved even after 1 year, then I thought maybe this would be a good time for me to restart, you know, rekindle the initiative which I've started in 2016 with this Hercules of Tongchudra. Yes. So does it mean that you started this as a part of what you were doing and not as a real motive to actually publish a book la? Because I believe it came as a compilation of a sort of journals that you were mentioning. Yes, that's true. Yes, I think maybe I didn't say this. Yeah, so I started compiling the story of this, the Tongchudra, the Hercules of Tongchudra, Phuba, because the way he conducted himself was so inspiring. So that was part of my journal. And then I continued to add in my journal the various incidents, the anecdotes, the cases, you know, the real cases wherein I faced some challenges. And not only me, I mean, I could see, I mean, others also facing challenges. So when I kept on compiling this, then by 2018-19, I thought maybe I will publish a book. But then, as I said, by then, when I got transferred here, then I thought maybe I'll not publish. Yes. Since the title of the book itself is Hercules of Tongchudra, and when I went through the story, it depicts this strong character of a man called Phurba, as you mentioned earlier, like how he invested so much time, so much of his time into diverting that. And I believe there could be a special reason that you decided to keep this as the title of the book from all the anecdotes that you have shared in the book la. So if you would like to talk more about that. Yes, yes, definitely. Because at the back of my mind, the main objective of this book is to share through my experiences how things are not working. Basically, whether it is in public service delivery by civil servants, by ministries, government, or by corporate sectors, or by private sectors, we know at this point in time things are not perfect. Of course, we are not really hoping it to be perfect, but things are not even at the adequate level. Everywhere you go, people are still complaining, you know, in terms of service delivery, that they are not getting services in time, they are not getting fair deal, you know, some are getting better deal, some are not getting. So these kind of challenges are always there. So since the main objective of this book is to inspire, give example to Bhutanese who are actually providing services, to give an inspiration to them, then I thought this Ap Phurba, which I think you have nicely summarized, basically he also depicts that kind of a character, very strong character. He has a mission to divert in one place called Tongchudra, a river actually, for the benefit of, for the ease of people walking, not only people, even the horses, because those days when we go from Gasa to Laya, Tongchudra would be a kind of a midpoint, and there's a big river, and then in the summertime, especially if you cannot cross the river, then you have to climb over, you know, a big, a huge, I mean, cliff, and that would actually add to your walking time almost by 1.5 hour. But if you divert a river, and then that means you can walk along the river course, then you would, you know, pass that stretch in about 5 minutes. So that was his objective, basically to ease out, you know, the walking for both the human and for the animal. And that project actually he has started since 1992, it seems. 1992. So when I was there, it was in 2015. So almost more than 20, 30, 20 years has passed. And he was, every year he was doing this, despite, you know, the risks involved, because especially in summer, the river is really goes, I mean, big. And despite that, we see them most of the time just along that river, you know, on his own way, trying to divert the river. So that was his determination. He had set one goal and he's not giving up. So that is such a strong, you know, character, and also there's nobody to monitor him. He's doing it on his own. So similarly, I was thinking we also as a civil servant, we should not be, you know, doing our work only when somebody is monitoring us. No, it's not. It is enriching how you beautifully connected the tale of Ap Phurba and connected with the duties that every civil servant holds la. To add upon that la, while you were serving there as the Dzongda of Gasa district, so I believe Ap Phurba was still in his this quest to do this, do his work. So in your capacities, how did you help Ap Phurba la during that time? Personally and professionally, I gave him my full respect, because I'll share with you again. When I joined, when I was, you know, joining Gasa Dzongkhag as a new Dzongda there, my well-wishers, whether it is from the Dzongkhag or from other places, they, with a very good intention, they have actually advised me to keep away this person. Because, as I said, he started to work from 1992, yeah. So they used to tell me, advise me, "You better keep this person away from you. He's a troublemaker," yeah. But then I said, no, let me do my own assessment. And, you know, I didn't go by their, while they meant well for me, but then since I made my own decision, so therefore, from the very beginning, I gave him my full respect. I mean, one major issue that he brings to the Dzongkhag administration is he puts in a bill actually, because he claims that, of course, he has invested, he has spent, but now since this is, he at the same time, since he's doing it for the public, he also wants his expenses to be compensated. So that actually bothers the Dzongkhag administration. But then, despite this, even in my, I mean, my predecessors, they have also helped him in getting some fund paid to him. And even during my time, I think with support from higher ups, I think I also managed to pay him almost like 300,000, actually, as a reimbursement to his expenses. Yes. Apart from that tale, is there any specific moment that you can recollect while you were serving in Gasa that actually was a crucial part of this book la? Actually, second last chapter is titled Lady Hercules of Gasa. So that character also quite similar. She is also on her own. She is a widow for almost, I think, 20, 30 years, I think. But they share kind of a similar character. That is another, I mean, interesting, inspiring story that I have in this book. While majority, the main theme is to bring out what things are not working so that we learn from our mistake. But there are also anecdotes and stories of a people, character, or even in public service, civil servant who have done, I mean, excellently, you know. So we also have a very good example. So it's not just the shortcomings, but we also have some great, inspiring stories in this. Yes, so you have balanced it quite well. Yes. So, to follow with that la, I also read some of the feedbacks from readers, and some even pointed out that this book points out the gap between the aspirations that we have at the nation level and the action that actually takes place in the ground level. So what do you have to say about? I think you have summarized it very well. Thank you. So basically, we have a very, like, for example, as I said, we have embarked on national transformation, and the vision and the goals and the ambitions are so, you know, so immense and so big to make our country a prosperous, a developed nation within 10 to 15 years, you know. So it's such an ambitious target we have. But at the ground level, as in the Dzongkhag section I was telling, things are still more or less same actually. I mean, of course, there definitely will be some improvement, but I feel that the improvement level, you know, is not to that level which it should be. People are still complaining, you know, we still hear feedbacks from the people who are, I mean, seeking services, that things are getting delayed, things are not getting answered, things, you know, you go, and also there is a discrepancy, discriminations, and so basically the disconnect, the ambition, the visions are, you know, very high, very ambitious, but then at the ground level, if this doesn't change, it doesn't improve, then it will be really difficult not to make this connection. So basically, my book also trying to say this. We need to improve this. I mean, all of us. I'm basically, I'm saying, I also want to clarify this. I'm not finger pointing to anyone. This is our, you know. And also, you know, I would need to say this. If this book was written by a foreigner, then I think it is not authentic. Then they will say, "Oh, a foreigner, what does he know about this? What does he know about our situation?" You know, so that will be not real and authentic. But since I, as a Bhutanese, have written about this, I have talked about this, I think it should make some sense actually. To change this and to make this better connection, you know, the vision and at the ground level, I feel it's very simple actually. I feel that we don't need extra human resources. I don't think we need extra resources. I'm basically saying we just need to change our attitude, our mindset, and our outlook. While it is so simple, but at the same time, since it is about the changing in mindset and attitude, is also, you can say, is also difficult. So therefore, the other reason why I have this title as Hercules of Tongchita, I mean, Hercules of Tongchita, Hercules. Why is because normally when we talk about something that is really big and huge that you cannot do, you know, something very difficult task, or, you know, we say is an Herculean task, isn't it? So I was thinking at one point in time when I was trying to title this book, now the public service delivery seems to be really, I mean, to improve this seems to be really an Herculean task, because we have been talking this for last 20, 30 years. Still people are talking the same thing. So maybe it is an Herculean task, maybe. So therefore, we need Herculeses like Aphuba. We need, maybe we, all of us Bhutanese, have to become a Hercules or Herculeses, you know. Then maybe we can change or improve our public service. At one point in time, that was my thinking and the reason why I had this Hercules as the title. But at the same time, is an irony. It is actually not Herculean. It's such a simple thing to bring this change. You don't need anything. You just need to change your mindset. You just start thinking, you know, the other person. I mean, I gave one example in Dzongkha. I think I like to give this, if I have time. Like, for example, when, let's say I'm in an office, I am having my coffee, it's my coffee time. I get a call in the mobile. Now, these days, you see, if your number is saved, you'll know who is this. Now, when I see on my mobile screen, if I see, you know, this is a Am ABC, and I know the Am ABC is very highly connected and very wealthy and very powerful, and she has done me some favor in the past. Now she will be able to help me in the present, and even in future, she is going to be definitely helpful to me, you know. I have that kind of a attitude and mindset towards this woman. Then I immediately receive a call. I mean, even if I'm enjoying my coffee, I'll just leave it and I just attend to her. And then even if she asks, "Are you busy?" I'll say, "No, no, I'm not busy. I'm at your service." Now, just imagine another situation. I get another call. I'm having coffee. And I see, okay, now that number is saved and I know this person, but he's kind of a nobody to me. He will not make any difference to me whether I help him or I not help him, whether he's happy with me or not happy with me. He will not make any difference to me. Yeah. So he's that type of person to me. Then I say, "Okay, he can wait. Let me enjoy my coffee." Yeah. Then the third scenario could be I get a call and there's a unknown number. You don't know. Again, I'll say, "Oh, never mind. I don't know whose number, so let me enjoy my coffee." So all these three scenarios are happening because of your mindset, you know. Now we need to change the mindset, saying that regardless of who this is, whether his number is saved or not saved, whether it is Am ABC or whether it is, you know, somebody, Tashi, who I know is not going to make any difference, or a nameless number, my duty, if I am a civil servant, I have taken an oath, you know, when you join civil service, to provide my services and, I mean, without fear and favor, you know, I mean, so I should immediately pick a call and then try to see, I mean, how I can help, you know. We are here with a responsibility. And earlier I was also saying, like, when I was a DG, you know, most of the time, sometimes, you know, I might get carried away. Okay, I'm DG, so I have a certain authority. Now, and at the same time, I have a responsibility to deliver service, no? So what mistake I have done or I could have done is, instead of focusing on providing what services I should provide, how can I improve my services to, you know, service seeker, I will be kind of engrossed with my position. I'm the DG, you know, so I have this certain authority. If I can stop this, yes, maybe I'll be more happy. Yes. So what I'm saying is, everyone will have your own designations, own positions, but those are just there, you know. But important is, what are you there for? What is your mandate? What you are supposed to do, you know? I think we need to focus on that. And if each and every one of us go towards that, I think things can be much better. I mean, this is what I feel. With that, are you also suggesting that not everyone, but some of the bureaucrats, they often get carried away by the post that they have instead of providing the services? I feel like that. I feel like that because every, you know, now another clarification I want to repeat is, I'm not just talking about civil servants here. I'm talking about across. I'm talking about corporate sector. I'm talking about private sector also. It is across, yeah. Because normally when we talk about public service delivery, we just try to corner the civil servants. Actually, what I'm saying is it is across, yeah. I mean, the problem. And at the same time, as I said earlier, there are also great doers, you know, in all these various sectors. But overall, in generally, I feel because of your mindset, you know, when you have a certain position, you know, then I feel that we tend to get carried away with this position, authority, you know, and then when I say when you get carried away with authority means then when you want to stop somebody, you know, if you want to delay, instead of, you know, if you can provide this service right now, instead of doing this, if I feel that no, I have to show my authority means, then I will say, even if I can do now, I will say, if I don't know you well, then I will say, come after half an hour, or maybe come tomorrow. Actually, I can just take decision just now. Okay, you're done, you know. But I may not do that because of my mindset, because I have certain position. If I make things so easy, then say, "Ani no ne baba." So therefore, I think that could be one major challenge just now. I mean, I feel, but all these are my own thinking. I could be challenged by anyone. So these are all my own interpretation. Yes, we have talked a lot about transformation. So in your 32 years of service to the nation as a civil servant, have you noticed any changes or has it been the same throughout la, about the way that people function in the nation? No, there are big changes, definitely, yeah. Very good changes, big changes are coming in. But what I'm saying is, it is not adequate. Especially after 2022, when the nation embarked on a transformation means so many major changes have taken place, at least organizationally, you know, system-wise, policy-wise, vision-wise, massive changes, no? But we as the citizens, I will not say just civil servants, the citizens, we also need to now change the way we conduct ourselves, to start with the way which, you know, our mindset. So that I feel has not really reached that adequate level. But definitely, comparing last 20 years, last 10 years, last 5 years, we have come a long way. That we need to acknowledge. As I said, even in this present system, there are many people who are doing exceptionally well, performing, doing in the service of the nation. That is definitely there. But since we are talking about transformation, I feel that it has to be 100%. It has been great to not only read about your experiences that you have written very well and also spoke about it eloquently. So, in the future, do you have any plans to come up with another book la? Yes, actually, I'm working on two books, so which are quite straightforward. Not like the, this is a, I mean, my first book was a novel, actually, Escapist, but of course that also had some objective. It was about a woman empowerment and like that. But the next two books are going to be quite straightforward. I think I'm writing one on tourism, maybe discuss our tourism policy, and is not for any other reason, but basically my love for this profession, and also I love reading and writing. So it just keeps me busy. When you came out with this book and you decided to share this collection of stories to the world last year in September, how well was this book received la? Oh, yeah. So in terms of the readership is very small here in Bhutan, as you very well know. Maybe I have just circulated or sold, you can say, maybe around just about 300, I think 300, 400. So that's the number. And then, of course, it is also on online, is on Amazon, both on Kindle and also the normal print. But there also sales, I mean, readership is not so high. So, but those who have read, they have a very good feedback. Basically, they appreciate, they think that this is very timely. I mean, especially with this transformation and civil service reform and all, they feel that this is a very timely book, and wherein this can further help in this transformation process. Yes, thank you so much. Any last message to the audience la, and who do you all think should really read this book? Yes, thank you. So, yes, if I am given this opportunity to make a wish, yes, I would like to request, I mean, all Bhutanese to read, especially at the higher level, I think, in whether it is in bureaucracy or whether in corporate. I think at the leadership level and also, of course, everyone, if they can read, this might give them, at least trigger them some self-reflection. You know, that is my objective. And then the second important thing I also like to express is, definitely this is not finger pointing. This is about ourselves. As I said earlier, if it was written by a foreigner, then it will be like finger pointing. But this is written by my Bhutanese, an authentic Bhutanese. So it is about ourselves, our shortcoming, and basically with the hope that by sharing this shortcoming, we could learn from our mistakes, and then we try to improve the way we conduct ourselves, deliver services, whatever it may be. Yes, thank you so much for taking out this time and joining us. So it was great to not only read this on the pages, but also hear from the author himself. Thank you so much. Thank you ལགས། Thank you. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo la, here's what's coming up for our special month of October. Get ready for an exciting journey with Andrew Fezar as he explores and shares some of his captivating travel experiences, highlighting stunning landscapes and unique cultures. On air every Monday at 8:30 p.m. from 7 October. In the third episode of the Sustainable Finance for Tiger Landscape Conference, we present a session titled Closing the Funding Gap in the Conservation of Tiger Landscapes. This episode talks about innovative strategies required to mobilize and sustain the necessary funding for the long-term preservation of tiger habitats on 18 October at 7:30 p.m. Experience the inspiring journey of resilience and dedication as 97 senior citizens take part in the special 66 batch of the Desuung training program. Witness their unwavering spirit, proving that age is no barrier to embracing new challenges, service, and personal growth. On air, 25th October at 7:30 p.m. And stay tuned for an insightful interview with world-renowned wildlife photographer Rory Galletts, as he shares with us the inspiration that drives his passion, the remarkable journey that shaped his career, and the challenges he has faced in capturing nature's raw beauty. On air on 28th October at 7 p.m. Finally, explore a captivating journey through the cosmos and beyond with the fourth season of Reuniverse. Learn about topics like exoplanet, time travel through the cosmos, deep space phenomena, and the most mysterious places on Earth. Every Tuesday and Thursday at 7 p.m. from 29th October. For more information and an archive of our home production, do visit our social media pages and YouTube channel. BBS Channel 3, learn something. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe.